པའི་རྒྱལ་ཁབ་ནང་། དེ་ལུ་ངེའི་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགས་མི་འདི་འབདཝ་ལས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་བསོད་ནམས་ཚེ་རིང་གིས་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ལས་རིམ་འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་འདི་ཞུ་གེ་ལགས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དུས་ཅི་གི་རྒྱལ་ཡོངས་དུས་ཆེན་སྒང་ཕྱི་རུ་འབྲུག་པའི་གི་སྙན་ཆ་དང་གླུ་གཞས་ཀྱི་ལས་རིམ་ཚུ་ཕུལ་ནི་གི་དོན་ལས་བཅའ་སྒྲིག་ཚུ་རྐྱབ་པའི་སྒང་ར་འདུག། ན་ཧིང་རྒྱལ་ཡོངས་དུས་ཆེན་གྱི་སྐབས་ལུ་ལས་རིམ་འདི་ལེགས་ཤོམ་སྦེ་སོང་ཡོདཔ་ལས་དུས་ཅི་ལས་རིམ་འདི་རྒྱས་ཤིང་རྒྱསཔ་སྦེ་བརྩི་སྲུང་ཞུཝ་ཨིན་མས། ཏེ་དེ་གིས་སྦེ་མི་སེར་ཚུ་དགའ་སྤྲོ་དང་བཅས་པའི་འབྲུག་པའི་གི་སྙན་ཆ་དང་གླུ་གཞས་ཀྱི་ལས་རིམ་འདི་ལུ་སང་ལངས་ཏེ་ར་སྒུག་དོ་ཡོདཔ་ཨིན་མས། ཞབས་ཁྲའི་ལས་རིམ་འདི་ནང་ལུ་ཞབས་ཁྲ་འཐེན་མི་དང་སྙན་ཆ་དཀྲོལ་མི་50ལྷགཔ་ཅིག་དང་གཅིག་ཁར་ཞབས་ཁྲ་རྐྱབ་མི་50དེ་ཅིག་གིས་གྲལ་ཁར་གཏོགས་ནི་ཨིན་མས། དེ་སྒང་མི་སེར་ཚུ་གིས་ད་རེས་ནངས་པའི་རིག་གསར་དང་སྤྱི་ལོ་1990ཡི་ལོ་གྲངས་ཀྱི་ཞབས་ཁྲ་ཚུ་བལྟ་ཚུགས་ནི་ཨིན་མས། ནེ་ཤ་ནཱལ་ཌེ་ནང་ལུ་བཅའ་མར་གཏོགས་ནི་གོ་སྐབས་ཐོབ་པའི་གནམ་མེད་ས་མེད་སེམས་དགའ་ཡི་ལགས། ཏེ་ང་ནི་འདི་ཅིག་ང་ཞབས་ཁྲ་འཇའ་ཚོན་སླབ་མི་འདི་འཐེན་ནུག་ལགས། ཏེ་འདི་ཅིག་སྦྱང་བ་ཡང་གནམ་མེད་ས་མེད་སྦྱང་བ་མ་བཏུབ་བཏུབ་སྦེ་འབད་དོ་ལགས། ཏེ་ང་ར་འདི་ག་ཅི་ཡང་མེན་མས། ཁོང་ནཱ་ཌཱནསི་རྐྱབ་མི་ཚུ་གནམ་མེད་ས་མེད་སྦྱང་བ་མ་བཏུབ་བཏུབ་སྦེ་འབདཝ་མས་ལགས། ཏེ་ང་ཡང་གནམ་མེད་ས་མེད་སང་ལངས་ཏེ་ཨིན་ལགས། This year we have more time to practice, but it depends. དུས་ཅི་ང་བཅས་ལུ་སྦྱང་བ་འབད་ནི་གི་དུས་ཚོད་ལེ་ཤ་ཐོབ་པའི་ཁར་གྲལ་ཁར་གཏོགས་མི་ཚུ་ཡང་ལྕོགས་གྲུབ་ཡོད་མི་ཚུ་འབདཝ་ལས་ན་ཧིང་དང་ཕྱདཔ་ད་དུས་ཅི་གི་ལས་རིམ་ནང་ལེགས་ཤོམ་སྦེ་ཕུལ་ཚུགས། དེ་འབདཝ་ལས་འབྲུག་མི་ག་ར་ལྟདམོ་བལྟ་བར་འོང་བའི་རེ་བ་བསྐྱེད་དོ། I want everyone to come and cheering up for that Bhutanese dancer this time. དེ་བཟུམ་སྦེ་ཨེམ་སི་ཊུ་ཌིའོ་དང་བདེ་སྲུང་རིག་རྩལ་སྦྱོང་བརྡར་ལས་རིམ་དེ་ལས་རྒྱལ་པོའི་བདག་པོའི་ཡིག་ཚང་ནང་ལས་འགོ་འདྲེན་པ་ཚུ་གིས་ལས་རིམ་ཚུ་ལེགས་ཤོམ་སྦེ་བཟོ་ནི་གི་དོན་ལུ་ལཱ་ཚུ་འབད་ཡོདཔ་སྦེ་བཤད་ཅི། ད་བཅའ་སྒྲིག་གི་ཐད་ཁར་ལུ་འདི་ད་ང་བཅས་ཟླཝ་གཅིག་གཉིས་ཧེ་མ་ལས་ར་འགོ་བཙུགས་ཡི་ལགས། དུས་ཅི་གི་ང་བཅས་ཀྱི་ཕྱི་རུ་གི་ཤོ་འདི་གི་སྐོར་ལས་སླབ་སྟེ་འབད་བ་ཅིན་ལགས། ཏེ་མི་འདི་ཚུ་འདི་ག་ར་མ་པ་ལས་སང་ལང་འོང་ཟེར་མནོཝ་མས་ལགས། ག་ཅི་སྨོ་ཟེར་མི་འདི་ཚུ་ཁོང་ར་གིས་གསལ་གསལ་གྱིས་ད་དཔྱེ་འབད་བ་ཅིན་ཞབས་ཁྲ་འཐེན་མི་འབད་རུང་དུས་ཅི་གི་ལོ་འདི་ནང་ལུ་དེ་ལས་ཧེ་མ་གི་ལོ་འདི་ནང་ལུ་ཡང་ང་བཅས་ཀྱིས་ལ་ལུ་ལུས་ཏེ་ཡོད་པ་ཅིན་ཞབས་ཁྲ་དྲག་ཤོས་འདི་ཚུ་ཁོང་ར་གིས་གསལ་ཏེ་གིས་སྦེ་སྨོ་ལགས། ད་ཡུ་ཊུབ་ནང་འབད་བ་ཅིན་ག་གིས་མངམ་བལྟ་མི་འདི་སྨོ་ལགས། བིའུ་ཟེར་འཐོན་ཏེ་མས། པླེ་སའུནཌ་ཀླའུཌ་ནང་འབད་བ་ཅིན་པླེ་ཟེར་འཐོན་ཏེ་མས། ཨ་ནི་དྲག་ཤོས་འདི་ཚུ་ག་ར་ད་རིས་བལྟ་ནི་ཐོབ། ཏེ་ང་བཅས་ར་ཊིམ་གྱི་མིང་འབད་བ་ཅིན་ཨལ་ཕ་སི་ཟེར་འདི་ཚུ་གི་ཧོངས་ལས་ང་བཅས་དག་པ་ཅིག་ནང་འོང་སྟེ་གིས་སྦེ་བཅའ་སྒྲིག་རྐྱབ་སྟེ་གིས་སྦེ་ད་བདུན་ཕྲག་གསུམ་དེ་ཅིག་ཡར་སོ་ཟེར་ཞུ་ནི་ལགས། ཏེ་དུས་ཅི་ང་བཅས་ར་རྒྱལ་ཡོངས་དུས་ཆེན་ཏེ་ཐེངས་117གི་དོན་ལུ་ཏེ་ང་བཅས་ཧེ་མ་དང་ཕྱདཔ་སྦེ་མ་འདྲཝ་ཅིག་སྦེ་ཏེ་ད་རིས་ང་བཅས་ནཱ་སི་ཊེཇ་འདི་ཏེ་ཧེ་མ་དང་ཕྱདཔ་སྦེ་རྒྱ་སྦེ་སྦེ་སྦོམ་ཡར་དང་མར་སྦེ་སྦེ་སྦོམ་སྦེ་སྦེ་ཏེ་སྒྲིང་སྒྲི་སྦེ་རྐྱབ་སྟེ་གིས་སྦེ་ཡོད་ཟེར་ཞུ་ནི་ལགས། ད་རུང་དུས་ཡུན་ཆུ་ཚོད་ཕྱེད་དང་གཉིས་ཀྱི་གླུ་གཞས་ཀྱི་ལས་རིམ་འདི་གི་དོན་ལུ་ཁས་བླངས་པ་280དེ་ཅིག་གིས་གྲ་སྒྲིག་འབད་བའི་བསྒང་ར་ཡོདཔ་ཨིན་མས། དེ་དང་གཅིག་ཁར་མི་སེར་ཚུ་གིས་ཡང་ལས་རིམ་འདི་ལུ་སང་ལངས་ཏེ་ར་སྒུག་དོ་ཡོདཔ་སྦེ་བཤད་ཅི། ན་ཧིང་ཡང་རོགས་གནམ་མེད་ས་མེད་མ་བཏུབ་བཏུབ་སྦེ་ལས་རིམ་འདི་ཚུ་རྣམ་པ་སྣ་ཚོགས་སྦེ་བཅའ་སྒྲིག་རྐྱབ་སྟེ་གིས་འདུག་པ་ལགས། ན་ཧིང་ཡང་གནམ་མེད་ས་མེད་སྤྲོ་བ་བརྟན་ཡི་ལགས། ད་དུས་ཅི་ཡང་ད་བཅའ་སྒྲིག་རྐྱབ་ཐངས་ལུ་བལྟ་བ་ཅིན་གནམ་མེད་ས་མེད་མ་འདྲཝ་ཅིག་སྦེ་ར་བཅའ་སྒྲིག་རྐྱབ་དེས་ཟེར་ཞུ་ནི་ལགས། ཏེ་དུས་ཅི་གིས་གནམ་མེད་ས་མེད་སྤྲོ་བ་ཆེ་ནི་བཟུམ་སྦེ་ར་འདུག་ལགས། ང་འདི་གནམ་མེད་ས་མེད་སྤྲོ་བ་ཡོད་ཟེར་ཞུ་ནི་ལགས། ན་ཧིང་བཟུམ་ཅིག་འབད་བ་ཅིན་ནའིཊ་ཀོན་སརཊ་ནང་ང་བཅས་འབྲུག་པའི་མི་སེར་ག་ར་གཅིག་ཁར་འཛོམས་སྤྲོ་བ་སྟོན་དགའ་སྐྱིད་ངང་ལུ་སྡོད་པ་ལགས། ཏེ་དུས་ཅི་ཡང་ཨ་ནི་བཟུམ་ཅིག་འོང་དོ་འོང་མནོ་བའི་རེ་བ་དང་སྨོན་ལམ་ཡོད་ཞུ་ནི་ཨིན་ལགས། ཏེ་ང་བཅས་འབྲུག་པའི་མི་སེར་ཚུ་ག་ར་ནཱ་ལྕང་གླིང་ཐང་ནང་ལུ་སྦེ་ག་ར་གཅིག་ཁར་འཛོམས་དོ་འོང་མནོ་བའི་རེ་བ་ཡོད་ཞུ་ནི་ཨིན་ལགས། ག་ར་སྤྲོ་བ་སྟོན་གེ་ཞུ་ནི་ཨིན་ལགས། ཏེ་ལས་རིམ་འགོ་འདྲེན་འཐབ་མི་ཚུ་གིས་སླབ་མིའི་ནང་སྤྲོ་སྟོན་ལས་རིམ་གྱི་སྐབས་ལྟདམོ་བལྟ་མི་ཚུ་གི་ཉེན་སྲུང་གི་དོན་ལུ་མཚོན་ཆའི་རིགས་ཚུ་འབག་འོང་ནི་ལས་འཛེམ་དགོ་པའི་ཞུ་བ་འབདཝ་ཨིན་མས། ཤུལ་མའི་བདུན་ཕྲག་ནང་ལྟདམོ་བལྟ་མི་ཚུ་གིས་ལས་རིམ་འདི་འོས་ཆེམ་ཆེམ་སྦེ་བཟོ་ནིའི་དོན་ལུ་ལགཔ་ཁར་བཙུགས་ནི་གི་ཨེལ་ཨི་ཌི་གི་མཐུན་རྐྱེན་ཚུ་ཡང་ཐོབ་ཚུགས་ནི་ཨིན་མས། འདི་དང་གཅིག་ཁར་རྒྱལ་ཡོངས་དུས་ཆེན་གྱི་སྤྲོ་སྟོན་གྱི་ལས་རིམ་འདི་རིན་དོ་ཡོདཔ་ལས་མི་ཚུ་གིས་འབྲུག་པའི་ཡོངས་གྲགས་ཡོད་པའི་ཞབས་ཁྲ་ཚུ་བཅའ་སྒྲིག་རྐྱབ་སྟེ་བརྩི་སྲུང་འབད་ནི་གི་དུས་ཚོད་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་སངས་རྒྱས་ལྷུན་གྲུབ་དང་གཅིག་ཁར་སེང་གེ་སྒྲོལ་མ་གིས་སྙན་ཞུ་ཕུལཝ་ཨིན། དུས་ཅི་གི་རྒྱལ་ཡོངས་དུས་ཆེན་གྱི་སྐབས་ལུ་འབྲུག་མི་ཕྱི་རྒྱལ་ལུ་སྡོད་མི་དང་རྒྱལ་ཁབ་ནང་འཁོད་ལུ་སྡོད་མི་ག་ར་ལུ་ཁ་རྗེ་རྒྱན་ཤོག་གི་གསོལ་རས་ཚུ་གཅིག་བ་གཅིག་ལྡིབ་སྦེ་ཡོདཔ་ཨིན་མས། ཏེ་གསོལ་རས་ཚུ་ཡང་སྣུམ་འཁོར་ཀར་དང་བའིཀ་དེ་ལས་རྒྱང་མཐོང་དང་འགྲུལ་འཕྲིན་དེ་བཟུམ་སྦེ་གནམ་གྲུ་གི་ཤོག་འཛིན་ཚུ་ཡོདཔ་ཨིན་མས། ཁ་རྗེ་རྒྱན་ཤོག་གི་དོན་ལས་མི་ཚུ་གིས་བྷུ་ཊཱན་ཨེཔ་ཟེར་མི་གི་ཏེ་རིམ་ལུགས་ནང་ལུ་ཐོ་བཀོད་འབད་དགོ་ནི་ཨིནམ་ད་གསོལ་རས་ཐོབ་མི་ཚུ་ཡང་ལྕང་གླིང་མའི་ཐང་ནང་ལས་ཏེ་རྒྱལ་ཡོངས་དུས་ཆེན་གྱི་ཉིནམ་འདི་ཁར་ལུ་གསལ་བསྒྲགས་འབད་ནི་ཨིན་མས། འབྲུག་ལུ་གནམ་གཤིས་འགྱུར་བ་དང་རང་བཞིན་གྱི་རྐྱེན་ངན་ལུ་བརྟེན་ཏེ་སྦེ་སྟབས་མ་བདེཝ་ཐོན་མི་ཚུ་སེལ་ནི་གི་དོན་ལས་འཛམ་གླིང་དངུལ་ཁང་གིས་ཡུ་ཨེསི་ཌོ་ལར་ས་ཡ་40་ཆ་འཇོག་འབད་ནུག། ཏེ་འབྲུག་རྒྱལ་ཁབ་ནང་ལུ་འོང་འབབ་ཀྱི་གཞི་གཙོ་བོ་ར་གློག་མེ་ལས་འགུལ་ལུ་བརྟེན་དོ་ཡོད་རུང་རང་བཞིན་གྱི་རྐྱེན་ངན་ཚུ་ཏེ་འབད་འོང་ནི་དང་ཆུ་རུད་ཐོན་ནི་དེ་ལས་ས་ཡོམ་དང་ནགས་ཚལ་མེ་རྐྱེན་གྱི་ཉེན་ཁ་ཚུ་སྦོམ་སྦེ་ར་ཡོདཔ་ཨིན་མས། དེ་འབདཝ་ལས་མ་དངུལ་འདི་གིས་དེ་བཟུམ་གྱི་རྐྱེན་ངན་ཚུ་མ་ཐོནམ་ལས་ར་བཀག་ནི་གི་ཐབས་ལམ་དང་གྲ་སྒྲིག་ཚུ་འབད་དེ་ཏེ་རྒྱལ་ཁབ་ཀྱི་གཞི་རྟེན་མཐུན་རྐྱེན་དང་དཔལ་འབྱོར་ཉམས་སྲུང་འབད་ནི་གི་ཏེ་དམིགས་ཡུལ་བསྐྱེདཔ་ཨིན་མས། འབྲུག་ལུ་གློག་མེ་ལས་འགུལ་ཚུ་ཆུ་རུད་དང་ས་རུད་དེ་ལས་གཞན་གནམ་གཤིས་ལས་བརྟེན་པའི་གནོད་པ་ཚུ་འབྱུང་ནི་གི་ཉེན་ཁ་སྦོམ་སྦེ་ར་ཡོདཔ་ཨིན་མས། ཏེ་ཉེན་ཁ་འདི་ཚུ་ཐོན་མ་བཅུག་ནིའི་དོན་ལུ་འབྲུག་ལུ་ལམ་སྟོན་འདི་ཚུ་དུས་མཐུན་བཟོ་སྟེ་འདུག། ད་རུང་མ་དངུལ་འདི་གིས་འབྲུག་རྒྱལ་ཁབ་ནང་ཆུ་ལས་བརྟེན་པའི་རྐྱེན་ངན་ཚུ་མར་ཕབ་འབད་ནིའི་དོན་ལུ་འཆར་གཞི་ཚུ་ལེགས་ཤོམ་སྦེ་བརྩམས་ཏེ་ནུས་ཤུགས་ཀྱི་ལས་སྡེ་ཚུ་ཡུན་བརྟན་སྦེ་གནས་ནི་ལུ་གཙོ་རིམ་བཟོ་ནི་ཨིན་མས། ཏེ་གནས་ཚུལ་གསར་བཏོན་ཅིག་ནང་འབྲུག་ལུ་ཡོད་པའི་འཛམ་གླིང་དངུལ་ཁང་གི་མདོ་ཆེན་ཨབ་དུ་ལའི་སེག་གིས་སླབ་མིའི་ནང་འབྲུག་གཞུང་དང་འཛམ་གླིང་དངུལ་ཁང་གི་བར་ན་ཧེ་མ་ལས་ར་མཉམ་འབྲེལ་འབད་དེ་ཡོདཔ་ལས་ད་རེས་ཀྱི་མ་དངུལ་འདི་གིས་འབྲུག་རྒྱལ་ཁབ་ནང་གནམ་གཤིས་འགྱུར་བའི་རྐྱེན་ངན་བཀག་ནིའི་དོན་ལུ་ཁག་ཆེ་བའི་གཞི་རྟེན་མཁོ་ཆས་ཚུ་ཡར་དྲག་གཏང་ནི་ལུ་ཕན་ཐོགས་ཚུགས་ཟེར་ཨིན་མས། དེ་བཟུམ་སྦེ་རྒྱལ་སྤྱིའི་ཚོགས་པ་ཅིག་ཨིན་མི་གནམ་གཤིས་ཀྱི་མ་རྩ་གཞི་བཙུགས་མ་དངུལ་དང་ཇ་པཱན་དང་འཛམ་གླིང་དངུལ་ཁང་ལས་རིམ་གྱིས་འབྲུག་ལུ་རྐྱེན་ངན་མར་ཕབ་ཀྱི་ཐབས་ལམ་ཚུ་བཏོན་པར་ཁྱད་ཆོས་ཀྱི་རྒྱབ་སྐྱོར་ཚུ་འབད་ནི་ཨིན་མས། ཏེ་མ་དངུལ་འདི་གིས་ཁྱིམ་དང་སློབ་གྲྭ་དེ་ལས་སྨན་ཁང་ཚུ་ས་ཡོམ་གྱི་གནོདཔ་བཀལ་མ་ཚུགསཔ་སྦེ་བཟོ་ནི་གི་དོན་ལུ་ཡང་ལག་ལེན་འཐབ་ནི་ཨིན་མས། ད་རུང་མ་དངུལ་འདི་མཚོ་སྦེ་གོང་མི་དང་ནགས་ཚལ་མེ་རྐྱེན་ཚུ་གི་དོན་ལས་ཉེན་བརྡའི་འཕྲུལ་ཆས་ཚུ་ཡར་དྲག་གཏང་ནི་ནང་ཡང་ལག་ལེན་འཐབ་ནི་ཨིནམ་སྦེ་བཀོད་ནུག། ཏེ་གནས་ཚུལ་གསར་བཏོན་འདི་ནང་དངུལ་རྩིས་བློན་པོ་གིས་བཀོད་མི་ནང་ལས་འགུལ་འདི་གིས་ལོ་ལྔའི་འཆར་གཞི་13པའི་ནང་ཚུད་མི་རང་བཞིན་རྐྱེན་ངན་གྱི་གནོད་པ་ཚུ་མར་ཕབ་འབད་དེ་དཔལ་འབྱོར་དང་གཞི་རྟེན་མཁོ་ཆས་དེ་ལས་གཙུག་སྡེ་དང་མི་སེར་ཚུ་ལུ་ཉེན་ཁ་མར་ཕབ་འབད་ནི་ལུ་ལྷན་ཐབས་འབད་འོང་ཟེར་ཨིན་མས། ད་རུང་མ་དངུལ་འདི་ནང་ལས་གྲོགས་རམ་དགོཔ་ཐོན་སའི་ས་གོ་ཚུ་ནང་རྒྱབ་སྐྱོར་འབད་ནི་དང་རང་བཞིན་རྐྱེན་ངན་ཚུ་བྱུང་ཚར་བའི་ཤུལ་མི་དང་གཞི་རྟེན་མཁོ་ཆས་ཚུ་དེ་འཕྲོ་ལས་རྒྱབ་སྐྱོར་འབད་ནི་ནང་ངོས་ལེན་འབད་ནི་ཨིན་མས། ལས་འགུལ་འདི་ནང་རྐྱེན་ངན་ཚུ་བྱུང་ཚར་བའི་ཤུལ་ལུ་མ་དངུལ་ལོག་སྤྲོད་ནི་འདི་ལོ་གཉིས་ཀྱི་ཕར་འཕུལ་རྐྱབ་བཏུབ་སྦེ་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་འཕྲིན་ལས་ནོར་བུ་དང་གཅིག་ཁར་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ད་ཚ་དྲོ་པ་ཆུ་ཚོད་10དེ་ཅིག་ཁར་ལུ་དར་དཀར་ན་གཙང་ཁ་རྒེད་འོག་གི་དགེ་ལེགས་ཕུག་སྤྱི་འོག་ནང་ལུ་གནས་སྐབས་ཀྱི་ཁྱིམ་ཅིག་ཏེ་རྒྱུ་ཆ་དང་གཅིག་ཁར་ལུ་མེ་གིས་འཚིག་སོཔ་ཨིན་མས། རྐྱེན་ངན་འདི་བྱུང་བའི་གི་སྐབས་ལུ་ཁྱིམ་གྱི་ཇོ་བདག་འདི་ཕྱི་ཁར་ལཱ་འབད་བར་སོང་ཡོདཔ་མ་ཚད་ཁོ་རའི་ཨ་ལུ་གཉིསཔོ་འདི་སྤུན་ཆ་གི་ཁྱིམ་ནང་ལུ་སོང་ཡོདཔ་ཨིན་མས། ཏེ་གནས་ཚུལ་བྱུང་ཁུངས་དང་འཁྲིལ་བ་ཅིན་མེ་རྐྱེན་འདི་གློག་མེ་ལས་བརྟེན་ཏེ་སྦེ་བྱུང་ཡོདཔ་བཟུམ་ཅིག་སྦེ་ཨིན་རུང་ཏེ་ད་ལྟོ་དབང་འཛིན་ཚུ་གིས་གནད་དོན་འདི་གི་སྐོར་ལས་ཞིབ་དཔྱད་ཚུ་འབད་བའི་བསྒང་ར་འདུག། ཁྲིམས་སྲུང་འགའ་སྡེ་གིས་མགྱོགས་པ་ར་ཡོངས་འབྲེལ་བརྒྱུད་དེ་སྦེ་བང་བཙོང་མི་དང་འདི་དང་འབྲེལ་བའི་གི་བྱ་ངན་གྱི་ཁྲིམས་ལུགས་ཀྱི་སྐོར་ལས་གསུང་གྲོས་གནང་ནི་གི་དོན་ལུ་འབྲེལ་བ་ཡོད་པའི་གི་དབང་འཛིན་ཚུ་དང་གཅིག་ཁར་ཞལ་འཛོམས་ཅིག་ཚོགས་ནི་ཨིན་མས། ཏེ་འདི་ཁར་ཡོངས་འབྲེལ་དང་འབྲེལ་བའི་གི་སྟབས་མ་བདེཝ་ཐོན་དོ་ཡོད་མི་ཚུ་སེལ་ནི་གི་དོན་ལུ་བསྟུན་གྲོས་འབད་ནི་ཨིན་མས། གནད་དོན་འདི་གི་སྐོར་ལས་ཏེ་ད་རེས་ཁྲིམས་སྲུང་འགའ་སྡེ་གིས་བརྡ་བརྒྱུདཔ་ཚུ་དང་ཕྱད་པའི་གི་སྐབས་བཤད་དེ་ཡོདཔ་ཨིན། ཞལ་འཛོམས་འདི་ནང་ལུ་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་དེ་བཟུམ་སྦེ་བཀའ་ཁྲིམས་བཀོད་འཛིན་དང་ཏེ་དེ་ལས་འབྲུག་གཞུང་འཕྲུལ་རིག་ལས་སྡེ་ཚུ་གིས་གྲལ་ཁར་གཏོགས་ནི་ཨིན་མས། ཏེ་འགག་སྡེ་དང་འཁྲིལཝ་ད་ལུ་དེ་སྦེ་ཞལ་འཛོམས་ཚོགས་དགོ་མི་དེ་ད་ལྟོ་ཡོད་པའི་གི་ཁྲིམས་ལུགས་ཚུ་བསྐྱར་ཞིབ་འབད་དེ་སྦེ་ཐབས་ལམ་སྒྲིང་སྒྲིང་སྟོན་ནི་གི་དོན་ལུ་ཨིན་ཟེར་བཤད་ཅི། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གནམ་བཟང་ངན་སྐོར་ལས་ཞུ་གེ། ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་ཨ་ཙི་རེ་སྤུབ་ནི་བཟུམ་ཅིག་ཡོདཔ་ད་ནུབ་དང་བྱང་ཁ་ཐུག་གི་ས་གནས་དག་པ་ཅིག་ནང་ལུ་འབད་བ་ཅིན་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ཏེ་དེ་ལས་གཞེས་ཚེས་ཚུན་ཉི་མ་གི་ཏེ་དྲོད་ཤུགས་ཀྱི་ཚད་འདི་འབད་བ་ཅིན་ཡར་སེང་འགྱོ་ནི་བཟུམ་ཅིག་དང་ཏེ་དེ་གི་ཤུལ་ལས་སྤྱི་ཚེས་19ཚུན་ཚོད་མར་ཕབ་འགྱོ་ནི་བཟུམ་ཅིག་འདུག་ཟེར་བཀོད་ནུག། འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་གྱི་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་10པའི་གི་ཚེས་14གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་བརྟེན་ལྷ་སྲུང་གསོལ་ནི་དང་ཕྱྭ་འགུགས་གཡང་འགུགས་རྐྱབ་ནི། གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། ཁྱིམ་གསར་པའི་ནང་ལུ་འཛུལ་ནི། ཁྱིམ་ཐོག་བཀབ་ནི་དང་སྡོད་གནས་སྤོ་ནི་ཚུ་ལེགས་ཤོམ་འདུག། ཨིན་རུང་ས་ཐག་རིང་ས་ལུ་ལམ་འགྲུལ་འབད་ནི་དང་དམག་དཔོན་གསར་བསྐོ་འབད་ནི། དེ་བཟུམ་སྦེ་དམག་སྦྱོང་འགོ་བཙུགས་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ། དེ་ལས་དྲོ་པ་གི་ཆུ་ཚོད་11དང་སྐར་མ་13ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་10པའི་གི་ཚེས་15གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟང་པའི་གི་ཁར་ལུ་ཡར་ངོའི་དུས་གཟའ་ཕོགཔ་ལས་བརྟེན་ཏེ་གི་སྦེ་རྣམ་དཀར་དགེ་བའི་གི་ལཱ་ལུ་བརྩོན་ནི་དང་རིག་གནས་ཡིག་རྩིས་ལྷབ་ནི། ཡིག་ཚང་རྩིས་སྤྲོད་ལེན་འབད་ནི། ཚོང་ལཱ་གསརཔ་འགོ་བཙུགས་ནི། རྩེད་རིགས་སློབ་སྦྱོང་འགོ་བཙུགས་ནི་དང་གོ་ལ་གསརཔ་གྱོན་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་རྩིས་ནི། དེ་ལས་ཁྱིམ་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་དང་དྲོ་པ་གི་ཆུ་ཚོད་9དང་སྐར་མ་37ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གཞན་མི་གི་ལས་རིམ་འདི་ཚུ་གཟིགས་གནང་། བཀའ་དྲིན་ཆེ་ལགས། རིན་དོ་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 ས། རྒྱལ་ཡོངས་དུས་ཆེན་བརྩི་སྲུང་འབད་ནི་རིན་དོ་ས། གཞན་རྒྱལ་ཁབ་དང་ང་བཅས་རའི་རྒྱལ་ཁབ་ནང་ལུ་ཏེ་རྒྱལ་ཡོངས་དུས་ཆེན་གྱི་ཉིནམ་བརྩི་སྲུང་ཞུ་མི་འདི་ཏེ་དུམ་གྲ་ཅིག་མི་འདྲ་ཟེར་ཞུ་ནི། ང་བཅས་ར་གི་རྒྱལ་ཁབ་ནང་ལུ་འབད་བ་ཅིན་རྒྱལ་ཡོངས་དུས་ཆེན་གྱི་ཉིནམ་འདི་རྒྱལ་གཞུང་དབུ་བརྙེས་པའི་གི་ཉིནམ་སྦེ་ཏེ་དེ་སྦེ་དུས་ཆེན་འདི་དེ་སྦེ་བརྩི་སྲུང་ཞུཝ་ཨིན་ཟེར་ཞུ་ནི་ཨིན་ལགས། སྤྱི་ལོ་1907ལས་ཚུར་ཏེ་ང་བཅས་ར་འབྲུག་གི་རྒྱལ་རབས་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་རྒྱལ་རབས་དང་པའི་གི་གསེར་ཁྲི་ཁར་བྱོན་ཚར་བའི་གི་ཤུལ་རྒྱལ་ཁབ་ནང་ལུ་དགའ་བའི་གི་ཉིནམ་ཤར་སྐྱིད་པའི་གི་བྲོ་འཁྲབ་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི་ཨིན་ལགས། འདི་ཚུ་ག་ར་ང་བཅས་ར་གི་རྒྱལ་ཁབ་ནང་ལུ་དབུ་ཁྲིད་བཟངམ་ཏེ་ཆོས་རྒྱལ་བྱང་ཆུབ་སེམས་དཔའ་རིམ་བྱོན་སྦེ་བྱོནམ་ལས་བརྟེན་ཏེ་གི་སྦེ་ཨིན་ཟེར་ཞུ་ནི་ཨིན་ལགས། དུས་ཅི་གི་ཏེ་རྒྱལ་ཡོངས་དུས་ཆེན་ཐེངས་117པ་བརྩི་སྲུང་ཞུ་ནི་རིམ་པ་ལུ་ཉིནམ་བཞི་རྐྱངམ་ཅིག་ཨིན་ཟེར་ཞུ་ནི། ག་ར་ས་ས་དེ་དེ་གཙང་ལང་སྟེ་གི་སྦེ་བཞུགས་བཞུགསཔ་འོང་ཟེར་ཞུ་ནི་ཨིན་ལགས། བཀྲ་ཤིས་བདེ་ལེགས། བཀྲ་ཤིས་བདེ་ལེགས་ཡོད། ཁྱེད་ར་ལུ་རྒྱལ་ཡོངས་དུས་ཆེན་བཀྲ་ཤིས་བདེ་ལེགས་ཡོད། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17444421 དང་7771601 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། པད་གླིང་ཨེགསི་པོསི་གིས་སྤྱི་ཟླ་12པའི་སྤྱི་ཚེས་10ལས་ཕུན་ཚོགས་གླིང་འབྲུག་བཟའ་སྤྱོད་ལས་འཛིན་གྱི་རིན་བསྡུར་ཁང་ནང་ལུ་དང་དེ་བཟུམ་སྦེ་ར་དགེ་ལེགས་ཕུག་ལུ་སྦེ་ཚལ་ལུ་ཚོང་སྒྱུར་འཐབ་ནི་འགོ་བཙུགས་ཡོདཔ་ཨིན་མས། ཚལ་ལུ་གོང་ཚད་ཀྱི་སྐོར་མཁྱེན་འདོད་ཡོད་པ་ཅིན་འབྲེལ་ཡོད་ཡོངས་ཀྱིས་ཕུན་ཚོགས་གླིང་ལུ་17111508 དང་དགེ་ལེགས་ཕུག་ལུ་འབད་བ་ཅིན་17839136 ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2025 ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87 འདི་སྤྱི་ཟླ་12པའི་སྤྱི་ཚེས་30 ཚུན་བསྡུ་ལེན་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་སོའི་ཁྲལ་ཚུ་རང་སོའི་རྒེད་འོག་དང་ཁྲོམ་སྡེ་ཡིག་ཚང་དེ་ལས་ཡོངས་འབྲེལ་རིམ་ལུགས་མའི་RICB ཨེཔ་ཀྱི་ཐོག་ལས་བཏབ་གནང་ཟེར་མས། ཁ་གསལ་གྱི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་མཇལ་ནི་དང་ཡང་ཅིན་བཅད་ཁྲལ་དགོངས་ཡངས་ཨང་1818 ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ཛའི། ནཱ་ལྟོ་སྦེ་ལོ་རྒྱུས་མ་སླབ་ལགས། ད་རིས་ཉིནམ་ཅིག་ཚུད་གོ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 ། ཡ། ཚུད་དོ་ཚུད་དོ་ཟེར་ཨམ་སྲུ་བྱང་དཔ་དེ་མེན་ན། ཧ་ཧ་མེན་ལགས་སར། ཨམ་སྲུ་བྱང་དོ་བ་གུ་ནཱ་འུ་སྦེ་ངེའི་སྣུམ་འཁོར་གྱི་ཊ་ཡར་འདི་མ་པ་ལས་ལྷག་པས་མ་བཏུབ་ཟེར་ལགས། ཏེ་ལོ་རྒྱུས་གོ་དོ་བཟུམ་ཅིག་འབད་བ་ཅིན་ཨ་ནི་སི་ཨེཊ་ཊ་ཡར་ཟེར་མི་འདི་གནམ་མེད་ས་མེད་ཆོག་འགྲོ་ཡོད་པའི་ལོ་རྒྱུས་མས་ས་ལགས། ང་ཡང་འདི་ར་ལག་ལེན་འཐབ་དོ་ཏེ། ཝ་ཨིན་པས་ཏེ་ལགས། སི་ཨེཊ་ཊ་ཡར་འདི་སྤུས་ཚད་ག་ནི་བ་ལྡན་པའི་ཁར་ལུ་གོང་ཚད་ར་འབད་དེ་གིས་འབད་ས་ཅིག་རུང་ལན་ཏོག་ཏོ་སྦེ་ཐོབ་ཟེར་ཞུ་ནི་སྦེ་ཨིན། དེའི་ནང་དོན་གཉིས་ལས་ང་བཅས་ར་གི་སྣུམ་འཁོར་ཆེ་ཆུང་ག་ར་གི་དོན་ལུ་སི་ཨེཊ་ཊ་ཡར་འདི་ཐོབ་མ་ཚད་གལ་སྲིད་སི་ཨེཊ་ཊ་ཡར་འདི་ཚར་གཅིག་10 འདྲཝ་ཅིག་འབད་བ་ཅིན་ཀི་ལོ་མི་ཊར་1000 འདི་ཏེ་ཐུག་ཚད་ཀྱི་ག་ནི་སླབ་མ་དགོ་པར་སྟབས་བདེ་ཏོག་ཏོ་སྦེ་བཏང་ཚུགས་ཟེར་ཞུ་ནི་ཨིན། ལྷག་པར་དུ་ཡང་ང་བཅས་ར་རྒྱལ་སྤྱི་གི་གནས་ཚད་ཀྱི་ནང་ར་ཌི་མིང་གི་རེནཌ་པ་རའིཛ་ཟེར་གསོལ་རས་ཐོབ་མི་འདི་ཨ་ནི་སི་ཨེཊ་ཊ་ཡར་འདི་རྐྱངམ་ཅིག་ཨིན་ཟེར་ཞུ་ནི་སྦེ་ཨིན། པ་ཝའི་སྣུམ་འཁོར་གྱི་འཁོར་ལོ་འདི་འབད་བ་ཅིན་མེན་ན་ སེར་ཁེར་ཊ་ཡར་ནང་ལས་ཐོབ་པའི་སི་ཨེཊ་ཊ་ཡར་འདི་ར་ཆོག་རེ་འདུག་སྨ་རེ་ལགས། ལོ་གཉིས་ཀྱི་ནང་འཁོད་ནང་ལུ་ཝ་རན་ཊི་ཟེར་སྣུམ་འཁོར་གྱི་འཁོར་ལོ་ག་ཡར་སོང་རུང་འབད་ཡར་སོང་རུང་ལོག་ནཱ་འོང་པ་ཅིན་ཁོང་གིས་གསརཔ་ས་ཆ་སྦེ་བཟོ་བྱིན་མས་ཟེར་མས། ས་གོ་འདི་འབད་བ་ཅིན་ཐིམ་ཕུག་བར་པའི་ས་རྒྱུག་ལམ་གྱི་ཉེ་འདབས་ལུ་ཡོདཔ་ད་སེར་ཁེར་ཊ་ཡར་གྱིས་ད་རེས་ནངས་པ་མི་སེར་གྱི་དུས་ཚོད་ཀྱི་སྐབས་ཚོང་འབྲེལ་པ་ཚུ་ལུ་གོང་ཚད་25%ཚུན་མར་ཕབ་འབད་དེ་ཕུལ་དོ་ཡོདཔ་ཨིན། ཁ་གསལ་གྱི་དོན་ལུ་ང་བཅས་ཀྱི་ཕེསི་བུཀ་པེཇ་དང་ཨིནསི་ཊ་གརམ་དེ་ལས་ཊིཀ་ཊོཀ་ཝཊསི་ཨེཔ་ནང་ལུ་ཡང་ཅིན་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀསི་གིས་སྤྱི་ཟླ་12པའི་སྤྱི་ཚེས་26དང་སྤྱི་ཟླ་དང་པའི་སྤྱི་ཚེས་20ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་23དང་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ལྕང་གླིང་མའི་ཐང་ནང་ལུ་རྒྱལ་རབས་18རྒྱལ་ཡོངས་དུས་ཆེན་བརྩི་སྲུང་ཞུ་ས་ལུ་གྲལ་ཁར་གཏོགས་ནི་གི་དོན་ལུ་དང་དུས་ཆེན་གྱི་གླུ་སྟོན་ལས་རིམ་ནང་ལུ་གྲལ་ཁར་གཏོགས་འདོད་ཡོད་མི་ཚུ་གིས་ཨེ་པཱལ་སི་ཊོར་དང་གུ་གཱལ་པི་ལེ་ནང་ལུ་ཡོད་པའི་བྷུ་ཊཱན་ཨེཔ་ཀྱི་ཐོག་ལུ་ཐོ་བཀོད་འབད་གནང་ཟེར་ཨིན་མས། རིམ་ལུགས་འདི་ནང་ལས་ཐོབ་པའི་ཀིའུ་ཨར་ཤོག་འཛིན་ཚུ་རྟེན་འབྲེལ་ཐང་འདི་ནང་ལུ་འཛུལ་ཞུགས་ཀྱི་དོན་ལུ་སི་ཀེན་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་1111ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནི་ལུ་དམིགས་ཏེ་འབྲེལ་ཡོད་འབྲུག་བརྒྱུད་འཕྲིན་གྱི་ཞབས་ཏོག་ལེན་མི་ཚུ་གིས་རང་གི་འགྲུལ་འཕྲིན་ནང་ལུ་རྩིས་ཤོག་བཙུགས་ཏེ་སྤྱི་ཟླ་12པའི་སྤྱི་ཚེས་17གྱི་ཚེ་སི་མཱརཊ་ཕོནསི་དང་ཕི་རི་ཌེ་ཊ་པི་ལཱནསི་ཐོབ་ནི་ལུ་སྤྲོ་བ་ལེན་གནང་ཟེར་ཨིན་མས། ག་ར་གིས་གོ་སྐབས་འདི་མ་ཆད་པར་བརྩོན་ཤུགས་བསྐྱེད་དེ་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་14ལུ་མཛོད་ཁང་ཆུ་བཤལ་ནི་ཨིནམ་ལས་དེའི་སྐབས་ཆུ་མཛོད་ཁང་ནང་ལས་ཧང་སྟོང་མ་ཆུ་སྦོམ་འོང་ནིའི་ཉེན་ཁ་ཚུ་ཡོདཔ་ལས་སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་ཆུ་རྐྱལ་གྱི་ས་ཁོངས་ནང་སྡོད་མི་ཡོངས་ཀྱིས་ཆུའི་མཐའམ་དང་འགྱོ་ནི་ལས་འཛེམ་གནང་ཟེར་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་སྟབས་མ་བདེཝ་རེ་བྱུང་པ་ཅིན་སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་ཉེན་ཁ་ཚུ་མི་འབག་ཟེར་ཨིན་མས། དགེ་བསྙེན་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་དགེ་བསྙེན་ཁ་སྤྱི་འོག་ནང་ལུ་གཞུང་ལས་ལྕགས་ཀྱི་དྲ་མིག་རཝ་བསྒོར་ནི་གི་མ་དངུལ་གནང་སྟེ་ལཱ་ཚུ་འགོ་བཙུགས་ནི་ཨིནམ་ལས་ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་དགེ་བསྙེན་ཁ་སྤྱི་འོག་ནང་ལུ་ས་ཁྲམ་འཆང་ཡོད་མི་ག་ར་གིས་སྤྱི་ལོ་2024སྤྱི་ཟླ་12པའི་སྤྱི་ཚེས་22 དྲོ་པ་ཆུ་ཚོད་10ལུ་ཆད་ལུས་མེད་པར་རྒེད་འོག་གི་ཡིག་ཚང་ནང་གྲོས་བསྡུར་ཞལ་འཛོམས་ནང་བཅའ་མར་གཏོགས་དགོཔ་ད་ག་དེམ་ཅིག་སྦེ་དེ་ནང་ལྷོད་མ་ཚུགས་པར་ཤུལ་ལས་སྟབས་མ་བདེཝ་དང་ས་ཆ་དང་འབྲེལ་བའི་ཞབས་ཏོག་ལེན་དགོ་པ་ཅིན་རྒེད་འོག་བདག་སྐྱོང་གི་ཁ་ཐུག་ལས་ངོས་ལེན་མི་འབད་ཟེར་ཨིན་མས། ཁ་གསལ་གྱི་དོན་ལུ་སྤྱི་འོག་ཚོགས་པ་དང་གཅིག་ཁར་17692775དང་ཡང་ཅིན་དམངས་མི་དང་གཅིག་ཁར་77644957ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བོརོཌ་ཀཱསཊ་ཨོ་ཊོ་མེ་ཤཱན་དང་པི་ལེ་ཨའུཊ་སིསི་ཊེམ་ཚུ་བཀྲམ་སྤེལ་བཙུགས་སྒྲིག་ལྟ་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་14དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་འགོ་དཔོན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000 དང་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་20དྲོ་པ་ཆུ་ཚོད་10ལུ་ཐིམ་ཕུག་འབྲུག་གི་དངུལ་ཁང་ལས་འཛིན་ཡིག་ཚང་ཐོག་གཉིས་པའི་ནང་ལུ་སྦེ་རྒྱུ་དངོས་ཚུ་རིན་བསྡུར་ཚོང་སྒྱུར་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.bob.bt ནང་ལུ་གཟིགས་ནི་དང་ཡང་ཅིན་ཀིའུ་ཨར་ཀོཌ་སི་ཀེན་མཛད་གནང་ཟེར་ཨིན་མས། བསམ་དོན་ཀུན་འགྲུབ་ Education Consultancy and Placement Firm གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30ལས་ཉིནམ་ཆུ་ཚོད་1དང་སྐར་མ་30ཚུན་ཚོད་ Australian Universities Day གི་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། དེ་ཡང་བསམ་དོན་ཀུན་འགྲུབ་ Education Consultancy and Placement Firm གི་ཡིག་ཚང་བདེ་བ་ཁང་བཟང་སྒྲིང་ཁྱིམ་ཐོག་བཞི་པའི་ནང་ལུ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཕེསི་བུཀ་པེཇ་དང་77112277དང་77445544དེ་ལས་ཀླད་ཀོར་2339094དེ་བཟུམ་སྦེ་info@skstudy.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་1772052ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རིས་ཀྱི་ལས་རིམ་འདི་ང་བཅས་དམིགས་བསལ་གྱི་དྲི་ལན་གྱི་ལས་རིམ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་དོ་ཟེར་ཞུ་ནི་ཨིན་ལགས། ད་དམིགས་བསལ་གྱི་ལས་རིམ་ཟེར་ཞུཝ་ད་ལུ་ཏེ་ག་ར་གིས་མཁྱེན་ཟེར་ཞུ་ནི། དུས་ཅི་རྒྱལ་ཡོངས་དུས་ཆེན་ཐེངས་117་པ་བརྩི་སྲུང་ཞུ་ནི་གི་དོན་ལུ་ང་བཅས་ར་རྒྱལ་བ་གོངམ་དྲིན་ཅན་གྱི་ཕམ་ང་བཅས་ར་རྒྱལཔོ་རིམ་བྱོན་འདི་ཚུ་གི་མཛད་བྱ་དང་མཛད་ཤུལ་ཚུ་སེམས་ཁར་དྲན་ཏེ་གི་སྦེ་བརྩི་སྲུང་ཞུ་དགོཔ་འདི་གནམ་མེད་ས་མེད་ཁག་ཆེཝ་ཨིན་པས་ཟེར་ཞུ་ནི། དེ་ཚུ་ཏེ་ང་ར་གི་ཁ་ཐུག་ལས་བཤད་པ་རྒྱས་ཤིང་རྒྱསཔ་སྦེ་ཞུ་དགོཔ་མེད་ལགས། ད་རེས་ང་ར་གི་སྐུ་མགྲོན་འདི་ནཱ་རྒྱལ་རབས་ཀྱི་མཁས་མཆོག་ལམ་སྲོལ་གྱི་མཁས་མཆོག་ག་ནི་བ་ཕྱག་ལཱ་གནང་སྟེ་གི་སྦེ་ལོ་མ་ཧིང་བཟུམ་ཅིག་འགྱོ་འགྱོ་བའི་གི་ཉམས་མྱོང་གི་རྒྱ་མཚོ་འཁྱིལ་འཁྱིལ་བའི་གི་མི་ངོམ་ཅིག་ནཱ་བཞུགས་ཏེ་གི་སྦེ་ཡོད་ཟེར། ད་རེས་དུས་ཚོད་བཏོན་ངེའི་སྐུ་མགྲོན་སྦེ་བྱོན་གནང་མི་ལུ་དྲག་ཤོས་ཀརྨ་པ་ར་བྱོན་པ་ལེགས་སོ་ཡོད་ཟེར། བཀའ་དྲིན་ཆེ་ལགས། ད་དང་པ་ར་ངེ་གི་ཁ་ཐུག་ལས་གནམ་མེད་ས་མེད་བཤད་པ་རྐྱབ་སྟེ་གི་སྦེ་ཞུ་དགོཔ་མེད་ལགས། ད་ཅི་ངོ་སྤྲོད་ནང་ཞུ་དོ་བཟུམ་སྦེ་ཨིན། དྲག་ཤོས་ཀྱིས་ཏེ་ག་དེམ་ཅིག་མཁྱེན་ཟེར་ཞུ་ནི། ད་རེས་རྟེན་འབྲེལ་གྱི་ཆེ་བ་ལུ་དམིགས་ཏེ་གི་སྦེ་དང་པ་ར་ང་བཅས་ར་གི་རྒྱལ་ཁབ་ནང་ལུ་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཐངས་ཅིག་ལས་སྦེ་འགོ་བཙུགས་དགོ་འདྲས་ཟེར་དྲག་ཤོས། ལགས་སོ། བཀའ་དྲིན་ཆེ། འདི་བཟུམ་གྱི་དམིགས་བསལ་གྱི་ལས་རིམ་པ་རྐྱབ་མི་འདི་ནང་ལུ་ང་ཡང་བཅའ་མར་གཏོགས་ཚུགས་ནི་འདི་གིས་བཀའ་དྲིན་ཆེ་ལགས། རྒྱལ་བརྒྱུད་ཀྱི་རིང་ལུགས་ཀྱི་དབུ་བརྙེས་ཐངས་ཀྱི་སྐོར་ལས་ཞུ་བ་ཅིན་ཏེ་འབྲུག་རྒྱལ་དང་པ་སྤུ་ན་བདེ་བ་ཕོ་བྲང་ཆེན་པོའི་གི་འདུ་ཁང་ནང་ལུ་སྦེ་ཏེ་ང་བཅས་ར་གི་རྗེ་འབངས་གཉིས་ཆ་ར་གི་ད་དཔོན་ཁག་དགེ་འདུན་འདུས་པ་རྒྱ་མཚོ། དེ་ལས་མི་སེར་གྱི་ཁོངས་དེ་ལས་དྲུང་པ་རྒཔོ་གཙོ་རྒན་ལ་སོགས་པ་ཏེ་ཆ་མཉམ་གྱི་ཆོས་རྗེ་བླམ་ག་ར་གི་ཐ་སྙད་ཡོད་རིགས་ཡོད་ཚད་ཀྱི་ཏེ་འཕྲལ་གྱི་བདེ་ཐབས་ཟེར་རུང་འདྲ་ཕུགས་ཀྱི་བཙན་ཐབས་ཟེར་རུང་འདྲ་སྐྱབས་གནས་དམ་པ་འདི་གོང་ས་ཨོ་རྒྱན་དབང་ཕྱུག་ར་འོང་ནི་མས་ཟེར་ཏེ་དད་དམ་གྱི་སྐོར་ལས་མགྲིན་གཅིག་ཏུ་སྦ་དང་རྒྱན་ཆ་ཕུལ་སྦེ་གསེར་ཁྲི་ལུ་མངའ་གསོལ་ནུག། ཏེ་དེ་ལས་དུས་དེ་ལས་འབད་ཞིནམ་ལས་མར་ཏེ་ཁོ་གི་གདུང་བརྒྱུད་འདི་ཚུ་ལུ་ཡང་ང་བཅས་ཀྱིས་དད་དམ་གཙང་མ་སྦེ་ཕུལ་ནི། དེ་བཞིན་དུ་རང་གདུང་བརྒྱུད་འདི་ཚུ་གིས་ཡང་ང་བཅས་ར་གི་འབངས་ལུ་བརྩེ་བ་དང་འབངས་ཀྱི་དོན་མཐའ་དོན་ལས་འབངས་ལུ་དགོ་མི་འདི་ཏེ་བདེ་བ་ར་ཨིན་མས་པ་ལགས། ཏེ་འདི་དེ་བཞིན་དུ་སྦེ་རྒྱལ་སྲིད་བསྐྱང་ནི་ཟེར་བའི་གི་དུས་ཅིག་ཨིན་ལགས། ཏེ་དུས་འདི་ནང་ལུ་ང་བཅས་ཀྱིས་ཨ་ནི་དད་དམ་དང་ཡར་ལས་ཀྱི་བརྩེ་བ་གཉིས་ཏེ་སླར་གསོ་འབད་ནི་གི་དུས་ཚོད་ཅིག་ཨིན་པས་ལགས། ཏེ་ད་དབུ་བརྙེས་ཐངས་ཀྱི་སྐོར་ལས་ཞུ་སྟེ་འབད་བ་ཅིན་དབུ་མ་བརྙེས་རང་བརྙེས་ཅིག་ཨིན་ཟེར་ཞུ་ནི་སྦེ་ང་གིས་འབད་བ་ཅིན། ག་ཅི་སྨོ་ཟེར་བ་ཅིན་ང་བཅས་རའི་གི་རྒྱལ་ཁབ་འདི་ནང་ལུ་གནམ་ལོ་1840་དེ་ཅིག་ལས་མར་ཏེ་ཨ་ཙི་ཅིག་འཛིང་འཁྲུག་འདི་ཚུ་མང་སུ་ཅིག་ནང་གི་འཛིང་འཁྲུག་འདི་ཚུ་ཡང་མང་སུ་ཅིག་བྱུང་། ཕྱི་ཁ་ལས་ཚུར་གྱི་ཧེ་ཏ་ལ་སོགས་པ་ཡང་མང་སུ་ཅིག་བྱུང་ཡི་ལགས། ཏེ་འདི་ལུ་ནཱ་ལས་ནང་གི་གཉེན་འདི་བྱུང་ཕྱི་གི་དགྲ་འདི་ཏེ་མེདཔ་བཟོ་ནི་འདི་ཉེན་ཁ་བསྟན་སྲིད་ལུ་ཉེན་ཁ་མེདཔ་བཟོ་ནི་འདི་གི་དོན་དག་ལས་ཕོ་འགོ་ཁྲིད་པ་དབུ་ཁྲིད་པ་དམ་པ་འདི་ཚུ་ལཱ་ཁག་ཚུད་མི་གི་ཅིག་མ་པ་ལས་ར་འཚོལ་འཚོལ་ས་འབྲུག་པའི་གི་ཏེ་དཔོན་ཁག་བླ་མ་མི་སེར་འདི་ཚུ་སྡོད་ནུག་པ་ལགས། འདི་རེ་བ་སྡོད་ནུག། ཏེ་འདི་རེ་བ་སྐོང་ནི་གི་ལུང་བསྟན་འདི་ཨོ་རྒྱན་དབང་ཕྱུག་འདི་ལུ་ཕོག་ནུག་ཟེར་ཞུ་ནི་སྦེ། འདི་ག་དེ་སྦེ་ཕོག་ནུག་ཟེར་བ་ཅིན་མ་པ་ཁོ་ལུང་གིས་ཟིན་པའི་སྐྱེས་བུ་བཟུམ་སྦེ་ཅིག་ཨིན་ལགས། ལུང་བསྟན་དང་འཁྲིལ་ཏེ་ག་ཅི་སྨོ་ཟེར་བ་ཅིན་བཀའ་ཐང་འདུས་པ་ནང་ལས་དཔེ་དེ་བཟོ་བ་ཐོན་དོ་བཟུམ་འབད་བ་ཅིན་བུམ་ཐང་ཕྱོགས་ནས་ཁྲི་ཡི་ཟུར་ཆ་ནས། ང་སྤྲུལ་རྒྱལ་སྲིད་ཆོས་ཁྲིམས་སྐྱོང་བའི་ང་སྤྲུལ་བྱོན་ཟེར་ཏེ་ཨ་ནི་བཟུམ་ཅིག་ཡང་ཡོད་ལགས། ལུང་བསྟན་དང་འཁྲིལ་འཁྲིལཝ་གི་ཅིག། ཏེ་འཁྲུངས་ཡང་བུམ་ཐང་ལུ་འཁྲུངས། དེ་ལས་ཆུང་ཀུ་སྒང་ལས་ར་ཏེ་ད་འདི་ནང་ལུ་ང་གིས་ད་ཅི་ཞུ་དོ་བཟུམ་སྦེ་འཛིང་འཁྲུག་ཨ་ཙི་རེ་ཡོད་ནི་འདི་གིས་ཏེ་ཁོ་སྐུ་ཚེ་ཆུང་ཀུ་སྒང་ལས་ར་དགྲ་ལི་དང་ལྕམ་མོ་དང་འཐབ་འཐབ་ས་ར་དགྲ་ལི་ལྕམ་མོ་དང་དཔའ་རྟགས་འཐབ་འཐབ་ས་ར་བཞུགས་དགོཔ་ཅིག་ཡར་སོ་ནུག་ལགས། དེ་ར་འབད་རུང་གནམ་ལོ་1882་ལས་མར་ཀྲོང་གསར་གྱི་དཔོན་སློབ་ཀྱི་གོ་གནས་བཞེས་ཞིནམ་ལས་ཚུར་དཔོན་སློབ་འབད་དེ་ར་གནམ་ལོ་1907་ཚུན་ཚོད་ལུ་ལོ་25་ཡར་སོ་ནུག་ལགས། དཔོན་སློབ་ཀྱི་ཕྱག་ལས་གནང་སྟེ་ལགས། ཏེ་ དཔོན་སློབ་ཀྱི་ཕྱག་ལས་འདི་གནངམ་ད་ལུ་རྒྱལ་སྲིད་དང་ཆོས་སྲིད་གཉིས་ཆ་ར་གི་ཏེ་ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ཕྱག་ལཱ་འདི་གནང་དགོ་པས། འདི་ལས་བརྟེན་ཏེ་འདི་ཕྱག་ལཱ་འདི་བཟུམ་གྱི་གནངམ་ལས་བརྟེན་ཏེ་ཁོ་ལུ་ཉམས་མྱོང་གི་བྱིན་རླབས་ཅིག་ཚུད་སོ་ནུག་པ་ལགས་གནམ་མེད་ས་མེད། ཏེ་ཉམས་མྱོང་གི་བྱིན་རླབས་མ་ཚད་པར་དོ་རུང་ཁོ་ར་ལུ་ཏེ་མཁྱེན་པའི་གི་མངོན་ཤེས་ཨ་ཙི་རེ་ཐེ་རེ་བ་རེ་སྡོད་ནུག་ཟེར་ཞུ་ནི་སྦེ། ཏེ་ག་དེ་སྦེ་ཨིན་རུང་ཁོ་ཀྲོང་གསར་དཔོན་སློབ་ཀྱི་ཁྲི་ཐོག་ལུ་གནམ་མེད་ས་མེད་ཡུན་རིངམོ་སྦེ་བཞུགས་ནི་འདི་གིས་ནང་གི་མི་སེར་གྱིས་ཡང་ཁོ་ལུ་དད་པ་དང་གུས་པ་ཁོ་གི་ཕྱག་ལས་ལུ་བལྟ་སྟེ། དེ་ལས་ཕྱི་ཁ་ལས་འབད་དེ་འབད་བ་ཅིན་དེའི་སྐབས་ལུ་ང་བཅས་ཀྱི་ཐུགས་ལུ་འདྲེན་དགོཔ་གཉིས་ཡོད་པ་ལགས། བོད་གངས་ཅན་གྱི་ལྗོངས། ད་བོད་གངས་ཅན་གྱི་ལྗོངས་འདི་ད་རིས་ནངས་པ་འདི་ག་དེ་སྦེ་ཨིན་རུང་སྔར་འབད་བ་ཅིན་ལོ་བརྒྱ་ལས་བརྒྱ་ཏེ་རིག་གནས་དང་ཆོས་ཀྱི་འབྲེལ་གཏོགས་སྦོམ་ཡོད་པ་ང་བཅས་ར་ད། ཏེ་ཨ་ནི་བོད་གངས་ཅན་གྱི་ལྗོངས་ཀྱི་བླ་མ་དང་སྐུ་དྲག་དང་མི་སེར་འདི་ཚུ་གིས་ཡང་ཁོ་ལུ་ཆ་འཇོག་སྦོམ་སྡོད་ནུག་ལགས། ཨ་ནི་འབད་ནི་འདི་གིས་ར་ཕྱི་གླིང་པའི་གི་ཆིངས་ཡིག་འབྲི་བར་ཁོ་ཡང་བར་ན་ལུ་བར་མི་བཟུམ་ཅིག་སྦེ་བྱོན་ཚུགས་ནུག་པ་ལགས། ད་ལྷོའི་ཁ་ཐུག་བལྟ་བ་ཅིན་མ་པ་འདི་རྒྱ་གར་འཕགས་པའི་ཡུལ་འདི་ཨིན་པས། དེ་ར་འབད་རུང་རྒྱ་གར་འཕགས་པའི་ཡུལ་འདི་ཕྱི་གླིང་པ་གི་དབང་བཙོང་གི་འོག་ལུ་ལོ་300་དེ་ཅིག་ཐལ་སོ་ཡི་པ་ལགས། ཏེ་དེ་འབདཝ་ད་ལུ་གོང་ས་ཨོ་རྒྱན་དབང་ཕྱུག་མཆོག་འདི་དཔོན་མ་མཛད་པའི་ཧེ་མ་ལས་ར་བི་རི་ཊིཤ་ཕྱི་གླིང་པའི་རྒྱལ་ཁབ་འཛམ་བུ་གླིང་གཉིས་ཆ་གསུམ་དབང་མི་གི་འདི་ཁོ་གདན་འདྲེན་ཞུ་ཡི་ལགས། ཁོ་གི་རྒྱལ་སྲས་ཇོརཇ་ཟེར་མི་འདི་ཀ་ལི་ཀ་ཏ་ལུ་བྱོནམ་ད་འདི་སྒང་ལུ་ཨོ་རྒྱན་དབང་ཕྱུག་དཔོན་མེན་པས། དེ་འབདཝ་ད་ལུ་ཁོ་འབྲུག་པའི་གི་ངོ་སོ་འདི་བཏེགས་ཏེ་སྦེ་ནཱ་ལས་མར་ཇོརཇ་དང་མཇལ་འཕྲད་གནང་པ་འདི་གོང་ས་ཨོ་རྒྱན་དབང་ཕྱུག་བྱོན་ཡི། ཨ་ནི་འབད་ནི་འདི་གིས་ང་གིས་ཕྱི་ལས་བལྟ་རུང་ནང་ལས་བལྟ་རུང་ར་ཏེ་དུང་ཁ་འདི་ཨིན་ཅི་མིན་ཅི་གོང་ས་ཨོ་རྒྱན་དབང་ཕྱུག་གི་གུ་ལུ་ཕོག་ནུག་ལགས། ཏེ་ཀྲོང་གསར་དཔོན་སློབ་སྦེ་ལོ་25སྡོད་ནུག། དེ་ལས་འབྲུག་རྒྱལཔོ་སྦེ་ལོ་19བཞུགས་ནུག་ལགས། ཏེ་ཨ་ནི་སྦེ་འགོ་འདི་ཨ་ནི་སྦེ་ཚུགས་ཡི་ཟེར་ཞུ་ནི་སྦེ། བཀའ་དྲིན་ཆེ་ལགས། བཀའ་དྲིན་ཆེ། མ་གཞི་གསུང་དགོ་དུས་ཚོད་ཀྱིས་མི་ལང་སྨོ། ཨིན་རུང་ཡང་དྲག་ཤོས་ཀྱི་བཅུད་བསྡུ་སྟེ་གི་སྦེ་མི་སེར་གྱིས་ཧ་གོ་སྦེ་ལས་རིམ་གཟིགས་མི་ཚུ་གིས་ཧ་གོ་སྦེ་གསུང་གནང་ཡི། བཀའ་དྲིན་ཆེ་ལགས། ད་ད་ཅི་ང་ངོ་སྤྲོད་ནང་ཞུ་དོ་བཟུམ་སྦེ་ཨིན་ལགས། ད་རྒྱལ་ཡོངས་དུས་ཆེན་ཟེར་བའི་སྒང་ལས་ང་བཅས་ར་རྒྱལཔོ་རིམ་བྱོན་ཚུ་གི་མཛད་བྱ་དང་མཛད་ཤུལ་ཚུ་སེམས་ཁར་དྲན་ཏེ་གི་སྦེ་བཀའ་དྲིན་རྗེས་དྲན་ཞུ་ནི་གི་དུས་ཚོད་ཅིག་ཨིན་པས་ཟེར། ད་མཛད་བྱ་དང་མཛད་ཤུལ་ཚུ་ཡང་མཐའ་ཡས་པ་ནམ་མཁའ་བཟུམ་གཏིང་ཟབ་པ་རྒྱ་མཚོ་བཟུམ་ཨིན་པས་ཟེར། དེ་ཚུ་ཞུ་དགོ་ངོ་སྤྲོད་ནང་ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། དུས་ཚོད་ཀྱིས་བདག་མི་ཟིན། ལགས་སོ། ཏེ་ཞུ་ཡང་མི་ཚུགས་འོང་ཟེར། ལགས་སོ། ཨིན་དེ་གིས་སྦེ་འབད་རུང་བཅུད་བསྡུ་སུ་ཅིག་སྦེ་ལགས་སོ། གོང་ས་ཨོ་རྒྱན་དབང་ཕྱུག་ལས་སྦེ་འགོ་བཙུགས་དགོ་ནི་མས་ཟེར། ལགས་སོ། ད་གོང་ས་ཨོ་རྒྱན་དབང་ཕྱུག་གི་མཛད་བྱ་ལེ་ཤ་ཡོད་པའི་གི་གྲས་ལས་རྒྱལ་ཡོངས་དུས་ཆེན་གྱི་སྒང་ལུ་ང་བཅས་ར་གིས་བཀའ་དྲིན་སེམས་ཁར་དྲན་ཏེ་གི་སྦེ་བརྩི་སྲུང་ཞུ་དགོ་པ་ཅིན་མཛད་བྱ་ཁྱད་དུ་འཕགས་པའི་གི་མཛད་བྱ་ཅིག་ག་ཅི་ཡོད་ག་ཟེར་མི་ཅིག། ད་ཕྱི་དང་ནང་སྦེ་དབྱེ་བ་བསལ་ཏེ་འགྱོ་བ་ཅིན་ལགས། ཏེ་ནང་ན་ལུ་འབད་བ་ཅིན་མཛད་བྱ་གསར་གཏོད་འདི་ཚུ་བརྩི་དགོ་པས་ལགས། གསརཔ་ཧེ་མ་མ་བྱུང་བའི་གི་གསར་གཏོད་འདི་ཚུ། ཏེ་མཛད་བྱ་གསར་གཏོད་དང་པ་འདི་ང་བཅས་ཀྱི་འབྲུག་པའི་བུ་ཚུ་ཧ་ལམ་ཅིག 40 50དེ་ཅིག་མས། འདི་ཚུ་ལུ་ཏེ་ཤེས་རིག་ཡོན་ཏན་ཨེས་ཀུ་ལི་སློབ་གྲྭ་གསརཔ་བཙུགས་ནུག་ཟེར་ཞུ་ནི་སྦེ། ཏེ་དང་པ་འདི་ཕར་བུམ་ཐང་དབང་འདུས་ཆོས་གླིང་དང་བླ་མའི་དགོན་པ། ཧེ་མ་བླ་མའི་དགོན་པ་བཙུགས་ནུག། དེ་ལས་སྤོ་སྟེ་མར་དབང་འདུས་ཆོས་གླིང་ལུ་ཡར་སོ་ནུག། ཏེ་ཨ་ནི་ནང་ལུ་བུ་ཚུ་རིག་ལྡན་རིག་པ་ཅན་དང་ཏེ་བླམ་ཆོས་རྗེ་གི་བུ་14དེ་ཅིག་ཏེ་ཁོ་ར་གི་རྒྱལ་སྲས་འཇིགས་མེད་དབང་ཕྱུག་དང་གཅིག་ཁར་ཕྱིའི་ཡོན་ཏན་འདི་ཚུ་སློབ་སྟོན་མཛད་ནི་འགོ་བཙུགས་ནུག་ལགས། དེ་གིས་ཕན་ཐོགས་སྦོམ་བྱུང་ཡི་ཤུལ་མ་ལགས། ཏེ་ཧཱ་དབང་ཕྱུག་སློབ་སྦྱོང་ཚོགས་ནང་ལས་བུ་ཚུ་34དེ་ཅིག་གིས་ཏེ་ཨེས་ཀུ་ལི་འདི་འགོ་བཙུགས་ནུག་ཟེར་སློབ་གྲྭ། ཏེ་ད་དེ་ལས་ད་རྫོང་གཞིས་དང་ནང་གི་ཕྱིའི་རྫོང་གཞིས་དང་ནང་གི་ཏེ་རྟེན་སྒྲུབ་ནི་འདི་ཚུ་འདི་ཏེ་ཤ་ར་ར་མཛད་འདུག་ལགས། ཏེ་བཀྲ་ཤིས་ཆོས་རྫོང་ལ་སོགས་པ་སྤ་རོ་རྫོང་དར་དཀར་རྫོང་དབང་འདུས་ཕོ་བྲང་རྫོང་འདི་ཚུ་ཉམས་བཅོས་སྦོམ་སྦེ་ཏེ་ཁོ་ར་བཞུགས་ས་ཀྲོང་གསར་དཔོན་སློབ་འབད་ནི་འདི་གིས་ཆོས་རྩེ་རབ་བརྟན་ཆོས་རབ་རྩེ་གི་རྫོང་འདི་ཚུ་ཡང་ཉམས་བཅོས་དང་ཏེ་ལྷ་ཁང་གྱེན་དེ་ལེ་ཤ་ཅིག་གྲུབ་ནུག་ལགས། ཕྱིའི་རྒྱལ་ཁབ་སྟོབས་ཆེན་རྒྱལ་ཁབ་བི་རི་ཊིཤ་འདི་ཚུ་དང་མཐུན་ལམ་གྱི་ལགཔ་གནང་ནི་འདི་ཕྱག་གནང་ནི་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན། འདི་གོང་ས་ཨོ་རྒྱན་དབང་ཕྱུག་གི་མཛད་པ་སྦོམ་ཅིག་སྦེ་བརྩི་དགོ་ལགས། གནམ་ལོ་1910ལུ་ཏེ་བི་རི་ཊིཤ་གཞུང་དང་ང་བཅས་ཀྱིས་ཆིངས་ཡིག་ཅིག་སྤུ་ན་ཁ་ལུ་སྦེ་ཕྱག་རྟགས་བཀོད་གནང་ཡི། གོང་ས་ཨོ་རྒྱན་དབང་ཕྱུག་གིས། ཏེ་འདི་ནང་ལུ་ལེའུ་10ཡོད་ལགས། གན་རྒྱ་འདི་ནང་ལུ། ལགས། ཏེ་ཨ་ནི་འདི་འབད་དགོ་མི་འདི་གནམ་ལོ་1908དེ་ཅིག་ལུ་རྒྱ་མི་གི་སྐུ་ཚབ་ཅིག་དང་དམག་གྲངས་20དེ་ཅིག་ནཱ་འོང་ནུག་པ་ལགས། ཏེ་ཨ་ནི་སྦེ་འབད་ཞིནམ་ལས་འདི་གི་བཟློག་ཐབས་བཟུམ་ཅིག་སྦེ་ཏེ་མ་འོངས་པ་ལུ་ང་བཅས་ར་གི་རང་དབང་རང་བཙན་གྱི་གཞི་ཅིག་ཆིངས་ཡིག་སྦོམ་འདི་བརྩི་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་ཁོ་ར་འདི་ལམ་ཆོསཔ་བཟུམ་སྦེ་སྐུ་བགྲེས་སུ་བགྲེས་སུ་འབདཝ་ད་ལུ་ཏེ་གནམ་མེད་ས་མེད་ཕྱག་དང་སྐོར་ར་བྱམས་པ་ལྷ་ཁང་དང་སྐུར་རྗེས་ལ་སོགས་པ་ལུ་གནང་། ཏེ་སྐུར་རྗེས་དང་གནས་གངས་ཅན་འདི་ཚུ་ནང་ལུ་ཏེ་ལྷ་ཁང་སྦོམ་གནམ་མེད་ས་མེད་བཞེངས་ནུག་ཁོ་གི་བཀའ་དྲིན་ལས་ལགས། ལགས་སོ་ལགས་སོ། ད་ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། རྒྱས་ཤིང་རྒྱསཔ་སྦེ་ཞུ་ནི་གི་གོ་སྐབས་ཕུལ་མི་ཚུགས་པས་ཟེར། ལགས། དུས་ཚོད་ཀྱི་རིམ་པ་དང་འཁྲིལ་འབདཝ་ད་ཨིན་རུང་དྲག་ཤོས་ཀྱིས་ང་ར་གི་དྲི་བ་མདོར་བསྡུས་དང་འཁྲིལ་འཁྲིལ་བའི་གི་ལན་བཅུད་བསྡུ་སྟེ་གི་སྦེ་མ་ཚང་ཚངམ་སྦེ་གསུང་གནང་མི་སྦེ་གནམ་མེད་ས་མེད་བཀའ་དྲིན་ཆེ་ལགས། ད་རིམ་པ་བཞིན་དུ་སྦེ་ར་འོང་དགོ་ནི་མས། ལགས་སོ། ད་ཅོག་ར་འཐདཔ་ཨིན་ལགས། མི་དབང་འབྲུག་རྒྱལ་གཉིས་པའི་གི་སྐབས་ལུ་ང་བཅས་ར་གིས་ད་རེས་རྒྱལ་ཡོངས་དུས་ཆེན་བརྩི་སྲུང་ཞུ་འབདཝ་ད་བཀའ་དྲིན་སེམས་ཁར་དྲན་ཏེ་གི་སྦེ་ལགས། སྨོན་ལམ་བཏབ་དགོ་པས། ང་བཅས་ར་ཕྱག་ཞུ་ནི་གི་མནོ་བསམ་བཏང་དགོ་པས་ཟེར། ཨ་ནི་འབདཝ་ད་མི་དབང་འབྲུག་རྒྱལ་གཉིས་པའི་གི་སྐབས་ལུ་མཛད་བྱ་བཟང་པོ་ཁྱད་དུ་འཕགསཔ་ཅིག་ང་བཅས་ར་གི་སེམས་ཁར་དྲན་དགོཔ་ག་ཅི་ཡོད་ག། ལགས་སོ། ད་འབྲུག་རྒྱལ་གཉིས་པ་འདི་དོ་རུང་སྐུ་ཡོན་བཞེས་ཐངས་འདི་ལས་རྩིས་ཏེ་འབད་བ་ཅིན་ཏེ་ཧིན་དི་དང་ཨིང་ལིཤ་མང་སུ་ཅིག་ཧིན་དི་དེ་ལས་ནང་པ་གི་འདི་ཚུ་དབང་འདུས་ཆོས་གླིང་ལུ་གཟིགས་ནུག་ལགས། དེ་ལས་ཀྲོང་གསར་མགྲོན་གཉེར་དང་དེ་ལས་ཀྲོང་གསར་དཔོན་སློབ་དགུང་ལོ་20དེ་ཅིག་འབདཝ་ད་ལུ་མཛད་ནུག། དགུང་ལོ་25འབདཝ་ད་ལུ་གསེར་ཁྲི་ལུ་ཕེབས་ནུག་ལགས། འདི་ཕེབས་དགོ་པའི་གི་དོན་ངོ་མ་འདི་གོང་ས་ཨོ་རྒྱན་དབང་ཕྱུག་1926ལུ་དགོངས་པ་རྫོགས་སོ་ཡི་པ་ལགས། དེ་ལས་དགོངས་པ་རྫོགས་འབད་ཞིནམ་ལས་དེ་གི་སང་ཕོད་འདི་གསེར་ཁྲི་ལུ་མངའ་གསོལ་ནུག་ལགས། དེ་ལས་ཕར་ཏེ་ད་མཛད་བྱ་བཟང་པོ་འདི་ལེ་ཤ་ཡོད། ཧེ་མ་ཡབ་ཀྱིས་ཨིས་ཀུ་ལི་གཉིས་འགོ་བཙུགས་མི་འདི་རྒྱ་སྐྱེད་བཏང་སྦེ་དེ་ལས་ཨིས་ཀུ་ལི་གསུམ་ཐེབས་བཙུགས་ད་ནུག་ལགས། དེ་གིས་གནམ་མེད་ས་མེད་ཕན་ཐོགས་སྦོམ་བྱུང་ཡི། ཤུལ་མ་ང་བཅས་ར་གི་མི་སྟོབས་ཀྱི་གོང་འཕེལ་གྱི་གཞི་གི་རྩ་བ་བཟུམ་ཅིག་ཨ་ནི་ཡར་སོ་ཡི་པ་ལགས། དེ་ལས་ཏེ་ད་ཁོ་གིས་བཞུགས་པའི་གི་བཞུགས་རིང་སྐབས་ལུ་དམག་ཆེན་གཉིས་པ་འདི་ཏེ་མེ་འབར་དོ་བཟུམ་སྦེ་ལངས་ཏེ་སྡོད་ནུག། དེའི་སྐབས་ལུ་ཁོ་གིས་ཐུགས་རིག་རྣམ་པར་བཀྲ་བ་ལས་བྱུང་བྱུངམ་ཅིག་ཨིན་པས། ཏེ་ང་བཅས་ཀྱི་བསྟན་སྲུང་དམག་མི་གི་འགོ་ཐོག་འདི་དམག་མི་འདི་ཐུག་ནི་འདི་ལས་འགོ་བཙུགས་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་ད་རྒྱལ་ཁབ་འདི་ནང་ལུ་ཏེ་ཁོ་ར་གཟིགས་སྐོར་ནང་ཡང་ཕེབས་ནུག། ཀ་ལི་ཀ་ཏ་ལས་མར་གཟིགས་སྐོར་ནང་ལས་བྱོན་འབདཝ་ད་ལུ་ཏེ་གཟིགས་ཚར་ནུག། ཏེ་ད་རོགས་ཅིག་རྒྱལ་ཁབ་འདི་ཡར་རྒྱས་གོང་འཕེལ་འགྱོ་དགོ་པ་ཅིན་འགྲུལ་ལམ་འདི་ལེགས་ཤོམ་དགོ་པས་ཟེར་ཏེ་ད་འདི་གི་ལས་རིམ་ཅིག་བརྩམས་ནུག། ཏེ་ད་རིས་ནངས་པ་འབདན་དགེ་ལེགས་ཕུག་ཟེརཝ་མས། ཧེ་མ་འབདན་ཧ་ཏི་ས་རི་མས། དེ་ལས་ལམ་ཅིག་འཁོར་ལམ་ཅིག་སེལ་ནི་གི་དཔའ་བཅམ་ནུག། དེ་ལས་ཕུན་ཚོགས་གླིང་ལས་ཏེ་འཁོར་ལམ་ཅིག་སེལ་ནི་གི་དཔའ་བཅམ་ནུག། བསམ་རྩེ་དང་ཏེ་ད་ལི་ཁ་ལ་སོགས་པ་གི་བར་ན་ལུ་ཡང་འཁོར་ལམ་སེལ་ནི་གི་དཔའ་བཅམ་ནུག་ཟེར་ཞུ་ནི་སྦེ། ཏེ་སངས་རྒྱས་བསྟན་པ་གི་ཞབས་ཏོག་འདི་ད་ད་ཅི་ཞུ་དོ་བཟུམ་སྦེ་ར་ཨིན། བླམ་སློབ་དཔོན་མང་རབས་ཅིག་ནཱ་བཞུགས། གྲྭ་ཚང་དགོན་སྡེ་འདི་ཚུ་ཡར་རྒྱས་བཏང་སྦེ་གནམ་མེད་ས་མེད་ཕྱག་ལཱ་མཛད་ནུག་ལགས། ལགས་སོ། བཀའ་དྲིན་ཆེ། ཏེ་ང་བརྗེད་སོ་ནུག་ལགས། ཅིག་མི་སེར་ལུ་ངེས་པར་མཁོ་བ་ཅིག་ཁོ་གིས་ཕྱག་ལཱ་སྦོམ་ཅིག་མཛད་ཡི་ལགས། འདི་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་སྟབས་མ་བདེཝ་ཨ་ཙི་ཅིག་རྒྱུ་ཁྲལ་དང་བུང་ཁྲལ་འདི་སྙོམས་ཏོག་ཏོ་ཅིག་མིན་འདུག་པ་ལགས། འདི་སྒང་ལགས། ལ་ལུ་ལུ་ཅིག་ལ་ལུ་ལུ་ཡང་སྦེ། ཏེ་ཁོ་གི་ཐུགས་བཞེད་ཡབ་ཀྱི་ཐུགས་བཞེད་མས། ཡབ་གོང་ས་ཨོ་རྒྱན་དབང་ཕྱུག་གི་ཐུགས་བཞེད་མས། ང་བཅས་ཀྱི་མི་སེར་འདི་ཚུ་བདེ་བ་ལུ་སྐྱོང་དགོ་པ་ཅིན་འདི་ཨ་ཙི་ཅིག་ཕབ་དགོ་པས་ཟེར་ཏེ། ཏེ་བཅའ་ཤ་ཕབ་ནི་འདི་གནམ་མེད་ས་མེད་ཕྱག་ལཱ་གནང་ནུག། འབྲུག་རྒྱལ་གཉིས་པ་གི་སྐབས་ལུ་ལགས། དྲུང་ཡིག་འདི་ཚུ་གི་ཕྱག་ལཱ་ངོ་མ་ར་འདི་མས་ལགས། ཏེ་རྫོང་ཁག་དྲུང་ཁག་ད་དྲུང་ཁག་འདི་ཚུ་ཡང་བསྡོམས་ཉུང་སུ་ཅིག་བཟོ། ག་ཅི་སྨོ་ཟེར་བ་ཅིན་ཏེ་སྐྱེ་བོ་བགོ་བཤའ་ཡ་སྐུ་སྐྱེས་ཕུལ་དགོ་པས་པ། དེ་ལས་དྲུང་པ་འདི་ཚུ་ལུ་ལྟོ་ལོབ་བཟུམ་སྦེ་བཟའ་འཐུང་དང་ག་ཅི་ཕུལ་དགོ་པས། ཏེ་ཨ་ནི་འདི་ཨ་ཙི་ཅིག་ཉུང་སུ་བཟོ་བ་ཅིན་ཏེ་ཁྲལ་འདི་ཉུང་སུ་ཅིག་ཕོག་དོ་མས་ལགས། ཕོག་ལམ་འདི་ཁྲལ་གྱི་ཕོག་ལམ་འདི་ཨ་ཙི་ཅིག་མར་འབབ་འགྱོ་སྦེ། ཏེ་ཨ་ནི་གི་ཕྱག་ལཱ་གནམ་མེད་ས་མེད་གནང་ནུག་ཟེར་ཞུ་ནི་སྦེ། ཏེ་མཇུག་མཐའ་མཇུག་ལུ་ར་ཁོ་གིས་འབྲུག་རྒྱལ་ཁབ་ཀྱི་ཞབས་ཏོག་སྦོམ་ཤོས་ཅིག་ག་ཅི་སྒྲུབ་སྒྲུབ་སྨོ་ཟེར་བ་ཅིན་ཕྱི་གླིང་པའི་རྒྱལ་ཁབ་འདི་སྤང་སྟེ་རྒྱ་གར་གྱི་ཞི་བའི་ངོ་རྒོལ་འབད་དེ་འགྱོ་དགོཔ་ཐལ་སོ་ཡི་པ་ལགས། འབད་ཞིནམ་ལས་རྒྱ་གར་གྱི་གཞུང་གསརཔ་བཙུགསཔ་ད་ལུ་ང་བཅས་ར་གི་རྒྱ་འབྲུག་གཉིས་ཀྱི་མཐུན་ལམ་ངོ་མ་འདི་འབྲུག་རྒྱལ་གཉིས་པ་གིས་གསར་བཙུགས་གནང་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ད་འདི་གི་འཕྲོ་མཐུད་དེ་གི་སྦེ་ར་མི་དབང་འབྲུག་རྒྱལ་གསུམ་པ་རྒྱལཔོ་ཤིང་ཕེབས་ཀྱི་ངོ་སྒང་ལུ་ཨིན་པ་ཅིན་ང་བཅས་ར་གི་རྒྱལ་ཁབ་འདི་ མི་དབང་འབྲུག་རྒྱལ་དང་པ་དང་གཉིས་པ་ལས་ལྷག་སྟེ་གི་སྦེ་ཕར་བ་བུ་ལྷག་པའི་གི་དཔེ་སྦེ་སྟོན་གནང་ཡི་ཟེར་ག་ར་གིས་དེ་སྦེ་ར་གསུངས། ཨིན་ཨིན་ལགས། ཨིན་ལགས། ཨ་ནི་འབདཝ་ད་ནཱ་དྲག་ཤོས་ཀྱི་ཁ་ཐུག་ལས་མི་དབང་འབྲུག་རྒྱལ་གསུམ་པ་གིས་མི་སེར་གྱི་ཁ་ཐུག་ལས་ཨ་ནི་བཟུམ་མའི་གི་ཡིད་ཆེས་དང་དད་པ་ཅིག་སྐྱེཝ་འདྲཝ་ཅིག་འབད་བ་ཅིན་ཞུ་དགོ་ཞུ་མས་ཟེར་སྨོ་ལགས། ཞུ་ཡི། ཅིག་འདུག་སྟེ་གི་སྦེ་ད་ཅི་རྒྱལཔོ་གཉིས་ཀྱི་རིགས་བསྒྲེས་ཏེ་གི་སྦེ་ར་མི་དབང་འབྲུག་རྒྱལ་གསུམ་པའི་གི་མཛད་བྱ་བཟང་པོ་ཅིག་ང་བཅས་ར་གིས་ད་རེས་སེམས་ཁར་དྲན་དགོཔ་ཅིག་ག་ཅི་ཡོད་ག་ཟེར། ད་འབྲུག་རྒྱལ་གསུམ་པ་འདི་དྲིན་ཆེ་ཤོས་ཅིག་ཨིན་ལགས། འབྲུག་རྒྱལ་ཁབ་ལུ་གནམ་མེད་ས་མེད་འབྲུག་རྒྱལ་ཁབ་ལུ་རྐྱངམ་ཅིག་མེན་པར་ཧི་མ་ལ་ཡ་གི་རི་རྒྱུད་ལུ་གནས་པའི་མི་འདི་ཚུ་ལུ་ཁོ་དྲིན་ཆེ་དྲགས་ཅིག་ཨིན་ཟེར་ཞུ་ནི་སྦེ། ག་ཅི་སྨོ་ཟེར་བ་ཅིན་ཁོ་གི་གསར་གཏོད་ཀྱི་ཕྱག་ལཱ་ལེ་ཤ་ཡོད་པ་ལགས། ཏེ་གནམ་ལོ་1952ལུ་ཡབ་འདི་ཞིང་ཕེབས་ཞིནམ་ལས་ཏེ་གསེར་ཁྲི་ལུ་ཕེབས་ཅི་ལགས་ཁོ། ཕེབས་ཅི་ཏེ་ཁོ་གིས་འབྲུག་རྒྱལ་ཁབ་མཐའ་དབུས་མེད་པ་ལུ་ཆིབས་བསྒྱུར་གནང་སྟེ་ལགས། ཞབས་ཐང་བྱོན་སྦེ་ཏེ་དེ་གི་གོ་བ་ལེན་དགོ་པས་པ་ལགས། མི་སེར་འདི་ག་དེ་སྦེ་ཡོདཔ་ཨིན་ན་ལགས། འདི་མཛད་འབད་ཞིནམ་ལས་ཏེ་ང་བཅས་འདི་སྒང་ཚུན་ཚོད་ལུ་འབྲུག་རྒྱལ་ཁབ་ནང་ལུ་ལུང་པའི་འགྲོ་ཐངས་འདི་ཁག་ཆེ་ཏོག་ཏོ་ཨིན་མས་ལགས། ཀལ་ཅར་ཟེར་མི་ལུང་པའི་འགྲོ་ཐངས་ཡི་གུ་ནང་ར་བརྩམས་ཏེ་མི་འོང་ལགས། ལུང་པའི་འགྲོ་ཐངས་དང་སྔར་ཞབས་དྲུང་གི་བཀའ་ཁྲིམས་ལ་སོགས་པ་ལུ་བརྟེན་ཏེ་ཏེ་རྩོད་གཞི་རེ་བྱུང་འབད་བ་ཅིན་འདི་དང་བརྟེན་ཏེ་ཕྱག་ལཱ་གནང་དགོ་པས་པ་ལགས། མཐུན་འགྲིག་བཟོ་ཐངས་དང་ཁྲིམས་བཀལ་ཐངས་ཉེས་བྱ་བཀལ་ཐངས་ལ་སོགས་པ། ཏེ་འདི་མི་བཏུབ་པས་ཟེར་མནོ་སྟེ་ཏེ་མི་དབང་ཞིང་གཤེགས་འཇིགས་མེད་རྡོ་རྗེ་དབང་ཕྱུག་གིས་ཏེ་ཁྲིམས་ཡིག་གསར་པ་འདི་བརྩམས་ནི་འགོ་བཙུགས་ཡི། དེ་འབདཝ་ད་ལུ་འདི་ལུང་པའི་འགྲོ་ཐངས་དང་འཁྲིལ་ཏེ་ར་ཨིན་ཟེར་ཞུ་ནི་སྦེ་ཨིན་ལགས། དེ་ལས་ང་བཅས་ར་གི་དམངས་གཙོའི་རིང་ལུགས་ཀྱི་གཞི་རྩ་བཟུམ་ཅིག་ཨིན་པས། ཏེ་ཚོགས་འདུ་ལ་སོགས་པ་བློ་གྲོས་ཚོགས་སྡེ་ལ་སོགས་པ་དེ་ལས་ཁྲིམས་ཁང་གོང་མ་ལ་སོགས་པ་དང་ཏེ་འདི་ཚུ་ཏེ་ང་བཅས་ར་གི་རྒྱལ་སྲིད་སྐྱོང་ཐངས་འདི་ཕྱག་ལཱ་གནམ་མེད་ས་མེད་མ་འདྲཝ་སྦེ་གནང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་རྒྱ་འབྲུག་གཉིས་ཀྱི་མཐུན་ལམ་གྱི་རྩ་བ་བཟུམ་ཅིག་ཨིན་པས། ཏེ་པཎྜི་ཏ་ནེ་རུ་གི་སྐུ་འཁོར་ལ་སོགས་པ་ཡང་ནཱ་བཞུགས་འབད་ཞིནམ་ལས་དེ་ལས་གནམ་ལོ་1960ལས་ང་བཅས་ཀྱིས་འཆར་གཞི་ལོ་ལྔའི་འཆར་གཞི་འདི་ཚུ་འགོ་བཙུགས་ཡི་ཟེར་ཞུ་ནི་སྦེ་ཨིན་ལགས། ད་ལོ་ལྔའི་འཆར་གཞི་འདི་ནཱ་གིས་མཁྱེན། གསོ་བ་ཤེས་རིག་སོ་ནམ་བརྒྱུད་འཕྲིན་འཁོར་ལམ་ལ་སོགས་པ་ག་ར་དེ་ལས་འགོ་བཙུགས་ཡི་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ལུ་ཁོ་གི་མཛད་བྱ་གི་མཐའ་མ་འདི་ག་ཅི་སྨོ་ཟེར་བ་ཅིན་འབྲུག་རྒྱལ་ཁབ་རང་དབང་རང་བཙན་བརྒྱ་ཆ་བརྒྱ་མྱོང་ནི་གི་ཕྱིར་དུ་རོགས་འཛམ་གླིང་སྤྱི་ཚོགས་ཟེར་མི་འདི་ནང་ལུ་གྲལ་ཁར་གཏོགས་དགོ་པས་མེན་ན་ལགས། ཏེ་འདི་ཚུན་ཚོད་འདི་མ་གཏོགས་པར་སྡོད་ནུག། ཏེ་ཁོ་གི་སྐུ་ཉག་གཅིག་གི་ཐུགས་རིག་དང་འོ་བརྒྱལ་ལུ་མ་གཟིགས་པར་ཕྱག་ལཱ་ཉིན་ནུབ་མེད་པར་གནང་ཞིནམ་ལས་གནམ་ལོ་1971ལུ་ཏེ་ཁོ་ར་གི་ཞིང་འདི་གི་འགྲོ་དོན་མཐའ་མ་བཟུམ་ཅིག་ཨིན་མས། ང་བཅས་ཏེ་འཛམ་གླིང་སྤྱི་ཚོགས་ནང་བཙུགས་བཏང་ད་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ང་གིས་འབད་བ་ཅིན་ཁོ་གི་ཕྱག་ལཱ་གི་ནང་ལ་ལས་ཏེ་གསེར་གྱི་རི་བཟུམ་ཅིག་ཨིན་མས་ཨ་ནི་ལགས། ལགས་སོ་ལགས་སོ། འཛམ་གླིང་སྤྱི་ཚོགས་ནང་ལུ་ང་བཅས་ར་འབྲུག་རྒྱལ་ཁབ་སྦེ་འཐུས་མི་སྦེ་འཛུལ་མི་འདི་འོང་ལགས། འབྲུག་རྒྱལ་གསུམ་པའི་གི་མཛད་བྱ་མཐའ་མ་བཀའ་དྲིན་སེམས་ཁར་དྲན་ཏེ་གི་སྦེ་བརྩི་སྲུང་ཞུ་དགོཔ་ཅིག་ཨིན་ཟེར་ཨིན་པས། བཀའ་གནང་མི་ཨིན་པས། བཀའ་དྲིན་ཆེ་ལགས། ད་གོ་རིམ་སྦེ་ར་འོངམ་ད་མི་དབང་འབྲུག་རྒྱལ་བཞི་པ་གིས་ཕེབས་ཨིན་པས་ཟེར། ད་མཁྱེན་རྒྱ་ཆེཝ་དེ་ལས་དབུ་ཁྲིད་བཟངམ་མི་དབང་འབྲུག་རྒྱལ་བཞི་པ་བཟུམ་ཅིག་འབདན་ད་རེས་འཛམ་གླིང་ནང་ལུ་ལོ་རྒྱུས་ཅིག་ག་ཅི་ར་སླབ་རུང་ང་བཅས་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལོ་རྒྱུས་ཐོན་ཨིན་པས་ཟེར། ང་བཅས་ར་གི་རྒྱལ་ཁབ་ཀྱི་འཛིན་སྐྱོང་དང་གོང་འཕེལ་གྱི་ལྟ་བ་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་གུ་གཞི་བཞགཔ་ད་ལུ་ཏེ་མི་དབང་འབྲུག་རྒྱལ་བཞི་པའི་གི་མཛད་བྱ་འདི་ཚུ་འདི་ཏེ་ང་བཅས་ཀྱིས་འདི་ཕོ་ར་མཐོང་མི་ཚུགས་པས་ཟེར། ཨིན་རུང་དྲག་ཤོས་ཀྱིས་ད་ཅི་གོང་ལུ་གསུངས་དོ་བཟུམ་སྦེ་ར་བཅུད་བསྡུ་སྟེ་གི་སྦེ་མི་དབང་འབྲུག་རྒྱལ་བཞི་པ་ད་རེས་ཞལ་བཞུགསཔ་ད་ལུ་ང་བཅས་ར་གི་ཁ་ཐུག་ལས་བཀའ་དྲིན་སེམས་ཁར་དྲན་ཏེ་གི་སྦེ་བརྩི་སྲུང་ཞུ་དགོཔ་སྨོན་ལམ་བཏབ་དགོཔ་འདི་ཚུ་ག་དེ་སྦེ་ར་ཡོད་ག་ཅིག་བཀའ་དྲིན་བསྐྱང་གནང་ཟེར། ནཱ་གིས་གསུངས་དོ་བཟུམ་སྦེ་ར་ཨིན། ད་འབྲུག་རྒྱལ་བཞི་པ་གི་མཛད་ཤུལ་དང་ཕྱག་རྗེས་འདི་ཚུ་ལུ་བལྟ་བ་ཅིན་མཐའ་ཡས་པ་མནོ་བསམ་ལས་འདས་པ་ཅིག་ཨིན་ལགས། ཏེ་ལེ་ཤ་དགོངས་འདི་གི་སྐོར་ལས། ཏེ་དེ་རེ་འབད་རུང་ད་ནཱ་གིས་གསུངས་དོ་བཟུམ་སྦེ་བཅུད་བསྡུ་དགོ་པས་ལགས། ཏེ་ཡབ་དགོངས་པ་ཆོས་དབྱིངས་སུ་བསྡུ་ཚརཝ་ཅིག་ཁོ་དགུང་ལོ་16དེ་ཅིག་ར་ཨིན་མས། ཏེ་གསེར་ཁྲི་ལུ་ཕེབས་ཅི། དེ་ལས་རྒྱལ་ཁབ་ཀྱི་ཆོས་སྲིད་གཉིས་ཀྱི་ཏེ་ཕྱག་ལཱ་འདི་ཕྱག་ལུ་བསྣམས་ཞིནམ་ལས་ཏེ་དེ་སྒང་འཆར་གཞི་གསུམ་པ་ཕྱེད་ཀ་དེ་ཅིག་ལྷོད་ནུག་ལགས། ང་བཅས་འབྲུག་རྒྱལ་ཁབ་ནང་ལུ་ཁོ་ཡར་ཁྲི་ཐོག་ལུ་ཕེབས་པའི་སྒང་ལས་ལགས། ཏེ་ལས་འགུལ་མང་རབས་ཅིག་བརྩམས་ཡི། འདི་ད་ལས་འགུལ་འདི་ཚུ་གི་སྐོར་ལས་དུམ་གྲ་ཅིག་ཞུ་བ་ཅིན་དང་པ་ ང་བཅས་ར་གི་མཐུན་རྐྱེན་གོང་འཕེལ་གནམ་མེད་ས་མེད་བཏང་ཡི་ལགས་འབྲུག་རྒྱལ་ཁབ་ནང་ལུ། དཔེར་ན་ད་གློག་མེ་ཆུ་ཁ་གློག་མེ་ལས་འགུལ་ལ་སོགས་པ་ཀུ་རི་ཆུ་ལ་སོགས་པ་ཏེ་འདི་གིས་སྦེ་ང་བཅས་རང་གི་རྐང་པ་རང་ལྷོང་ནི་ཟེར་མི་འདི་གི་ལྟ་བ་སྦོམ་ཅིག་ཁོ་ར་གི་ཐུགས་བསམ་ལས་ཏེ་འདི་ཚུ་མཛད་ཡི། དེ་ལས་ཡབ་ཀྱི་སྐབས་ལུ་ཏེ་འཁོར་ལམ་དང་འདི་བཟུམ་གྱི་ཤར་ཕྱོགས་ནུབ་ཕྱོགས་ཀྱི་ཁོངས་གཏོགས་ལུ་མ་ཅིག་བཀྲམ་མ་གཏོགས་ཏེ་ཡར་རྒྱས་གོང་འཕེལ་འདི་མཐའ་དབུས་མེད་པ་འདི་བཀྲམ་མ་ཚུགས་པས་ལགས། ཏེ་གནམ་མེད་ས་མེད་འདི་བཀྲམ་ཚུགས་ཡི་ཟེར་ཞུ་ནི་སྦེ་ཨིན་ལགས། འཆར་གཞི་དགུ་པ་ཚུན་ཚོད་ཏེ་ཞུ་ཡི་པ་ལགས། ཏེ་ཨིན་ཡང་ཁོ་ར་འཆར་གཞི་ལྷན་ཚོགས་ཀྱི་ཁྲི་འཛིན་སྦེ་ཕྱག་ལཱ་གནང་ཡི་ལགས། དེ་ལས་རྒྱལ་སྲིད་སྲིད་འཆར་གྱི་རྩ་བ་འདི་འབྲུག་རྒྱལ་བཞི་པ་གིས་ཡང་ཡབ་འཇིགས་མེད་རྡོ་རྗེ་དབང་ཕྱུག་བཟུམ་གྱི་དམངས་གཙོའི་རིང་ལུགས་ར་ཨིན། ཏེ་དེ་འབདཝ་ད་ལུ་དམངས་གཙོའི་རིང་ལུགས་ཀྱི་གཞི་འདི་ཏན་ཏན་ཆགས་ནི་གི་དོན་དག་ལས་ཧེ་མ་ལས་ར་དབང་ཆ་ཕྱིར་སྤེལ་ཟེར་མི་འདི་ཏེ་ཁོ་གི་སྲིད་ཀྱི་རྩ་བ་སྦོམ་ཅིག་ཨིན་ལགས། ཏེ་གནམ་ལོ་980ལུ་རྫོང་ཁག་ཡར་རྒྱས་ཚོགས་ཆུང་དང་དེ་གི་ལོ་10གི་ཤུལ་མ་ལུ་རྒེད་འོག་ཡར་རྒྱས་ཚོགས་ཆུང་ལ་སོགས་པ་ཏེ་དེ་བཟུམ་གྱི་ཕྱག་ལཱ་ཡང་གནམ་མེད་ས་མེད་གནང་ཡི། དེ་འབདཝ་ད་ལུ་ཕྱིའི་རྒྱལ་ཁབ་འདི་ཚུ་དང་ཏེ་ཕྱག་གནང་སྟེ་མཐུན་ལམ་བཟོ་ནི་འདི་ཏེ་རོགས་རམ་འདི་ཚུ་འབད་བ་ཅིན་རྒྱལ་ཁབ་སྣ་ཚོགས་ལས་རོགས་རམ་ཞུ་ཚུགས་ཡི་ལགས། དེ་སྒང་ལུ་ཏེ་ད་རིས་ནངས་པ་ཨ་ཙི་ཅིག་མེད་དེ་ལགས། ཏེ་ད་རང་བཙན་བརྟན་སྲུང་གི་འདི་ལོ་རྒྱུས་སླབ་པ་ཅིན་འདི་ཏེ་ད་དགྲ་ཆ་ལག་ཆ་རྣམ་པ་སྣ་ཚོགས་ཏེ་དེའི་སྐབས་ལུ་གྲུབ་ཚུགས་འབད་ཞིནམ་ལས་ཏེ་ཕྱིའི་དགྲ་ཨ་ཙི་རེ་གནམ་ལོ་1990 91དེ་ལས་གནམ་ལོ་2003འདི་ཚུ་ལུ་ཐོན་མི་འདི་ཐབས་ཀྱིས་སྦེ་ཏེ་གནམ་མེད་ས་མེད་འདི་མེདཔ་སྦེ་བཟོ་ཚུགས་ཅི། ཏེ་མཇུག་མཐའ་མཇུག་ར་ཁོ་གིས་ཕྱག་ལཱ་སྣ་ཚོགས་མཛད་ས་ལས་ང་བཅས་ཀྱི་རྩ་ཁྲིམས་ཆེན་མོ་འདི་ཏེ་འབད་ཞིནམ་ལས་ང་བཅས་འཛམ་བུ་གླིང་ནང་ལུ་ཏེ་དམངས་གཙོའི་རིང་ལུགས་ལེགས་ཤོམ་ཅིག་གི་གྲལ་ཁར་ང་བཅས་ར་ཚུད་མི་བཀའ་དྲིན་ཨིན། འདི་ག་ཅི་སྨོ་འདི་ཚུ་ཕྱག་ལཱ་དེ་ཚུན་ཚོད་ཀྱི་གྲུབ་འབྲས་ཐོན་དགོ་མི་གི་ག་ཅི་སྨོ་ཟེར་བ་ཅིན་ཁོ་ར་སྐུ་ཡོན་ཡང་གཟིགས། སྐུ་ཡོན་འདི་ག་ལུ་ཡང་ཡོད་ཟེར་ཞུ་ནི་སྦེ་ཨིན། ཀོ་ལི་ཕི་ཀེ་ཤཱན་འདི་ག་ལུ་ཡང་ཡོད་པ་ལགས། དེ་འབདཝ་ད་ལུ་རྟོགས་པ་འདི་གྲུབ་ཐོབ་བཟུམ་སྦེ་མངོན་པར་ཤེས་པ་འདི་མ་འོངས་པ་ལུ་ཨ་ནི་སྦེ་ཨ་ནི་སྦེ་འབྱུང་ཟེར་མི་འདི་སྐྱེས་བུ་དག་ཅིག་ལས་བརྒལ་མི་འོང་ཟེར་ཞུ་ནི་སྦེ། ཏེ་ང་བཅས་ཀྱི་འབྲུག་རྒྱལ་བཞི་པ་སྐྱེས་བུ་དམ་པ་ཨ་ནི་བཟུམ་ཅིག་ཨིན། ཏེ་ཁོ་ཡང་ཨོ་རྒྱན་དབང་ཕྱུག་བཟུམ་རྒྱལ་པོ་གཞན་བཟུམ་སྦེ་ལུང་གིས་འཛིན་པའི་རྒྱལ་པོ་ཅིག་ཨིན། དཔེར་ན་གཏེར་སྟོན་འབྲུག་སྒྲ་རྡོ་རྗེ་གིས་ཨོ་རྒྱན་གུ་རུ་གི་ལུང་བསྟན་ལྟར་དྲངས་ཏེ་གསུངས་མི་འདི་ནང་ལུ་ཏེ་ག་ཅི་སྨོ་ཟེར་བ་ཅིན་ཉམས་ཆག་ཅིང་སེམས་དགའ་ཏོག་ཏོ་ཡིད་འཕྲོག་པའི་གི་གྲོང་ཁྱེར་བདེ་ཆེན་ཆོས་གླིང་འོ་གྲོང་ཟེར་སླབ་དོ་མས་ལགས། འོ་མའི་གྲོང་ཟེར། ཏེ་ཨ་ནི་བཟུམ་ས་གནས་མིང་ཡོད་མི་འདི་ནང་ལུ་སྐྱེ་བའི་ལུང་བསྟན་འདི་འབྲུག་རྒྱལ་བཞི་པ་གི་ཨིན་ཟེར་ཏེ་ཨིན་པས་ལགས། ལགས་ལགས། ད་ལུང་གི་ཐད་ཁར་ལས་འབད་རུང་ལུང་བསྟན་གྱི་ཐད་ཁར་ལས་འབད་རུང་ཏེ་གཞན་དང་མ་འདྲ་བའི་གི་རྒྱལ་པོ་ཅིག་ཨིན་ཟེར་མི་དབང་འབྲུག་རྒྱལ་བཞི་པ་འདི། དེ་གི་ནང་དོན་ནི་ལས་ཁོ་ར་གི་མཛད་བྱ་དང་མཛད་ཤུལ་ཚུ་གཟིགས་པ་ཅིན་མ་འོངས་མངོན་གཟིགས་ཅན་གྱི་རྒྱལཔོ་ཅིག་ཨིནམ་ལས་བརྟེན་ཏེ་གིས་སྦེ་འདི་བཀའ་དྲིན་བསམ་ཁར་དྲན་དགོ་པས། ནཱ་དྲག་ཤོས་ཀྱི་བཀའ་ལ་བཀའ་དྲིན་ཆེ་ཟེར། ད་ད་རིས་བཟུམ་ཅིག་འབད་བ་ཅིན་ང་བཅས་ར་སྤྱི་གཙུག་གི་ཉི་ཟླ་དཔལ་མི་དབང་མངའ་བདག་རིན་པོ་ཆེ་མཆོག་གི་དབུ་ཁྲིད་བཟང་པོའི་གི་འོག་ལུ་ང་བཅས་ར་གི་རྒྱལ་ཁབ་འདི་ག་དེ་སྦེ་ཐལ་ཏེ་ཡོད་ག་ཟེར་མི་ཅིག་ནཱ་དྲག་ཤོས་ལས་སྦེ་བཀའ་དྲིན་བསྐྱང་དགོ་ནི་མས་ཟེར། ད་ཅི་ང་བཅས་ཀྱིས་ཞུ་དོ་བཟུམ་སྦེ་མངོན་པར་གཟིགས་པ་ཟེར་མི་འདི་ཏེ་མི་ལ་ལུ་གི་རྟོགས་པ་ལུ་ལས་བརྒལ་མི་འོང་། ང་བཅས་བཟུམ་ལུ་འདི་ག་དེ་འོང་ནི་ལགས། རྩ་ལས་མི་འོང་། ཏེ་དེ་འབདཝ་ད་ལུ་ད་ང་བཅས་ཀྱི་དཔྱད་པ་འདི་ང་བཅས་ཀྱི་བརྟག་དཔྱད་འདི་རྗེས་སུ་འཇུག་པ་འབད་དོ་བ་ལགས། ཧེ་མ་ག་དེ་སྦེ་འགྱོ་ནུག་ག་ཨ་ནི་ལྟ་སྟངས་འདི་བློ་སླབ་ཚུགས་ཟེར་ཞུ་ནི་སྦེ། ད་ང་བཅས་ཀྱི་ད་ལྟོ་གི་འབྲུག་རྒྱལ་ལྔ་པ་གི་རྒྱལ་སྲིད་བསྐྱང་བའི་སྐབས་ལུ་ད་ལྟོ་ཚུན་ཚོད་ལུ་ག་ཅི་བྱུང་ཡི་ཟེར་བ་ཅིན་ཏེ་སྐྱེ་རྒ་ན་འཆི་ང་བཅས་མི་ག་ར་ལུ་མྱོང་དགོ། ཏེ་ཨ་ལུ་སྐྱེཝ་ད་ལུ་ཏེ་བྱིས་པ་གི་སྨན་ཁང་སོ་སོ། ཏེ་རྒན་རྒོན་འདི་ཚུ་ལུ་ལྟ་མི་མེད་མི་འདི་ཚུ་ལུ་རྒས་གསོ་ཁང་དང་ཏེ་སྨན་ལ་སོགས་པ། ཏེ་ན་མི་ཚ་མི་འདི་ཚུ་ལུ་ཡང་ཏེ་དམིགས་བསལ་གྱི་ཞབས་ཏོག་རྒྱལ་པོའི་གི་ཁ་ལས་ཞབས་ཏོག་ཡོད་ལགས། ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་སྐབས་ཐོག་ཅིག་ཏེ་ན་གཞོན་མང་ཤོས་ཅིག་ཨིན་ལགས། ཕལ་ཆེར་མི་འདི་ན་གཞོན་འབད་དོ་པ་ལགས། ཏེ་ན་གཞོན་ལམ་སྟོན་དང་ན་གཞོན་ལམ་བཟང་ན་གཞོན་གྱི་རིག་རྩལ་བཟོ་གྲྭ་འཕྲུལ་ཁང་གི་རིག་རྩལ་འདི་ཚུ་འདི་ཏེ་གཏེར་བཟུམ་སྦེ་འབྲུག་རྒྱལ་ལྔ་པ་གིས་ལས་རིམ་སོ་སོ་བརྩམ་ནི་འདི་གིས་ཨ་ལུ་ལ་ལུ་ཚེམ་རྐྱབ་མི་ཨ་ལུ་ལ་ལུ་ཀེག་བཟོ་མི་ཨ་ལུ་ལ་ལུ་ལྕགས་རྡུང་མི་ཨ་ལུ་ལ་ལུ་ཚེམ་རྐྱབ་མི་ལ་སོགས་པ་ཏེ་ཀམ་པིའུ་ཊར་རྐྱབ་མི་ག་དེ་སྦེ་གི་རིག་རྩལ་འདི་ཏེ་གསོལ་རས་གནང་སྟེ་ཡོད་ཟེར་ཞུ་ནི་སྦེ། འདི་ནང་མ་ཚད་པར་ཨ་ལུ་སྟོང་སྟོང་སྦེ་ཏེ་ལྟོ་ཟན་དང་དེ་ལས་ཏེ་སི་ཀོ་ལར་ཤིཔ་ལགས་ཏེ་ཞབས་ཏོག་གནང་སྟེ་ཡོད་ཟེར་ཞུ་ནི་སྦེ་ལགས། ཨ་ལུ་འདི་ཚུ་ན་གཞོན་ལམ་བཟང་གི་དེ་གི་ལྷག་རྩི་རྒྱུ་མིན་འདུག། ད་ཏེ་བདེ་སྲུང་དང་རྒྱལ་སྲུང་ཟེར་ཏེ་ཁོང་ལག་གཡོག་མེད་མི་འདི་ཚུ་ལུ་ཡང་རྒྱལ་ཁབ་ཀྱི་ཞབས་ཏོག་གི་གོ་སྐབས་སྦོམ་གནང་སྟེ་ཡོད་ཟེར་ཞུ་ནི་སྦེ་ལགས། ད་མི་སེར་གྲོང་གསེབ་ནང་ལུ་བཞུགས་མི་འདི་ཚུ་གི་ཁོངས་གཏོགས་ལས་བལྟ་སྟེ་འབད་བ་ཅིན་ད་རྒྱུ་ནོར་གྱི་རྩ་བ་ཅིག་ས་ཡར་སོ་ནུག་མེན་ན་ལགས། ཏེ་ཨ་ནི་འདི་གི་སའི་སྐྱིད་སྡུག་འདི་ད་ཨེ་ཀར་འབུམ་སྦེ་ཡར་སོ་ནུག་ཟེར་ཞུ་ནི་སྦེ་ལགས། སའི་ཨེ་ཀར་འབུམ་སྦེ་ཡར་སོ་ནུག། ཏེ་ད་དེ་ལས་ཡར་ནཱ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་འབབ་ཁུངས་འབོར་ཆེ་ཏོག་ཏོ་བཟོ་ནི་གི་དོན་དག་ལས་འབྲུག་མི་སེར་གྱི་རྒྱུ་ནོར་ལས་འཛིན་ཚད་འཛིན་ལོ་ཚད་DHI་འདི་ཚུ་འགོ་བཙུགས་གནང་སྟེ་ད་གློག་མེ་སྦོམ་ལས་འགུལ་བཙུགས་ནི་དང་དེ་ལས་ཁོང་ཆ་ཁྱབ་ཀྱིས་གཞན་དང་གཞན་ཏེ་ཏི་རུ་ང་བཅས་ཀྱིས་འདི་ཧ་ཡང་གོ་མི་ཚུགས། ཏེ་རྒྱུ་དངོས་མིག་གིས་མ་མཐོང་བའི་གི་ཀྲིཔ་ཊོ་ཀ་རེན་སི་ཟེར་མི་འདི་ཚུ་ཡང་ཏེ་ད་ང་བཅས་ཀྱི་ཕུན་སུམ་ཚོགས་པའི་གི་གཞི་ཅིག་ལུ་ཡར་སོ་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་ད་དྲག་ཁག་གི་ཁོངས་ཚུ་ལས་བརྒལ་ཏེ་བལྟ་བ་ཅིན་ང་བཅས་ཀྱི་སྐོབ་ཚུགས་ཅན་གྱི་རྒྱལ་ཁབ་ཀྱི་བསྟན་སྲུང་དམག་མི་འདི་ཚུ་དང་འགག་སྲུང་དམག་མི་དེ་ལས་སྐུ་སྲུང་དམག་མི་འདི་ཚུ་ཕྱིའི་རྒྱལ་ཁབ་ལས་ཕར་ཏེ་ད་UN Peacekeeping Force ཟེར་མི་འདི་ཚུ་ནང་ལས་ཏེ་བཅའ་མར་གཏོགས་ཏེ་ལགས། ཏེ་ཁོང་ལུ་གནམ་མེད་ས་མེད་ཀྱི་ཕན་རླབས་བྱུང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་མཇུག་མཐའ་མཇུག་ར་ང་བཅས་ཀྱི་ད་ལྟོ་གི་འབྲུག་རྒྱལ་ལྔ་པའི་སྐབས་སུ་ལུ་ང་བཅས་ཀྱི་འབྲུག་རྒྱལ་ཁབ་ཀྱི་མི་སེར་དང་རྒྱལ་ཁབ་ཀྱི་ངོ་སོ་འདི་དགུང་དབྱིངས་ལུ་ལྷོད་ལྷོདཔ་བཟུམ་ཅིག་ཨིན་ལགས། འབྲུག་རྒྱལཔོ་ཁོ་ར་ཡང་ཏེ་ལེགས་བཤད་གནང་བ་གདན་འདྲེན་གཙུག་ལག་སློབ་སྡེ་ཐེམ་ཐེ་ཁ་ལས་ཕར་ཞུ། དེ་ལས་འདི་གིས་ཏེ་ད་དབུ་འཕང་མཐོ་བའི་གི་PhD་ལ་སོགས་པ་ཡང་ཕུལ། དེ་ལས་ཏེ་ད་འདི་ཏེ་ང་བཅས་ཀྱི་ཏེ་བློ་ཡུལ་ལས་འདས་པ་ཨིན་པས་ལགས། ཏེ་བདེན་པ་ཉེ་བར་བཞག་པའི་གི་གྲོང་ཁྱེར་GMC་ཨིན་ན་ལགས། གེལ་ཕུ་མའིནཌ་ཕུལ་སི་ཊི་ལ་སོགས་པ་འདི་ཏེ་ང་བཅས་ཀྱི་མི་ཕལ་པ་རང་བཟུམ་གྱིས་འབད་བ་ཅིན་འདི་ཕོ་ཚོད་ལས་ཡང་མི་མཐོངམ་མས། ཏེ་འདི་ཚུ་གིས་སྦེ་ང་བཅས་ཀྱི་རྒྱལ་ཁབ་འདི་ཏེ་ཐེམ་སྐས་ཡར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 ་ཏེ་སྐྱིད་པའི་ཞིང་ཟེར་མི་ཚུ་ནང་ལུ་ལྷོད་ནི་གི་ལམ་ལེ་ཤ་གསར་གཏོད་མཛད་དེ་འདུག་ཟེར་ཞུ་ནི་སྦེ་ཨིན་ལགས། གསེར་ཀོང་རྡོ་རྗེ་འཆང་གི་ཡུལ་ལྗོངས་སྤྱི་དང་བྱེ་བྲག་འབྲུག་ཡུལ་འདིར། མི་མཐུན་ཉེར་འཚེའི་མིང་ཡང་མི་གྲགས་ཤིང་། ས་སྐྱོང་མི་དབང་ཆབ་སྲིད་བརྟན་པ་དང་། འབངས་རྣམས་བདེ་སྐྱིད་དཔལ་ལ་སྤྱོད་པར་ཤོག་ཟེར་ཁོ་གིས་ར་བརྩམས་བཞག་ནུག་ལགས། ཏེ་གསེར་ཀོང་རྡོ་རྗེ་འཆང་འདི་གོང་ས་ཨོ་རྒྱན་དབང་ཕྱུག་གི་ཏེ་དགེ་བའི་བཤེས་གཉེན་བཟུམ་ཅིག་ཨིན་མས། ཏེ་ཁོ་རིས་མེད་ཨིན་མས་བླ་མ་ལགས། གོང་ས་ཨོ་རྒྱན་དབང་ཕྱུག་ཁོ་ར་ཡང་རིས་མེད་ཨིན་པས་ལགས། ཏེ་ཨ་ནི་བཟུམ་གྱི་སྨོན་ལམ་འདི་ཧེ་མ་ལས་ར་བྲིས་བཞག་ནུག། ང་བཅས་ཀྱིས་ལྷབ་ནི་ཅིག་ར་ཨིན་པས་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས་དྲག་ཤོས། ད་རེས་དྲག་ཤོས་དང་གདོང་སྐོར་རྐྱབ་དང་པ་ར་ང་ར་ཨ་ནི་བཟུམ་ལས་རིམ་དམིགས་བསལ་གྱི་ལས་རིམ་ཅིག་གི་དྲི་བ་དྲིས་ལན་ཞུ་ནི་གི་གོ་སྐབས་ཐོབ་མི་ལུ་གནམ་མེད་ས་མེད་སེམས་དགའ་ཡི་ཟེར། ད་རྒས་ཤོས་གནས་སྐབས་ཨམ་ཅིག་ཁ་ལུ་ལྷོདཔ་ད་ལུ་གདན་འདྲེན་ཞུ་སྟེ་གི་སྦེ་སྤང་ནང་ལུ་ང་བཅས་ཀྱི་ནཱ་རླུང་བསིལ་དུ་བ་དྲག་ཤོས་ཨ་ནི་སྦེ་དཀའཝ་སྤྱད་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ལགས། ག་ནི་བ་ཁག་ཆེཝ་འདི་ཐུགས་སྨོན་གནམ་མེད་ས་མེད་ལེགས་ཤོམ་སྦེ་གནང་དེས་ཟེར། ལགས་སོ། བཀའ་དྲིན་ཆེ་ལགས། ཏེ་ནཱ་གི་ཨ་ནི་ང་བཅས་ཀྱི་བགྲོ་གླེང་འབད་ས་འདི་ཡང་ང་བཅས་འབྲུག་རྒྱལ་ལྔ་པ་གི་ཐུགས་ལས་བྱུང་བྱུངམ་ཅིག་ཨིན་མས་པ་ལགས། གླིང་དཀར་ལྡུམ་ར་མེ་ཏོག་དང་ཡིད་འཕྲོག་པ་འདི་ཚུ་སྐྱེ་བཅུག་པའི་གི་ས་གནས་ཨ་ནི་བཟུམ་ཀླུ་གྲོང་ལོ་ལགས། ཀླུ་གྲོང་། ཀླུ་གྲོང་གླིང་དཀར་ནང་ལུ་ཏེ་ཁྱོད་ཀྱིས་ སྐྱེད་ཚལ་ལྡུམ་ར། ཀླུ་གྲོང་སྐྱེད་ཚལ་ལྡུམ་ར་གི་ནང་ན་ལུ་ང་བཅས་ར་གཉིས་བགྲོ་གླེང་འབད་ཚུགས་མི་འདི་ཡང་གནམ་མེད་ས་མེད་རྟེན་འབྲེལ་བཟང་པོ་ཅིག་ཨིན་པས། བཀའ་དྲིན་ཆེ་ལགས། བཀའ་དྲིན་ཆེ། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་14ལུ་མཛོད་ཁང་ཆུ་བཤལ་ནི་ཨིནམ་ལས་ དེའི་སྐབས་ཆུ་མཛོད་ཁང་ནང་ལས་ཧང་སྟོང་མ་ཆུ་སྦོམ་འོང་ནིའི་ཉེན་ཁ་ཚུ་ཡོདཔ་ལས་སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་ཆུ་བྱ་གི་ས་ཁོངས་ནང་སྡོད་མི་ཡོངས་ཀྱིས་ཆུའི་མཐའམ་དང་འགྱོ་ནི་ལས་འཛེམ་གནང་ཟེར་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་སྟབས་མ་བདེཝ་རེ་བྱུང་པ་ཅིན་སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་ཉེན་ཁ་ཚུ་མི་འབག་ཟེར་ཨིན་མས། དགེ་བསྙེན་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་དགེ་བསྙེན་ཁ་སྤྱི་འོག་ནང་ལུ་གཞུང་ལས་ལྕགས་ཀྱི་དྲ་མིག་རཝ་བསྒོར་ནི་གི་མ་དངུལ་གནང་སྟེ་ལཱ་ཚུ་འགོ་བཙུགས་ནི་ཨིནམ་ལས་ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་དགེ་བསྙེན་ཁ་སྤྱི་འོག་ནང་ལུ་ས་ཁྲམ་འཆང་ཡོད་མི་ག་ར་གིས་སྤྱི་ལོ་2024སྤྱི་ཟླ་12པའི་སྤྱི་ཚེས་22དྲོ་པ་ཆུ་ཚོད་10ལུ་ཆད་ལུས་མེད་པར་རྒེད་འོག་གི་ཡིག་ཚང་ནང་གྲོས་བསྡུར་ཞལ་འཛོམས་ནང་བཅའ་མར་གཏོགས་དགོཔ་དང་ག་དེམ་ཅིག་སྦེ་དེ་ནང་ལྷོད་མ་ཚུགས་པར་ཤུལ་ལས་སྟབས་མ་བདེཝ་དང་ས་ཆ་དང་འབྲེལ་བའི་ཞབས་ཏོག་ལེན་དགོ་པ་ཅིན་རྒེད་འོག་བདག་སྐྱོང་གི་ཁ་ཐུག་ལས་ངོས་ལེན་མི་འབད་ཟེར་ཨིན་མས། ཁ་གསལ་གྱི་དོན་ལུ་སྤྱི་འོག་ཚོགས་པ་དང་གཅིག་ཁར་17692775དང་ཡང་ཅིན་དམངས་མི་དང་གཅིག་ཁར་77644957ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བོརོཌ་ཀཱསཊ་ཨོ་ཊོ་མེ་ཤཱན་དང་པེ་ལེ་ཨའུཊ་སིསི་ཊེམ་ཚུ་བཀྲམ་སྤེལ་བཙུགས་སྒྲིག་ལྟ་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་14དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་འགོ་དཔོན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་20དྲོ་པ་ཆུ་ཚོད་10ལུ་ཐིམ་ཕུག་འབྲུག་གི་དངུལ་ཁང་ལས་འཛིན་ཡིག་ཚང་ཐོག་གཉིས་པའི་ནང་ལུ་སྦེ་རྒྱུ་དངོས་ཚུ་རིན་བསྡུར་ཚོང་སྒྱུར་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.bob.bt ནང་ལུ་གཟིགས་ནི་དང་ཡང་ཅིན་QR code scan མཛད་གནང་ཟེར་ཨིན་མས། བསམ་དོན་ཀུན་འགྲུབ་Education Consultancy and Placement Firm གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30ལས་ཉིནམ་ཆུ་ཚོད་1དང་སྐར་མ་30ཚུན་ཚོད་Australian Universities Day གི་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། དེ་ཡང་བསམ་དོན་ཀུན་འགྲུབ་Education Consultancy and Placement Firm གི་ཡིག་ཚང་བདེ་བ་ཁང་བཟང་སྒྲིང་ཁྱིམ་ཐོག་བཞི་པའི་ནང་ལུ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་Facebook page དང་77122773དང་77445544དེ་ལས་ཀླད་ཀོར་2339094དེ་བཟུམ་སྦེ་info@skstudy.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་འཇལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་1772052ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཆེན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། མཇལ་འདོད་ཡོད་མི་ཚུ་གིས་17444421དང་7771601 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། པད་གླིང་ཨེགསི་པོརཊསི་གིས་སྤྱི་ཟླ་12པའི་སྤྱི་ཚེས་10ལས་ཕུན་ཚོགས་གླིང་འབྲུག་བཟའ་སྤྱོད་ལས་འཛིན་གྱི་རིན་བསྡུར་ཁང་ནང་ལུ་དང་དེ་བཟུམ་སྦེ་ར་དགེ་ལེགས་ཕུག་ལུ་སྦེ་ཚལ་ལུ་ཚོང་སྒྱུར་འཐབ་ནི་འགོ་བཙུགས་ཡོདཔ་ཨིན་མས། ཚལ་ལུ་གོང་ཚད་ཀྱི་སྐོར་མཁྱེན་འདོད་ཡོད་པ་ཅིན་འབྲེལ་ཡོད་ཡོངས་ཀྱིས་ཕུན་ཚོགས་གླིང་ལུ་17115008དང་དགེ་ལེགས་ཕུག་ལུ་འབད་བ་ཅིན་17839136ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87འདི་སྤྱི་ཟླ་12པའི་སྤྱི་ཚེས་30ཚུན་བསྡུ་ལེན་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་སོའི་ཁྲལ་ཚུ་རང་སོའི་རྒེད་འོག་དང་ཁྲོམ་སྡེ་ཡིག་ཚང་དེ་ལས་ཡོངས་འབྲེལ་རིམ་ལུགས་MyRICB ཨེཔ་ཀྱི་ཐོག་ལས་བཏབ་གནང་ཟེར་མས། ཁ་གསལ་གྱི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་མཇལ་ནི་དང་ཡང་ཅིན་བཅད་ཁྲལ་དགོངས་ཡངས་ཨང་1818ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ཛའི། ནཱ་ལྟོ་སྦེ་ལོ་རྒྱུས་མ་སླབ་ལགས། ད་རིས་ཉིནམ་ཅིག་ཚུད་གོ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 ། ཡ། ཚུད་དོ་ཚུད་དོ་ཟེར་ཨམ་སྲུ་བྱང་དཔ་འདྲས་མེན་ན། ཧ་ཧ་མེན་ལགས་སར། ཨམ་སྲུ་བྱང་དོ་བ་གུ་ནཱ་འོང་པས། ནི་སྣུམ་འཁོར་གྱི་ཊ་ཡར་འདི་གིས་མ་པ་ལས་ལཱ་འབད་མ་བཏུབ་ཟེར་ལགས། ཏེ་ལོ་རྒྱུས་གོ་དོ་བཟུམ་ཅིག་འབད་བ་ཅིན་ཨ་ནི་སི་ཨེཊ་ཊ་ཡར་ཟེར་མི་འདི་གནམ་མེད་ས་མེད་ཆོག་འགྲོ་ཡོད་པའི་ལོ་རྒྱུས་མས་ཟེར་ལགས། ང་ཡང་འདི་ར་ལག་ལེན་འཐབ་དོ་ཏེ། ཝ་ཨིན་པས་ཏེ་ལགས། སི་ཨེཊ་ཊ་ཡར་འདི་སྤུས་ཚད་ག་ནི་བ་ལྡན་པའི་ཁར་ལུ་གོང་ཚད་ར་འབད་དེ་གིས་འབད་ས་ཅིག་རུང་ལེན་ཏོག་ཏོ་སྦེ་ཐོབ་ཟེར་ཞུ་ནི་སྦེ་ཨིན། དེའི་ནང་དོན་གཉིས་ལས་ང་བཅས་ར་གི་སྣུམ་འཁོར་ཆེ་ཆུང་ག་ར་གི་དོན་ལུ་སི་ཨེཊ་ཊ་ཡར་འདི་ཐོབ་མ་ཚད་གལ་སྲིད་སི་ཨེཊ་ཊ་ཡར་འདི་ཚར་གཅིག་བཙུགས་དཔ་འདྲཝ་ཅིག་འབད་བ་ཅིན་ཀི་ལོ་མི་ཊར་100000འདི་ཏེ་འཐུས་ཚར་གྱི་ག་ནི་ལཱ་མ་དགོ་པར་སྟབས་བདེ་ཏོག་ཏོ་སྦེ་བཏང་ཚུགས་ཟེར་ཞུ་ནི་ཨིན། ལྷག་པར་དུ་ཡང་ང་བཅས་ར་རྒྱལ་སྤྱི་གི་གནས་ཚད་ཀྱི་ནང་ར་ཌི་མིང་གི་རེནཌ་པ་རའིཛ་ཟེར་གསོལ་རས་ཐོབ་མི་འདི་ཨ་ནི་སི་ཨེཊ་ཊ་ཡར་འདི་རྐྱངམ་ཅིག་ཨིན་ཟེར་ཞུ་ནི་སྦེ་ཨིན། པ་ཝའི་སྣུམ་འཁོར་གྱི་འཁོར་ལོ་འདི་འབད་བ་ཅིན་མེན་ནི་ སར་ཀལ་ཊ་ཡར་ནང་ལས་ཐོབ་པའི་སི་ཨེཊ་ཊ་ཡར་འདི་ར་ཆོག་རེ་འདུག་སྨ་རེ་ལགས། ལོ་གཉིས་ཀྱི་ནང་འཁོད་ནང་ལུ་ཝ་རན་ཊི་ཟེར་སྣུམ་འཁོར་གྱི་འཁོར་ལོ་ག་ཡར་སོང་རུང་འབད་ཡར་སོང་རུང་ལོག་ནཱ་འོང་པ་ཅིན་ཁོང་གིས་ཟབ་ས་རྐྱབ་སྦེ་སོར་བྱིན་མས་ཟེར་མས། ས་གོ་འདི་འབད་བ་ཅིན་ཐིམ་ཕུག་བར་པའི་ས་མཇུག་ལམ་གྱི་ཉེ་འདབས་ལུ་ཡོདཔ་ད་སར་ཀལ་ཊ་ཡར་གྱིས་ད་རེས་ནངས་པ་དམིགས་བསལ་གྱི་དུས་ཚོད་ཀྱི་སྐབས་ཚོང་འབྲེལ་པ་ཚུ་ལུ་གོང་ཚད་བརྒྱ་ཆ་15ཚུན་མར་ཕབ་འབད་དེ་ཕུལ་དོ་ཡོདཔ་ཨིན། ཁ་གསལ་གྱི་དོན་ལུ་ང་བཅས་ཀྱི་ཕེསི་བུཀ་པེཇ་དང་ཨིནསི་ཊ་གརམ་དེ་ལས་ཊིཀ་ཊོཀ་ཝཊསི་ཨེཔ་ནང་ལུ་ཡང་ཅིན་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀསི་གིས་སྤྱི་ཟླ་12པའི་སྤྱི་ཚེས་26དང་སྤྱི་ཟླ་དང་པའི་སྤྱི་ཚེས་20ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་23དང་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ལྕང་གླིང་མའི་ཐང་ནང་ལུ་རྒྱལ་རབས་18རྒྱལ་ཡོངས་དུས་ཆེན་བརྩི་སྲུང་ཞུ་ས་ལུ་གྲལ་ཁར་གཏོགས་ནི་གི་དོན་ལུ་དང་དུས་ཆེན་གྱི་གླུ་སྟོན་ལས་རིམ་ནང་ལུ་གྲལ་ཁར་གཏོགས་ཏེ་ཡོད་མི་ཚུ་གིས་ཨེ་པཱལ་སི་ཊོར་དང་གུ་གཱལ་པི་ལེ་ནང་ལུ་ཡོད་པའི་བྷུ་ཊཱན་ཨེཔ་ཀྱི་ཐོག་ལུ་ཐོ་བཀོད་འབད་གནང་ཟེར་ཨིན་མས། རིམ་ལུགས་འདི་ནང་ལས་ཐོབ་པའི་ཀིའུ་ཨར་ཤོག་འཛིན་ཚུ་རྟེན་འབྲེལ་ཐང་འདི་ནང་ལུ་འཛུལ་ཞུགས་ཀྱི་དོན་ལུ་སི་ཀེན་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་1111ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནི་ལུ་དམིགས་ཏེ་འབྲེལ་ཡོད་འབྲུག་བརྒྱུད་འཕྲིན་གྱི་ཞབས་ཏོག་ལེན་མི་ཚུ་གིས་རང་གི་འགྲུལ་འཕྲིན་ནང་ལུ་རྩིས་ཤོག་བཙུགས་ཏེ་སྤྱི་ཟླ་12པའི་སྤྱི་ཚེས་17གྱི་ཚེ་སི་མཱརཊ་ཕོནསི་དང་ཕི་རི་ཌེ་ཊ་པི་ལཱནསི་ཐོབ་ནི་ལུ་སྤྲོ་བ་ལེན་གནང་ཟེར་ཨིན་མས། ག་ར་གིས་གོ་སྐབས་འདི་མ་ཆད་པར་བརྩོན་ཤུགས་བསྐྱེད་དེ་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རན་དོ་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 ས། རྒྱལ་ཡོངས་དུས་ཆེན་བརྩི་སྲུང་འབད་ནི་རན་དོ་ས། གཞན་རྒྱལ་ཁབ་དང་ང་བཅས་རའི་རྒྱལ་ཁབ་ནང་ལུ་ཏེ་རྒྱལ་ཡོངས་དུས་ཆེན་གྱི་ཉིནམ་བརྩི་སྲུང་ཞུ་མི་འདི་ཏེ་དུམ་གྲ་ཅིག་མི་འདྲ་ཟེར་ཞུ་ནི། ང་བཅས་ར་གི་རྒྱལ་ཁབ་ནང་ལུ་འབད་བ་ཅིན་རྒྱལ་ཡོངས་དུས་ཆེན་གྱི་ཉིནམ་འདི་རྒྱལ་གཞུང་དབུ་བརྙེས་པའི་གི་ཉིནམ་སྦེ་ཏེ་དེ་སྦེ་དུས་ཆེན་འདི་དེ་སྦེ་བརྩི་སྲུང་ཞུཝ་ཨིན་ཟེར་ཞུ་ནི་ཨིན་ལགས། སྤྱི་ལོ་1907ལས་ཚུར་ཏེ་ང་བཅས་ར་འབྲུག་གི་རྒྱལ་རབས་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་རྒྱལ་རབས་དང་པའི་གི་གསེར་ཁྲི་ཁར་བྱོན་ཚར་བའི་གི་ཤུལ་རྒྱལ་ཁབ་ནང་ལུ་དགའ་བའི་གི་ཉིནམ་ཤར་སྐྱིད་པའི་གི་བྲོ་འཁྲབ་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི་ཨིན་ལགས། འདི་ཚུ་ག་ར་ང་བཅས་ར་གི་རྒྱལ་ཁབ་ནང་ལུ་དབུ་ཁྲིད་བཟངམ་ཏེ་ཆོས་རྒྱལ་བྱང་ཆུབ་སེམས་དཔའ་རིམ་བྱོན་སྦེ་བྱོནམ་ལས་བརྟེན་ཏེ་གིས་སྦེ་ཨིན་ཟེར་ཞུ་ནི་ཨིན་ལགས། དུས་ཅི་གི་ཏེ་རྒྱལ་ཡོངས་དུས་ཆེན་ཐེངས་117པ་བརྩི་སྲུང་ཞུ་ནི་རིམ་པ་ལུ་ཉིནམ་བཞི་རྐྱངམ་ཅིག་ཨིན་ཟེར་ཞུ་ནི། ག་ར་ས་ས་དེ་དེ་གཙང་ལང་སྟེ་གིས་སྦེ་བཞུགས་བཞུགསཔ་འོང་ཟེར་ཞུ་ནི་ཨིན་ལགས། བཀྲ་ཤིས་བདེ་ལེགས་བཀྲ་ཤིས་བདེ་ལེགས་ཡོད། ཁྱེད་ར་ལུ་རྒྱལ་ཡོངས་དུས་ཆེན་བཀྲ་ཤིས་བདེ་ལེགས་ཡོད། བཀྲ་ཤིས་བདེ་ལེགས་ཡོད། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ལོག་སྟེ་ར་བསོད་ནམས་ཚེ་རིང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་རྒྱལ་ཡུམ་རྡོ་རྗེ་དབང་ཕྱུག་མཆོག་གིས་ད་རེས་རྡོ་སྐྱོང་ལ་འབྲུག་དབང་སྒྱུར་གྱི་ཚེས་10མཇལ་ཁ་གནང་ས་ལུ་དབུ་བཞུགས་གནང་ནུག། རྒྱལ་གཞུང་རྩིས་ཞིབ་དབང་འཛིན་དང་འཁྲིལ་བ་ཅིན་གཞུང་གི་མགྲོན་སྐྱོང་དང་སྤྲོ་སྟོན་གྱི་ཟད་འགྲོ་དང་ཐག་རང་གིས་བཅད་མི་གི་ཏེ་གནང་སྦྱིན་ཚུ་ཚུལ་མིན་སྤྱོད་དོ་ཡོད་པའི་གི་ས་གེ་ཡོདཔ་སྦེ་བཀོད་ནུག། འཛམ་གླིང་དངུལ་ཁང་གིས་ཏེ་འབྲུག་ལུ་གནམ་གཤིས་འགྱུར་བ་དང་རང་བཞིན་གྱི་རྐྱེན་ངན་ལུ་བརྟེན་ཏེ་སྦེ་སྟབས་མ་བདེཝ་ཐོན་མི་ཚུ་སེལ་ནི་གི་དོན་ལས་ཡུ་ཨེསི་ཌོ་ལར་ས་ཡ་40གི་གནང་སྦྱིན་ཆ་འཇོག་འབད་ཡོདཔ་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། མི་དབང་རྒྱལ་ཡུམ་རྡོ་རྗེ་དབང་ཕྱུག་མཆོག་གིས་ད་རེས་རྡོ་ཅུང་ལ་འབྲུག་དབང་རྒྱལ་ཚེས་བཅུ་མཇལ་ཁ་གནང་ས་ལུ་དབུ་བཞུགས་གནང་ཡོདཔ་ཨིན་མས། དེ་བཟུམ་སྦེ་མི་དབང་རྒྱལ་པོའི་གི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་དང་བྷའི་རོ་ཙ་ན་རིན་པོ་ཆེ་ཏེ་ངག་དབང་འཇིགས་མེད་འཇིག་རྟེན་དབང་ཕྱུག་དེ་ལས་བློན་ཆེན་དང་རྒྱལ་ཡོངས་ཚོགས་འདུ་གི་ཚོགས་དཔོན་རྒྱལ་ཡོངས་ཚོགས་སྡེ་གི་ཁྲི་འཛིན་དང་ལྷན་རྒྱས་གཞུང་ཚོགས་ཀྱི་སློབ་དཔོན་ཚུ་གིས་ཡང་གྲལ་བཞུགས་གནང་ནུག། ད་རུང་ཏེ་ཚེས་བཅུ་མཇལ་ཁ་གནང་ས་ལུ་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་སྦེ་འཛོམས་ཡོདཔ་ཨིན་མས། སྤྱི་ལོ་2011ལུ་གཞི་བཙུགས་གནང་མི་ཚེས་བཅུ་དེ་དྲག་ཁག་གསུམ་གྱི་དམག་མི་ཚུ་གིས་རང་སྲོག་ལུ་མ་ཕངས་པར་རྒྱལ་ཁབ་དང་མི་སེར་གྱི་མཐའ་དོན་ལུ་ཕྱག་ཕྱི་གང་དྲག་ཞུ་ཡོད་མི་ལུ་གུས་བཏུད་བཟུམ་ཅིག་སྦེ་བརྩི་སྲུང་ཞུཝ་ཨིན་མས། གཟའ་ལྷག་པའི་ཚེ་རྒྱལ་ཡོངས་དུས་ཆེན་ཐེངས་117པ་བརྩི་སྲུང་ཞུ་བའི་གི་ཚེ་ལས་རིམ་ཁག་ལེ་ཤ་ཡོད་མི་ཚུ་གི་གྲངས་སུ་རྒྱལ་ཁབ་ཀྱི་ཁྱད་ཆོས་བཟང་པོའི་གི་ལམ་སྲོལ་ཚུ་ཡང་བརྩི་སྲུང་ཞུ་དོ་བཟུམ་ཅིག་འོང་ནི་ཨིན་མས། ཏེ་རང་ལུགས་ཆིབས་གྲལ་བསང་ནི་ལས་འགོ་བཙུགས་ཏེ་སྦེ་མཇུག་བཀྲ་ཤིས་ལེགས་པའི་ཚུན་ཚོད་ལས་རིམ་ཚུ་ཆ་མཉམ་ར་རྒྱལ་ཁབ་ཀྱི་ལམ་སྲོལ་བཟང་པོའི་གི་ཁྱད་ཆོས་དང་བརྩི་མཐོང་ཚུ་དང་འབྲེལ་བ་ཡོད་མི་ཨིན་མས། ཏེ་རང་ལུགས་ཀྱི་ལམ་སྲོལ་འདི་ཚུ་ཁག་ཆེ་བའི་གི་རྒྱལ་ཡོངས་དུས་ཆེན་གྱི་སྐབས་ཕུལ་དོ་ཡོད་རུང་མི་མང་ཤོས་ཅིག་གིས་ར་ལམ་སྲོལ་འདི་ཚུ་ཁུངས་དང་དགོས་པ་ཚུ་ཧ་མི་གོ་དོ་ཡོདཔ་ཨིན་མས། སྙན་ཞུ་འདི་ནང་ལུ་ཏེ་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་ཀུན་བཟང་ལྷ་སྒྲོན་གྱིས་ལམ་སྲོལ་འདི་ཚུ་གི་ཁག་ཆེ་ཧིང་གི་སྐོར་ལས་ཕུལ་མི་འདི་གཟིགས་ཚུགས་ཟེར་ཞུ་ནི་ལགས། དུས་སྟོན་གྱི་སྐབས་མི་དབང་མངའ་བདག་རིན་པོ་ཆེ་རང་ལུགས་ཆིབས་གྲལ་བསང་སྟེ་གདན་འདྲེན་ཞུ་དོ་ཡོདཔ་ཨིན། ཆིབས་གྲལ་འདི་ཁག་ཆེ་བའི་དུས་སྟོན་ཚུ་ནང་སྐུ་མགྲོན་ཚུ་གདན་འདྲེན་ཞུ་ནིའི་དོན་ལུ་བསང་དོ་ཡོདཔ་ད་ཆིབས་ཟེར་བའི་ཚིག་འདི་རྟ་ལུ་གོཝ་ཨིནམ་ད་གྲལ་ཟེར་མི་འདི་གྱལ་གནང་མི་ལུ་གོཝ་ཨིན་མས། མ་པ་ཧེ་ཡོད་ནི་འདི་ཡོད་དོ་འོང་མས། ཏེ་ཨིན་རུང་གཙོ་བོ་འདི་ང་བཅས་ཀྱིས་ད་ལྟོ་གཞི་ག་ཅི་གུ་བཞགཔ་སྨོ་ཟེར་བ་ཅིན་སྔོན་སྟོན་པ་བཅོམ་ལྡན་འདས་ཡུམ་གྱི་དྲིན་ལན་གསབ་པའི་ཆེད་དུ་ལུ་དགའ་ལྡན་ལྷའི་ཕོ་བྲང་ནང་བྱོན། ལྷའི་ཡུལ་ལུ་བྱོན། ཏེ་ཡར་ལས་མར་བྱོནམ་ད་ལུ་ཏེ་དེ་ལས་ལྷ་ཚངས་པ་དང་བརྒྱ་བྱིན་ལ་སོགས་པ་ཚུ་གིས་ཏེ་བཀྲ་ཤིས་པའི་གླུ་སྙན་པའི་རོལ་མོའི་སྒྲ་ལ་སོགས་པའི་ཁ་ཐུག་ལས་སྦེ་གོ་རིམ་སྒྲིག་འབད་ཞིནམ་ལས་ཏེ་ང་བཅས་ཨ་ནི་གཞི་བཞག་སྟེ་གིས་སྦེ་ད་ལྟོ་འབད་རུང་ང་བཅས་ཏེ་བླམ་ཨིན་རུང་དཔོན་ཨིན་རུང་གོངམ་ཨིན་རུང་ག་ཅི་ཨིན་རུང་ང་བཅས་ཀྱིས་ལས་རིམ་ཅིག་དེ་སྦེ་བཟོ་སྟེ་གིས་སྦེ་ཏེ་ལམ་སྲོལ་ལུ་ཆགས་འདུག་ཟེར་དེ་སྦེ་ཞུ་ནི་སྦེ་ཨིན་ལགས། ལམ་སྲོལ་ཚུ་གི་གྲས་ལས་གཅིག་བྱིས་པའི་དཔའ་བོ་འདི་ཨིནམ་ད་དེ་ཡང་ཡོངས་གྲགས་ལུ་དཔོན་སློབ་ཨ་རྒས་ཧཱཔ་ཟེར་སླབ་མི་ཚུལ་ཁྲིམས་རྣམ་རྒྱལ་གྱིས་བརྩམས་བརྩམསམ་ཨིན་མས། བྱིས་པའི་དཔའ་བོ་འདི་བཟང་པོའི་བྱིན་རླབས་ཞུ་ནི་དང་མི་མཐུན་པའི་བགེགས་ཚུ་བཟློག་ནི་གི་དོན་ལུ་ཕུལཝ་ཨིན་མས། ཏེ་གོངམ་འདི་ག་ར་ཨིན་རུང་ཏེ་ཕར་ཆིབས་གྲལ་གྱི་ཐོག་ལས་ཞུ་བའི་སྐབས་སུ་ལུ་ཏེ་དེ་ལུ་གནོདཔ་བཀལ་མི་གི་ཏེ་མི་ངན་དང་ཏེ་དེ་ལས་དགྲ་འདི་ཚུ་ཡོད་ག་མེད་ག་བལྟ་ནི་གི་ཏེ་ད་སྲོལ་ཅིག་ཨིན་པས་ཟེར་ཞུ་ནི། དེ་ལས་ནང་ལྟར་དུ་འབད་བ་ཅིན་འདི་ཚུ་ག་ར་ཏེ་བླ་མ་ཡི་དམ་མཁའ་འགྲོ་ཆོས་སྐྱོང་འདི་ཚུ་གདན་འདྲེན་ཞུ་སྟེ་གིས་སྦེ་དཔའ་བོ་གི་ཐོག་ལས་འབད་ཞིནམ་ད་ལུ་ཏེ་གདན་འདྲེན་ཞུ་བའི་གི་ཆིབས་གྲལ་གྱི་རིམ་པ་ཅིག་ཨིན་པས་ཟེར། ཁག་ཆེ་བའི་དུས་སྟོན་རྒྱལ་ཡོངས་དུས་ཆེན་བཟུམ་ཚུ་འགོ་མ་བཙུགས་པའི་ཧེ་མ་ལྷ་ཆོས་སྐྱོང་སྲུང་མ་ཚུའི་དངོས་གྲུབ་ཞུ་ནིའི་དོན་ལུ་མར་ཆང་ཕུལ་སྲོལ་ཡོདཔ་ཨིན། ཆང་ཕུད་འདི་ཡང་ཁྲོ་ནང་བཀང་ཞིནམ་ལས་དེ་གུ་གཡང་འདྲེན་གསུམ་ལྷོང་དགོཔ་ཨིནམ་ད་གཡང་འདྲེན་གཅིག་ཆང་ཕུད་གཏོར་མའི་ཧོངས་ལུ་བཀོ། གཞན་མི་གཉིས་འདི་གཡས་དང་གཡོན་ཁ་ཐུག་ལུ་སྦེ་ལྷོང་དགོཔ་ཨིན་མས། སྔོན་ལྷ་དང་ལྷ་མ་ཡིན་འཐབ་རྩོད་འབད་བའི་སྐབས་སུ་ལུ་ལྷ་མ་ཡིན་འདི་ཚུ་ལུ་ཕམ། ལྷ་འདི་ཚུ་རྒྱལ་བའི་སྐབས་སུ་ལུ་ན་བ་གསོ་ཞིང་འཆི་བ་སློང་ཟེར། ན་བ་ང་བཅས་ན་མི་འདི་ཚུ་དྲག་ཚུགས་ནི་ཤི་མི་འདི་ཚུ་ཤི་མི་ལས་ལྷོང་ཚུགས་ནི་གི་འཆི་མེད་ལྷ་ཡི་བདུད་རྩི་སྦེ་བྱིན་གྱིས་བརླབས་གནང་ནུག་པ། གཙོ་བོ་འདི་ཁོ་ཏེ་ང་བཅས་རྟེན་འབྲེལ་ཕུན་སུམ་ཚོགས་པའི་སྐབས་སུ་ལུ་རྐྱེན་དང་བར་ཆད་ཞི་ནི། ནད་གདོན་བགེགས་ཀྱི་བར་ཆད་འདི་ཚུ་ཞི་ནི་གི་དོན་ལུ་སྦེ་ཏེ་དང་པ་ར་ཆང་ཕུད་གཏོརཝ་ཟེར་མི་འདི་གནས་ཚུལ་དེ་ལས་རྒྱུད་སྡེ་བཞིའི་ལྷ་ཚོགས་ཟེར་སླབ་ཨིན་ལགས། ཏེ་ཨ་ནི་ཚུ་ལུ་ཏེ་སྟབས་བདེ་ཤོས་འདི་ཏེ་ཆང་འདི་འབད་ནི་འདི་གིས་ཏེ་ཨ་ནི་སྦེ་ཆང་ཕུད་གཏོར་ནི་གི་ལུགས་སྲོལ་འདི་དེ་སྦེ་ཆགས། ཏེ་ རྣམ་རྒྱལ་དབང་ཕྱུག་ཆོས་ཀྱི་ཞབས་པད། བཀྲ་ཤིས་རེ་ཁ་མི་བརྗེད་གདོང་། བསྟོད་པའི་ཁྲི་ རྒྱལ་ཡོངས་དུས་ཆེན་གྱི་མཛད་རིམ་ཚུ་གི་གྲས་ལས་གཙོ་བོ་ཆེ་ཤོས་ཅིག་མི་དབང་མངའ་བདག་རིན་པོ་ཆེ་ལུ་སྐུ་གསུང་ཐུགས་རྟེན་གྱི་མཎྜལ་དང་ཞབས་བརྟན་ཕུལ་མི་འདི་ཨིན་མས། ཀུན་དགའ་བོ་ལ་སོགས་པ་འདི་ཚུ་གིས་ཏེ་སྐུ་ཚེ་ཞབས་པད་བརྟན་དགོ་པའི་གསོལ་བ་ཕུལ་མ་ཚུགསཔ་ལས་བརྟེན་ཞིནམ་ལས་དགུང་ལོ་80ལུ་དེ་སྦེ་ཞིང་ལུ་གཤེགས་ཅི་ཟེར་ཞུ་ནི་སྦེ། སངས་རྒྱས་ཁོ་ར་གིས་སངས་རྒྱས་བཅོམ་ལྡན་འདས་ཟེར་མི་འདི་རྫུ་འཕྲུལ་གྱི་རྐང་པ་བཞི་ལུ་བརྟེན་ཞིནམ་ལས་སྡོད་པ་ཅིན་འཁོར་བ་མ་སྟོངས་ཀྱི་བར་དུ་སྡོད་ཚུགས་ཟེར་གསུངས་རུང་ཁོ་ར་ རྣམ་ཅོ་བདུད་ཀྱིས་ཨེབ་སྟེ་གི་སྦེ་ཏེ་འདི་ལོ་རྒྱུས་ལེ་ཤ་ཡོད། ཏེ་ཨིན་རུང་ཁོ་གིས་ད་སངས་རྒྱས་ཀྱིས་བཞུགས་གནང་ཟེར་གསོལཝ་བཏབ་མ་ཚུགས་པ་ལུ་བརྟེན་ཞིནམ་སྦེ་བྱོན་སོ་ཡི་ཟེར། ཏེ་ཨ་ནི་འབདཝ་ད་ལུ་ང་བཅས་ཀྱི་བླ་མ་དམ་པ་འདི་ཚུ་རང་གི་དམ་ཚིག་དཔང་ལུ་བཙུགས་ཞིནམ་སྦེ་སྐུ་ཚེ་ཞབས་པད་བརྟན་གནང་ཟེར་ཞུ་དགོཔ་འདི་གནམ་མེད་ས་མེད་གལ་ཆེ་དྲགས་འབད་ནི་འདི་གིས་ཏེ་སྐུ་གསུང་ཐུགས་རྟེན་གྱི་རྟེན་སྐུ་ཡི་རྟེན་གསུང་གི་རྟེན་ཐུགས་ཀྱི་རྟེན་སོ་སོ་སྦེ་ཕུལ་དགོ་མི་འདི་གནས་ཚུལ་འདི་ཨིན་པས་ཟེར་ཞུ་ནི་སྦེ་ཨིན་ལགས། ནམ་ར་འབད་རུང་སྐུ་ཚེ་ཞབས་པད་བརྟན་མཛད་པ་དང་འཕྲིན་ལས་འདི་ཚུ་ཏེ་མངའ་བདག་རིན་པོ་ཆེ་ཁོ་རའི་གི་ཐུགས་དགོངས་གུ་ལྷགཔ་སྦེ་ཏེ་སྒྲུབ་བཅུག་ཟེར་བའི་གི་དོན་ལུ་ང་བཅས་ར་མི་སེར་ཡོངས་ཀྱི་ཁ་ཐུག་ལས་ཏེ་སྨོན་འདེབས་ཟེར་རུང་ང་བཅས་ཁ་ཐུག་ལས་སྨོན་ལམ་གྱི་མཚམས་སྦྱར་ནི་ཟེར་རུང་འདི་ག་ར་ཕར་བཅུད་བསྡུ་སྟེ་གི་སྦེ་ཏེ་ཞབས་བརྟན་འདི་ནང་ལུ་ཚུད་གདངས་དབྱངས་དང་བཅས་པའི་ལུས་ངག་ཡིད་གསུམ་བསྲེས་ཏེ་གི་སྦེ་མངའ་བདག་རིན་པོ་ཆེ་སྤྱི་གཙུག་གུ་བཀལ་ཏེ་གི་སྦེ་ཕུལ་བའི་གི་ཏེ་བརྟན་བཞུགས་ཅིག་ལུ་ཏེ་ཞབས་བརྟན་ཟེར་ཏེ་དེ་སྦེ་སླབ་ཨིན་ཟེར་ཞུ་ནི་ལགས། རྒྱལ་ཡོངས་དུས་ཆེན་འདི་ཁག་ཆེ་བའི་ནང་ལས་ཡང་ཉིནམ་འདི་གི་ཚེ་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་ལུ་བཀའ་དྲིན་རྗེས་སུ་དྲན་དགོཔ་འདི་ཁག་ཆེ་ཤོས་ཅིག་ཨིན་མས། དེ་འབདཝ་ལས་རྒྱལ་ཡོངས་དུས་ཆེན་སྒང་འབྲུག་གི་ཡབ་རྗེ་དམ་པ་མཆོག་ལུ་འབུལ་བ་ཡང་ཕུལ་དོ་ཡོདཔ་ཨིན། གོང་ས་ཨོ་རྒྱན་དབང་ཕྱུག་མཆོག་གིས་ཏེ་སྤྱི་ལོ་1907གྱི་ལོ་ལུ་ང་བཅས་ར་རྒྱལ་ཁབ་འདི་ཏེ་དབང་ཕྱུག་རྗེ་བཙུན་གྱི་རྒྱལ་ཁབ་རང་དབང་བརྙེས་པའི་གི་རྒྱལ་ཁབ་རྟེན་འབྲེལ་གཞི་བཙུགས་མཛད་གནང་ནུག་ཟེར། ཨ་ནི་ལས་ཚུར་ང་བཅས་ར་ལོ་ལྟར་བཞིན་དུ་རྒྱལ་ཡོངས་དུས་ཆེན་ཟེར་དེའི་སྐབས་སུ་ལུ་འབུལ་བ་འདི་ག་ཅི་ཕུལ་སྨོ་ཟེར་བ་ཅིན་ང་བཅས་ཁ་ཐུག་ལས་ཕུལ་ནི་སྦོམ་ག་དེ་མེད་དེ་འབད་ཅི་རུང་ཏེ་དུམ་གྲ་ཅིག་སྨོན་ལམ་བཏབ་སྟེ་གི་སྦེ་ཏེ་མཆོད་པའི་གི་རྫས་སུ་དམིགས་ཏེ་གི་སྦེ་ཨིན་ཟེར་བའི་གི་འབུལ་བ་ཅིག་ཏེ་དེ་སྦེ་ཕུལ་སྲོལ་འདུག་ཟེར་ཞུ་ནི་ལགས། རྒྱལ་ཡོངས་དུས་ཆེན་འདི་འབྲུག་མི་ག་ར་གཅིག་ཁར་འཛོམས་ཏེ་གཅིག་མཐུན་དང་དཔའ་ཉམས་ཀྱི་སྒོ་ལས་དབང་ཕྱུག་རྗེ་བཙུན་གྱི་མངའ་འོག་ལུ་དགའ་སྐྱིད་དང་ཞི་བདེ་འབྱུང་བཅུག་ཟེར་བའི་སྨོན་ལམ་བཏབ་ནིའི་དུས་ཚོད་ཅིག་ཨིན་མས། ཏེ་དུས་ཆེན་འདི་མཇུག་ལུ་བཀྲ་ཤིས་ལེགས་པའི་གི་མཇུག་བསྡུ་ནི་ཨིནམ་ད་དེ་ཡང་ལོ་དུས་ཅི་བཟུམ་སྦེ་སང་ཕོད་ཡང་ཞལ་ཡང་ཡང་མཇལ་བའི་སྨོན་ལམ་བཏབ་ནིའི་དོན་ལུ་ཨིན་མས། བཀྲ་ཤིས་གཡང་ཆགས་ཏེ་ནཱ་ལས་ཕར་རབ་ཏུ་གནས་ཏེ་གི་སྦེ་དགའ་བ་དང་སྐྱིད་པའི་ཉིནམ་འདི་ད་རེས་རྐྱངམ་ཅིག་མེན་པར་ནཱ་ལས་ཕར་མི་བརྒྱུད་ལས་མི་བརྒྱུད་ཀྱི་བར་ན་ཏེ་ཤར་བཅུག་ཟེར་བའི་གི་སྨོན་འདེབས་ཀྱི་ཚིག་ཏེ་ག་ར་གཅིག་ཁར་སྦེ་ཏེ་མཚམས་སྦྱར་ནི་གི་ཏེ་དུས་ཚོད་བཟང་པོ་ཅིག་ཨིན་པས་ཟེར། རྒྱལ་ཡོངས་དུས་ཆེན་བརྩི་སྲུང་ཞུ་བའི་སྐབས་རང་ལུགས་ཀྱི་ལས་རིམ་འདི་ཚུ་རྐྱངམ་ཅིག་གིས་མ་དོ་བར་ཕྱི་རུ་སྤྲོ་སྟོན་གྱི་ལས་རིམ་ད་རེས་ནངས་པ་ཡོངས་གྲགས་ཐོན་ཏེ་ཡོད་པའི་ཞབས་ཁྲ་འདི་ཚུ་ཡང་སྤྱན་འབུལ་ཕུལ་ནི་གི་ལས་རིམ་ཚུ་སྒྲིག་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་སངས་རྒྱས་ལྷུན་གྲུབ་དང་གཅིག་ཁར་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། དུས་ཅི་གི་རྒྱལ་ཡོངས་དུས་ཆེན་སྒང་ཡང་ཕྱི་རུ་འབྲུག་པའི་གི་སྙན་ཆ་དང་གླུ་གཞས་ཀྱི་ལས་རིམ་ཚུ་ཕུལ་ནི་གི་དོན་ལས་བཅའ་སྒྲིག་ཚུ་རྐྱབ་པའི་བསྒང་ར་འདུག། ཏེ་ན་ཧིང་རྒྱལ་ཡོངས་དུས་ཆེན་གྱི་སྐབས་ལུ་ལས་རིམ་འདི་ལེགས་ཤོམ་སྦེ་སོང་ཡོདཔ་ལས་དུས་ཅི་ལས་རིམ་འདི་རྒྱས་ཤིང་རྒྱསཔ་སྦེ་བརྩི་སྲུང་ཞུཝ་ཨིན་མས། དེ་གིས་སྦེ་མི་སེར་ཚུ་དགའ་སྤྲོ་དང་བཅསཔ་སྦེ་འབྲུག་པའི་གི་སྙན་ཆ་དང་གླུ་གཞས་ཀྱི་ལས་རིམ་འདི་ལུ་སང་ལངས་ཏེ་སྒུག་དོ་ཡོདཔ་ཨིན་མས། ཞབས་ཁྲའི་ལས་རིམ་འདི་ནང་ལུ་ཞབས་ཁྲ་འཐེན་མི་དང་སྙན་ཆ་དཀྲོག་མི་50ལྷགཔ་ཅིག་དང་གཅིག་ཁར་ཞབས་ཁྲ་རྐྱབ་མི་50དེ་ཅིག་གིས་གྲལ་ཁར་གཏོགས་ནི་ཨིན་མས། དེ་ཁར་མི་སེར་ཚུ་གིས་ད་རེས་ནངས་པའི་རིག་གསར་དང་སྤྱི་ལོ་1990ཡི་ལོ་གྲངས་ཀྱི་ཞབས་ཁྲ་ཚུ་བལྟ་ཚུགས་ནི་ཨིན་མས། ནེ་ཤ་ནཱལ་ཌེ་ནང་ལུ་བཅའ་མར་གཏོགས་ནི་གོ་སྐབས་ཐོབ་པའི་གནམ་མེད་ས་མེད་སེམས་དགའ་ཡི་ལགས། ཏེ་ང་ནི་འདི་ཅི་ང་ཞབས་ཁྲ་འཇའ་ཚོན་སླབ་མི་འདི་འཐེན་ནུག་ལགས། ཏེ་འདི་ཅི་སྦྱང་བ་ཡང་གནམ་མེད་ས་མེད་སྦྱང་བ་མ་བཏུབ་བཏུབ་སྦེ་འབད་དོ་ལགས། ཏེ་ང་ར་འདི་གམ་ཅིག་ཡང་མེན་མས། ཁོང་ནཱ་ཌེནསི་རྐྱབ་མི་ཚུ་གནམ་མེད་ས་མེད་སྦྱང་བ་མ་བཏུབ་བཏུབ་སྦེ་འབདཝ་མས་ལགས། ཏེ་ང་ཡང་གནམ་མེད་ས་མེད་སང་ལངས་ཏེ་ཨིན་ལགས། This year we have more time to practice, but it depends. དུས་ཅི་ང་བཅས་ལུ་སྦྱང་བ་འབད་ནི་གི་དུས་ཚོད་ལེ་ཤ་ཐོབ་པའི་ཁར་གྲལ་ཁར་གཏོགས་མི་ཚུ་ཡང་ལྕོགས་གྲུབ་ཡོད་མི་ཚུ་འབདཝ་ལས་ན་ཧིང་དང་ཕྱདཔ་ད་དུས་ཅི་གི་ལས་རིམ་ནང་ལེགས་ཤོམ་སྦེ་ཕུལ་ཚུགས། དེ་འབདཝ་ལས་འབྲུག་མི་ག་ར་ལྟདམོ་བལྟ་བར་འོང་བའི་རེ་བ་བསྐྱེད་དོ། I want everyone to come and cheering up for that Bhutanese dancer this time. དེ་བཟུམ་སྦེ་ཨེམ་སི་ཊུ་ཌིའོ་དང་བདེ་སྲུང་རིག་རྩལ་སྦྱོང་བརྡར་ལས་རིམ་དེ་ལས་རྒྱལ་པོའི་བདག་པོའི་ཡིག་ཚང་ནང་ལས་འགོ་འདྲེན་པ་ཚུ་གིས་ལས་རིམ་ཚུ་ལེགས་ཤོམ་སྦེ་བཟོ་ནི་གི་དོན་ལུ་ལཱ་ཚུ་འབད་ཡོདཔ་སྦེ་བཤད་ཅི། ད་བཅའ་སྒྲིག་གི་ཐད་ཁར་ལུ་འདི་ད་ང་བཅས་ཟླཝ་གཅིག་གཉིས་ཧེ་མ་ལས་ར་འགོ་བཙུགས་ཡི་ལགས། དུས་ཅི་གི་ང་བཅས་ཀྱི་ཕྱི་རུ་གི་ཤོ་འདི་གི་སྐོར་ལས་སླབ་སྟེ་འབད་བ་ཅིན་ལགས། ཏེ་མི་འདི་ཚུ་འདི་ག་ར་མ་པ་ལས་སང་ལང་འོང་ཟེར་མནོཝ་མས་ལགས། ག་ཅི་སྨོ་ཟེར་མི་འདི་ཚུ་ཁོང་ར་གིས་གསལ་གསལ་གྱིས་ད་དཔྱེ་འབད་བ་ཅིན་ཞབས་ཁྲ་འཐེན་མི་འབད་རུང་དུས་ཅི་གི་ལོ་འདི་ནང་ལུ་དེ་ལས་ཧེ་མ་གི་ལོ་འདི་ནང་ལུ་ཡང་ང་བཅས་ཀྱིས་ལ་ལུ་ལུས་ཏེ་ཡོད་པ་ཅིན་ཞབས་ཁྲ་དྲག་ཤོས་འདི་ཚུ་ཁོང་ར་གིས་གསལ་ཏེ་གིས་སྦེ་སྨོ་ལགས། ད་ཡུ་ཊུབ་ནང་འབད་བ་ཅིན་ག་གིས་མངམ་བལྟ་མི་འདི་སྨོ་ལགས། བིའུ་ཟེར་ཐོན་ཏེ་མས། པླེ་སའུནཌ་ཀླའུཌ་ནང་འབད་བ་ཅིན་པླེ་ཐོན་ཏེ་མས། ཨ་ནི་དྲག་ཤོས་འདི་ཚུ་ག་ར་ད་རིས་བལྟ་ནི་ཐོབ། ཏེ་ང་བཅས་ར་ཊིམ་གྱི་མིང་འབད་བ་ཅིན་ཨལ་ཕ་སི་ཟེར་འདི་ཚུ་གི་ཧོངས་ལས་ང་བཅས་དག་པ་ཅིག་ནང་འོང་སྟེ་གིས་སྦེ་བཅའ་སྒྲིག་རྐྱབ་སྟེ་གིས་སྦེ་ད་བདུན་ཕྲག་གསུམ་དེ་ཅིག་ཡར་སོ་ཟེར་ཞུ་ནི་ལགས། ཏེ་དུས་ཅི་ང་བཅས་ར་རྒྱལ་ཡོངས་དུས་ཆེན་ཏེ་ཐེངས་117གི་དོན་ལུ་ཏེ་ང་བཅས་ཧེ་མ་དང་ཕྱདཔ་སྦེ་མ་འདྲཝ་ཅིག་སྦེ་ཏེ་ད་རིས་ང་བཅས་ནཱ་སི་ཊེཇ་འདི་ཏེ་ཧེ་མ་དང་ཕྱདཔ་སྦེ་རྒྱ་སྦེ་སྦེ་སྦོམ་ཡར་དང་མར་སྦེ་སྦེ་སྦོམ་སྦེ་སྦེ་ཏེ་སྒྲིང་སྒྲི་སྦེ་རྐྱབ་སྟེ་གིས་སྦེ་ཡོད་ཟེར་ཞུ་ནི་ལགས། ད་རུང་དུས་ཡུན་ཆུ་ཚོད་ཕྱེད་དང་གཉིས་ཀྱི་གླུ་གཞས་ཀྱི་ལས་རིམ་འདི་གི་དོན་ལུ་ཁས་བླངས་པ་280དེ་ཅིག་གིས་གྲ་སྒྲིག་འབད་བའི་བསྒང་ར་ཡོདཔ་ཨིན་མས། དེ་དང་གཅིག་ཁར་མི་སེར་ཚུ་གིས་ཡང་ལས་རིམ་འདི་ལུ་ས་ལངས་ཏེ་ར་སྒུག་དོ་ཡོདཔ་སྦེ་བཤད་ཅི། ན་ཧིང་ཡང་རོགས་གནམ་མེད་ས་མེད་མ་བཏུབ་བཏུབ་སྦེ་ལས་རིམ་འདི་ཚུ་རྣམ་པ་སྣ་ཚོགས་སྦེ་བཅའ་སྒྲིག་རྐྱབ་སྟེ་གི་འདུག་པ་ལགས། ན་ཧིང་ཡང་གནམ་མེད་ས་མེད་སྤྲོ་བ་བཏོན་ཡི་ལགས། ད་དུས་ཅི་ཡང་ད་བཅའ་སྒྲིག་རྐྱབ་ཐངས་ལུ་བལྟ་བ་ཅིན་གནམ་མེད་ས་མེད་མ་འདྲཝ་ཅིག་སྦེ་ར་བཅའ་སྒྲིག་རྐྱབ་དེས་ཟེར་ཞུ་ནི་ལགས། ཏེ་དུས་ཅི་གི་གནམ་མེད་ས་མེད་སྤྲོ་བ་ཆེ་ནི་བཟུམ་སྦེ་ར་འདུག་ལགས། ང་འདི་གནམ་མེད་ས་མེད་སྤྲོ་བ་ཡོད་ཟེར་ཞུ་ནི་ལགས། ན་ཧིང་བཟུམ་ཅིག་འབད་བ་ཅིན་ནའིཊ་ཀོན་སརཊ་ནང་ང་བཅས་འབྲུག་པའི་མི་སེར་ག་ར་གཅིག་ཁར་འཛོམས་སྤྲོ་བ་བཏོན་དགའ་སྐྱིད་ངང་ལུ་སྡོད་པ་ལགས། ཏེ་དུས་ཅི་ཡང་ཨ་ནི་བཟུམ་ཅིག་འོང་དོ་འོང་མནོ་བའི་རེ་བ་དང་སྨོན་ལམ་ཡོད་ཞུ་ནི་ཨིན་ལགས། ཏེ་ང་བཅས་འབྲུག་པའི་མི་སེར་ཚུ་ག་ར་ནཱ་ལྕང་གླིང་ཐང་ནང་ལུ་སྦེ་ག་ར་གཅིག་ཁར་འཛོམས་དོ་འོང་མནོ་བའི་རེ་བ་ཡོད་ཞུ་ནི་ཨིན་ལགས། ག་ར་སྤྲོ་བ་བཏོན་གེ་ཞུ་ནི་ཨིན་ལགས། ཏེ་ལས་རིམ་འགོ་འདྲེན་འཐབ་མི་ཚུ་གིས་སླབ་མི་ནང་སྤྲོ་སྟོན་ལས་རིམ་གྱི་སྐབས་ལྟདམོ་བལྟ་མི་ཚུ་གི་ཉེན་སྲུང་གི་དོན་ལུ་མཚོན་ཆའི་རིགས་ཚུ་འབག་འོང་ནི་ལས་འཛེམ་དགོ་པའི་ཞུ་བ་འབདཝ་ཨིན་མས། ཤུལ་མའི་བདུན་ཕྲག་ནང་ལྟདམོ་བལྟ་མི་ཚུ་གིས་ལས་རིམ་འདི་འོས་ཆེམ་ཆེམ་སྦེ་བཟོ་ནིའི་དོན་ལུ་ལགཔ་ཁར་བཙུགས་ནི་གི་LEDགི་མཐུན་རྐྱེན་ཚུ་ཡང་ཐོབ་ཚུགས་ནི་ཨིན་མས། དེ་དང་གཅིག་ཁར་རྒྱལ་ཡོངས་དུས་ཆེན་གྱི་སྤྲོ་སྟོན་གྱི་ལས་རིམ་འདི་རེ་འདོད་ཡོདཔ་ལས་མི་ཚུ་གིས་འབྲུག་པའི་ཡོངས་གྲགས་ཡོད་པའི་ཞབས་ཁྲ་ཚུ་བཅའ་སྒྲིག་རྐྱབ་སྟེ་བརྩི་སྲུང་འབད་ནི་གི་དུས་ཚོད་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་སངས་རྒྱས་ལྷུན་གྲུབ་དང་གཅིག་ཁར་སེང་གེ་སྒྲོལ་མ་གིས་སྙན་ཞུ་ཕུལཝ་ཨིན། དུས་ཅི་གི་རྒྱལ་ཡོངས་དུས་ཆེན་གྱི་སྐབས་ལུ་འབྲུག་མི་ཕྱི་རྒྱལ་ལུ་སྡོད་མི་དང་རྒྱལ་ཁབ་ནང་འཁོད་ལུ་སྡོད་མི་ག་ར་ལུ་ཁ་རྗེ་རྒྱན་ཤོག་གི་གསོལ་རས་ཚུ་གཅིག་བ་གཅིག་ལྡིབ་སྦེ་ཡོདཔ་ཨིན་མས། ཏེ་གསོལ་རས་ཚུ་ཡང་སྣུམ་འཁོར་ཀར་དང་བའིཀ་དེ་ལས་རྒྱང་མཐོང་དང་འགྲུལ་འཕྲིན་དེ་བཟུམ་སྦེ་གནམ་གྲུ་གི་ཤོག་འཛིན་ཚུ་ཡོདཔ་ཨིན་མས། ཁ་རྗེ་རྒྱན་ཤོག་གི་དོན་ལས་མི་ཚུ་གིས་བྷུ་ཊཱན་ཨེཔ་ཟེར་མིའི་རིམ་ལུགས་ནང་ལུ་ཐོ་བཀོད་འབད་དགོ་ནི་ཨིནམ་ད་གསོལ་རས་ཐོབ་མི་ཚུ་ཡང་ལྕང་གླིང་མའི་ཐང་ནང་རྒྱལ་ཡོངས་དུས་ཆེན་གྱི་ཉིནམ་འདི་ཁར་ལུ་གསལ་བསྒྲགས་འབད་ནི་ཨིན་མས། རྒྱལ་གཞུང་རྩིས་ཞིབ་དབང་འཛིན་གྱིས་གཞུང་ལུ་མགྲོན་སྐྱོང་དང་སྤྲོ་སྟོན་གྱི་ཟད་འགྲོ་དང་ཐག་རང་བཅད་ཀྱི་གནང་སྦྱིན་གཉིས་ཆ་ར་གི་དོན་ལུ་ལམ་སྟོན་གསལ་ཏོག་ཏོ་ཅིག་སྟོན་དགོ་པའི་གྲོས་འདེབས་ཕུལ་ནུག། ཏེ་རྩིས་ཞིབ་སྙན་ཞུ་དང་འཁྲིལཝ་ད་ལུ་གཞུང་གིས་ཧེ་མའི་གི་ལོ་གསུམ་ནང་ལུ་དངུལ་ཀྲམ་ས་ཡ་126འགྲོ་སོང་བཏང་ཡོདཔ་ཨིན་མས། སྙན་ཞུ་ནང་ལུ་མགྲོན་སྐྱོང་དང་སྤྲོ་སྟོན་གྱི་ཟད་འགྲོ་དང་ཐག་རང་བཅད་ཀྱི་གནང་སྦྱིན་ཚུ་ནང་ལུ་གཞུང་དང་པའི་གི་སྐབས་ལས་ར་ཚུལ་མིན་སྤྱོད་མི་ཐོན་ཏེ་ཡོདཔ་ལས་ཏེ་དེ་ལུ་ཚ་གྱང་ཡོདཔ་སྦེ་བཀོད་ནུག། གཞུང་གིས་མགྲོན་སྐྱོང་དང་སྤྲོ་སྟོན་ཟད་འགྲོ་གི་དོན་ལུ་དངུལ་ཀྲམ་ས་ཡ་92འགྲོ་སོང་བཏང་ནུག། དེ་ནང་ལྷན་ཁག་10དང་མངོན་མཐོ་ཁྲིམས་ཀྱི་འདུན་ས་དེ་ལས་རྒྱལ་ཡོངས་ཚོགས་སྡེ་དང་རྒྱལ་ཡོངས་ཚོགས་འདུ་ལྷན་རྒྱས་གཞུང་ཚོགས་ཀྱི་ཡིག་ཚང་ཚུ་ཚུདཔ་ཨིན་མས། མ་དངུལ་འདི་ཡང་རྒྱལམོ་ཚུ་མགྲོན་སྐྱོང་འབད་ནི་དང་སྤྲོ་སྟོན་དང་ཁྱོམ་ཚུ་བྱིན་ནི་གི་དོན་ལས་ལག་ལེན་འཐབ་ཨིན་མས། ད་རུང་དེ་ནང་རྒྱལ་ཁབ་ཕྱི་དང་གཉིས་ལུ་གཞུང་འབྲེལ་ལྟ་སྐོར་གྱི་སྐབས་གཞུང་དོན་གྱི་འགྲོ་སོང་བཏང་ནི་ཚུ་ཡང་ཚུདཔ་ཨིན་མས། ལྷན་ཁག་དང་ལས་སྡེ་ཚུ་གིས་རང་དབང་ཐག་བཅད་ཀྱི་གནང་སྦྱིན་སྦེ་དངུལ་ཀྲམ་ས་ཡ་35འགྲོ་སོང་གནང་ཡོདཔ་ཨིན་མས། མ་དངུལ་འདི་ཡང་འགོ་དཔོན་ཚུ་གིས་ཐག་རང་བཅད་ཀྱི་སྒོ་ལས་ཟད་འགྲོ་བཏང་དོ་ཡོདཔ་ད་མ་དངུལ་ཚུ་ཡང་ནམ་དགོ་པའི་ཟེརཝ་ཅིག་བྱིན་དོ་ཡོདཔ་ཨིན་མས། ཏེ་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་དང་ཁོང་དང་འདྲ་མཉམ་གྱི་གོ་གནས་འཆང་མི་ཚུ་ལུ་མགྲོན་སྐྱོང་དང་སྤྲོ་སྟོན་གྱི་ཟད་འགྲོ་ཐོབ་ཚད་དངུལ་ཀྲམ་ས་ཡ་ཕྱེད་དང་གཉིས་ཨིན་རུང་མ་དངུལ་ཐེབས་ཚུ་ཡང་སྟབས་མ་བདེཝ་ག་ནི་ཡང་མེད་པར་བྱིན་བྱིན་ས་ཡོདཔ་ཨིན་མས། རྩིས་ལོ་2022ལས་2023གྱི་བར་ན་མགྲོན་སྐྱོང་དང་སྤྲོ་སྟོན་གྱི་འཐུས་འདི་ཧེ་མ་དངུལ་ཀྲམ་ས་ཡ་18དེ་ཅིག་འབད་ས་ལས་དངུལ་ཀྲམ་ས་ཡ་83མ་ལངམ་ཅིག་ལུ་ཡར་སེང་སོང་ནུག། སྙན་ཞུ་འདི་ནང་འདེམས་ཁོངས་ལྟ་སྐོར་ཚུ་གི་སྐབས་ཟད་འགྲོ་ཚད་ལས་བརྒལ་བཏང་མི་དང་རྩིས་སྒྲིག་མ་ཚུགས་མི་ཡང་ཐོན་ཡོདཔ་སྦེ་མཐོང་ནུག། ཏེ་དངུལ་རྐྱང་གི་གསོལ་ར་དང་ཤུལ་བཞག་དེ་ལས་གཞན་མི་དོན་དག་མེད་པའི་སྒོ་དང་དཀྱིལ་ར་ཚུ་གི་དོན་ལུ་ཡང་རང་དབང་ཐག་བཅད་ཀྱི་ཟད་འགྲོ་བཏང་ནུག་ཟེར་ཨིན་མས། གནས་སྟངས་ཅིག་ནང་ཐབ་ཚངཔ་ཅིག་ལུ་དངུལ་རྐྱང་གི་གསོལ་ར་དངུལ་ཀྲམ་30000བྱིན་ནུག་ཟེར་ཨིནམ་ད་གཞན་མི་དངུལ་རྐྱང་གི་གསོལ་ར་བྱིན་བྱིན་པའི་གནས་སྟངས་ལེ་ཤ་འདུག་ཟེར་ཨིན་མས། སྙན་ཞུ་འདི་ནང་བློན་པོ་ཚུ་གིས་ཕྱག་ཞུ་སྟེ་འགྱོ་མི་དེད་གཡོགཔ་དང་སྲུང་སྐྱོབ་ཚུ་ལུ་བྱིན་ཡོད་པའི་གསོལ་ར་འདི་ཚུ་གཞུང་གི་མ་དངུལ་ལས་ཨིནམ་ལས་འདི་ཚུ་བྱིན་དགོཔ་སྦེ་མ་མཐོང་ཟེར་བཀོད་ནུག། དེ་ལས་སྙན་དར་དང་སེམས་གསོ་དེ་ལས་དངུལ་རྐྱང་གི་གསོལ་ར་ཚུ་མགྲོན་སྐྱོང་དང་སྤྲོ་སྟོན་གྱི་ཟད་འགྲོ་ནང་ལས་སྤྲོད་དོ་ཡོདཔ་ལས་སྙན་ཞུ་ནང་འགྲོ་སོང་འདི་ཚུ་རང་དབང་ཐག་བཅད་ཀྱི་གནང་སྦྱིན་ལས་གཏང་དགོ་ཟེར་ཨིན་མས། ཏེ་རང་དབང་ཐག་བཅད་ཀྱི་གནང་སྦྱིན་འདི་ཚད་གཞི་བཟོ་སྟེ་ཟླ་རིམ་གྱི་དངུལ་ཕོགས་དང་གཅིག་ཁར་སྤྲོད་དོ་ཡོདཔ་ཨིན་མས། ཏེ་རང་དབང་ཐག་བཅད་ཀྱི་གནང་སྦྱིན་གྱི་ཐད་ལུ་རྒྱབ་སྐྱོར་འབད་ནིའི་དོན་ལས་དཔྱད་ཡིག་དང་ཡིག་ཆ་ཚུ་བཏོན་དགོ་པའི་འགན་ཁུར་མེད་མི་ལས་བརྟེན་མ་དངུལ་ལག་ལེན་འདི་དྭངས་གསལ་མིན་འདུག་ཟེར་ཨིན་མས། དེ་ཡང་རང་དབང་ཐག་བཅད་ཀྱི་གནང་སྦྱིན་ལས་གཏང་དགོ་པའི་འགྲོ་སོང་ཚུ་ཡང་མགྲོན་སྐྱོང་དང་སྤྲོ་སྟོན་གྱི་ཟད་འགྲོ་ལས་བཏངམ་མས་ཟེར་ཨིནམ་ད་དེ་གིས་གནང་སྦྱིན་ཐོབ་མི་དེ་ལུ་འོང་འབབ་ཁ་སྐོང་བཟུམ་ཅིག་ཨིན་མས་ཟེར་བཀོད་ནུག། གཞུང་རིམ་མཇལ་མི་ཚུ་གིས་ལམ་སྟོན་ཚུ་བཟོ་དོ་ཡོད་རུང་དབང་འཛིན་གྱིས་བཀོད་མི་ནང་ལམ་སྟོན་འདི་ཚུ་གསལ་ཏོག་ཏོ་ཅིག་མིན་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ད་ས་དྲོ་པ་ཆུ་ཚོད་10དེ་ཅིག་ཁར་ལུ་དར་དཀར་ན་གཙང་ཁ་རྒེད་འོག་གི་དགེ་ལེགས་ཆུ་སྤྱི་འོག་ནང་ལུ་གནས་སྐབས་ཀྱི་ཁྱིམ་ཅིག་རྒྱུ་ཅ་ལ་དང་གཅིག་ཁར་ལུ་མེ་གིས་འཚིག་སོཔ་ཨིན་མས། ཏེ་རྐྱེན་ངན་འདི་བྱུང་བའི་གི་སྐབས་ལུ་ཁྱིམ་གྱི་ཇོ་བདག་འདི་ཕྱི་ཁར་ལཱ་འབད་བར་སོང་ཡོདཔ་མ་ཚད་ཁོ་རའི་ཨ་ལུ་གཉིསཔོ་འདི་སྤུན་ཆ་གི་ཁྱིམ་ནང་ལུ་ཡོདཔ་ཨིན་མས། གནས་ཚུལ་བྱུང་ཁུངས་དང་འཁྲིལ་བ་ཅིན་མེ་རྐྱེན་འདི་གློག་མེ་ལས་བརྟེན་ཏེ་གིས་སྦེ་བྱུང་ཡོདཔ་བཟུམ་ཅིག་སྦེ་ཨིན་རུང་ཏེ་ད་ལྟོ་དབང་འཛིན་ཚུ་གིས་གནད་དོན་འདི་གི་སྐོར་ལས་ཞིབ་དཔྱད་ཚུ་འབད་བའི་བསྒང་ར་འདུག། རྒྱལ་སྤྱིའི་ཨ་ལུའི་མ་དངུལ་འདི་འབྲུག་ལུ་གཞི་བཙུགས་འབད་དེ་མི་ལོ་50ལང་ཡོདཔ་ད་ཚོགས་པ་འདི་གིས་འབྲུག་ལུ་ཨ་ལུ་དང་བཟའ་ཚང་དེ་ལས་ན་གཞོན་ཚུ་གི་མི་ཚེ་གནས་སྟངས་ཡར་དྲག་བཏང་ཚུགས་ཏེ་ཡོདཔ་ཨིན་མས། ཏེ་འབྲུག་དང་རྒྱལ་སྤྱིའི་ཨ་ལུའི་མ་དངུལ་གཉིས་མཉམ་འབྲེལ་འབད་དེ་སྦེ་མི་ལོ་50འཁོར་བའི་གི་དུས་སྟོན་འདི་ད་རིས་བརྩི་སྲུང་ཞུ་ཡོདཔ་ཨིན། སྤྱི་ལོ་1974ལུ་འབྲུག་དང་རྒྱལ་སྤྱིའི་ཨ་ལུའི་མ་དངུལ་གཉིས་མཉམ་འབྲེལ་འབད་བའི་ཤུལ་ལུ་ཚོགས་པ་འདི་གིས་འབྲུག་ལུ་གསོ་བ་དང་གཙང་སྦྲ་དེ་ལས་ཤེས་རིག་ཚུ་བརྩིས་ཏེ་གཞན་མི་ས་གོ་ཧ་ལམ་ཅིག་ནང་ར་རྒྱབ་སྐྱོར་འབད་ནུག། ཏེ་ཚོགས་པ་འདི་གིས་འབྲུག་ལུ་རྒྱབ་སྐྱོར་དང་པ་ར་བཀྲ་ཤིས་སྒང་དང་རྩི་རང་ལུ་གཙང་སྦྲ་དང་ལྡན་པའི་འཐུང་ཆུ་བཏོན་ནིའི་ལས་འགུལ་འདི་ཨིན་མས། དེ་གི་ཤུལ་ལས་གཞན་མི་རྒྱབ་སྐྱོར་ཚུ་འཕྲོ་མཐུད་དེ་ར་འབད་ནུག། ཧེ་མའི་ལོ་50གི་ནང་འཁོད་ང་བཅས་ཀྱིས་ཨ་ལུ་ཧ་ལམ་ཅིག་ར་ནད་གཞི་ལས་བཀག་ནིའི་དོན་ལུ་སྨན་ཁབ་ཚུ་བཙུགས་ཡོདཔ་མ་ཚད་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་དེ་ལས་སློབ་གྲྭ་ཆུང་བ་ནང་འགྱོ་མི་ཚུ་ཡང་ཡར་སེང་འབད་ཚུགས་ཅི། ད་རུང་ང་བཅས་ཀྱིས་འབྲུག་གི་ས་གནས་ཐེམ་ཐེ་ཁ་ལས་ཕར་ཆབ་གསང་ཚུ་རྐྱབ་སྟེ་གཙང་སྦྲ་དང་ལྡནམ་སྦེ་བཟོ་ཡི། ཏེ་ད་རེས་རྒྱབ་སྐྱོར་འབད་མི་གྲུབ་འབྲས་ཚུ་ལེགས་ཤོམ་སྦེ་ཐོན་ཏེ་ཡོད་རུང་ད་རུང་ད་ལས་ཕར་འབད་དགོཔ་རྐྱབ་དགོཔ་ཚུ་ཡོད་ཟེར་བཤད་ཅི། We're seeing a big challenge in mental health as many countries ནད་ཡམས་ཀྱི་ཤུལ་ལས་སེམས་ཁམས་ནད་གཞི་གི་ཐད་ཁར་སྟབས་མ་བདེཝ་སྦོམ་སྦེ་ར་ཐོན་ས་མཐོང་ཅི། དེ་བཟུམ་སྦེ་དཔལ་འབྱོར་གོང་འཕེལ་བཏང་ནིའི་དོན་ལུ་གོ་སྐབས་ལེ་ཤ་ཡོད་རུང་ང་བཅས་ཀྱིས་ཨ་ལུ་ཚུ་ལུ་ཤེས་ཡོན་དང་འཕྲུལ་རིག་ཚུ་ཤེསཔ་སྦེ་བཟོ་དགོཔ་ཁག་ཆེཝ་སྦེ་མཐོང་ཡི། ད་རུང་ཨ་ལུ་དང་ན་གཞོན་ཚུ་ལུ་དུས་རབས་21པའི་ནང་དགོ་པའི་རིག་རྩལ་ཚུ་ཐོབ་སྦེ་བཟོ་སྟེ་ཁོང་ཆ་ཁྱབ་ཀྱིས་འབྲུག་རྒྱལ་ཁབ་ཡར་རྒྱས་བཏང་ནི་ནང་ལྷན་ཐབས་འབད་ཚུགསཔ་སྦེ་བཟོ་དགོ། Skills so they can contribute to Bhutan's prosperity. ཏེ་ཉིནམ་བརྩི་སྲུང་དང་འབྲེལ་འབྲུག་གི་ཨ་ལུ་ཚུ་གི་གནས་སྟངས་ཡར་དྲག་འགྱོ་ཡོད་པའི་སྐོར་ལས་པར་གྱི་འགྲེམས་སྟོན་ཅིག་ཡང་འབད་ནུག། དེ་དང་གཅིག་ཁར་ཚོགས་པ་འདི་དང་འཁྲིལཝ་ད་ཁོང་གིས་འབྲུག་གཞུང་དང་གཅིག་ཁར་སྟབས་མ་བདེཝ་ཡོད་མི་ཚུ་སེལ་ནི་གི་དོན་ལུ་ཤུལ་ལས་ཡང་ལཱ་གཅིག་ཁར་འབད་དེ་ར་སྡོད་འོང་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། འཛམ་གླིང་དངུལ་ཁང་གིས་འབྲུག་ལུ་གནམ་གཤིས་འགྱུར་བ་དང་རང་བཞིན་གྱི་རྐྱེན་ངན་ལུ་བརྟེན་ཏེ་སྦེ་སྟབས་མ་བདེཝ་ཐོན་མི་ཚུ་སེལ་ནི་གི་དོན་ལས་ཡུ་ཨེསི་ཌོ་ལར་ས་ཡ་40གི་གནང་སྦྱིན་ཆ་འཇོག་འབད་ནུག། འབྲུག་རྒྱལ་ཁབ་ནང་ལུ་ཏེ་འོང་འབབ་ཀྱི་གཞི་གཙོ་བོ་ར་གློག་མེ་ལས་འགུལ་ལུ་བརྟེན་ཏེ་ཡོད་རུང་རང་བཞིན་གྱི་རྐྱེན་ངན་མཚོ་འབག་འོང་ནི་དང་ཆུ་རུད་ཐོན་ནི་དེ་ལས་ས་ཡོམ་དང་ནགས་ཚལ་གྱི་ཏེ་མེ་རྐྱེན་གྱི་ཉེན་ཁ་ཚུ་སྦོམ་སྦེ་ར་ཡོདཔ་ཨིན་མས། དེ་འབདཝ་ལས་མ་དངུལ་འདི་གིས་དེ་བཟུམ་གྱི་རྐྱེན་ངན་ཚུ་མ་ཐོནམ་ལས་ར་བཀག་ནི་གི་ཐབས་ལམ་དང་གྲ་སྒྲིག་ཚུ་འབད་དེ་སྦེ་རྒྱལ་ཁབ་ཀྱི་གཞི་རྟེན་མཐུན་རྐྱེན་དང་དཔལ་འབྱོར་ཉམས་སྲུང་འབད་ནི་གི་དམིགས་ཡུལ་བསྐྱེདཔ་ཨིན་མས། འབྲུག་ལུ་གློག་མེ་ལས་འགུལ་ཚུ་ཆུ་རུད་དང་ས་རུད་དེ་ལས་གཞན་གནམ་གཤིས་ལས་བརྟེན་པའི་གནོད་པ་ཚུ་འབྱུང་ནི་གི་ཉེན་ཁ་སྦོམ་སྦེ་ར་ཡོདཔ་ཨིན་མས། ཏེ་ཉེན་ཁ་འདི་ཚུ་ཐོན་མ་བཅུག་ནིའི་དོན་ལུ་འབྲུག་ལུ་ལམ་སྟོན་འདི་ཚུ་དུས་མཐུན་བཟོ་སྟེ་འདུག། ད་རུང་མ་དངུལ་འདི་གིས་འབྲུག་རྒྱལ་ཁབ་ནང་ཆུ་ལས་བརྟེན་པའི་རྐྱེན་ངན་ཚུ་མར་ཕབ་འབད་ནིའི་དོན་ལུ་འཆར་གཞི་ཚུ་ལེགས་ཤོམ་སྦེ་བརྩམས་ཏེ་ནུས་ཤུགས་ཀྱི་ལས་སྡེ་ཚུ་ཡུན་བརྟན་སྦེ་གནས་ནི་ལུ་གཙོ་རིམ་བཟོ་ནི་ཨིན་མས། ཏེ་གནས་ཚུལ་གསར་བཏོན་ཅིག་ནང་འབྲུག་ལུ་ཡོད་པའི་འཛམ་གླིང་དངུལ་ཁང་གི་མདོ་ཆེན་ཨབ་དུ་ལའི་སེག་གིས་སླབ་མིའི་ནང་འབྲུག་གཞུང་དང་འཛམ་གླིང་དངུལ་ཁང་གི་བར་ན་ཧེ་མ་ལས་ར་མཉམ་འབྲེལ་འབད་དེ་ཡོདཔ་ལས་ད་རེས་ཀྱི་མ་དངུལ་འདི་གིས་འབྲུག་རྒྱལ་ཁབ་ནང་གནམ་གཤིས་འགྱུར་བའི་རྐྱེན་ངན་བཀག་ནིའི་དོན་ལུ་ཁག་ཆེ་བའི་གཞི་རྟེན་མཁོ་ཆས་ཚུ་ཡར་དྲག་བཏང་ནི་ལུ་ཕན་ཐོགས་ཚུགས་ཟེར་ཨིན་མས། དེ་བཟུམ་སྦེ་རྒྱལ་སྤྱིའི་ཚོགས་པ་ཅིག་ཨིན་མི་གནམ་གཤིས་ཀྱི་མ་རྩ་གཞི་བཙུགས་མ་དངུལ་དང་ཇ་པཱན་དང་འཛམ་གླིང་དངུལ་ཁང་ལས་རིམ་གྱིས་འབྲུག་ལུ་རྐྱེན་ངན་མར་ཕབ་ཀྱི་ཐབས་ལམ་ཚུ་བཏོན་པར་ཁྱད་ཆོས་ཀྱི་རྒྱབ་སྐྱོར་ཚུ་འབད་ནི་ཨིན་མས། ཏེ་མ་དངུལ་འདི་གིས་ཁྱིམ་དང་སློབ་གྲྭ་དེ་ལས་སྨན་ཁང་ཚུ་ས་ཡོམ་གྱི་གནོདཔ་བཀལ་མ་ཚུགསཔ་སྦེ་བཟོ་ནི་གི་དོན་ལུ་ཡང་ལག་ལེན་འཐབ་ནི་ཨིན་མས། ད་རུང་མ་དངུལ་འདི་མཚོ་འབག་འོང་མི་དང་ནགས་ཚལ་མེ་རྐྱེན་ཚུ་གི་དོན་ལས་ཉེན་བརྡའི་འཕྲུལ་ཆས་ཚུ་ཡར་དྲག་བཏང་ནི་ནང་ཡང་ལག་ལེན་འཐབ་ནི་ཨིནམ་སྦེ་བཀོད་ནུག། ཏེ་གནས་ཚུལ་གསར་བཏོན་འདི་ནང་དངུལ་རྩིས་བློན་པོ་གིས་བཀོད་མིའི་ནང་ལས་འགུལ་འདི་གིས་ལོ་ལྔའི་འཆར་གཞི་13པའི་ནང་ཚུད་མི་རང་བཞིན་རྐྱེན་ངན་གྱི་གནོད་པ་ཚུ་མར་ཕབ་འབད་དེ་དཔལ་འབྱོར་དང་གཞི་རྟེན་མཁོ་ཆས་དེ་ལས་གཙུག་སྡེ་དང་མི་སེར་ཚུ་ལུ་ཉེན་ཁ་མར་ཕབ་འབད་ནི་ལུ་ལྷན་ཐབས་འབད་འོང་ཟེར་ཨིན་མས། ད་རུང་མ་དངུལ་འདི་ནང་ལས་གྲོགས་རམ་དགོཔ་ཐོན་སའི་ས་གོ་ཚུ་ནང་རྒྱབ་སྐྱོར་འབད་ནི་དང་རང་བཞིན་རྐྱེན་ངན་ཚུ་བྱུང་ཚར་བའི་ཤུལ་མི་དང་གཞི་རྟེན་མཁོ་ཆས་ཚུ་དེ་འཕྲོ་ལས་རྒྱབ་སྐྱོར་འབད་ནི་ནང་ངོས་ལེན་འབད་ནི་ཨིན་མས། ལས་འགུལ་འདི་ནང་རྐྱེན་ངན་ཚུ་བྱུང་ཚར་བའི་ཤུལ་ལུ་མ་དངུལ་ལོག་སྤྲོད་ནི་འདི་ལོ་གཉིས་ཀྱི་ཕར་འཕུལ་རྐྱབ་བཏུབ་སྦེ་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་འཕྲིན་ལས་ནོར་བུ་དང་གཅིག་ཁར་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ཁྲིམས་སྲུང་འགག་སྡེ་གིས་མགྱོགས་པ་ར་ཡོངས་འབྲེལ་བརྒྱུད་དེ་སྦེ་དབང་བཙོང་མི་དང་དེ་དང་འབྲེལ་བའི་གི་བྱ་ངན་གྱི་ཁྲིམས་ལུགས་ཀྱི་སྐོར་ལས་གསུང་གྲོས་གནང་ནི་གི་དོན་ལུ་འབྲེལ་བ་ཡོད་པའི་གི་དབང་འཛིན་ཚུ་དང་གཅིག་ཁར་ཞལ་འཛོམས་ཅིག་ཚོགས་ནི་ཨིན་མས། ཏེ་དེ་ཁར་ཡོངས་འབྲེལ་དང་འབྲེལ་བའི་གི་སྟབས་མ་བདེཝ་ཐོན་དོ་ཡོད་མི་ཚུ་སེལ་ནི་གི་དོན་ལུ་ཡང་བསྟུན་གྲོས་འབད་ནི་ཨིན་མས། གནད་དོན་དེ་གི་སྐོར་ལས་ད་རེས་ཁྲིམས་སྲུང་འགག་སྡེ་གིས་བརྡ་བརྒྱུདཔ་ཚུ་དང་ཕྱད་པའི་གི་སྐབས་བཤད་དེ་ཡོདཔ་ཨིན། ཞལ་འཛོམས་དེ་ནང་ལུ་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་བཀའ་ཁྲིམས་བཀོད་འཛིན་ལས་ཁུངས་དང་ཏེ་དེ་ལས་འབྲུག་གཞུང་འཕྲུལ་རིག་ལས་སྡེ་ཚུ་གིས་གྲལ་ཁར་གཏོགས་ནི་ཨིན་མས། འགག་སྡེ་དང་འཁྲིལཝ་ད་དེ་སྦེ་ཞལ་འཛོམས་ཚོགས་དགོ་མི་དེ་ད་ལྟོ་ཡོད་པའི་གི་ཁྲིམས་ལུགས་ཚུ་བསྐྱར་ཞིབ་འབད་དེ་སྦེ་ཐབས་ལམ་སྒྲིང་སྒྲིང་སྟོན་ནི་གི་དོན་ལུ་ཨིན་ཟེར་བཤད་ཅི། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། ལོག་སྟེ་ར་གནས་ཚུལ་གཙོ་དོན་འདི་ཚུ་ཚར་ཞུ་གེ། མི་དབང་རྒྱལ་ཡུམ་རྡོ་རྗེ་དབང་ཕྱུག་མཆོག་གིས་ད་རེས་རྡོ་ཅོག་ལ་འབྲུག་དབང་རྒྱལ་ཚེས་10མཇལ་ཁ་གནང་ས་ལུ་དབུ་བཞུགས་གནང་ནུག། རྒྱལ་གཞུང་རྩིས་ཞིབ་དབང་འཛིན་དང་འཁྲིལ་བ་ཅིན་གཞུང་གི་གྲོན་སྐྱོང་དང་སྤྲོ་སྟོན་གྱི་ཟད་འགྲོ་དང་ཐག་རང་བཅད་ཀྱི་གནང་སྦྱིན་ཚུ་ཚུལ་མིན་སྤྱོད་དོ་ཡོད་པའི་གི་ཚ་གྱང་ཡོདཔ་སྦེ་བཀོད་ནུག། འཛམ་གླིང་དངུལ་ཁང་གིས་འབྲུག་ལུ་གནམ་གཤིས་འགྱུར་བ་དང་རང་བཞིན་གྱི་རྐྱེན་ངན་ལུ་བརྟེན་ཏེ་སྦེ་སྟབས་མ་བདེཝ་ཐོན་མི་ཚུ་སེལ་ནི་གི་དོན་ལས་ཡུ་ཨེསི་ཌོ་ལར་ས་ཡ་40གི་གནང་སྦྱིན་ཆ་འཇོག་འབད་ཡོདཔ་ཨིན་མས། འཕྲོ་མཐུད་དེ་གི་སྦེ་གནམ་བཟང་ངན་སྐོར་ལས་ཞུ་གེ། ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་ཨ་ཙི་རེ་སྤུབ་ནི་དང་ནུབ་དང་བྱང་ཁ་ཐུག་གི་ས་གནས་དག་པ་ཅིག་ནང་ལུ་འབད་བ་ཅིན་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། གཞི་ཚད་ཚུན་ཚོད་ཏེ་ཉི་མ་གི་དྲོད་ཤུགས་ཀྱི་ཚད་འདི་འབད་བ་ཅིན་ཡར་སེང་འགྱོ་ནི་བཟུམ་ཅིག་དང་དེ་གི་ཤུལ་ལས་སྤྱི་ཚེས་19ཚུན་ཚོད་མར་ཕབ་འགྱོ་ནི་བཟུམ་ཅིག་ཡོདཔ་སྦེ་བཀོད་དེ་སྦེ་འདུག། འཕྲོ་མཐུད་དེ་གི་སྦེ་ནངས་པ་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། ནངས་པ་རང་ཟླ་10པའི་གི་ཚེས་14གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་བརྟེན་ལྷ་སྲུང་གསོལ་ནི་དང་བྱ་སྒོ་གཡང་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསརཔ་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་དང་དེ་བཟུམ་སྦེ་སྡོད་གནས་སྤོ་ནི་ཚུ་ལེགས་ཤོམ་འདུག། ཨིན་རུང་ས་ཐག་རིང་ས་ལུ་ལམ་འགྲུལ་འབད་ནི་དང་དམག་དཔོན་གསར་བསྐོ་འབད་ནི་དམག་སྦྱོང་འགོ་བཙུགས་ནི་དང་དེ་ལས་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དེ་ལས་དྲོ་པ་གི་ཆུ་ཚོད་11དང་སྐར་མ་13ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་10པའི་གི་ཚེས་15གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟང་པོའི་གི་ཁར་ལུ་ཡར་ངོའི་ཏེ་དུས་གཟའ་ཡང་ཕོགཔ་ལས་བརྟེན་ཏེ་གི་སྦེ་རྣམ་དཀར་དགེ་བའི་གི་ལཱ་ལུ་བརྩོན་ནི་རིག་གནས་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་གོ་ལ་གསརཔ་གྱོན་ནི་ཚུ་ལེགས་ཤོམ་འདུག། ཨིན་རུང་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་དེ་ལས་ཁྱིམ་གསརཔ་ནང་ལུ་འཛུལ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་དང་དྲོ་པ་གི་ཆུ་ཚོད་9དང་སྐར་མ་37ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་སྡེ་ལས་ཁུངས་ཁག་སོ་སོ་ལུ་ཡོད་པའི་གི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་གཟིགས་གནང་། གནས་ཚུལ་གཟིགས་མི་དང་གསན་མི་ཡོངས་ལུ་བཀའ་དྲིན་ཆེ་ལགས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17444421དང་7771601་7 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། པད་གླིང་ཨེགསི་པོརཊསི་གིས་སྤྱི་ཟླ་12པའི་སྤྱི་ཚེས་10ལས་ཕུན་ཚོགས་གླིང་འབྲུག་བཟའ་སྤྱོད་ལས་འཛིན་གྱི་རིན་བསྡུར་ཁང་ནང་ལུ་དང་དེ་བཟུམ་སྦེ་ར་དགེ་ལེགས་ཕུག་ལུ་སྦེ་ཚལ་ལུ་ཚོང་སྒྱུར་འཐབ་ནི་འགོ་བཙུགས་ཡོདཔ་ཨིན་མས། ཚལ་ལུ་གོང་ཚད་ཀྱི་སྐོར་མཁྱེན་འདོད་ཡོད་པ་ཅིན་འབྲེལ་ཡོད་ཡོངས་ཀྱིས་ཕུན་ཚོགས་གླིང་ལུ་171115་8ནང་དགེ་ལེགས་ཕུག་ལུ་འབད་བ་ཅིན་17839136ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87འདི་སྤྱི་ཟླ་12པའི་སྤྱི་ཚེས་30ཚུན་བསྡུ་ལེན་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་སོའི་ཁྲལ་ཚུ་རང་སོའི་རྒེད་འོག་དང་ཁྲོམ་སྡེ་ཡིག་ཚང་དེ་ལས་ཡོངས་འབྲེལ་རིམ་ལུགས་མའི་ཨར་ཨའི་སི་བི་ཨེཔ་ཀྱི་ཐོག་ལས་བཏབ་གནང་ཟེར་མས། ཁ་གསལ་གྱི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་མཇལ་ནི་དང་ཡང་ཅིན་བཅད་ཁྲལ་དགོངས་ཡངས་ཨང་1818ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ཛའི། ནཱ་ལྟོ་སྦེ་ལོ་རྒྱུས་མ་སླབ་ལགས། ད་རིས་ཉིནམ་གཅིག་ཚུད་གོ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 ། ཚུད་དོ་ཚུད་དོ་ཟེར་ཨམ་སྲུ་བྱང་དཔ་དེ་མེན་ན། ཧ་ཧ་མེན་ལགས་སར། ཨམ་སྲུ་བྱང་དོ་བ་གུ་ནཱ་འུ་སྦེ་ནི་སྣུམ་འཁོར་གྱི་ཊ་ཡར་འདི་གིས་མ་པ་ལས་ལྷག་པས་མ་བཏུབ་ཟེར་ལགས། ཏེ་ལོ་རྒྱུས་གོ་དོ་བཟུམ་ཅིག་འབད་བ་ཅིན་ཨ་ནི་སེ་ཊ་ཡར་ཟེར་མི་འདི་གནམ་མེད་ས་མེད་ཆོག་འགྲོ་ཡོད་པའི་ལོ་རྒྱུས་མས་ས་ལགས། ང་ཡང་འདི་ར་ལག་ལེན་འཐབ་དོ་ཏེ། ཝ་ཨིན་པས་ཏེ་ལགས། སེ་ཊ་ཡར་འདི་སྤུས་ཚད་ག་ནི་བ་ལྡན་པའི་ཁར་ལུ་གོང་ཚད་ར་འབད་དེ་གིས་འབད་ས་ཅིག་རུང་ལན་ཏོག་ཏོ་སྦེ་ཐོབ་ཟེར་ཞུ་ནི་སྦེ་ཨིན། དེའི་ནང་དོན་གཉིས་ལས་ང་བཅས་ར་གི་སྣུམ་འཁོར་ཆེ་ཆུང་ག་ར་གི་དོན་ལུ་སེ་ཊ་ཡར་འདི་ཐོབ་མ་ཚད་གལ་སྲིད་སེ་ཊ་ཡར་འདི་ཚར་གཅིག་10འདྲཝ་ཅིག་འབད་བ་ཅིན་ཀི་ལོ་མི་ཊར་1000འདི་ཏེ་ཐུགས་ཚ་གྱང་ག་ནི་ལང་མ་དགོ་པར་སྟབས་བདེ་ཏོག་ཏོ་སྦེ་བཏང་ཚུགས་ཟེར་ཞུ་ནི་ཨིན། ལྷག་པར་དུ་ཡང་ང་བཅས་ར་རྒྱལ་སྤྱི་གི་གནས་ཚད་ཀྱི་ནང་ར་ཌི་མིང་གེ་རེནཌ་པ་རའིཛ་ཟེར་ གསོལ་རས་ཐོབ་མི་འདི་ཨ་ནི་སེ་ཊ་ཡར་འདི་རྐྱངམ་ཅིག་ཨིན་ཟེར་ཞུ་ནི་སྦེ་ཨིན། པ་ཝའི་སྣུམ་འཁོར་གྱི་འཁོར་ལོ་འདི་འབད་བ་ཅིན་མེན་སར་ཀལ་ཊ་ཡར་ནང་ལས་ཐོབ་པའི་སེ་ཊ་ཡར་འདི་ར་ཆོག་ར་འདུག་སྨ་རེ་ལགས། ལོ་གཉིས་ཀྱི་ནང་འཁོད་ནང་ལུ་ཝ་རན་ཊི་ཟེར་སྣུམ་འཁོར་གྱི་འཁོར་ལོ་ག་ཡར་སོང་རུང་འབད་ཡར་སོང་རུང་ལོག་ནཱ་འོང་པ་ཅིན་ཁོང་གིས་གསརཔ་ས་ཆ་སྦེ་བཟོ་བྱིན་མས་ཟེར་མས། ས་གོ་འདི་འབད་བ་ཅིན་ཐིམ་ཕུག་བར་པའི་ས་མཇུག་ལམ་གྱི་ཉེ་འདབས་ལུ་ཡོདཔ་ད་སར་ཀལ་ཊ་ཡར་གྱིས་ད་རེས་ནངས་པ་དམིགས་བསལ་གྱི་དུས་ཚོད་ཀྱི་སྐབས་ཚོང་འབྲེལ་པ་ཚུ་ལུ་གོང་ཚད་15%ཚུན་མར་ཕབ་འབད་དེ་ཕུལ་དོ་ཡོདཔ་ཨིན། ཁ་གསལ་གྱི་དོན་ལུ་ང་བཅས་ཀྱི་ཕེསི་བུཀ་པེཇ་དང་ཨིནསི་ཊ་གརམ་དེ་ལས་ཊིཀ་ཊོཀ་ཝཊསི་ཨེཔ་ནང་ལུ་ཡང་ཅིན་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀསི་གིས་སྤྱི་ཟླ་12པའི་སྤྱི་ཚེས་26དང་སྤྱི་ཟླ་དང་པའི་སྤྱི་ཚེས་20ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་23དང་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ལྕང་གླིང་མའི་ཐང་ནང་ལུ་རྒྱལ་རབས་18རྒྱལ་ཡོངས་དུས་ཆེན་བརྩི་སྲུང་ཞུ་ས་ལུ་གྲལ་ཁར་གཏོགས་ནི་གི་དོན་ལུ་དང་དུས་ཆེན་གྱི་གླུ་སྟོན་ལས་རིམ་ནང་ལུ་གྲལ་ཁར་གཏོགས་འདོད་ཡོད་མི་ཚུ་གིས་ཨེ་པཱལ་སི་ཊོར་དང་གུ་གཱལ་པི་ལེ་ནང་ལུ་ཡོད་པའི་བྷུ་ཊཱན་ཨེཔ་ཀྱི་ཐོག་ལུ་ཐོ་བཀོད་འབད་གནང་ཟེར་ཨིན་མས། རིམ་ལུགས་འདི་ནང་ལས་ཐོབ་པའི་ཀིའུ་ཨར་ཤོག་འཛིན་ཚུ་རྟེན་འབྲེལ་ཐང་འདི་ནང་ལུ་འཛུལ་ཞུགས་ཀྱི་དོན་ལུ་སི་ཀེན་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་1111ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནི་ལུ་དམིགས་ཏེ་འབྲེལ་ཡོད་འབྲུག་བརྒྱུད་འཕྲིན་གྱི་ཞབས་ཏོག་ལེན་མི་ཚུ་གིས་རང་གི་འགྲུལ་འཕྲིན་ནང་ལུ་རྩིས་ཤོག་བཙུགས་ཏེ་སྤྱི་ཟླ་12པའི་སྤྱི་ཚེས་17གྱི་ཚེ་སི་མཱརཊ་ཕོནསི་དང་ཕི་རི་ཌེ་ཊ་པི་ལཱནསི་ཐོབ་ནི་ལུ་སྤྲོ་བ་ལེན་གནང་ཟེར་ཨིན་མས། ག་ར་གིས་གོ་སྐབས་འདི་མ་ཆད་པར་བརྩོན་ཤུགས་བསྐྱེད་དེ་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་14ལུ་མཛོད་ཁང་ཆུ་བཤལ་ནི་ཨིནམ་ལས་དེའི་སྐབས་ཆུ་མཛོད་ཁང་ནང་ལས་ཧང་སྟོང་མ་ཆུ་སྦོམ་འོང་ནིའི་ཉེན་ཁ་ཚུ་ཡོདཔ་ལས་སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་ཆུ་བྱ་གི་ས་ཁོངས་ནང་སྡོད་མི་ཡོངས་ཀྱིས་ཆུའི་མཐའམ་དང་འགྱོ་ནི་ལས་འཛེམ་གནང་ཟེར་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་སྟབས་མ་བདེཝ་རེ་བྱུང་པ་ཅིན་སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་ཉེན་ཁ་ཚུ་མི་འབག་ཟེར་ཨིན་མས། དགེ་བསྙེན་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་དགེ་བསྙེན་ཁ་སྤྱི་འོག་ནང་ལུ་གཞུང་ལས་ལྕགས་ཀྱི་དྲ་མིག་རཝ་བསྒོར་ནི་གི་མ་དངུལ་གནང་སྟེ་ལཱ་ཚུ་འགོ་བཙུགས་ནི་ཨིནམ་ལས་ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་དགེ་བསྙེན་ཁ་སྤྱི་འོག་ནང་ལུ་ས་ཁྲམ་འཆང་ཡོད་མི་ག་ར་གིས་སྤྱི་ལོ་2024སྤྱི་ཟླ་12པའི་སྤྱི་ཚེས་22དྲོ་པ་ཆུ་ཚོད་10ལུ་ཆད་ལུས་མེད་པར་རྒེད་འོག་གི་ཡིག་ཚང་ནང་གྲོས་བསྡུར་ཞལ་འཛོམས་ནང་བཅའ་མར་གཏོགས་དགོཔ་ད་ག་དེམ་ཅིག་སྦེ་དེ་ནང་ལྷོད་མ་ཚུགས་པར་ཤུལ་ལས་སྟབས་མ་བདེཝ་དང་ས་ཆ་དང་འབྲེལ་བའི་ཞབས་ཏོག་ལེན་དགོ་པ་ཅིན་རྒེད་འོག་བདག་སྐྱོང་གི་ཁ་ཐུག་ལས་ངོས་ལེན་མི་འབད་ཟེར་ཨིན་མས། ཁ་གསལ་གྱི་དོན་ལུ་སྤྱི་འོག་ཚོགས་པ་དང་གཅིག་ཁར་17692775དང་ཡང་ཅིན་དམངས་མི་དང་གཅིག་ཁར་77644957ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བོརོཌ་ཀཱསཊ་ཨོ་ཊོ་མེ་ཤཱན་དང་པི་ལེ་ཨའུཊ་སིསི་ཊེམ་ཚུ་བཀྲམ་སྤེལ་བཙུགས་སྒྲིག་ལྟ་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་14དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་འགོ་དཔོན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000དང་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་20དྲོ་པ་ཆུ་ཚོད་10ལུ་ཐིམ་ཕུག་འབྲུག་གི་དངུལ་ཁང་ལས་འཛིན་ཡིག་ཚང་ཐོག་གཉིས་པའི་ནང་ལུ་སྦེ་རྒྱུ་དངོས་ཚུ་རིན་བསྡུར་ཚོང་སྒྱུར་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.bob.bt ནང་ལུ་གཟིགས་ནི་དང་ཡང་ཅིན་ཀིའུ་ཨར་ཀོཌ་སི་ཀེན་མཛད་གནང་ཟེར་ཨིན་མས། བསམ་དོན་ཀུན་འགྲུབ་Education Consultancy and Placement Firm གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30ལས་ཉིནམ་ཆུ་ཚོད་1དང་སྐར་མ་30ཚུན་ཚོད་Australian Universities Day གི་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། དེ་ཡང་བསམ་དོན་ཀུན་འགྲུབ་Education Consultancy and Placement Firm གི་ཡིག་ཚང་བདེ་བ་ཁང་བཟང་སྒྲིང་ཁྱིམ་ཐོག་བཞི་པའི་ནང་ལུ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཕེསི་བུཀ་པེཇ་དང་77112277དང་77445544དེ་ལས་ཀླད་ཀོར་2339094དེ་བཟུམ་སྦེ་info@skstudy.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་1772052ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་དུས་ཅི་ང་བཅས་ར་ཏེ་རྒྱལ་ཡོངས་དུས་ཆེན་ཐེངས་117པ་འདི་ཏེ་ནཱ་རྒྱལ་ས་ལྟེ་བ་ཐིམ་ཕུག་ཏེ་ལྕང་གླིང་མི་ཐང་གི་ཏེ་ས་གོ་ནང་ལུ་བརྩི་སྲུང་ཞུ་ནི་ཨིནམ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་ཏེ་ང་བཅས་ར་བརྩི་སྲུང་ཞུ་བའི་གི་ཉིནམ་འདི་ཁར་ལུ་ད་ང་བཅས་ར་མི་སེར་མང་ཧེང་ཟེར་ཅིག་འདི་ནང་ལུ་འོངམ་ལས་བརྟེན་ཏེ་གིས་སྦེ་ད་དེའི་སྐབས་ལུ་ཏེ་ང་བཅས་ར་སྟབས་བདེཝ་མ་བདེཝ་འདི་ཚུ་ཏེ་ཐོནམ་ལས་བརྟེན་ཏེ་གིས་སྦེ་འདི་ཚུ་ང་བཅས་ར་ཏེ་མི་སྡེ་གི་ཉེན་སྲུང་གི་ཐབས་ལམ་འདི་ཚུ་ཏེ་སྒྲིག་སྟེ་གིས་སྦེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ད་རིས་ང་བཅས་ཀྱིས་ནཱ་ལས་མར་སྤྱིར་བཏང་གོ་བ་བརྡ་སྤྲོད་ཀྱི་ལས་རིམ་བཟུམ་ཅིག་སྦེ་ནཱ་ལས་མར་ད་ཕུལ་དོ་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པར་བྱོན་གནང་མི་འདི་ཏེ་རྒྱལ་གཞུང་འབྲུག་གི་འགག་སྡེ་ནང་ལས་ཏེ་དམག་སྤྱི་གོངམ་ཏེ་རྣམ་རྒྱལ་ནཱ་ལུ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ཏེ་ལས་རིམ་ནང་ལུ་བཅའ་མར་གཏོགས་གནང་མི་འདི་ལུ་ཏེ་བཀའ་དྲིན་དགའ་ཚོར་སྦོམ་ར་ཡོད་ཟེར་ཞུ་ནི་ལགས། ད་ནཱ་དྲི་བ་ཟེར་རུང་ཏེ་དང་པ་ར་ཏེ་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཏེ་རྒྱལ་ཡོངས་དུས་ཆེན་འདི་ད་དུས་སྟོན་འདི་བརྩི་སྲུང་ཞུ་བའི་གི་ཏེ་ཉིནམ་འདི་ཁར་ལུ་ཏེ་ང་བཅས་ར་འདི་ནང་ལུ་ད་མི་མང་ཧེང་ཟེར་ཅིག་ནཱ་ལུ་ཏེ་ལྕང་གླིང་མི་ཐང་གི་ས་གོ་ནང་ལུ་འོང་སྦེ་འབདཝ་ད་ལུ་ཏེ་དེའི་སྐབས་ལུ་ད་ང་བཅས་ར་གི་དང་པ་དང་པ་འདི་ར་ཏེ་མི་རང་རང་སོ་སོ་གི་མི་རེ་རེ་བཞིན་དུ་གིས་ཏེ་ད་འདི་ནང་ལུ་ད་ང་བཅས་ར་ག་རི་དང་སྣུམ་འཁོར་འདི་ཚུ་བདའ་སྟེ་གིས་སྦེ་འོང་མི་མས་ལགས། ད་ཨ་ནི་འབདཝ་ད་ལུ་མར་ས་གོ་ནང་ལུ་བཞག་ནི་གི་ས་གོ་མེད། ད་ཨ་ནི་འབདཝ་ད་ལུ་གནམ་མེད་ས་མེད་དཀའ་ངལ་བྱུང་མི་མས། ད་རིས་ཏེ་ནཱ་འགག་སྡེ་གི་ཁ་ཐུག་ལས་འདི་ཚུ་ཕྱག་ལཱ་མཛད་པའི་མས། ད་ཨ་ནི་འབདཝ་ད་ལུ་མར་གྱི་གནས་སྟངས་ཅིག་ག་དེ་སྦེ་བཞག་སྟེ་གིས་སྦེ་ག་གྲ་སྒྲིག་ཅིག་ག་དེ་སྦེ་བཟོ་དོ་ག་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས། ད་རིས་འབྲུག་རྒྱང་བསྒྲགས་ལུ་བཀའ་དྲིན་ཆེ་ཞུ་ནི་ལགས། ད་གཙོ་བོ་ར་ནཱ་གིས་གསུངམ་བཟུམ་སྦེ་ཏེ་མི་དཔུང་འཛོམས་མང་སུ་ཅིག་མི་ཐོན་མས་ཞུ་ནི་ལགས། ད་ཏེ་ང་བཅས་ཀྱིས་ཏེ་ཐབས་ལམ་ལུ་ང་བཅས་ཀྱིས་འགྲུལ་འཁོར་འབག་ཚུགས་ཏེ་ཡོད་ཞུ་ནི་ལགས། ད་ལྷོ་ཁ་ཐུག་ལས་འབད་བ་ཅིན་ཏེ་མར་བབས་ས་ལས་རོགས་ཁྲོམ་སྡེ་གི་འགྲུལ་འཁོར་འབག་ཚུགས་ཏེ་ཡོད། བྱང་ཁ་ཐུག་ལས་ཡོད། དེ་ལས་དེ་དང་འདྲཝ་སྦེ་ནཱ་མུ་ཏིག་ཐང་དང་ལྕང་སྒང་ཁ་ལས་ཡོད་ཞུ་ནི་ལགས། ད་ང་བཅས་སྤྱི་ཚེས་16ལས་ཉི་མ་ལྟོ་ཚང་ཞིནམ་ལས་ལྕང་ལམ་ནོར་འཛིན་ལམ་དེ་ལས་ཆོས་རྒྱལ་ལམ་ལམ་གསུམ་ལུ་ང་བཅས་ག་རི་སྣུམ་འཁོར་ཚུ་བཀག་ཆ་འབད་འོང་ཞུ་ནི་ལགས། ད་འབྲེལ་བ་ཡོད་པའི་སྣུམ་འཁོར་རྐྱངམ་ཅིག་མ་གཏོགས་གཞན་སྒེར་གྱི་ག་རི་ག་ཡང་མི་བཏང་ཞུ་ནི་ལགས། ལགས་ལགས། ད་མར་ལྷོ་ཁ་ཐུག་བབས་ས་ལས་མི་སེར་ག་དེམ་ཅིག་སྦེ་ཞབས་ཏོག་ཞུ་དགོཔ་འདྲཝ་ཅིག་འབད་བ་ཅིན་འགྲུལ་འཁོར་བཱས་ཀྱི་ཞབས་ཏོག་ཞུ་དགོཔ་འདྲཝ་ཅིག་འབད་བ་ཅིན་ད་མར་བབས་ས་ལས་སྦེ་ཏེ་སེམས་རྟོགས་ཁ་ལས་སྦེ་ལམ་གཉིས་པ་བདའ་སྟེ་ཕར་དབྱངས་ཅན་ཕུག་གི་སློབ་གྲྭ་གི་པར་ཀིང་ནང་བསྐྱལ་ནི་ཞུ་ནི་ལགས། ལགས་ལགས། ཏེ་ཕར་ལས་སྦེ་ཁྱེར་ཚར་ཏེ་ཏེ་མར་ལྷོ་ཁ་ཐུག་ཡར་རྒྱས་པ་ལ་ཛ་གི་མར་རའུནཌ་ཨ་བའུཊ་ཨ་ནཱ་ལས་སྦེ་ཏེ་ང་བཅས་ག་ར་དབྱེ་ཞིབ་འབད་དགོཔ་སྦེ་སྦེ་དེ་ལས་ཕར་ལས་ཁྱེར་ཚར་ཏེ་སྒྲིག་སྟེ་བཏང་འོང་ཞུ་ནི་ལགས། ལགས། དེ་དང་འདྲཝ་སྦེ་ད་ཡར་བྱང་ཁ་ཐུག་ལས་ཀྱི་འདི་ཏེ་ཡར་སྐབས་སུ་དུས་ཆེན་གླིང་ལས་འགྲུལ་འཁོར་བཱས་ཀྱི་ལེན་ཞིནམ་མར་ཆུ་བ་ཆུ་གི་སློབ་གྲྭ་ནང་བསྐྱལ་ནི་ཞུ་ནི་ལགས། ལགས། དེ་ལས་ཕར་ལས་སྦེ་ཏེ་མར་པེན་ཤིན་བོཌ་ཀྱི་མར་རའུནཌ་ཨ་བའུཊ་ལས་སྦེ་ཁྱེར་ཚར་ཏེ་ཏེ་ང་བཅས་ཕར་ལྕང་ལམ་ཁ་ཐུག་གེཊ་ནང་བཏང་ནི་ཞུ་ནི་ལགས། ལགས། ད་མུ་ཏིག་ཐང་དང་ལྕང་སྒང་ཁ་ལས་འགྲུལ་འཁོར་བཱས་ཡོད། དེ་གི་ཡར་ལས་འབག་སྟེ་མར་མེན་ཊི་ཊེ་ཕིག་མས་ལགས། མེན་ཊི་ཊེ་ཕིག་ནང་བསྐྱལ་ཏེ་མར་ལས་སྦེ་ཏེ་ཁྱེར་ཚར་ཏེ་ང་བཅས་ཀྱིས་དབྱེ་ཞིབ་ཚུ་ག་ར་འབད་སྦེ་ནང་འཁོད་ནང་བཙུགས་ནི་ཞུ་ནི་ལགས། ད་གལ་སྲིད་ག་དེམ་ཅིག་སྦེ་ད་ལྟོ་དེ་དང་འདྲཝ་སྦེ་ང་ར་གི་སྒེར་གྱི་སྣུམ་འཁོར་ནང་བྱོནམ་འདྲཝ་ཅིག་འབད་བ་ཅིན་ཏེ་ཁྲོམ་སྦུག་ནང་འདི་མི་བཏང་། ད་ཕར་ལས་སྦེ་ཡང་ཅིན་མར་ལས་ད་ཡར་ད་བྱོནམ་འདྲཝ་ཅིག་འབད་བ་ཅིན་དབྱངས་ཅན་ཕུག་དང་ལུང་ཚང་མ་སློབ་གྲྭ་གི་པར་ཀིང་ནང་བཞག་དགོ་ཟེར་ལགས། ལགས། དེ་ལས་ཕར་ལས་ཁྱེར་ནཱ་བྱོན་དགོ་པས། དེ་ལས་ནཱ་ལྕང་སྒང་ཁ་དང་མུ་ཐང་ལས་བྱོནམ་འདྲཝ་ཅིག་འབད་བ་ཅིན་ཏེ་མར་མལ་ཊི་ལེ་ཝེལ་པར་ཀིང་ཡོད། ཏེ་མར་ཚུར་ཡང་ཡར་དོན་གྲུབ་ལམ་གྱི་པར་ཀིང་ག་ཡོད་ས་ལུ་བཞག་སྦེ་སྦེ་ཡར་ལས་མར་མེན་ཊི་ཊེ་ཕིག་ནང་བྱོན་ཏེ་མར་ལས་སྦེ་བྱོན་དགོ་ཞུ་ནི་ལགས། ད་ཡར་བྱང་ཁ་ཐུག་ལས་འབདཝ་འདྲཝ་ཅིག་འབད་བ་ཅིན་ཏེ་བཞག་ས་ངོ་མ་པ་ཅིག་ངོས་འཛིན་འབདཝ་ད་ཡར་ང་བཅས་རྒྱལ་ཡོངས་ཚོགས་ཁང་གི་ཡར་བཞག་སའི་ས་གོ་ཡོད། ཡར་བཞག་སྦེ་ཏེ་ཡར་ལས་མར་འགྲུལ་འཁོར་བཱས་ནང་བྱོན་རུང་བཏུབ་ཞུ་ནི་ལགས། ལགས། ད་གཙོ་བོ་ར་ང་བཅས་ཀྱི་མི་སེར་མཁྱེན་དགོཔ་འདི་དཔུང་འཛོམས་མི་སེར་དཔུང་འཛོམས་ས་གོ་གསུམ་ཡོད་པས་ལགས། ཨ་ནཱ་ལུ་བྱོན་སྦེ་ཏེ་ང་བཅས་དེ་ནང་དབྱེ་ཞིབ་རྐྱབ་དགོཔ་རྐྱབ། དེ་ལས་ཀིའུ་ཨར་སི་ཀེ་ནིང་འདི་འབད་སྦེ་སྦེ་ཏེ་ང་བཅས་དེ་ནང་ཁྱེར་ཚར་ཏེ་བཏང་ནི་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ལྟོ་ནཱ་གི་ཁ་ཐུག་ལས་སྦེ་དེ་ནང་ལུ་ད་ང་བཅས་ར་གི་ས་གོ་ག་ཏེ་ག་ཏེ་ལས་ཏེ་ང་བཅས་ར་གི་རྒྱལ་ཡོངས་དུས་ཆེན་འདི་ད་ཅི་ཨ་ནི་ཞུ་དགོ་པས་ལགས། གནས་ཚད་དང་འདྲཝ་སྦེ་ད་རྒྱལ་ཡོངས་དུས་ཆེན་འདི་ང་བཅས་ར་སྤྱི་ཟླ་12པའི་གི་སྤྱི་ཚེས་17ནང་ལུ་ཏེ་ང་བཅས་ཀྱིས་ད་དུས་སྟོན་འདི་བརྩི་སྲུང་ཞུཝ་ཨིན་མས་ལགས། ཨིནམ་ད་ལུ་ད་ད་རིས་ང་བཅས་ར་གི་ཏེ་ལམ་འདི་ཚུ་ནོར་འཛིན་ལམ་ལྕང་ལམ་དེ་ལས་ཆོས་རྒྱལ་ལམ་ཟེར་ད་ང་བཅས་ར་གི་ལྕང་གླིང་མི་ཐང་གི་ས་གོ་གི་ཏེ་འོག་ལས་ཏེ་དེ་ལས་ལྟག་ལས་ཨིན་མི་གི་ཏེ་ས་གོ་འདི་ཚུ་ཨིན་མས་ཟེར་ཞུ་ནི་ལགས། འདི་ཚུ་འབད་བ་ཅིན་ཏེ་ད་རིས་ནཱ་ཏེ་དམག་སྤྱི་གོངམ་གིས་གསུངམ་ཨིན་མས། ཏེ་ང་བཅས་ར་སྤྱི་ཟླ་12པའི་གི་སྤྱི་ཚེས་16ལུ་ཏེ་ང་བཅས་ར་གི་དེ་ནང་ལས་ཏེ་ང་བཅས་ར་གི་ད་སྣུམ་འཁོར་འདི་ཚུ་འགྲོ་འགྲུལ་འབད་ནི་འདི་ཚུ་ཏེ་བཀག་ཆ་འབདཝ་ཨིན་ཟེར། ད་ཨ་ནི་འབདཝ་ད་ལུ་འདི་ཚུ་ཡང་ང་བཅས་ཀྱིས་ཏེ་མི་སེར་སྤྱིར་བཏང་ཏེ་འདི་ག་ར་གིས་མཁྱེན་དགོ་པས་ཟེར་ཞུ་ནི་ལགས། ད་ད་ལྟོ་ནཱ་གི་ཁ་ཐུག་ལས་ཏེ་ང་བཅས་ར་གི་ ཏེ་ཤར་ལྷོ་ནུབ་ཁ་ཐུག་ལས་ཏེ་ག་ཏེ་ལས་བྱོན་ཏེ་གི་སྦེ་དེ་སྦེ་ཞུ་རུང་ས་གོ་ག་ཏེ་ག་ཏེ་ང་བཅས་ར་གི་སྣུམ་འཁོར་འདི་ཚུ་བཞག་ས་གི་ས་ཁོངས་འདི་ཚུ་ག་ར་སྲུང་ནི་ཨིན་ཟེར་ཞུ་ནི་ལགས། ད་ས་ཁོངས་འདི་ནང་ལས་སྦེ་ང་བཅས་ར་གི་ཏེ་མར་ལྕང་གླིང་མི་དང་ཚུན་ཚོད་ལུ་ཏེ་ང་བཅས་ར་སྐྱེལ་འདྲེན་འབད་ནི་གི་དོན་ལས་ད་འགྲུལ་འཁོར་དང་ང་བཅས་ར་གི་བཱསི་འདི་ཚུ་ཡོདཔ་ཨིན་ན་ཟེར་མི་ཅིག་ལགས། ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། ད་མར་ལས་འགྲུལ་འཁོར་བཱསི་གིས་སྦེ་ལྕང་གླིང་ཐང་མར་འདི་མེན་པར་ཡར་ལྟག་ལུ་ག་ར་ལྕང་ལམ་ལས་འཛུལ་དགོ་ལགས། མི་སེར་གྱི་དོན་ལུ། ད་ཕར་ལུང་ཚངས་པ་སློབ་གྲྭ་གི་པར་ཀིང་ནང་ལས་སྦེ་ཚུར་དོན་ཆུང་ཀུ་ཅིག་ར་འབད་དོ་བ་ལགས་དེ་ནང་། ལགས་ལགས། ད་མར་ལྷོ་ཁ་ཐུག་ལས་འོང་མི་ཚུ་མར་ལས་སྦེ་དེ་ལས་ནཱ་ནུབ་ཁ་ཐུག་དང་ཏེ་ནཱ་ཁྲོམ་ཁ་ལས་འབད་མི་ཚུ་མེན་ཊེ་རེཕིག་ལས་སྦེ་ག་ར་ང་བཅས་ཁྲིམས་སྲུང་དང་བདེ་སྲུང་གིས་ག་ར་ཞིབ་དཔྱད་རྐྱབ། ལགས། ཏེ་ཞིབ་དཔྱད་འབད་སྦེ་དེ་ལས་གྱལ་བཙགས་ཏེ་ཡུདཔ་ཐེངས་ཅིག་ར་ཆུང་ཀུ་ཐག་ཉེ་ས་ར་ཨིན། ཏེ་ཡར་ཁོང་གིས་མི་སེར་དོན་ལུ་གེཊ་འདི་ཡར་ལྕང་ལམ་ཁ་ཐུག་ལས་སྦེ་ཡོད་དེ་བ་ལགས། ལགས་ལགས། གེཊ་བཞི་ཕྱེ་སྟེ་ཡོད་ཁོང་མི་སེར་དོན་ལུ། ཏེ་ཡར་ལྕང་ལམ་ཁ་ཐུག་ལས་སྦེ་ལྕང་ལམ་ཐང་དེ་སྦེ་བཙུགས་འོང་ཞུ་ནི་ལགས། ད་འཛུལ་སྒོ་གི་སྐོར་ལས་ད་ལྟོ་ནཱ་ཏེ་མོག་སི་གོངམ་གི་ཁ་ཐུག་ལས་གསུངམ་ཨིན་མས་ལགས། ད་འཛུལ་སྒོ་འདི་ཚུ་ད་ང་བཅས་ར་སྤྱིར་བཏང་མི་སེར་འདི་ཚུ་གི་ཁ་ཐུག་ལས་འབད་བ་ཅིན་ཏེ་ལྕང་གླིང་མི་ཐང་གི་ང་བཅས་ར་ད་འདི་ཚུ་ལམ་གྱི་ཏེ་ལྟག་ལས་ལྕང་གླིང་མི་ཐང་གི་ལྟག་ལས་སྦེ་ཨིན་མས་སྨོ་ལགས། དེ་ལས་གཞན་ང་བཅས་ར་མགྱོནམ་འདི་ཚུ་གིས་འབད་བ་ཅིན་ད་ང་བཅས་ར་གི་འཛུལ་སྒོ་འདི་ཚུ་ཏེ་ལྕང་གླིང་མི་ཐང་གི་ད་འོག་ལས་སྦེ་ཨིན་ན་འདི་ཚུ་ག་དེ་སྦེ་ཨིན་ན་ཅིག་གསུང་གནང་པ་ཅིན། ད་ཡར་ལྕང་ལམ་ཁ་ཐུག་ལས་ང་བཅས་ར་གེཊ་བཞི་མི་སེར་གྱི་དོན་ལུ་བཞག་ཡི་ཞུ་ནི་ལགས། དེ་ལས་ད་གེཊ་གཅིག་འདི་རུང་ཡར་ལས་ཀྱི་དོ་རུང་ཁ་ཆེ་མགྱོནམ་འདུག་དེ་ཚུ་གི་དོན་ལུ་བཞག་ཡི་ཞུ་ནི་ལགས། ད་མར་ལྕང་ཐང་མར་འོག་ལས་གེཊ་གཉིས་ཡོད་ལགས། ད་གེཊ་འཛུལ་སྒོ་གཉིས་ཡོདཔ་ད་ལུ་གཅིག་རུང་མར་ལུ་ད་གཅིག་མགྱོནམ་གྱི་དོན་ལུ་ཏེ་གཅིག་འདི་ང་བཅས་ར་མར་སྐུ་ཁྱིམ་ཚུ་གི་དོན་ལུ་ཨིན་ཞུ་ནི་ལགས། དེ་ལས་གཅིག་ཏེ་ཞབས་ཁྲ་རྐྱབ་ནི་དང་མར་ལུ་རོགས་འབྲེལ་བ་ཡོད་མི་ཚུ་གི་དོན་ལུ་ཨ་གཉིསཔོ་འདི་མར་འོག་ལས་གེཊ་གཉིསཔོ་འདི་ཁོང་ལུ་ཨིན་ཞུ་ནི་ལགས། ད་ལྕང་གླིང་མི་ཐང་གི་ལྟག་ལས་ད་ང་བཅས་ར་གི་ད་རེས་ད་འཛུལ་སྒོ་བཞི་འདུག་སྨོ་ལགས། ད་ཨ་ནི་འབདཝ་ད་ལུ་སྤྱིར་བཏང་མི་སེར་འདི་ཚུ་ག་ར་ད་ང་བཅས་ར་གི་འཛུལ་སྒོ་རེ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 ་ནང་ལས་འགྱོ་བའི་སྐབས་ལུ་ད་རང་རང་སོ་གི་འཛུལ་སྒོ་དང་པ་ནང་ལས་འགྱོ་བ་ཅིན་ཏེ་མར་སྡོད་ས་གི་ས་གོ་ནང་ཡང་ད་ང་བཅས་ར་གི་ས་གོ་དང་པ་སྦེ་ར་བཟོ་སྟེ་ཡོད་ག། འཛུལ་སྒོ་གཉིས་པ་ནང་ལས་འགྱོ་བ་ཅིན་དེ་ལས་ས་གོ་གཉིས་པ་ནང་ར་ཏེ་མར་སྡོད་དགོ་ག། འདི་ཚུ་མར་ལྷོད་པའི་སྒང་ལས་ནང་ན་ལྷོད་པའི་སྒང་ལས་གནས་སྟངས་ཅིག་ག་དེ་སྦེ་ད་མ་པ་ང་བཅས་དེ་སྦེ་ར་ལམ་ལུགས་བཟོ་སྟེ་ཡོད་ཞུ་ནི་ལགས། ད་དཔེ་འབད་བ་ཅིན་མར་ལྷོ་ཁ་ཐུག་ལས་གེཊ་གསུམ་པ་འདི་སྨོ་ལགས། གེཊ་གསུམ་པ་ལུ་ཁོ་རའི་གདོང་ཁར་ག་ཏེ་གེ་ལེ་རི་ག་ཏེ་ཕོགཔ་ཨིན་ན་དེ་ནང་འགྱོ་དགོ་ཞུ་ནི་ལགས། ད་ཚུར་ལས་གེཊ་ལྔ་པ་འབད་བ་ཅིན་ལྔ་པ་འདི་ག་ཏེ་ཕོགཔ་ཨིན་ན། དེ་ལས་ཚུར་ལས་དྲུག་དང་བདུན་པ་འདི་ག་ཏེ་ཕོགཔ་ཨིན་ན་མར་གེཊ་དང་འཁྲིལ་ཏེ་མར་སྡོད་སའི་ས་གོ་འདི་དེ་ནང་ར་བྱོན་དགོ་ཞུ་ནི་ལགས། ལགས། དེ་ལས་ཅིག་ཕྱི་ཁ་ལས་བྱོན་པའི་གི་སྐབས་ལུ་ད་ང་བཅས་ར་གི་དབྱེ་ཞིབ་འདི་ཚུ་ག་ཅི་ག་ཅི་ར་འབད་དོ་ལགས། དེ་ནང་ལུ་མི་སེར་འདི་ཚུ་གི་ཁ་ཐུག་ལས་ད་རང་གི་དེ་ནང་ལུ་ཏེ་ཅ་ཆས་དགོཔ་དེ་ནང་ལུ་ད་ང་བཅས་ར་ནང་ན་ད་རེས་དུས་སྟོན་བརྩི་སྲུང་གི་ནང་ལུ་བཅའ་མར་གཏོགས་པར་འོངམ་ཨིན་ཟེར་ད་དེ་ནང་ལུ་རང་རང་སོ་སོ་གི་ད་ངོ་རྟགས་འདི་ཚུ་ཡང་སྟོན་དགོ་པས་ལགས། ད་ཨ་ནི་འབདཝ་ད་ག་ཅི་འདྲཝ་ར་ཅ་ཆས་འདི་ཚུ་ག་ཅི་ར་དགོཔ་ཨིན་ན་དེ་ལས་དབྱེ་ཞིབ་ག་ཅི་འདྲཝ་ར་འབད་དོ་ག་ཟེར་མི་ཅིག། ད་གཙོ་བོ་ར་ང་བཅས་དབྱེ་ཞིབ་འབད་ནི་ཁག་ཆེ་བས་ལགས། ད་ནཱ་མཚོན་ཆའི་རིགས་དང་གྱི་ཅུང་ལོ་དེ་ལས་རྡོག་མ་གི་རྡོག་མ་འདྲེན་ནི་ཅ་ལ་ལོ་དེ་ལས་ཅིག་པར་ཆས་ཀྱི་རིགས་དེ་ཚུ་མ་པ་ལས་མི་བཏུབ་ཞུ་ནི་ལགས། དེ་ལས་ཅིག་ད་ག་དེམ་ཅིག་སྦེ་ཆབ་ཤོག་རེ་བཞེས་འོང་འབད་རུང་མི་བཏུབ་ཞུ་ནི་ལགས། དེ་ལས་ད་ང་བཅས་ཀྱི་མགྱོནམ་གྱི་དོན་ལས་ཏེ་མར་བྱམས་ཐང་འོག་ལས་སྦེ་ཡར་ནོ་ཏེ་དེ་ནང་རོགས་བར་ཐོ་ཤོབ་ག་ཅི་ནང་གསལ་རི་རི་སྦེ་བྲིས་ལམ་ལུགས་བཟོ་སྟེ་འདུག་མགྱོནམ་ཚུ་ལུ། ཏེ་མི་སེར་དོན་ལས་ཏེ་ད་ག་ར་མ་མཁྱེནམ་ཅིག་མེད། ག་ཅི་ཆོགཔ་ཨིན་ན་ག་ཅི་མ་ཆོགཔ་ཨིན་ན་ཏེ་དེ་ང་བཅས་ཀྱིས་ཡར་ས་གོ་སྤུན་འཛོམས་ཁག་གསུམ་ཅིག་ར་དབྱེ་ཞིབ་འབད་འབད་འོང་ཞུ་ནི་ལགས། ད་ས་གོ་འདི་མར་ལྕང་གླིང་མི་ཐང་ནང་ར་ང་བཅས་ར་གི་ཏེ་ག་དེམ་ཅིག་སྦེ་མི་འདི་ཚུ་ཏེ་མར་ཏེ་དུས་སྟོན་བརྩི་སྲུང་ཞུ་བར་འོང་མི་འདི་ཚུ་གིས་ཏེ་མར་ལྕང་གླིང་མི་ཐང་ནང་ལུ་མ་ཤོངམ་འདྲཝ་ཅིག་འབད་བ་ཅིན་ས་གོ་སོ་སོ་ནང་ཡང་འདི་ཚུ་ཡོད་པའི་གི་ལོ་རྒྱུས་ཟེར་མི་འདི་ཚུ་ག་དེ་སྦེ་ཡོད་ག་ཅིག་ལགས། ལགས་བཀའ་དྲིན་ཆེ། མ་པ་ང་བཅས་མར་བྱམས་ཐང་གི་ད་མར་འདི་ཏེ་ས་གོ་ནང་ཏེ་ག་ར་མི་གང་གང་སོ་ད་ང་བཅས་ཀྱིས་ད་ས་གོ་ཅིག་ག་ཏེ་ངོས་འཛིན་འབད་ས་ཅིག་ཆུ་ཚོད་འཁོར་ལོ་ནང་འབད་ཡི་ཞུ་ནི་ལགས། ད་མི་སེར་མཁྱེན་དགོཔ་འདི་ཆུ་ཚོད་འཁོར་ལོ་དང་མར་ནང་འཁོད་ནང་འདི་ཅོག་ར་གཅིག་ཨིན་ཞུ་ནི་ལགས། དཔེ་འབད་བ་ཅིན་ད་མར་ཤོག་འཛིན་འདུག། ཏེ་ཤོག་འཛིན་འདི་ཡར་ཡོད། དེ་ལས་ང་བཅས་སི་ཀེན་འབད་ནི་ཡར་ལུ་བཙུགས་ཏེ་ཡོད་ཞུ་ནི་ལགས། དེ་ལས་དེ་དང་འདྲཝ་སྦེ་ད་གུ་ཌི་བེག་སླབ་མི་ཏེ་མར་ཟ་ནི་འཐུང་ནི་ཚུ་ཏེ་ང་བཅས་ཡར་ལངམ་སྦེ་ར་ཡར་ཧེ་མ་ལས་ར་བཀལ་བཞག་འོང་ཟེར་ཞུ་ནི་ལགས། དེ་ལས་ད་ང་བཅས་སི་ཀིརིན་སྦོམ་གནམ་མེད་ས་མེད་སྦོམ་བཙུགས་ཏེ་ཡོད་ཞུ་ནི་ལགས། ད་མར་ག་ཐོབ་ནི་ཡར་ཐོབ། ད་མི་སེར་གྱིས་ད་ང་བཅས་ཀྱིས་ག་དེམ་ཅིག་མར་བསྟིམ་སྟེ་འགྱོ་མར་གངམ་ད་ལུ་ཏེ་ང་བཅས་ཀྱིས་ཞུ་མི་འདི་ལུ་གསན་གནང་ཞུ་ནི་ལགས། ཏེ་ག་ར་ཡང་ཆུ་ཚོད་གང་ལ་སྦེ་བཞག་ནི་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། དོ་རུང་ར་ད་གནས་ཚད་དང་འདྲཝ་ཅིག་སྦེ་ཞུ་དགོ་པས་ལགས། ད་ང་བཅས་ར་མར་ལྕང་གླིང་མི་ཐང་གི་ཏེ་ས་གོ་ནང་ལུ་སྦེ་ཏེ་དུས་སྟོན་བརྩི་སྲུང་ཞུ་བའི་གི་ནམ་དུས་ལུ་ག་དེམ་ཅིག་སྦེ་འདི་ནང་ལུ་ད་ང་བཅས་ར་མི་སེར་ཆ་ཁྱབ་དད་པ་བསྐྱེད་དེ་གིས་སྦེ་ཡིད་ཆེས་བསྐྱེད་དེ་གིས་སྦེ་དུས་སྟོན་བརྩི་སྲུང་ཞུ་ས་ལུ་འོང་པའི་སྐབས་ལུ་ཏེ་ག་དེམ་ཅིག་སྦེ་ས་གོ་ནང་ལུ་ལྕང་གླིང་མི་ཐང་ནང་ལུ་མ་ཤོངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ཐིམ་ཕུག་ད་ཁྲོམ་གྱི་སྦུག་ནང་ལུ་ཡོད་པའི་གི་ ཏེ་ཆུ་ཚོད་འཁོར་ལོ་འདི་ཨིན་མས་ལགས། ད་ང་བཅས་ར་གི་ད་ཡོངས་གྲགས་ལུ་ཀློག་ཊ་ཝར་ཟེར་དེ་སྦེ་ར་ཞུཝ་ཨིན་མས། ད་འདི་ནང་ལུ་སྦེ་ཁོང་གི་ཁ་ཐུག་ལས་འགོ་འདྲེན་འཐབ་སྟེ་གི་སྦེ་ཏེ་དེ་སྦེ་གྲ་སྒྲིག་འབད་དེ་གི་སྦེ་འདུག་ཟེར་ཞུ་ནི་ལགས། འདི་གནས་ཚད་བཟང་པོ་ཅིག་ཨིན་མས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་འདི་ནང་ལུ་ཡང་ད་ང་བཅས་ཨ་ནི་ཞུ་དགོ་པས་ལགས། འཕྲོ་མཐུད་དེ་ཞུ་བ་ཅིན་ད་ཆུ་ཚོད་འཁོར་ལོ་ནང་བཟུམ་ཅིག་འབད་དེ་འབད་རུང་ད་གཟིགས་སྒོ་དང་འདི་ཚུ་དེ་སྦེ་ར་བཟོ་སྟེ་ཡོདཔ་ཨིན་ན་ཡང་ད་ད་ལྟོ་གི་ཡོད་པའི་གི་གནས་སྟངས་ནང་བཟུམ་ཅིག་སྦེ་ར་ང་བཅས་ར་ཆུ་ཚོད་འཁོར་ལོ་འདི་དེ་སྦེ་བཞག་མི་སེར་འདི་ཚུ་ད་འདི་ནང་ལུ་འོང་པའི་སྐབས་ལུ་དེ་སྦེ་ར་བཞག་ནི་ཨིན་ན་ག་དེ་སྦེ་ཅིག། ད་ང་བཅས་ཀྱི་འདི་ནང་ཅོག་ར་གཅིག་ལགས། མ་པ་གཟིགས་སྒོ་ཟེར་འདི་འདི་ནང་མེད། ལོགས་སུ་སྦེ་མེད་ཞུ་ནི་ལགས། ཏེ་ཧེ་མ་ལས་ང་བཅས་སྲུང་སྐྱོབ་ཚུ་ཡང་བཙུགས་ཏེ་ཡོད་ཞུ་ནི་ལགས། ལགས། ད་མར་གཞན་ཁར་ད་ཡར་ཅོག་གཅིག་སྦེ་ཧེ་མ་ལས་གྲ་སྒྲིག་སྦེ་ར་མི་སེར་ག་ཏེ་བཞག་ནི་ཨིན་ན་དེ་ལས་ཡར་ལུ་སི་ཀེན་རྐྱབ་མི་དེ་ལས་ཡར་ལུ་གསོལ་རས་ཚུ་གུ་ཌི་བེག་ལུ་ཟེར་ག་ར་ཏིག་ཏིག་སྦེ་བཞག་འོང་ཞུ་ནི་ལགས། ལགས། ད་མར་ལས་ད་མར་གམ་ཅིག་ང་བཅས་ཀྱིས་ཡར་བྱོན་གནང་ཟེར་ང་བཅས་ཀྱིས་ཡར་བཀལ་ནི། ཏེ་དེ་ལས་ང་བཅས་ར་ཝོ་ཀི་ཊོ་ཀི་ཐོག་ལས་སྦེ་མི་ཨམ་ཅིག་ཡར་བཏང་དོ་ཟེར་ཨ་ནི་སྦེ་ཡར་ལུ་གྲ་སྒྲིག་སྦེ་བཞག་ནི་ཞུ་ནི་ལགས། ད་དུས་སྟོན་བརྩི་སྲུང་འདི་ཞུ་བའི་གི་ནམ་དུས་ལུ་ད་ཅི་ཨ་ནི་ཞུ་དགོ་པས། ད་ང་བཅས་ར་གི་ཨ་ཙི་རེ་འདི་ནང་ལུ་སྟབས་བདེཝ་མ་བདེཝ་ཡང་ཏེ་ཐོནམ་ཨིན་མས་ལགས། ད་ཨ་ནི་འབདཝ་ད་ལུ་ག་དེམ་ཅིག་སྦེ་ཨ་ནི་བཟུམ་མའི་གི་སྟབས་མ་བདེཝ་རེ་ཐོན། ད་མི་ལུ་ད་ང་བཅས་ར་གིས་ད་ག་ནི་ཡང་ཞུ་མི་ཤེས་པས་སྨོ་ལགས། ལ་ལུ་འདི་ནང་ལུ་ནཝ་ཚཝ་ཡང་ཐོནམ་ཨིན་མས་ལགས། ད་ཨ་ནི་འབདཝ་ད་ལུ་གློ་བུར་དུ་ད་ང་བཅས་ར་གི་གསོ་བའི་གི་ཁ་ཐུག་ལས་རྒྱབ་སྐྱོར་རེ་འདི་ཚུ་མར་བཙུགས་ཏེ་གི་ཡོད་ག་མེད་ག་འདི་ཚུ་ག་དེ་སྦེ་ཨིན་ན་ཅིག་ཟེར། ང་བཅས་ད་གློ་བུར་གྱི་ང་བཅས་ཀྱི་ང་བཅས་ར་ཡར་རྗེ་འདི་སྨན་ཁང་དང་ཏེ་ང་བཅས་མར་ལུང་ཐིམ་ཕུག་དམག་མི་སྨན་ཁང་གི་ཡོད་ཞུ་ནི་ལགས། ལགས། དེ་ལས་མར་མི་སེར་གྱི་དོན་ལུ་ག་དེམ་ཅིག་སྟབས་མ་བདེཝ་ཐོནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ལུང་ཐིམ་ཕུག་དམག་མི་གི་ཌོག་ཊར་དང་དེ་ལས་སྨན་པ་ཚུ་ག་ར་བཙུགས་ཏེ་ཡོད་ཞུ་ནི་ལགས། ལགས། ད་ཁོང་འདི་བཟུམ་ཅིག་ས་གོ་འདི་མར་བྱམས་ཐང་གི་གཉིས་པ་ནང་ཨིན་ཞུ་ནི་ལགས། ལགས། ག་དེམ་ཅིག་སྦེ་ཏེ་སྟབས་མ་བདེཝ་ཐོན་པ་ཅིན་དུས་འཕྲལ་ལུ་ང་བཅས་ཁོང་སླབ། ཁོང་མར་ལས་སྨན་པ་དང་ཌོག་ཊར་ཚུ་འབག་འོང་སྟེ་བརྟག་ཞིབ་འབད་སྨན་ཁང་ནང་བསྐྱལ་དགོ་ཅིན་ཁོང་བསྐྱལ་ནི་ཨིན་ཞུ་ནི་ལགས། ལགས། དེ་ལས་ང་བཅས་ར་མགྱོནམ་གི་དོན་ལུ་ཏེ་ང་བཅས་ར་ཡར་སྨན་ཁང་ལྟེ་བ་ནང་ལས་ཡོད་ཞུ་ནི་ལགས། ལགས། ཏེ་ཡར་ལྕང་ལམ་ཁ་ཐུག་ལས་ཡོད། དེ་ལས་མར་བྱམས་ཐང་གི་དང་པ་ནང་ཡོད་ཞུ་ནི་ལགས། ལགས་ལགས། ད་ལྟ་མ་ས་ཁྲ་གི་སྐོར་ལས་ད་ག་ར་ང་བཅས་ར་མེདཔ་ཨིན་མས་སྨོ་ལགས། མར་ད་རིས་ལྕང་གླིང་མི་ཐང་གི་ས་གོ་ནང་ལུ་ས་ཁྲ་ང་བཅས་ར་གི་གཟིགས་སྒོ་འདི་ཚུ་ག་དེ་སྦེ་ཨིན་ན་ཏེ་གློ་བུར་དུ་རྐྱེན་ངན་ཐོན་མི་འདི་ཚུ་གི་དོན་ལས་གསོ་བའི་གི་ཞབས་ཏོག་ལེན་དགོ་པ་ཅིན་ག་ཏེ་ལུ་འགྱོ་དགོ་ག་འདི་ཚུ་ལྟ་མ་གོ་སྐབས་ཅིག་ཕུལ་གེ་ཟེར་ཞུ་ནི་ལགས། ད་འཕྲོ་མཐུད་དེ་ར་ཅིག་ཨ་ནི་ཞུ་དགོ་པས། ད་ང་བཅས་ར་མར་ལྕང་གླིང་མི་ཐང་ནང་ལུ་གཟིགས་སྒོ་ནང་ལུ་འཛུལ་བའི་གི་སྐབས་ལུ་ལགས། ད་དུས་སྟོན་འདི་ང་བཅས་ར་ཏེ་རྒྱལ་ཡོངས་དུས་ཆེན་གྱི་དུས་སྟོན་འབད་བ་ཅིན་ད་སྤྱི་ཟླ་12པའི་གི་སྤྱི་ཚེས་17ནང་ཨིན་མས་ལགས། དེ་འབདཝ་ད་ལུ་ང་བཅས་ར་ད་རིས་མི་འདི་ཚུ་གིས་ག་ཅི་འབདཝ་སྨོ་ཟེར་བ་ཅིན་འདི་ནང་ལུ་སང་ལངས་ཏེ་གི་སྦེ་ཞུ་ནུག་ལགས། ག་ར་རྒྱལ་ཡོངས་དུས་ཆེན་ཟེར་བ་ལས་འདི་ནང་ལུ་ང་བཅས་ར་མི་དབང་མངའ་བདག་རིན་པོ་ཆེ་འདི་ཚུ་མར་སྐུ་འཁོར་འདི་ཚུ་མར་བྱོན་པའི་གི་སྐབས་ལུ་ང་བཅས་ར་མི་འདི་ཚུ་དད་པ་དང་ཡིད་ཆེས་སྦོམ་སྦེ་ར་བསྐྱེད་དེ་གི་སྦེ་འདི་ཚུ་ང་བཅས་ར་མི་དབང་མངའ་བདག་རིན་པོ་ཆེ་མཇལ་ནི་གི་དོན་ལས་སྐུ་འཁོར་འདི་ཚུ་མཇལ་ནི་གི་དོན་ལས་ད་ང་བཅས་ར་གི་ཁོང་གི་སྤྱི་ཚེས་16ནང་ལས་ར་ཕྱི་རུ་ལས་ར་ཏེ་ལྕང་གླིང་མི་ནང་ལུ་འགྱོ་སྟེ་གི་སྦེ་དེ་སྦེ་སྡོདཔ་ཨིན་མས་ཟེར་ཞུ་ནི་ལགས། དེ་འབདཝ་ད་ལུ་དུས་ཚོད་འདི་ཚུ་ཁོང་ནམ་འོངམ་ཅིག་ནང་ན་བཙུགས་ནི་ཨིན་ན་ཡང་དུས་ཚོད་བཟོ་སྟེ་ཡོད་ག་འདི་ཚུ་ག་དེ་སྦེ་ཨིན་ན་ཡོདཔ་ཨིན་ན་ཅིག་ལགས། ལགས། ད་ལྟ་བུ་ར་ཨ་ནི་སྦེ་ད་མི་སེར་གྱིས་མར་ས་གོ་མི་ཐོབ་ནི་མས་ཟེར་གནམ་མེད་ས་མེད་དཀའ་ཐུབ་རྐྱབ། ཆུ་ཚོད་10ལུ་ཕྱེ་ནི་ཟེར་བ་ཅིན་ཆུ་ཚོད་6ལས་འོང་དོ་མི་འདུག་ཞུ་ནི་ལགས། ལགས། ཏེ་དུས་ཚོད་འདི་ང་བཅས་ཆུ་ཚོད་6པ་ཆུ་ཚོད་2ལས་འགོ་ཕྱེ་ནི་སྦེ་དེ་སྦེ་ཡོད་ཞུ་ནི་ལགས། ལགས། དེ་ལས་འདི་འཁོར་བཱས་ཏིག་ཏིག་སྦེ་བཞག་སྦེ་སྦེ་ཏེ་ང་བཅས་ཆུ་ཚོད་2ལས་འགོ་ཕྱེ་ནི་སྦེ་ཏེ་ཧེ་མ་བྱོན་མ་ད་ཟེར་ཞུ་ནི་སྦེ་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་ཅི་ལོག་སྟེ་ར་ཨ་ནི་ཞུ་དགོ་པས། ཏེ་ད་ཅི་ཞུ་དོ་བཟུམ་སྦེ་ལགས། དྲི་བ་ནང་ལུ་ཞུ་དོ་བཟུམ་སྦེ་ང་བཅས་ར་མི་སེར་ཆ་ཁྱབ་ཀྱིས་འདི་ནང་ལུ་ད་ས་གོ་མི་ཐོབ་པས་ཟེར་མནོ་སྟེ་གི་སྦེ་ཏེ་ང་བཅས་ར་སྤྱི་ཚེས་16གི་ཏེ་ཕྱི་རུ་ར་འདི་ནང་ལུ་ཏེ་ལྕང་གླིང་མི་ཐང་ས་གོ་ནང་ལུ་འོང་སྦེ་ཏེ་ང་བཅས་ར་ནང་ན་ལྕང་གླིང་མི་ཐང་གི་ས་གོ་ནང་ལུ་ཏེ་འོངམ་ཨིན་མས་ཟེར་ཞུ་ནི་ལགས། ད་ང་བཅས་ར་གི་འདི་ནང་ལུ་ག་ཅི་ཡོད་ཟེར་བ་ཅིན་ལས་རིམ་འདི་ཚུ་ཡང་ཏེ་དུས་ཚོད་དང་འཁྲིལ་ཏེ་གི་སྦེ་འདི་ནང་ལུ་ལས་རིམ་འདི་ཚུ་ཡང་ཡོད་པའི་གི་ད་འདི་ཚུ་འདུག་ཟེར་ཞུ་ནི་ལགས། ཏེ་དེ་སྦེ་ཞུ་དགོ་མི་འདི་གཙོ་བོ་ར་ཏེ་མི་སེར་ཆ་ཁྱབ་ཀྱིས་ཏེ་འདི་ནང་ལུ་གནས་ཚད་དང་འདྲཝ་སྦེ་ཕུལཝ་ཨིན་ཟེར་ཞུ་ནི་ལགས། ད་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ད་ང་བཅས་ར་གི་ལས་རིམ་འདི་ད་ཉིནམ་གཅིག་འདི་ནང་ལུ་དུས་སྟོན་བརྩི་སྲུང་ཞུ་སྟེ་དེ་སྦེ་ཚར་ཞིནམ་ལས་ཏེ་ཕྱི་རུ་ཡང་ང་བཅས་ཀྱི་ལས་རིམ་ད་ད་རིས་སྤྲོ་སྟོན་གྱི་ལས་རིམ་འདི་ཚུ་ཡང་ཏེ་ལེ་ཤ་ཅིག་སྦེ་གི་ལོ་རྒྱུས་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དཀའ་ངལ་ཅིག་འདི་ནང་ལུ་ཐོན་མི་མས་ཟེར་ཞུ་ནི་ལགས། ད་ད་རིས་ང་བཅས་ར་ཏེ་ཨ་ནི་བཟུམ་མའི་གི་ལས་རིམ་སྤྲོ་བ་གི་ལས་རིམ་ཏེ་འགོ་འདྲེན་འཐབ་པའི་གི་ནམ་དུས་ལུ་འདི་དང་འབྲེལ་བའི་གི་ཏེ་དཀའ་ངལ་འདི་ཚུ་ཡང་ཐོན་མི་མས་ལགས། ད་ཨ་ནི་འབདཝ་ད་ལུ་ཉེན་སྲུང་འདི་གཙོ་ཁག་ཆེ་ཤོས་འདི་ད་ང་བཅས་ར་ཉེན་སྲུང་འདི་ཨིན་མས། ད་ཨ་ནི་འབདཝ་ད་ལུ་ཉེན་སྲུང་འདི་ཚུ་ག་དེ་སྦེ་ཏེ་སྒྲིག་སྦེ་སྡོད་ཡི་ག་ཟེར་བ་ཅིན་ལགས། ལགས། ད་ཁག་གཉིས་སྦེ་ཡོད་པས་ལགས་སྨོ། ད་ཨིན་ཚེ་སྤྱི་ཚེས་17ལུ་གཅིག་དྲོ་པ་གི་མས། ཏེ་གཅིག་ཕྱི་རུ་གི་མས་ལགས། ལགས། ད་ང་བཅས་ཀྱི་དྲོ་པ་གི་ལས་རིམ་འདི་ཡོདཔ་ཅིག་ཆུ་ཚོད་12དེ་ཅིག་ལས་མཇུག་བསྡུཝ་མས། ཏེ་ང་བཅས་ཀྱི་ནང་འཁོད་ནང་མི་ལྕང་ཐང་ཡོད་མི་མི་སེར་ག་ར་ཕྱི་ཁར་བཏོན་སྦེ་སྦེ་ལགས། ལགས། དེ་ལས་ད་དྲོ་པ་དང་ཨ་ཙི་མ་འདྲཝ་སྦེ་ལགས། དེ་ལས་ང་བཅས་དབྱེ་ཞིབ་འབད་ནི་དང་ཚུ་ག་ར་ཡར་འཛུལ་སྒོ་བཞི་ཡོདཔ་སྨོ་ལགས། ལགས། སྲུང་སྐྱོབ་ཚུ་ག་ར་འཛུལ་སྒོ་བཞི་ནང་འབག་འོང་སྦེ་སྦེ། ཏེ་ཨ་ནི་ལས་དབྱེ་ཞིབ་འབད་དེ་བཙུགས་ནི་ཞུ་ནི་ལགས། དེ་ལས་ད་ཅིག་མ་འདྲ་མི་ད་མར་ལྕང་ཐང་མར་འོག་ལས་གེཊ་གཉིས་ཡོད་ས་ལས་དེ་ནང་ལས་མི་སེར་བཙུགས་ནི་ཞུ་ནི་ལགས། ད་ང་བཅས་ཀྱི་ དང་པ་ར་མར་ཐང་འདི་གང་བཅུག་ནི་ཞུ་ནི་ལགས། ཕྱི་རུ་གི་དོན་ལུ། ལགས། ཐང་འདི་གང་ཞིནམ་ལས་དེ་ལས་ཡར་ལྟག་ལས་གེ་ལ་རི་ནང་བཙུགས་ནི་ཞུ་ནི་ལགས། ལགས། ཏེ་སྲུང་སྐྱོབ་འདི་ཅོག་ར་གཅིག་སི་ཀེན་འབད་དགོཔ་ཚུ་འབད། དེ་ལས་ང་བཅས་ནོར་ཁ་ནང་འབག་ད་ཆོགཔ་དང་མ་ཆོགཔ་ཟེར་དྲོ་པ་བཟུམ་ར་ཨིན། ཅོག་ར་གཅིག་ཞུ་ནི་ལགས། ད་མི་ངོམ་ག་དེམ་ཅིག་དེ་ཅིག་ཤོང་ཚུགས་པའི་གི་ས་གོ་ཅིག་ཨིན་ན་ང་བཅས་ལྕང་གླིང་མི་ཐང་ནང་ལུ་ལགས། ད་མ་པ་ཡར་རྐང་ཁྲི་གི་འདི་ཁོང་གིས་སླབ་དོ་བཟུམ་འབད་བ་ཅིན་7500དེ་ཅིག་སླབ་མས་ལགས། ལགས་ལགས། ད་དེ་ནང་གང་འབད་འབད་ཏེ་ང་བཅས་ཨ་ཙི་མར་ཐང་ནང་ལུ་སླབ་ཅི། དྲོ་པའི་དོན་ལུ་ལགས། ད་ཐང་ནང་ལུ་མནོ་བ་ཅིག་ཞུ་ཡི་ཞུ་ནི་ལགས། ལགས། ད་ཨ་ནི་འབད་འབད་ཅིན་ང་ར་གིས་ཨ་ནི་འབདཝ་ད་10000དང་12དེ་ཅིག་མི་ཤོང་ག་ཟེར་ཡོད་ལགས། ལགས། ད་འབད་ཕྱི་རུ་འབདཝ་ད་ཏེ་ད་ཨ་ཙི་མངམ་ར་ཤོངམ་ག་ཅི་ཟེར་མར་ལྕང་གླིང་ཐང་འདི་སྟོངམ་འབད་དེ་འབདཝ་ལགས། དེ་ནང་བཙུགས་དེ་ལས་ཡར་གྱི་འབདཝ་ད་ཡོདཔ་ཆ་ལམ་20000དེ་ཅིག་ཏེ། ལགས་ལགས། ད་ཅི་ཨ་ནི་ཞུ་དགོ་པས། ད་ཨ་ནི་བཟུམ་མའི་གི་ད་ཁོང་དྲོ་པ་ལས་ཏེ་གནམ་མ་ལངམ་ལས་འོང་མི་འདི་ཚུ་གི་དོན་ལས་འབད་བ་ཅིན་ད་ཁོ་ར་འདི་ནང་ལུ་ད་ལ་ལུ་གིས་ཇ་རེ་བཟོ་འབག་འོང་། མོག་མོག་འདྲཝ་འདི་ཚུ་ཏེ་འབག་འོང་འབདཝ་ད་ལུ་འདི་ཚུ་ཡང་འབད་ཆོག་མ་ཆོག་འདི་ཚུ་ག་དེ་སྦེ་ཡོདཔ་ཨིན་ན་ཅིག་ཚུ་ཡང་ཧིང་སངས་ས་ཅིག་ཞུ། ད་ང་བཅས་ཀྱིས་ད་ཨ་ནི་འདི་ཁོང་ར་ཏེ་ད་ཅི་ཞུ་མི་འདི་ར་ནི་ང་བཅས་དྲོ་པ་གི་ཆུ་ཚོད་2ལུ་སྦེ་གི་སྒོ་མི་ཕྱེ་ཡི་ཟེར་སྨོ་ལགས། ལགས། ད་བཞེས་སྒོ་འབད་རུང་ཕྱི་ཁ་ལས་བཞེས་འབད་བྱོན་པ་ཅིན་ང་བཅས་ལུ་ཏེ་སྟབས་བདེ་བས་ལགས། ལགས། ད་ནོར་ཁ་ནང་ཆུ་གི་བོ་ཊོལ་འབད་ལོ་ཇ་དམ་འབག་མི་ལོ་ཟེར་ཏེ་ཉེན་ཁ་ཅིག་འདུག་ལགས། ལགས། ག་ཅི་ནོར་ཁ་ནང་མི་ཡེབ་ད་རྐྱབ་སྟེ་ཉེན་ཁ་འདུག། དེ་ལས་ཁ་ཤས་རེ་རྐྱབ་འབདཝ་ད་དོ་རུང་ཏེ་ཚུན་ཆད་སྦེ་ཟ་ནི་ཉེན་ཁ་འདུག། ཏེ་ང་བཅས་ཁ་ཐུག་ལས་ཏེ་ཕྱི་ཁ་ལས་ར་བཞེས་སྦེ་བྱོན་ད་ཟེར་དེ་སྦེ། ལགས། ག་དེ་ཡང་འབག་མི་ཆོག་པས། ག་དེ་འབག་མ་འབག་ང་བཅས་ལུ་ཏེ་སྟབས་བདེ་བས་ལགས། ཡོདཔ་ད་དོ་རུང་ང་བཅས་དྲི་བ་རྐྱབ་དགོ་པས། ཏེ་གཅིག་མི་གཅིག་ལུ་དྲི་བ་རྐྱབ་ད་གཞན་ག་ར་འཁྱིད་ཆོག་མས། ཏེ་ནམ་བྱོན་མ་ད་ཕྱི་ཁ་ལས་བཞེས་སྦེ་བྱོན་ད་ཞུ་ནི་ལགས། ལགས། ད་ང་བཅས་ར་ལྕང་གླིང་མི་ཐང་གི་ད་ས་གོ་ཕྱི་ཁ་ལས་ཕར་ཞུ་དགོ་པས་ལགས། ད་དུས་སྟོན་གྱི་སྡེ་ཚན་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་གི་ཚོང་ཁང་འདི་ཚུ་ག་དེ་སྦེ་ལགས། འདི་ཚུ་ག་ར་ཁོང་སྒོ་ཕྱེ་སྟེ་གི་སྦེ་འདི་ཨ་རྟག་སྦེ་ར་བཙོང་སྟེ་འོང་ག་ཡང་འདི་ཚུ་སྒོ་བསྡམ་སྦེ་སྡོད་འོང་ག་འདི་ཚུ་ག་དེ་སྦེ། ད་ཚོང་ཁང་ཚུ་འདི་ང་བཅས་མ་པ་བསྟུན་གྲོས་འབད་དེ་ཏེ་ཕྱེ་བཞག་པ་འདི་ལུ་ཉེན་ཁ་ཅིག་མི་མཐོང་སྨོ་ལགས། ལགས། ཏེ་སྲུང་སྐྱོབ་འདི་ཧེ་མ་ལས་ར་ད་ལས་ར་འགོ་བཙུགས་ཏེ་བཙུགས་ཏེ་ཡོད། ད་མི་སེར་ལ་ལུ་ཅིག་གིས་ཁོང་གིས་བཙོ་མ་འབག་དགོ་འདུག། ཆང་འབག་དགོ་མི་ལོ། ཏམ་ཁུ་འབག་དགོ་མི་ལོ། ད་མི་ག་ཕུན་སུམ་སྦེ་ཟེར་རུང་ཁོང་འབག་དགོ་འདུག། དེ་འདི་ང་བཅས་སྤུ་ལས་ར་མི་ཕྱེ་ཡི་ཞུ་ནི་ལགས། ལགས་ལགས། ད་ཅི་ཨ་ནི་ཞུ་དགོ་པས། ད་ང་བཅས་ར་གི་ཉིནམ་འདི་ཁ་ལུ་ད་དུས་སྟོན་འདི་ཏེ་བརྩི་སྲུང་ཞུ་ཚར་ཞིནམ་ལས་ཚུར་མཇུག་བསྡུ་བའི་གི་སྐབས་ལུ་དེ་ལས་ལོག་སྟེ་ད་མི་འདི་ཚུ་ལོག་ཕྱི་ཁ་ཏེ་རང་རང་སོ་སོ་ཁྱིམ་ནང་འགྱོ་བའི་གི་སྐབས་ལུ་ག་ར་དགའ་ཐུག་རྐྱབ་སྟེ་གི་སྦེ་འགྱོ་འབདཝ་ད་འདི་ནང་ཡང་ཉེན་ཁ་ཅིག་མཐོང་ཡི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཡང་ལས་རིམ་ཅིག་ག་དེ་སྦེ་བཟོ་སྟེ་ཡོད་ག་ཟེར་མི་ཅིག་ལགས། ལགས། ད་དྲོ་པ་གི་ལས་རིམ་འདི་མཇུག་བསྡུ་སྦེ་སྦེ་ཏེ་གཙོ་བོ་ར་མི་སེར་མཁྱེན་དགོཔ་འདི་ཧེ་མ་ར་ང་བཅས་ར་སྐུ་ཁྱིམ་ཕྱི་ཁར་ཐོན་སྦེ་སྦེ་ལགས། ལགས། ཏེ་མི་སེར་ཚུ་མ་པ་ར་བཞུགས་སྦེ་སྦེ་ག་ར་མགྱོནམ་ཏེ་ང་བཅས་ར་སྐུ་འཁོར་ག་ར་སྐུ་རྒྱབ་ཐལཝ་ད་ལུ་རྐྱངམ་ཅིག་ཏེ་ང་བཅས་མི་སེར་ཕྱི་ཁར་བཏོན་ནི་ཞུ་ནི་ལགས། ལགས། ཏེ་མི་སེར་ཕྱི་ཁར་བཏོནམ་ད་ལས་ཏེ་ང་བཅས་ལྕང་ལམ་མས་དེ་ལས་ནོར་འཛིན་ལམ་མས་སྣུམ་འཁོར་བཀག་ཆ་འདི་འབད་དེ་ར་བཞག་འོང་པ་ལགས། ལགས། ཏེ་གཟབ་གཟབ་སྦེ་བྱོན་ན་ང་བཅས་འགྲུལ་འཁོར་བཱས་ཚུ་ཏེ་ཧེ་མ་གི་དྲོ་པ་ག་ཏེ་བསྐྱལ་ག་ཨ་ནཱ་བཞག་འོང་། ཏེ་དེ་ལས་སྦེ་ཞབས་ཏོག་ཞུ་གནང་ཞུ་ནི་ལགས། ད་དྲི་བ་མཇུག་ཅིག་ཞུ་གེ་ལགས། ད་ང་ས་བཀྲ་གི་སྐོར་ལས་མ་ཞུ་བའི་གི་སྔོན་མ་ལུ་ད་ཅི་ད་རིས་ང་བཅས་ར་གི་རྒྱལ་ཡོངས་དུས་ཆེན་འདི་ཏེ་མར་ལྕང་གླིང་པའི་ནང་ན་ལུ་བརྩི་སྲུང་ཞུ་སྦེ་འབདཝ་ད་ལུ་ད་མི་སེར་འདི་ཚུ་ག་ར་སྲང་ལམ་འདི་གི་སྦེ་ཞུ། དེ་ལས་འདི་ནང་ལུ་ཏེ་ག་ར་འདི་ནང་ལུ་ད་ང་བཅས་ར་གི་དུས་སྟོན་འདི་བརྩི་སྲུང་ཞུ་བར་འགྱོ་བའི་གི་སྐབས་ལུ་མི་རང་རང་སོ་སོ་གི་འགན་ཁུར་ཅིག་ཏེ་འདི་ནང་ལུ་ག་ཅི་འབག་དགོཔ་འདུག་ག་ཟེར་མི་ཅིག་ལགས། ལགས། ད་ང་བཅས་མི་སེར་ལྟ་བུ་ར་ཞུ་ཞུ་ས་ར་ཨིན་ཟེར་ལགས། ད་བཟུམ་དགའ་སྟོན་སྨོ་ལགས། ལོ་གཅིག་ནང་ཚར་གཅིག་མས། ཨ་ནི་སྐབས་སུ་ལུ་ད་ང་བཅས་ཀྱིས་ང་བཅས་ཁྲིམས་སྲུང་དང་བདེ་སྲུང་གི་རྒྱབ་ལས་ང་བཅས་ཀྱིས་ག་དེ་དྲག་དྲག་ཕྱག་ཞུ་ནི་གི་ཨ་ལྟ་བུ་ར་དེ་སྦེ་འབད་ད་ལྟོ་ཕར་ཡང་དེ་སྦེ་ར་ཡོད་ཞུ་ནི་ལགས། ལགས། ད་ང་བཅས་ཀྱིས་ཞུ་མི་འདི་ཁོང་མི་སེར་གྱིས་ཨ་ཙི་ལེགས་ཤོམ་སྦེ་མཐུན་ལམ་འདི་དགོ་ར་དགོ་པས་ཟེར་ལགས། ང་བཅས་ཀྱིས་ད་མར་དཔེར་ན་མར་བྱམས་ཐང་ནང་ཁོ་ན་གང་སར་འགྱོ་ཞུ་བ་ཅིན་ད་ས་གོ་འགྱོ་ས་འདི་སོ་སོ་འདི་ཆུ་ཚོད་འཁོར་ལོ་གིས་བཙོ་མས། ལགས། ད་ང་བཅས་ཞུ་བ་འབད་མི་སེར་ནང་ཞུ་ནི་ལགས། ལགས། དེ་ལས་གཉིས་པ་སོངམ་ད་ད་མི་ཨམ་ཆི་མི་རྒསཔ་སྦེ་འདུག། ཨ་ལུ་ཆུང་ཀུ་འབག་མི་འདུག། ད་ཨེབ་ད་སྤུ་ལས་རྐྱབ་མ་ད་ཟེར་ཞུ་ནི་ལགས། ལགས། ང་བཅས་ཁ་ཐུག་ལས་གསོལ་འདེབས་ཞུ་མི་འདི་ཁོང་གིས་གསན་གནང་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་དྲི་བ་མཇུག་ཅིག་ཨིན་ལགས། ད་ད་ལྟོ་ཏེ་དྲག་ཤོས་ཁྱོད་ར་གི་ཏེ་གདོང་ཁ་ལུ་ཡོད་པའི་གི་ད་ས་བཀྲ་འདི་ཨིན་མས་ལགས། ད་ང་བཅས་ར་གི་ད་མེཔ་ཟེར་མི་འདི་ཨིན་ཟེར་ཞུ་ནི་ལགས། ད་འདི་ལྕང་གླིང་མི་ཐང་དེ་ལས་ལྕང་གླིང་མི་ཐང་གི་ཏེ་ཉེ་འདབས་ལུ་ཡོད་པའི་གི་ད་ང་བཅས་ར་གི་གཟིགས་སྒོ་འབད་བ་ཅིན་ག་ཏེ་ལས་ག་ཏེ་ལས་གཟིགས་སྒོ་ཨིན་ན་ཏེ་ང་བཅས་ར་གི་ཏེ་འདི་ནང་ལུ་འདི་དང་འབྲེལ་བའི་གི་ད་ཅི་ཞུ་དོ་བཟུམ་སྦེ་གློ་བུར་དང་འབྲེལ་བའི་གི་རྐྱེན་ངན་ཐོན་པ་ཅིན་གསོ་བའི་གི་ཞབས་ཏོག་གི་ས་གོ་ག་ཏེ་ལས་ལེན་ནི་ན་ད་འདི་ཚུ་ས་བཀྲ་ནང་ལུ་སྦེ་བཀོད་དེ་གི་སྦེ་འདུག། འདི་ཚར་ཅིག་གསུང་གནང་ཟེར་ཞུ་གེ། ལགས། ད་ད་ཅི་ཞུ་མི་དང་ཡོདཔ་ཅིག་ཅོག་ར་གཅིག་ཞུ་ནི་ལགས། ད་མི་སེར་གྱི་དོན་ལུ་འབད་བ་ཅིན་འཛུལ་སྒོ་བཞི་ཡོད་ལགས། ཡར་ལྕང་ལམ་ཁ་ཐུག་ལས་ལགས། ལགས། གེཊ་བཞི་ཡོད་མི་སེར་དོན་ལུ། ཏེ་མར་བྱམས་ཐང་འོག་ལས་ཏེ་གེཊ་གཉིས་འདི་རུ་གཙོ་བོ་ར་མགྱོནམ་ཚུ་གི་དོན་ལུ་ཨིན། དེ་ལས་ཞབས་ཁྲ་རྐྱབ་མི་གི་དོན་ལུ་ཨིན་ཞུ་ནི་ལགས། ལགས། ད་ཅི་ མི་སྤུན་འཛོམས་འབད་ཚུགསཔ་འདི་ད་ཕར་ལྷོ་ཁ་ཐུག་ལས་བྱོན་མི་ཚུ་དབྱངས་ཅན་ཕུག་བཞག། ཕར་ལས་སྦེ་ཞབས་ཏོག་བྱོན་སྦེ་སྦེ་དེ་ལས་ང་བཅས་ནཱ་ཅེཀ་རྐྱབ་སའི་ས་གོ་ཡར་རྒྱས་པ་ལ་ཛ་གི་ནང་ལུ་ལགས། ཡོད་ཡོད་ཟེར། དེ་ལས་ཅེཀ་རྐྱབ་སྦེ་དེ་ལས་ཏེ་མར་གེཊ་གསུམ་པ་དེ་ལས་བཙུགས་འོང་ཟེར་ནི་ཨིན་ལགས། ལགས། ཏེ་དེ་དང་འདྲཝ་སྦེ་བྱང་ཁ་ཐུག་ལས་བྱོན་མི་ཚུ་ཆུ་བ་ཆུ་གི་བཱས་ཀྱི་ཆུ་བ་ཆུ་བོའི་སྐད་ཆུ་བ་ཆུ་སྐུ་ནང་ལས་ཞབས་ཏོག་བྱོན། དེ་ལས་མར་པེན་ཤིན་བོཌ་ཀྱི་རའུན་ཌི་བོཌ་ལས་སྦེ་ག་ར་ཅེཀ་རྐྱབ་དགོཔ་རྐྱབ་སྦེ་སྦེ་ཏེ་དེ་ལས་གེཊ་རྩ་བྱོན་ནི་ཨིན་ཟེར་ལགས། ལགས། དེ་ལས་ནཱ་མུ་ཏིག་ཐང་དང་ལྕང་སྒང་ཁ་ལས་བྱོན་མི་ཚུ་ཏེ་འགྲུལ་འཁོར་བཱས་ཀྱི་མར་མེན་ཊེ་ཕིག་ནང་བཀལ་མར་ལས་ཅེཀ་རྐྱབ་སྦེ་སྦེ་ཏེ་ང་བཅས་དེ་སྦེ་ཤར་ར་བཙུགས་ནི་ཨིན་ཟེར་ཞུ་ནི་ལགས། ལགས། དེ་ལས་གཅིག་འདི་ད་ང་བཅས་ཞབས་ཏོག་གི་ག་ཏེ་སྨན་ཁང་གི་ཞབས་ཏོག་ག་ཏེ་ཡོདཔ་ན་དེ་ཚུ་ད་ཅི་ཞུ་དོ་བཟུམ་སྦེ་ཡར་ང་བཅས་ར་སྨན་ཁང་ལྟེ་བ་གི་ཡར་ལས་ཡར་ལྕང་ལམ་ལུ་ཡོད། དེ་ལས་མར་གེཊ་འོག་ལས་ཀྱི་གེཊ་གཉིས་པ་ནང་ཡོད་ཡོད་ཞུ་ནི་ལགས། ལགས། དེ་ལས་དེ་དང་འདྲཝ་ང་བཅས་ར་མར་དམག་མི་ཁ་ཐུག་ལས་གཉིས་བཙུགས་ཏེ་ཡོད། དེ་མར་མི་སེར་དོན་ལས་དེ་མར་བྱམས་ཐང་པར་ཀིང་ནང་སྡོད་འོང་ཟེར་ཞུ་ནི་ལགས། དེ་ལས་མཐའ་འཁོར་གྱི་ང་བཅས་སྲུང་སྐྱོབ་ཟེར་དེ་ནང་ག་ར་བཙུགས་ཏེ་ཡོད། དེ་ལས་དམག་མི་དང་གཅིག་ཁར་དེ་ལས་སྡོད་ཚུགསཔ་ཡོད་ཞུ་ནི་ལགས། དེ་ལས་ད་མི་སེར་མཁྱེན་དགོཔ་འདི་གཙོ་བོ་ར་ང་བཅས་ལུ་རྒྱབ་སྐྱོར་འབད་ནི་འདི་མི་སེར་གྱིས་ར་འབད་དགོ་པས། ང་བཅས་ཞུ་མི་འདི་གསན་དགོ་གསན་གནང་ཞུ་ནི་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་དུས་ཅི་རྒྱལ་ཡོངས་དུས་ཆེན་ཐེངས་117པ་འདི་ཏེ་ང་བཅས་ར་ནཱ་རྒྱལ་ས་ལྟེ་བ་ཐིམ་ཕུག་ཏེ་ལྕང་གླིང་མི་ཐང་གི་ས་གོ་ནང་ལུ་བརྩི་སྲུང་ཞུ་ནི་ཨིནམ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་ང་བཅས་ར་བརྩི་སྲུང་ཞུ་བའི་གི་ད་ནམ་དུས་ལུ་མི་སེར་མང་ཧེང་ཟེར་ཅིག་འདི་ནང་ལུ་བྱོན་སྦེ་འབདཝ་ད་ལུ་ད་འདི་ནང་ལུ་སྟབས་བདེཝ་མ་བདེཝ་རེ་ད་ང་བཅས་ར་གི་ད་རིས་སྣུམ་འཁོར་གྱི་ཐད་ཁར་ལས་འབད་བ་ཅིན་ཏེ་ས་གོ་ག་ཏེ་ནང་བཞག་སྟེ་གིས་སྦེ་དེ་ལས་རྐང་སྟོང་སྦེ་འོང་ས་གི་ས་གོ་ག་ཏེ་ལས་ཕར་ཨིན་ན་ཏེ་ག་དེམ་ཅིག་སྦེ་གློ་བུར་གྱི་རྐྱེན་ངན་རེ་བྱུང་འབད་བ་ཅིན་འདི་ནང་ལུ་ཏེ་ང་བཅས་ར་གསོ་བའི་གི་ཞབས་ཏོག་འདི་ཚུ་ག་ཏེ་ལས་ལེན་དགོཔ་ཨིན་ན་ཏེ་འདི་ཚུ་མ་བཏུབ་བཏུབ་སྦེ་ཏེ་ད་རིས་ང་བཅས་ཀྱིས་ནཱ་ལས་མར་དྲི་ལན་འབད་དེ་གིས་སྦེ་ཕུལ་ཡི་ཟེར་ཞུ་ནི་ལགས། ད་ཅི་ནཱ་ཏེ་ང་བཅས་ར་ནཱ་ཏེ་འབྲུག་རྒྱལ་གཞུང་འབྲུག་གི་འགག་སྡེ་གི་ཁ་ཐུག་ལས་སྦེ་ཏེ་ཞུ་ཡི་མས་ཟེར་ཞུ་ནི་ལགས། གཙོ་བོ་ང་བཅས་ར་གིས་ཏེ་ད་རིས་ཨ་ནི་བཟུམ་མའི་གི་མི་དཔུང་འཛོམས་འབད་དེ་གིས་སྦེ་ཏེ་དུས་སྟོན་འདི་ཏེ་བརྩི་སྲུང་ཞུ་བའི་གི་ནམ་དུས་ལུ་ག་ར་ཏེ་སྤྲོ་བའི་གི་ཐོག་ལས་སྦེ་བརྩི་སྲུང་ཞུ་སྟེ་གིས་སྦེ་ད་གཅིག་གིས་གཅིག་ལུ་དེ་སྦེ་ཏེ་ང་བཅས་ར་གི་ཏེ་དཀའ་ངལ་འདི་ཚུ་ག་ནི་ཡང་ཕོག་མ་བཅུག་པར་འབད་ཞིནམ་ལས་རྒྱབ་སྐྱོར་འདི་མི་སེར་གྱི་ཁ་ཐུག་ལས་ར་ཕུལ་དགོ་ཟེར་ཏེ་རྒྱབ་སྐྱོར་འདི་མི་སེར་གྱི་ཁ་ཐུག་ལས་ཏེ་དེ་སྦེ་ར་གནང་འོང་མནོ་བའི་གི་རེ་བ་ཡོད་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་བཀའ་དྲིན་ཆེ་ཟེར་ཞུ་ནི། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་14ལུ་མཛོད་ཁང་ཆུ་བཤལ་ནི་ཨིནམ་ལས་དེའི་སྐབས་ཆུ་མཛོད་ཁང་ནང་ལས་ཧང་སྟོང་མ་ཆུ་སྦོམ་འོང་ནིའི་ཉེན་ཁ་ཚུ་ཡོདཔ་ལས་སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་ཆུ་བྱ་གི་ས་ཁོངས་ནང་སྡོད་མི་ཡོངས་ཀྱིས་ཆུའི་མཐའམ་དང་འགྱོ་ནི་ལས་འཛེམ་གནང་ཟེར་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་སྟབས་མ་བདེཝ་རེ་བྱུང་པ་ཅིན་སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་ཉེན་ཁ་ཚུ་མི་འབག་ཟེར་ཨིན་མས། དགེ་བསྙེན་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་དགེ་བསྙེན་ཁ་སྤྱི་འོག་ནང་ལུ་གཞུང་ལས་ལྕགས་ཀྱི་དྲ་མིག་རཝ་བསྒོར་ནི་གི་མ་དངུལ་གནང་སྟེ་ལཱ་ཚུ་འགོ་བཙུགས་ནི་ཨིནམ་ལས་ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་དགེ་བསྙེན་ཁ་སྤྱི་འོག་ནང་ལུ་ས་ཁྲམ་འཆང་ཡོད་མི་ག་ར་གིས་སྤྱི་ལོ་2024སྤྱི་ཟླ་12པའི་སྤྱི་ཚེས་22དྲོ་པ་ཆུ་ཚོད་10ལུ་ཆད་ལུས་མེད་པར་རྒེད་འོག་གི་ཡིག་ཚང་ནང་གྲོས་བསྡུར་ཞལ་འཛོམས་ནང་བཅའ་མར་གཏོགས་དགོཔ་ད་ག་དེམ་ཅིག་སྦེ་དེ་ནང་ལྷོད་མ་ཚུགས་པར་ཤུལ་ལས་སྟབས་མ་བདེཝ་དང་ས་ཆ་དང་འབྲེལ་བའི་ཞབས་ཏོག་ལེན་དགོ་པ་ཅིན་རྒེད་འོག་བདག་སྐྱོང་གི་ཁ་ཐུག་ལས་ངོས་ལེན་མི་འབད་ཟེར་ཨིན་མས། ཁ་གསལ་གྱི་དོན་ལུ་སྤྱི་འོག་ཚོགས་པ་དང་གཅིག་ཁར་17692775དང་ཡང་ཅིན་དམངས་མི་དང་གཅིག་ཁར་77644957ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བོརོཌ་ཀཱསཊ་ཨོ་ཊོ་མེ་ཤཱན་དང་པི་ལེ་ཨའུཊ་སིས་ཊམ་ཚུ་བཀྲམ་སྤེལ་བཙུགས་སྒྲིག་ལྟ་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་14དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་འགོ་དཔོན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་21དྲོ་པ་ཆུ་ཚོད་10ལུ་ཐིམ་ཕུག་འབྲུག་གི་དངུལ་ཁང་ལས་འཛིན་ཡིག་ཚང་ཐོག་གཉིས་པའི་ནང་ལུ་སྦེ་རྒྱུ་དངོས་ཚུ་རིན་བསྡུར་ཚོང་སྒྱུར་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.bob.bt ནང་ལུ་གཟིགས་ནི་དང་ཡང་ཅིན་QR code scan མཛད་གནང་ཟེར་ཨིན་མས། བསམ་དོན་ཀུན་འགྲུབ་ Education Consultancy and Placement Firm གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30ལས་ཉིནམ་ཆུ་ཚོད་1དང་སྐར་མ་30ཚུན་ཚོད་Australian Universities Day གི་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། དེ་ཡང་བསམ་དོན་ཀུན་འགྲུབ་ Education Consultancy and Placement Firm གི་ཡིག་ཚང་སྡེ་བ་ཁང་བཟང་སྒྲིང་ཁྱིམ་ཐོག་བཞི་པའི་ནང་ལུ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཕེསི་བུཀ་པེཇ་དང་77112277དང་77445544དེ་ལས་ཀླད་ཀོར་2339094དེ་བཟུམ་སྦེ་info@skstudy.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་1772052ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། མཇལ་འདོད་ཡོད་མི་ཚུ་གིས་174421དང་7771601๗གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། པད་གླིང་ཨེགསི་པོསི་གིས་སྤྱི་ཟླ་12པའི་སྤྱི་ཚེས་10ལས་ཕུན་ཚོགས་གླིང་འབྲུག་བཟའ་སྤྱོད་ལས་འཛིན་གྱི་རིན་བསྡུར་ཁང་ནང་ལུ་དང་དེ་བཟུམ་སྦེ་ར་དགེ་ལེགས་ཕུག་ལུ་སྦེ་ཚལ་ལུ་ཚོང་སྒྱུར་འཐབ་ནི་འགོ་བཙུགས་ཡོདཔ་ཨིན་མས། ཚལ་ལུ་གོང་ཚད་ཀྱི་སྐོར་མཁྱེན་འདོད་ཡོད་པ་ཅིན་འབྲེལ་ཡོད་ཡོངས་ཀྱིས་ཕུན་ཚོགས་གླིང་ལུ་17111508དང་དགེ་ལེགས་ཕུག་ལུ་འབད་བ་ཅིན་17839136ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87དེ་སྤྱི་ཟླ་12པའི་སྤྱི་ཚེས་30ཚུན་བསྡུ་ལེན་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་སོའི་ཁྲལ་ཚུ་རང་སོའི་རྒེད་འོག་དང་ཁྲོམ་སྡེ་ཡིག་ཚང་དེ་ལས་ཡོངས་འབྲེལ་རིམ་ལུགས་མའི་RICB ཨེཔ་ཀྱི་ཐོག་ལས་བཏབ་གནང་ཟེར་མས། ཁ་གསལ་གྱི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་མཇལ་ནི་དང་ཡང་ཅིན་བཅད་ཁྲལ་དགོངས་ཡངས་ཨང་1818ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ཛའི། ནཱ་ལྟོ་སྦེ་ལོ་རྒྱུས་མ་སླབ་ལགས། ད་རིས་ཉིནམ་གཅིག་ཚུད་ཡི་གོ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 ། ཚུད་དོ་ཚུད་དོ་ཟེར་ཨམ་སྲུ་བྱང་དཔ་འདྲས་མེན་ན། ཧ་ཧ་མེན་ལགས་སར། ཨམ་སྲུ་བྱང་དོ་བ་གུ་ནཱ་འུ་སྦེ་ངེའི་སྣུམ་འཁོར་གྱི་ཊ་ཡར་འདི་མ་པ་ལས་ལྷག་སྦེ་མ་བཏུབ་ཟེར་ལགས། ཏེ་ལོ་རྒྱུས་གོ་དོ་བཟུམ་ཅིག་འབད་བ་ཅིན་ཨ་ནི་སི་ཨེཊ་ཊ་ཡར་ཟེར་མི་འདི་གནམ་མེད་ས་མེད་ཆོག་འགྲོ་ཡོད་པའི་ལོ་རྒྱུས་མས་ས་ལགས། ང་ཡང་འདི་ར་ལག་ལེན་འཐབ་དོ་ཏེ། ཝ་ཨིན་པས་ཏེ་ལགས། སི་ཨེཊ་ཊ་ཡར་འདི་སྤུས་ཚད་ག་ནི་བ་ལྡན་པའི་ཁར་ལུ་གོང་ཚད་ར་འབད་དེ་གིས་འབད་ས་ཅིག་རུང་རིན་ཏོག་ཏོ་སྦེ་ཐོབ་ཟེར་ཞུ་ནི་སྦེ་ཨིན། དེའི་ནང་དོན་གཉིས་ལས་ང་བཅས་ར་གི་སྣུམ་འཁོར་ཆེ་ཆུང་ག་ར་གི་དོན་ལུ་སི་ཨེཊ་ཊ་ཡར་འདི་ཐོབ་མ་ཚད་གལ་སྲིད་སི་ཨེཊ་ཊ་ཡར་འདི་ཚར་གཅིག་བཅུག་དཔ་འདྲཝ་ཅིག་འབད་བ་ཅིན་ཀི་ལོ་མི་ཊར་100000འདི་ཏེ་འཐུ་ཚར་གི་ག་ནི་ལང་མ་དགོ་པར་སྟབས་བདེ་ཏོག་ཏོ་སྦེ་བཏང་ཚུགས་ཟེར་ཞུ་ནི་ཨིན། ལྷག་པར་དུ་ཡང་ང་བཅས་ར་རྒྱལ་སྤྱི་གི་གནས་ཚད་ཀྱི་ནང་ར་ཌི་རིམ་མིང་གི་རེནཌ་པ་རའིཛ་ཟེར་གསོལ་རས་ཐོབ་མི་འདི་ཨ་ནི་སི་ཨེཊ་ཊ་ཡར་འདི་རྐྱངམ་ཅིག་ཨིན་ཟེར་ཞུ་ནི་སྦེ་ཨིན། པ་ཝའི་སྣུམ་འཁོར་གྱི་འཁོར་ལོ་འདི་འབད་བ་ཅིན་མེན་སེར་ཁེར་ཊ་ཡར་ནང་ལས་ཐོབ་པའི་སི་ཨེཊ་ཊ་ཡར་འདི་ར་ཆོག་རུང་འདུག་སྨ་རེ་ལགས། ལོ་གཉིས་ཀྱི་ནང་འཁོད་ནང་ལུ་ཝ་རེན་ཊི་ཨིན་ཟེར་སྣུམ་འཁོར་གྱི་འཁོར་ལོ་ག་ཡར་སོང་རུང་འབད་ཡར་སོང་རུང་ལོག་ནཱ་འོང་པ་ཅིན་ཁོང་གིས་ཟབ་ས་རྐྱབ་སྦེ་སོར་བྱིན་མས་ཟེར་མས། ས་གོ་འདི་འབད་བ་ཅིན་ཐིམ་ཕུག་བར་པའི་ས་མཇུག་ལམ་གྱི་ཉེ་འདབས་ལུ་ཡོདཔ་ད་སེར་ཁེར་ཊ་ཡར་གྱིས་ད་རེས་ནངས་པ་མི་སེར་གྱི་དུས་ཚོད་ཀྱི་སྐབས་ཚོང་འབྲེལ་པ་ཚུ་ལུ་གོང་ཚད་15%ཚུན་མར་ཕབ་འབད་དེ་ཕུལ་དོ་ཡོདཔ་ཨིན། ཁ་གསལ་གྱི་དོན་ལུ་ང་བཅས་ཀྱི་ཕེསི་བུཀ་པེཇ་དང་ཨིནསི་ཊ་གརམ་དེ་ལས་ཊིཀ་ཊོཀ་ཝཊསི་ཨེཔ་ནང་ལུ་ཡང་ཅིན་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་། ཕོ་ཆུ་མོ་ཆུ་ཊུརསི་ཨེནཌ་ཊེཀསི་གིས་སྤྱི་ཟླ་12པའི་སྤྱི་ཚེས་26དང་སྤྱི་ཟླ་དང་པའི་སྤྱི་ཚེས་20ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་23དང་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ལྕང་གླིང་མའི་ཐང་ནང་ལུ་རྒྱལ་རབས་18རྒྱལ་ཡོངས་དུས་ཆེན་བརྩི་སྲུང་ཞུ་ས་ལུ་གྲལ་ཁར་གཏོགས་ནི་གི་དོན་ལུ་དང་དུས་ཆེན་གྱི་གླུ་སྟོན་ལས་རིམ་ནང་ལུ་གྲལ་ཁར་གཏོགས་འདོད་ཡོད་མི་ཚུ་གིས་ཨེ་པཱལ་སི་ཊོར་དང་གུ་གཱལ་པི་ལེ་ནང་ལུ་ཡོད་པའི་བྷུ་ཊཱན་ཨེཔ་ཀྱི་ཐོག་ལུ་ཐོ་བཀོད་འབད་གནང་ཟེར་ཨིན་མས། རིམ་ལུགས་འདི་ནང་ལས་ཐོབ་པའི་ཀིའུ་ཨར་ཤོག་འཛིན་ཚུ་རྟེན་འབྲེལ་ཐང་འདི་ནང་ལུ་འཛུལ་ཞུགས་ཀྱི་དོན་ལུ་སི་ཀེན་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་1111ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནི་ལུ་དམིགས་ཏེ་འབྲེལ་ཡོད་འབྲུག་བརྒྱུད་འཕྲིན་གྱི་ཞབས་ཏོག་ལེན་མི་ཚུ་གིས་རང་གི་འགྲུལ་འཕྲིན་ནང་ལུ་རྩིས་ཤོག་བཙུགས་ཏེ་སྤྱི་ཟླ་12པའི་སྤྱི་ཚེས་17གྱི་ཚེ་སི་མཱརཊ་ཕོནསི་དང་ཕི་རི་ཌེ་ཊ་པི་ལཱནསི་ཐོབ་ནི་ལུ་སྤྲོ་བ་ལེན་གནང་ཟེར་ཨིན་མས། ག་ར་གིས་གོ་སྐབས་འདི་མ་ཆད་པར་བརྩོན་ཤུགས་བསྐྱེད་དེ་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལོག་སྟེ་ར་བསོད་ནམས་ཚེ་རིང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་རྒྱལ་ཡུམ་རྡོ་རྗེ་དབང་ཕྱུག་མཆོག་གིས་ད་རེས་རྡོ་ཅུང་ལ་འབྲུག་དབང་སྒྱུར་གྱི་ཚེས་བཅུ་མཇལ་ཁ་གནང་ས་ལུ་དབུ་བཞུགས་གནང་ནུག། རྒྱལ་གཞུང་རྩིས་ཞིབ་དབང་འཛིན་དང་འཁྲིལ་བ་ཅིན་གཞུང་གི་མགྲོན་སྐྱོང་དང་སྤྲོ་སྟོན་གྱི་ཟད་འགྲོ་དང་ཐག་རང་གིས་བཅད་མི་གི་ཏེ་གནང་སྦྱིན་ཚུ་ཚུལ་མིན་སྤྱོད་དོ་ཡོད་པའི་གི་ས་གོ་ཡོདཔ་སྦེ་བཀོད་ནུག། འཛམ་གླིང་དངུལ་ཁང་གིས་ཏེ་འབྲུག་ལུ་གནམ་གཤིས་འགྱུར་བ་དང་རང་བཞིན་གྱི་རྐྱེན་ངན་ལུ་བརྟེན་ཏེ་སྦེ་སྟབས་མ་བདེཝ་ཐོན་མི་ཚུ་སེལ་ནི་གི་དོན་ལས་ཡུ་ཨེསི་ཌོ་ལར་ས་ཡ་40གི་གནང་སྦྱིན་ཆ་འཇོག་འབད་ཡོདཔ་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། མི་དབང་རྒྱལ་ཡུམ་རྡོ་རྗེ་དབང་ཕྱུག་མཆོག་གིས་ད་རེས་རྡོ་ཅུང་ལ་འབྲུག་དབང་སྒྱུར་ཚེས་བཅུ་མཇལ་ཁ་གནང་ས་ལུ་དབུ་བཞུགས་གནང་ཡོདཔ་ཨིན་མས། དེ་བཟུམ་སྦེ་མི་དབང་རྒྱལ་པོའི་གི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་དང་བཻ་རོ་ཙ་ན་རིན་པོ་ཆེ་ཏེ་ངག་དབང་འཇིགས་མེད་འཇིག་རྟེན་དབང་ཕྱུག་དེ་ལས་བློན་ཆེན་དང་རྒྱལ་ཡོངས་ཚོགས་འདུ་གི་ཚོགས་དཔོན་རྒྱལ་ཡོངས་ཚོགས་སྡེ་གི་ཁྲི་འཛིན་དང་ལྷན་རྒྱས་གཞུང་ཚོགས་ཀྱི་སློབ་དཔོན་ཚུ་གིས་ཡང་གྲལ་བཞུགས་གནང་ནུག། ད་རུང་ཏེ་ཚེས་བཅུ་མཇལ་ཁ་གནང་ས་ལུ་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་སྦེ་འཛོམས་ཡོདཔ་ཨིན་མས། སྤྱི་ལོ་2011ལུ་གཞི་བཙུགས་གནང་མི་ཚེས་བཅུ་དེ་དྲག་ཁག་གསུམ་གྱི་དམག་མི་ཚུ་གིས་རང་སྲོག་ལུ་མ་ཕངས་པར་རྒྱལ་ཁབ་དང་མི་སེར་གྱི་མཐའ་དོན་ལུ་ཕྱི་ཏེ་ཕྱག་ཕྱིད་གང་དྲག་ཞུ་ཡོད་མི་ལུ་གུས་བཏུད་བཟུམ་ཅིག་སྦེ་བརྩི་སྲུང་ཞུཝ་ཨིན་མས། གཟའ་ལྷག་པའི་ཚེ་རྒྱལ་ཡོངས་དུས་ཆེན་ཐེངས་117པ་བརྩི་སྲུང་ཞུ་བའི་གི་ཚེ་ལས་རིམ་ཁག་ལེ་ཤ་ཡོད་མི་ཚུ་གི་གྲངས་སུ་རྒྱལ་ཁབ་ཀྱི་ཁྱད་ཆོས་བཟང་པོའི་གི་ལམ་སྲོལ་ཚུ་ཡང་བརྩི་སྲུང་ཞུ་དོ་བཟུམ་ཅིག་འོང་ནི་ཨིན་མས། ཏེ་རང་ལུགས་ཆིབས་གྲལ་བསག་ནི་ལས་འགོ་བཙུགས་ཏེ་སྦེ་མཇུག་བཀྲ་ཤིས་ལེགས་པའི་ཚུན་ཚོད་ལས་རིམ་ཚུ་ཆ་མཉམ་ར་རྒྱལ་ཁབ་ཀྱི་ལམ་སྲོལ་བཟང་པོའི་གི་ཁྱད་ཆོས་དང་བརྩི་མཐོང་ཚུ་དང་འབྲེལ་བ་ཡོད་མི་ཨིན་མས། ཏེ་རང་ལུགས་ཀྱི་ལམ་སྲོལ་འདི་ཚུ་ཁག་ཆེ་བའི་གི་རྒྱལ་ཡོངས་དུས་ཆེན་གྱི་སྐབས་ཕུལ་དོ་ཡོད་རུང་མི་མང་ཤོས་ཅིག་གིས་ར་ལམ་སྲོལ་འདི་ཚུ་ཁུངས་དང་དགོས་པ་ཚུ་ཧ་མི་གོ་དོ་ཡོདཔ་ཨིན་མས། སྙན་ཞུ་འདི་ནང་ལུ་ཏེ་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་ཀུན་བཟང་ལྷ་སྒྲོན་གྱིས་ལམ་སྲོལ་འདི་ཚུ་གི་ཁག་ཆེ་ཧིང་གི་སྐོར་ལས་ཕུལ་མི་འདི་གཟིགས་ཚུགས་ཟེར་ཞུ་ནི་ལགས། དུས་སྟོན་གྱི་སྐབས་མི་དབང་མངའ་བདག་རིན་པོ་ཆེ་རང་ལུགས་ཆིབས་གྲལ་བསགས་ཏེ་གདན་འདྲེན་ཞུ་དོ་ཡོདཔ་ཨིན། ཆིབས་གྲལ་འདི་ཁག་ཆེ་བའི་དུས་སྟོན་ཚུ་ནང་སྐུ་མགྲོན་ཚུ་གདན་འདྲེན་ཞུ་ནིའི་དོན་ལུ་བསག་དོ་ཡོདཔ་ད་ཆིབས་ཟེར་བའི་ཚིག་འདི་རྟ་ལུ་གོཝ་ཨིནམ་ད་གྲལ་ཟེར་མི་འདི་གྱལ་གནང་མི་ལུ་གོཝ་ཨིན་མས། མ་པ་ཧེ་ཡོད་ནི་འདི་ཡོད་དོ་འོང་མས། ཏེ་ཨིན་རུང་གཙོ་བོ་འདི་ང་བཅས་ཀྱིས་ད་ལྟོ་གཞི་ག་ཅི་གུ་བཞགཔ་སྨོ་ཟེར་བ་ཅིན་སྔོན་སྟོན་པ་བཅོམ་ལྡན་འདས་ཡུམ་གྱི་དྲིན་ལན་གསབ་པའི་ཆེད་དུ་ལུ་དགའ་ལྡན་ལྷའི་ཕོ་བྲང་ནང་བྱོན། ལྷའི་ཡུལ་ལུ་བྱོན། ཏེ་ཡར་ལས་མར་བྱོནམ་ད་ལུ་ཏེ་དེ་ལས་ལྷ་ཚངས་པ་དང་བརྒྱ་བྱིན་ལ་སོགས་པ་ཚུ་གིས་ཏེ་བཀྲ་ཤིས་པའི་གླུ་སྙན་པའི་རོལ་མོའི་སྒྲ་ལ་སོགས་པའི་ཁ་ཐུག་ལས་སྦེ་གོ་རིམ་སྒྲིག་སྦེ་གི་ཞིནམ་ལས་ཏེ་ང་བཅས་ཨ་ནི་གཞི་བཞག་སྟེ་གི་སྦེ་ད་ལྟོ་འབད་རུང་ང་བཅས་ཏེ་བླམ་ཨིན་རུང་དཔོན་ཨིན་རུང་གོངམ་ཨིན་རུང་ག་ཅི་ཨིན་རུང་ང་བཅས་ཀྱིས་ལས་རིམ་ཅིག་དེ་སྦེ་བཟོ་སྟེ་གི་སྦེ་ཏེ་ལམ་སྲོལ་ལུ་ཆགས་འདུག་ཟེར་དེ་སྦེ་ཞུ་ནི་སྦེ་ཨིན་ལགས། ལམ་སྲོལ་ཚུ་གི་གྲས་ལས་གཅིག་བྱིས་པའི་དཔའ་བོ་འདི་ཨིནམ་ད་དེ་ཡང་ཡོངས་གྲགས་ལུ་དཔོན་སློབ་ཨ་རྒས་ཧཱཔ་ཟེར་སླབ་མི་ཚུལ་ཁྲིམས་རྣམ་རྒྱལ་གྱིས་བརྩམས་བརྩམསམ་ཨིན་མས། བྱིས་པའི་དཔའ་བོ་འདི་བཟང་པོའི་བྱིན་རླབས་ཞུ་ནི་དང་མི་མཐུན་པའི་བགེགས་ཚུ་བཟློག་ནི་གི་དོན་ལུ་ཕུལཝ་ཨིན་མས། ཏེ་གོངམ་འདི་ག་ར་ཨིན་རུང་ཏེ་ཕར་ཆིབས་གྲལ་གྱི་ཐོག་ལས་ཞུ་བའི་སྐབས་སུ་ལུ་ཏེ་དེ་ལུ་གནོདཔ་བཀལ་མི་གི་ཏེ་མི་ངན་དང་ཏེ་དེ་ལས་དགྲ་འདི་ཚུ་ཡོད་ག་མེད་ག་བལྟ་ནི་གི་ཏེ་ད་སྲོལ་ཅིག་ཨིན་པས་ཟེར་ཞུ་ནི། དེ་ལས་ནང་ལྟར་དུ་འབད་བ་ཅིན་འདི་ཚུ་ག་ར་ཏེ་བླ་མ་ཡི་དམ་མཁའ་འགྲོ་ཆོས་སྐྱོང་འདི་ཚུ་གདན་འདྲེན་ཞུ་སྟེ་གི་སྦེ་དཔའ་བོ་གི་ཐོག་ལས་འབད་ཞིནམ་ད་ལུ་ཏེ་གདན་འདྲེན་ཞུ་བའི་གི་ཆིབས་གྲལ་གྱི་རིམ་པ་ཅིག་ཨིན་པས་ཟེར། ཁག་ཆེ་བའི་དུས་སྟོན་རྒྱལ་ཡོངས་དུས་ཆེན་བཟུམ་ཚུ་འགོ་མ་བཙུགས་པའི་ཧེ་མ་ལྷ་ཆོས་སྐྱོང་སྲུང་མ་ཚུའི་དངོས་གྲུབ་ཞུ་ནིའི་དོན་ལུ་མར་ཆང་ཕུལ་སྲོལ་ཡོདཔ་ཨིན། ཆང་ཕུད་འདི་ཡང་ཁྲོ་ནང་བཀང་ཞིནམ་ལས་དེ་གུ་གཡང་འདྲེན་གསུམ་ལྷོང་དགོཔ་ཨིནམ་ད་གཡང་འདྲེན་གཅིག་ཆང་ཕུད་གཏོར་མའི་ཧོངས་ལུ་བཀོ། གཞན་མི་གཉིས་འདི་གཡས་དང་གཡོན་ཁ་ཐུག་ལུ་སྦེ་ལྷོང་དགོཔ་ཨིན་མས། སྔོན་ལྷ་དང་ལྷ་མ་ཡིན་འཐབ་རྩོད་འབད་བའི་སྐབས་སུ་ལུ་ལྷ་མ་ཡིན་འདི་ཚུ་ལུ་ཕམ། ལྷ་འདི་ཚུ་རྒྱལ་བའི་སྐབས་སུ་ལུ་ན་བ་གསོ་ཞིང་འཆི་བ་སློང་ཟེར། ན་བ་ང་བཅས་ན་མི་འདི་ཚུ་དྲག་ཚུགས་ནི་ཤི་མི་འདི་ཚུ་ཤི་མི་ལས་ལྷོང་ཚུགས་ནི་གི་འཆི་མེད་ལྷ་ཡི་བདུད་རྩི་སྦེ་བྱིན་གྱིས་བརླབས་གནང་ནུག་པ། གཙོ་བོ་འདི་ཁོ་ཏེ་ང་བཅས་རྟེན་འབྲེལ་ཕུན་སུམ་ཚོགས་པའི་སྐབས་སུ་ལུ་རྐྱེན་དང་བར་ཆད་ཞི་ནི། ནད་གདོན་བགེགས་ཀྱི་བར་ཆད་འདི་ཚུ་ཞི་ནི་གི་དོན་ལུ་སྦེ་ཏེ་དང་པ་ར་ཆང་ཕུད་གཏོརཝ་ཟེར་མི་འདི་གནས་ཚུལ་དེ་ལས་རྒྱུད་སྡེ་བཞིའི་ལྷ་ཚོགས་ཟེར་སླབ་ཨིན་ལགས། ཏེ་ཨ་ནི་ཚུ་ལུ་ཏེ་སྟབས་བདེ་ཤོས་འདི་ཏེ་ཆང་འདི་འབད་ནི་འདི་གིས་ཏེ་ཨ་ནི་སྦེ་ཆང་ཕུད་གཏོར་ནི་གི་ལུགས་སྲོལ་འདི་དེ་སྦེ་ཆགས། ཏེ་རྣམ་རྒྱལ་དབང་ཕྱུག་ཆོས་ཀྱི་ཞབས་པད། བཀྲ་ཤིས་རེ་ཁཱ་མི་བརྗེད་གདོང་། བསྟོད་པའི་དྲིལ་བུ། རྒྱལ་ཡོངས་དུས་ཆེན་གྱི་མཛད་རིམ་ཚུ་གི་གྲས་ལས་གཙོ་བོ་ཆེ་ཤོས་ཅིག་མི་དབང་མངའ་བདག་རིན་པོ་ཆེ་ལུ་སྐུ་གསུང་ཐུགས་རྟེན་གྱི་མཎྜལ་དང་ཞབས་བརྟན་ཕུལ་མི་འདི་ཨིན་མས། ཀུན་དགའ་བོ་ལ་སོགས་པ་འདི་ཚུ་གིས་ཏེ་སྐུ་ཚེ་ཞབས་པད་བརྟན་དགོ་པའི་གསོལ་བ་ཕུལ་མ་ཚུགསཔ་ལས་བརྟེན་ཞིནམ་ལས་དགུང་ལོ་80ལུ་དེ་སྦེ་ཞིང་ལུ་གཤེགས་ཅི་ཟེར་ཞུ་ནི་སྦེ། སངས་རྒྱས་ཁོ་ར་གིས་སངས་རྒྱས་བཅོམ་ལྡན་འདས་ཟེར་མི་འདི་རྫུ་འཕྲུལ་གྱི་རྐང་པ་བཞི་ལུ་བརྟེན་ཞིནམ་ལས་སྡོད་པ་ཅིན་འཁོར་བ་མ་སྟོངས་ཀྱི་བར་དུ་སྡོད་ཚུགས་ཟེར་གསུངས་རུང་ཁོ་ར་རྣམ་ཅོ་བདུད་ཀྱིས་ཨེབ་སྟེ་གི་སྦེ་ཏེ་འདི་ལོ་རྒྱུས་ལེ་ཤ་ཡོད། དེ་ཨིན་རུང་ཁོ་གིས་ད་སངས་རྒྱས་ཀྱིས་བཞུགས་གནང་ཟེར་གསོལཝ་བཏབ་མ་ཚུགས་པ་ལུ་བརྟེན་ཞིནམ་ལས་བྱོན་སོ་ཡི་ཟེར། ད་ཨ་ནི་འབདཝ་ད་ལུ་ང་བཅས་ཀྱི་བླ་མ་དམ་པ་འདི་ཚུ་རང་གི་དམ་ཚིག་དཔང་ལུ་བཙུགས་ཞིནམ་ལས་སྐུ་ཚེ་ཞབས་པད་བརྟན་གནང་ཟེར་ཞུ་དགོཔ་འདི་གནམ་མེད་ས་མེད་གལ་ཆེ་དྲགས་འབད་ནི་འདི་གིས་ཏེ་སྐུ་གསུང་ཐུགས་རྟེན་གྱི་རྟེན་སྐུ་ཡི་རྟེན་གསུང་གི་རྟེན་ཐུགས་ཀྱི་རྟེན་སོ་སོ་སྦེ་ཕུལ་དགོ་མི་འདི་གནས་ཚུལ་འདི་ཨིན་པས་ཟེར་ཞུ་ནི་སྦེ་ཨིན་ལགས། ནམ་ར་འབད་རུང་སྐུ་ཚེ་ཞབས་པད་བརྟན་མཛད་པ་དང་འཕྲིན་ལས་འདི་ཚུ་ཏེ་མངའ་བདག་རིན་པོ་ཆེ་ཁོ་རའི་གི་ཐུགས་དགོངས་གུ་ལྷགཔ་སྦེ་ཏེ་སྒྲུབ་བཅུག་ཟེར་བའི་གི་དོན་ལུ་ང་བཅས་ར་མི་སེར་ཡོངས་ཀྱི་ཁ་ཐུག་ལས་ཏེ་སྨོན་འདེབས་ཟེར་རུང་ང་བཅས་ཁ་ཐུག་ལས་སྨོན་ལམ་གྱི་མཚམས་སྦྱར་ནི་ཟེར་རུང་དེ་ག་ར་ཕར་བཅུད་བསྡུ་སྟེ་གི་སྦེ་ཏེ་ཞབས་བརྟན་འདི་ནང་ལུ་ཚུད་གདངས་དབྱངས་དང་བཅས་པའི་ལུས་ངག་ཡིད་གསུམ་བསྲེས་ཏེ་གི་སྦེ་མངའ་བདག་རིན་པོ་ཆེ་སྤྱི་གཙུག་གུ་བཀལ་ཏེ་གི་སྦེ་ཕུལ་བའི་གི་ཏེ་བརྟན་བཞུགས་ཅིག་ལུ་ཏེ་ཞབས་བརྟན་ཟེར་ཏེ་དེ་སྦེ་སླབ་ཨིན་ཟེར་ཞུ་ནི་ལགས། རྒྱལ་ཡོངས་དུས་ཆེན་འདི་ཁག་ཆེ་བའི་ནང་ལས་ཡང་ཉིནམ་འདི་གི་ཚེ་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་ལུ་བཀའ་དྲིན་རྗེས་སུ་དྲན་དགོཔ་འདི་ཁག་ཆེ་ཤོས་ཅིག་ཨིན་མས། དེ་འབདཝ་ལས་རྒྱལ་ཡོངས་དུས་ཆེན་སྒང་འབྲུག་གི་ཡབ་རྗེ་དམ་པ་མཆོག་ལུ་འབུལ་བ་ཡང་ཕུལ་དོ་ཡོདཔ་ཨིན། གོང་ས་ཨོ་རྒྱན་དབང་ཕྱུག་མཆོག་གིས་ཏེ་སྤྱི་ལོ་1907གྱི་ལོ་ལུ་ང་བཅས་ར་རྒྱལ་ཁབ་འདི་ཏེ་དབང་ཕྱུག་རྗེ་བཙུན་གྱི་རྒྱལ་ཁབ་རང་དབང་བརྙེས་པའི་གི་རྒྱལ་ཁབ་རྟེན་འབྲེལ་གཞི་བཙུགས་མཛད་གནང་ནུག་ཟེར། ཨ་ནི་ལས་ཚུར་ང་བཅས་ར་ལོ་ལྟར་བཞིན་དུ་རྒྱལ་ཡོངས་དུས་ཆེན་ཟེར་དེའི་སྐབས་སུ་ལུ་འབུལ་བ་འདི་ག་ཅི་ཕུལ་སྨོ་ཟེར་བ་ཅིན་ང་བཅས་ཁ་ཐུག་ལས་ཕུལ་ནི་སྦོམ་ག་དེ་མེད་དེ་འབད་ཅི་རུང་ཏེ་དུམ་གྲ་ཅིག་སྨོན་ལམ་བཏབ་སྟེ་གི་སྦེ་ཏེ་མཆོད་པའི་གི་རྫས་སུ་དམིགས་ཏེ་གི་སྦེ་ཨིན་ཟེར་བའི་གི་འབུལ་བ་ཅིག་ཏེ་དེ་སྦེ་ཕུལ་སྲོལ་འདུག་ཟེར་ཞུ་ནི་ལགས། རྒྱལ་ཡོངས་དུས་ཆེན་འདི་འབྲུག་མི་ག་ར་གཅིག་ཁར་འཛོམས་ཏེ་གཅིག་མཐུན་དང་དཔའ་ཉམས་ཀྱི་སྒོ་ལས་དབང་ཕྱུག་རྗེ་བཙུན་གྱི་མངའ་འོག་ལུ་དགའ་སྐྱིད་དང་ཞི་བདེ་འབྱུང་བཅུག་ཟེར་བའི་སྨོན་ལམ་བཏབ་ནིའི་དུས་ཚོད་ཅིག་ཨིན་མས། ཏེ་དུས་ཆེན་འདི་མཇུག་ལུ་བཀྲ་ཤིས་ལེགས་པའི་གི་མཇུག་བསྡུ་ནི་ཨིནམ་ད་དེ་ཡང་ལོ་དུས་ཅི་བཟུམ་སྦེ་སང་ཕོད་ཡང་ཞལ་ཡང་ཡང་མཇལ་བའི་སྨོན་ལམ་བཏབ་ནིའི་དོན་ལུ་ཨིན་མས། བཀྲ་ཤིས་གཡང་ཆགས་ཏེ་ནཱ་ལས་ཕར་རབ་ཏུ་གནས་ཏེ་གི་སྦེ་དགའ་བ་དང་སྐྱིད་པའི་ཉིནམ་འདི་ད་རེས་རྐྱངམ་ཅིག་མེན་པར་ནཱ་ལས་ཕར་མི་བརྒྱུད་ལས་མི་བརྒྱུད་ཀྱི་བར་ན་ཏེ་ཤར་བཅུག་ཟེར་བའི་གི་སྨོན་འདེབས་ཀྱི་ཚིག་ཏེ་ག་ར་གཅིག་ཁར་སྦེ་ཏེ་མཚམས་སྦྱར་ནི་གི་ཏེ་དུས་ཚོད་བཟང་པོ་ཅིག་ཨིན་པས་ཟེར། རྒྱལ་ཡོངས་དུས་ཆེན་བརྩི་སྲུང་ཞུ་བའི་སྐབས་རང་ལུགས་ཀྱི་ལས་རིམ་འདི་ཚུ་རྐྱངམ་ཅིག་གིས་མ་དོ་བར་ཕྱི་རུ་སྤྲོ་སྟོན་གྱི་ལས་རིམ་ད་རེས་ནངས་པ་ཡོངས་གྲགས་ཐོན་ཏེ་ཡོད་པའི་ཞབས་ཁྲ་འདི་ཚུ་ཡང་སྤྱན་འབུལ་ཕུལ་ནི་གི་ལས་རིམ་ཚུ་སྒྲིག་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་སངས་རྒྱས་ལྷུན་གྲུབ་དང་གཅིག་ཁར་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། དུས་ཅི་གི་རྒྱལ་ཡོངས་དུས་ཆེན་སྒང་ཡང་ཕྱི་རུ་འབྲུག་པའི་གི་སྙན་ཆ་དང་གླུ་གཞས་ཀྱི་ལས་རིམ་ཚུ་ཕུལ་ནི་གི་དོན་ལས་བཅའ་སྒྲིག་ཚུ་རྐྱབ་པའི་བསྒང་ར་འདུག། ཏེ་ན་ཧིང་རྒྱལ་ཡོངས་དུས་ཆེན་གྱི་སྐབས་ལུ་ལས་རིམ་འདི་ལེགས་ཤོམ་སྦེ་སོང་ཡོདཔ་ལས་དུས་ཅི་ལས་རིམ་འདི་རྒྱས་ཤིང་རྒྱསཔ་སྦེ་བརྩི་སྲུང་ཞུཝ་ཨིན་མས། དེ་གིས་སྦེ་མི་སེར་ཚུ་དགའ་སྤྲོ་དང་བཅསཔ་སྦེ་འབྲུག་པའི་གི་སྙན་ཆ་དང་གླུ་གཞས་ཀྱི་ལས་རིམ་འདི་ལུ་སང་ལངས་ཏེ་སྒུག་དོ་ཡོདཔ་ཨིན་མས། ཞབས་ཁྲའི་ལས་རིམ་འདི་ནང་ལུ་ཞབས་ཁྲ་འཐེན་མི་དང་སྙན་ཆ་དཀྲོལ་མི་50ལྷགཔ་ཅིག་དང་གཅིག་ཁར་ཞབས་ཁྲ་རྐྱབ་མི་50དེ་ཅིག་གིས་གྲལ་ཁར་གཏོགས་ནི་ཨིན་མས། དེ་ཁར་མི་སེར་ཚུ་གིས་ད་རེས་ནངས་པའི་རིག་གསར་དང་སྤྱི་ལོ་1990ཡི་ལོ་གྲངས་ཀྱི་ཞབས་ཁྲ་ཚུ་བལྟ་ཚུགས་ནི་ཨིན་མས། ནེ་ཤ་ནཱལ་ཌེ་ནང་ལུ་བཅའ་མར་གཏོགས་ནི་གོ་སྐབས་ཐོབ་པའི་གནམ་མེད་ས་མེད་སེམས་དགའ་ཡི་ལགས། ཏེ་ང་ནི་འདི་ཅི་ང་ཞབས་ཁྲ་འཇའ་ཚོན་སླབ་མི་འདི་འཐེན་ནུག་ལགས། ཏེ་འདི་ཅི་སྦྱང་བ་ཡང་གནམ་མེད་ས་མེད་སྦྱང་བ་མ་བཏུབ་བཏུབ་སྦེ་འབད་དོ་ལགས། ཏེ་ང་ར་འདི་ག་ཅི་ཡང་མེན་མས། ཁོང་ནཱ་ཌེནསི་རྐྱབ་མི་ཚུ་གནམ་མེད་ས་མེད་སྦྱང་བ་མ་བཏུབ་བཏུབ་སྦེ་འབདཝ་མས་ལགས། ཏེ་ང་ཡང་གནམ་མེད་ས་མེད་སང་ལངས་ཏེ་ཨིན་ལགས། This year we have more time to practice, but it depends. དུས་ཅི་ང་བཅས་ལུ་སྦྱང་བ་འབད་ནི་གི་དུས་ཚོད་ལེ་ཤ་ཐོབ་པའི་ཁར་གྲལ་ཁར་གཏོགས་མི་ཚུ་ཡང་ལྕོགས་གྲུབ་ཡོད་མི་ཚུ་འབདཝ་ལས་ན་ཧིང་དང་ཕྱདཔ་ད་དུས་ཅི་གི་ལས་རིམ་ནང་ལེགས་ཤོམ་སྦེ་ཕུལ་ཚུགས། དེ་འབདཝ་ལས་འབྲུག་མི་ག་ར་ལྟདམོ་བལྟ་བར་འོང་བའི་རེ་བ་བསྐྱེད་དོ། I want everyone to come and cheering up for that Bhutanese dancer this time. དེ་བཟུམ་སྦེ་ཨེམ་སི་ཊུ་ཌི་ཡོ་དང་བདེ་སྲུང་རིག་རྩལ་སྦྱོང་བརྡར་ལས་རིམ་དེ་ལས་རྒྱལ་པོའི་བདག་པོའི་ཡིག་ཚང་ནང་ལས་འགོ་འདྲེན་པ་ཚུ་གིས་ལས་རིམ་ཚུ་ལེགས་ཤོམ་སྦེ་བཟོ་ནི་གི་དོན་ལུ་ལཱ་ཚུ་འབད་ཡོདཔ་སྦེ་བཤད་ཅི། ད་བཅའ་སྒྲིག་གི་ཐད་ཁར་ལུ་འདི་ད་ང་བཅས་ཟླཝ་གཅིག་གཉིས་ཧེ་མ་ལས་ར་འགོ་བཙུགས་ཡི་ལགས། དུས་ཅི་གི་ང་བཅས་ཀྱི་ཕྱི་རུ་གི་ཤོ་འདི་གི་སྐོར་ལས་སླབ་སྟེ་འབད་བ་ཅིན་ལགས། ཏེ་མི་འདི་ཚུ་འདི་ག་ར་མ་པ་ལས་སང་ལང་འོང་ཟེར་མནོཝ་མས་ལགས། ག་ཅི་སྨོ་ཟེར་མི་འདི་ཚུ་ཁོང་ར་གིས་གསལ་གསལ་གྱི་ད་དཔྱེ་འབད་བ་ཅིན་ཞབས་ཁྲ་འཐེན་མི་འབད་རུང་དུས་ཅི་གི་ལོ་འདི་ནང་ལུ་དེ་ལས་ཧེ་མ་གི་ལོ་འདི་ནང་ལུ་ཡང་ང་བཅས་ཀྱིས་ལ་ལུ་ལུས་ཏེ་ཡོད་པ་ཅིན་ཞབས་ཁྲ་དྲག་ཤོས་འདི་ཚུ་ཁོང་ར་གིས་གསལ་ཏེ་གི་སྦེ་སྨོ་ལགས། ད་ཡུ་ཊུབ་ནང་འབད་བ་ཅིན་ག་གིས་མངམ་བལྟ་མི་འདི་སྨོ་ལགས། བིའུ་ཟེར་འཐོན་ཏེ་མས། པླེ་སའུནཌ་ཀླའུཌ་ནང་འབད་བ་ཅིན་པླེ་ཟེར་འཐོན་ཏེ་མས། ཨ་ནི་དྲག་ཤོས་འདི་ཚུ་ག་ར་ད་རིས་བལྟ་ནི་ཐོབ། ཏེ་ང་བཅས་ར་ ཊིམ་གྱི་མིང་འབད་བ་ཅིན་ཨལ་ཕ་སི་ཟེར། དེ་བཟུམ་གྱི་ཧོངས་ལས་ང་བཅས་དག་པ་ཅིག་ནང་འོང་སྟེ་གིས་སྦེ་ལྕགས་རི་རྐྱབ་སྟེ་གིས་སྦེ་ད་དོན་ཕྲན་གསུམ་དེ་ཅིག་ཡར་སོ་ཟེར་ཞུ་ནི་ལགས། ཏེ་དུས་ཅི་ང་བཅས་ར་རྒྱལ་ཡོངས་དུས་ཆེན་ཏེ་ཐེངས་117་གི་དོན་ལུ་ཏེ་ང་བཅས་ཧེ་མ་དང་ཕྱདཔ་སྦེ་མ་འདྲཝ་ཅིག་སྦེ་ཏེ་ད་རིས་ང་བཅས་ནཱ་སི་ཊེཇ་འདི་ཏེ་ཧེ་མ་དང་ཕྱདཔ་སྦེ་རྒྱ་སྦེ་ར་སྦོམ་ཡར་དང་མར་སྦེ་ར་སྦོམ་སྦེ་སྦེ་ཏེ་སྒྲིང་སྒྲི་སྦེ་རྐྱབ་སྟེ་གིས་སྦེ་ཡོད་ཟེར་ཞུ་ནི་ལགས། ད་རུང་དུས་ཡུན་ཆུ་ཚོད་ཕྱེད་དང་གཉིས་ཀྱི་གླུ་གཞས་ཀྱི་ལས་རིམ་འདི་གི་དོན་ལུ་ཁས་བླངས་པ་280་དེ་ཅིག་གིས་གྲ་སྒྲིག་འབད་བའི་བསྒང་ར་ཡོདཔ་ཨིན་མས། དེ་དང་གཅིག་ཁར་མི་སེར་ཚུ་གིས་ཡང་ལས་རིམ་འདི་ལུ་ས་ལངས་ཏེ་ར་སྒུག་དོ་ཡོདཔ་སྦེ་བཤད་ཅི། ན་ཧིང་ཡང་རོགས་གནམ་མེད་ས་མེད་མ་བཏུབ་བཏུབ་སྦེ་ལས་རིམ་འདི་ཚུ་རྣམ་པ་སྣ་ཚོགས་སྦེ་བཅའ་སྒྲིག་རྐྱབ་སྟེ་གིས་འདུག་པ་ལགས། ན་ཧིང་ཡང་གནམ་མེད་ས་མེད་སྤྲོ་བ་བརྟན་ཡི་ལགས། ད་དུས་ཅི་ཡང་ད་བཅའ་སྒྲིག་རྐྱབ་ཐངས་ལུ་བལྟ་བ་ཅིན་གནམ་མེད་ས་མེད་མ་འདྲཝ་ཅིག་སྦེ་ར་བཅའ་སྒྲིག་རྐྱབ་དེས་ཟེར་ཞུ་ནི་ལགས། ཏེ་དུས་ཅི་གི་གནམ་མེད་ས་མེད་སྤྲོ་བ་ཆེ་ནི་བཟུམ་སྦེ་ར་འདུག་ལགས། ང་འདི་གནམ་མེད་ས་མེད་སྤྲོ་བ་ཡོད་ཟེར་ཞུ་ནི་ལགས། ན་ཧིང་བཟུམ་ཅིག་འབད་བ་ཅིན་ནའིཊ་ཀོན་སརཊ་ནང་ང་བཅས་འབྲུག་པའི་མི་སེར་ག་ར་གཅིག་ཁར་འཛོམས་སྤྲོ་བ་བརྟན་དགའ་སྐྱིད་ངང་ལུ་སྡོད་པ་ལགས། ཏེ་དུས་ཅི་ཡང་ཨ་ནི་བཟུམ་ཅིག་འོང་དོ་འོང་མནོ་བའི་རེ་བ་དང་སྨོན་ལམ་ཡོད་ཞུ་ནི་ཨིན་ལགས། ཏེ་ང་བཅས་འབྲུག་པའི་མི་སེར་ཚུ་ག་ར་ནཱ་ལྕང་གླིང་ཐང་ནང་ལུ་སྦེ་ག་ར་གཅིག་ཁར་འཛོམས་དོ་འོང་མནོ་བའི་རེ་བ་ཡོད་ཞུ་ནི་ཨིན་ལགས། ག་ར་སྤྲོ་བ་བརྟན་གེ་ཞུ་ནི་ཨིན་ལགས། ཏེ་ལས་རིམ་འགོ་འདྲེན་འཐབ་མི་ཚུ་གིས་སླབ་མིའི་ནང་སྤྲོ་སྟོན་ལས་རིམ་གྱི་སྐབས་ལྟདམོ་བལྟ་མི་ཚུ་གི་ཉེན་སྲུང་གི་དོན་ལུ་མཚོན་ཆའི་རིགས་ཚུ་འབག་འོང་ནི་ལས་འཛེམ་དགོ་པའི་ཞུ་བ་འབདཝ་ཨིན་མས། ཤུལ་མའི་བདུན་ཕྲག་ནང་ལྟདམོ་བལྟ་མི་ཚུ་གིས་ལས་རིམ་འདི་འོས་ཆེམ་ཆེམ་སྦེ་བཟོ་ནིའི་དོན་ལུ་ལགཔ་ཁར་སྲུང་ནི་གི་ཨེལ་ཨི་ཌི་གི་མཐུན་རྐྱེན་ཚུ་ཡང་ཐོབ་ཚུགས་ནི་ཨིན་མས། དེ་དང་གཅིག་ཁར་རྒྱལ་ཡོངས་དུས་ཆེན་གྱི་སྤྲོ་སྟོན་གྱི་ལས་རིམ་འདི་རིན་དོ་ཡོདཔ་ལས་མི་ཚུ་གིས་འབྲུག་པའི་ཡོངས་གྲགས་ཡོད་པའི་ཞབས་ཁྲ་ཚུ་བཅའ་སྒྲིག་རྐྱབ་སྟེ་བརྩི་སྲུང་འབད་ནི་གི་དུས་ཚོད་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་སངས་རྒྱས་ལྷུན་གྲུབ་དང་གཅིག་ཁར་སེང་གེ་སྒྲོལ་མ་གིས་སྙན་ཞུ་ཕུལཝ་ཨིན། དུས་ཅི་གི་རྒྱལ་ཡོངས་དུས་ཆེན་གྱི་སྐབས་ལུ་འབྲུག་མི་ཕྱི་རྒྱལ་ལུ་སྡོད་མི་དང་རྒྱལ་ཁབ་ནང་འཁོད་ལུ་སྡོད་མི་ག་ར་ལུ་ཁ་རྗེ་རྒྱན་ཤོག་གི་གསོལ་རས་ཚུ་གཅིག་བ་གཅིག་ལྡིབ་སྦེ་ཡོདཔ་ཨིན་མས། ཏེ་གསོལ་རས་ཚུ་ཡང་སྣུམ་འཁོར་ཀར་དང་བའིཀ་དེ་ལས་རྒྱང་མཐོང་དང་འགྲུལ་འཕྲིན་དེ་བཟུམ་སྦེ་གནམ་གྲུ་གི་ཤོག་འཛིན་ཚུ་ཡོདཔ་ཨིན་མས། ཁ་རྗེ་རྒྱན་ཤོག་གི་དོན་ལས་མི་ཚུ་གིས་བྷུ་ཊཱན་ཨེཔ་ཟེར་མིའི་རིམ་ལུགས་ནང་ལུ་ཐོ་བཀོད་འབད་དགོ་ནི་ཨིནམ་ད་གསོལ་རས་ཐོབ་མི་ཚུ་ཡང་ལྕང་གླིང་མའི་ཐང་ནང་རྒྱལ་ཡོངས་དུས་ཆེན་གྱི་ཉིནམ་འདི་ཁར་ལུ་གསལ་བསྒྲགས་འབད་ནི་ཨིན་མས། རྒྱལ་གཞུང་རྩིས་ཞིབ་དབང་འཛིན་གྱིས་གཞུང་ལུ་མགྲོན་སྐྱོང་དང་སྤྲོ་སྟོན་གྱི་ཟད་འགྲོ་དང་ཐག་རང་བཅད་ཀྱི་གནང་སྦྱིན་གཉིས་ཆ་ར་གི་དོན་ལུ་ལམ་སྟོན་གསལ་ཏོག་ཏོ་ཅིག་སྟོན་དགོ་པའི་གྲོས་འདེབས་ཕུལ་ནུག། ཏེ་རྩིས་ཞིབ་སྙན་ཞུ་དང་འཁྲིལཝ་ད་ལུ་གཞུང་གིས་ཧེ་མའི་གི་ལོ་གསུམ་ནང་ལུ་དངུལ་ཀྲམ་ས་ཡ་126་འགྲོ་སོང་བཏང་ཡོདཔ་ཨིན་མས། སྙན་ཞུ་ནང་ལུ་མགྲོན་སྐྱོང་དང་སྤྲོ་སྟོན་གྱི་ཟད་འགྲོ་དང་ཐག་རང་བཅད་ཀྱི་གནང་སྦྱིན་ཚུ་ནང་ལུ་གཞུང་དང་པའི་གི་སྐབས་ལས་ར་ཚུལ་མིན་སྤྱོད་མི་ཐོན་ཏེ་ཡོདཔ་ལས་ཏེ་དེ་ལུ་ཚ་གྱང་ཡོདཔ་སྦེ་བཀོད་ནུག། གཞུང་གིས་མགྲོན་སྐྱོང་དང་སྤྲོ་སྟོན་ཟད་འགྲོ་གི་དོན་ལུ་དངུལ་ཀྲམ་ས་ཡ་92་འགྲོ་སོང་བཏང་ནུག། དེ་ནང་ལྷན་ཁག་10་དང་མངོན་མཐོ་ཁྲིམས་ཀྱི་འདུན་ས་དེ་ལས་རྒྱལ་ཡོངས་ཚོགས་སྡེ་དང་རྒྱལ་ཡོངས་ཚོགས་འདུ་ལྷན་རྒྱས་གཞུང་ཚོགས་ཀྱི་ཡིག་ཚང་ཚུ་ཚུདཔ་ཨིན་མས། མ་དངུལ་འདི་ཡང་རྒྱལ་ཡུམ་ཚུ་མགྲོན་སྐྱོང་འབད་ནི་དང་སྤྲོ་སྟོན་དང་ཁྱོམ་ཚུ་བྱིན་ནི་གི་དོན་ལས་ལག་ལེན་འཐབཔ་ཨིན་མས། ད་རུང་དེ་ནང་རྒྱལ་ཁབ་ཕྱི་དང་གཉིས་ལུ་གཞུང་འབྲེལ་ལྟ་སྐོར་གྱི་སྐབས་གཞུང་དོན་གྱི་འགྲོ་སོང་བཏང་ནི་ཚུ་ཡང་ཚུདཔ་ཨིན་མས། ལྷན་ཁག་དང་ལས་སྡེ་ཚུ་གིས་རང་དབང་ཐག་བཅད་ཀྱི་གནང་སྦྱིན་སྦེ་དངུལ་ཀྲམ་ས་ཡ་35་འགྲོ་སོང་གནང་ཡོདཔ་ཨིན་མས། མ་དངུལ་འདི་ཡང་འགོ་དཔོན་ཚུ་གིས་ཐག་རང་བཅད་ཀྱི་སྒོ་ལས་ཟད་འགྲོ་བཏང་དོ་ཡོདཔ་ད་མ་དངུལ་ཚུ་ཡང་ནམ་དགོ་པའི་ཟེརཝ་ཅིག་བྱིན་དོ་ཡོདཔ་ཨིན་མས། ཏེ་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་དང་ཁོང་དང་འདྲ་མཉམ་གྱི་གོ་གནས་འཆང་མི་ཚུ་ལུ་མགྲོན་སྐྱོང་དང་སྤྲོ་སྟོན་གྱི་ཟད་འགྲོ་ཐོབ་ཚད་དངུལ་ཀྲམ་ས་ཡ་ཕྱེད་དང་གཉིས་ཨིན་རུང་མ་དངུལ་ཐེབས་ཚུ་ཡང་སྟབས་མ་བདེཝ་ག་ནི་ཡང་མེད་པར་བྱིན་བྱིན་ས་ཡོདཔ་ཨིན་མས། རྩིས་ལོ་2022་ལས་2023་གྱི་བར་ན་མགྲོན་སྐྱོང་དང་སྤྲོ་སྟོན་གྱི་འཐུས་འདི་ཧེ་མ་དངུལ་ཀྲམ་ས་ཡ་18་དེ་ཅིག་འབད་ས་ལས་དངུལ་ཀྲམ་ས་ཡ་83་མ་ལངམ་ཅིག་ལུ་ཡར་སེང་སོང་ནུག། སྙན་ཞུ་འདི་ནང་འདེམས་ཁོངས་ལྟ་སྐོར་ཚུ་གི་སྐབས་ཟད་འགྲོ་ཚད་ལས་བརྒལ་བཏང་མི་དང་རྩིས་སྒྲིག་མ་ཚུགས་མི་ཡང་ཐོན་ཡོདཔ་སྦེ་མཐོང་ནུག། ཏེ་དངུལ་རྐྱང་གི་གསོལ་ར་དང་ཤུལ་བཞག་དེ་ལས་གཞན་མི་དོན་དག་མེད་པའི་སྒོ་དང་དཀྱིལ་ར་ཚུ་གི་དོན་ལུ་ཡང་རང་དབང་ཐག་བཅད་ཀྱི་ཟད་འགྲོ་བཏང་ནུག་ཟེར་ཨིན་མས། གནས་སྟངས་ཅིག་ནང་ཐབ་ཚངཔ་ཅིག་ལུ་དངུལ་རྐྱང་གི་གསོལ་ར་དངུལ་ཀྲམ་30000་བྱིན་ནུག་ཟེར་ཨིནམ་ད་གཞན་མི་དངུལ་རྐྱང་གི་གསོལ་ར་བྱིན་བྱིན་པའི་གནས་སྟངས་ལེ་ཤ་འདུག་ཟེར་ཨིན་མས། སྙན་ཞུ་འདི་ནང་བློན་པོ་ཚུ་གིས་ཕྱག་ཞུ་སྟེ་འགྱོ་མི་དེད་གཡོགཔ་དང་སྲུང་རྒྱབ་ཚུ་ལུ་བྱིན་ཡོད་པའི་གསོལ་ར་འདི་ཚུ་གཞུང་གི་མ་དངུལ་ལས་ཨིནམ་ལས་འདི་ཚུ་བྱིན་དགོཔ་སྦེ་མ་མཐོང་ཟེར་བཀོད་ནུག། དེ་ལས་སྙན་དར་དང་སེམས་གསོ་དེ་ལས་དངུལ་རྐྱང་གི་གསོལ་ར་ཚུ་མགྲོན་སྐྱོང་དང་སྤྲོ་སྟོན་གྱི་ཟད་འགྲོ་ནང་ལས་སྤྲོད་དོ་ཡོདཔ་ལས་སྙན་ཞུ་ནང་འགྲོ་སོང་འདི་ཚུ་རང་དབང་ཐག་བཅད་ཀྱི་གནང་སྦྱིན་ལས་གཏང་དགོ་ཟེར་ཨིན་མས། ཏེ་རང་དབང་ཐག་བཅད་ཀྱི་གནང་སྦྱིན་འདི་ཚད་གཞི་བཟོ་སྟེ་ཟླ་རིམ་གྱི་དངུལ་ཕོགས་དང་གཅིག་ཁར་སྤྲོད་དོ་ཡོདཔ་ཨིན་མས། ཏེ་རང་དབང་མཐའ་དཔྱད་ཀྱི་གནང་སྦྱིན་གྱི་ཐད་ལུ་རྒྱབ་སྐྱོར་འབད་ནིའི་དོན་ལས་དཔྱད་ཡིག་དང་ཡིག་ཆ་ཚུ་བཏོན་དགོ་པའི་འགན་ཁུར་མེད་མི་ལས་བརྟེན་མ་དངུལ་ལག་ལེན་འདི་དྭངས་གསལ་མིན་འདུག་ཟེར་ཨིན་མས། དེ་ཡང་རང་དབང་མཐའ་དཔྱད་ཀྱི་གནང་སྦྱིན་ལས་གཏང་དགོ་པའི་འགྲོ་སོང་ཚུ་ཡང་འཛིན་སྐྱོང་དང་སྤྲོ་སྟོན་གྱི་ཟད་འགྲོ་ལས་བཏངམ་མས་ཟེར་ཨིནམ་ད་དེ་གིས་གནང་སྦྱིན་ཐོབ་མི་དེ་ལུ་འོང་འབབ་ཁ་སྐོང་བཟུམ་ཅིག་ཨིན་མས་ཟེར་བཀོད་ནུག། གཞུང་རིམ་འཇོན་མི་ཚུ་གིས་ལམ་སྟོན་ཚུ་བཟོ་དོ་ཡོད་རུང་དབང་འཛིན་གྱིས་བཀོད་མི་ནང་ལམ་སྟོན་འདི་ཚུ་གསལ་ཏོག་ཏོ་ཅིག་མིན་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ད་ས་དྲོ་པ་ཆུ་ཚོད་10དེ་ཅིག་ཁར་ལུ་དར་ཁ་ནང་གཙང་ཁ་རྒེད་འོག་གི་དགེ་ལེགས་ཕྱུགཔ་སྤྱི་འོག་ནང་ལུ་གནས་སྐབས་ཀྱི་ཁྱིམ་ཅིག་རྒྱུ་ཅ་ལ་དང་གཅིག་ཁར་ལུ་མེ་གིས་འཚིག་སོཔ་ཨིན་མས། ཏེ་རྐྱེན་ངན་འདི་བྱུང་བའི་གི་སྐབས་ལུ་ཁྱིམ་གྱི་ཇོ་བདག་འདི་ཕྱི་ཁར་ལཱ་འབད་བར་སོང་ཡོདཔ་མ་ཚད་ཁོ་རའི་ཨ་ལུ་གཉིསཔོ་འདི་སྤུན་ཆ་གི་ཁྱིམ་ནང་ལུ་ཡོདཔ་ཨིན་མས། གནས་ཚུལ་བྱུང་ཁུངས་དང་འཁྲིལ་བ་ཅིན་མེ་རྐྱེན་འདི་གློག་མེ་ལས་བརྟེན་ཏེ་གིས་སྦེ་བྱུང་ཡོདཔ་བཟུམ་ཅིག་སྦེ་ཨིན་རུང་ཏེ་ད་ལྟོ་དབང་འཛིན་ཚུ་གིས་གནད་དོན་འདི་གི་སྐོར་ལས་ཞིབ་དཔྱད་ཚུ་འབད་བའི་སྒང་ར་འདུག། རྒྱལ་སྤྱིའི་ཨ་ལུའི་མ་དངུལ་འདི་འབྲུག་ལུ་གཞི་བཙུགས་འབད་དེ་མི་ལོ་50ལང་ཡོདཔ་ད་ཚོགས་པ་འདི་གིས་འབྲུག་ལུ་ཨ་ལུ་དང་བཟའ་ཚང་དེ་ལས་ན་གཞོན་ཚུ་གི་མི་ཚེ་གནས་སྟངས་ཡར་དྲག་བཏང་ཚུགས་ཏེ་ཡོདཔ་ཨིན་མས། ཏེ་འབྲུག་དང་རྒྱལ་སྤྱིའི་ཨ་ལུའི་མ་དངུལ་གཉིས་མཉམ་འབྲེལ་འབད་དེ་སྦེ་མི་ལོ་50འཁོར་བའི་གི་དུས་སྟོན་འདི་ད་རིས་བརྩི་སྲུང་ཞུ་ཡོདཔ་ཨིན། སྤྱི་ལོ་1974ལུ་འབྲུག་དང་རྒྱལ་སྤྱིའི་ཨ་ལུའི་མ་དངུལ་གཉིས་མཉམ་འབྲེལ་འབད་བའི་ཤུལ་ལུ་ཚོགས་པ་འདི་གིས་འབྲུག་ལུ་གསོ་བ་དང་གཙང་སྦྲ་དེ་ལས་ཤེས་རིག་ཚུ་བརྩིས་ཏེ་གཞན་མི་ས་གོ་ཧ་ལམ་ཅིག་ནང་ར་རྒྱབ་སྐྱོར་འབད་ནུག། ཏེ་ཚོགས་པ་འདི་གིས་འབྲུག་ལུ་རྒྱབ་སྐྱོར་དང་པ་ར་བཀྲ་ཤིས་སྒང་དང་རྩི་རང་ལུ་གཙང་སྦྲ་དང་ལྡན་པའི་འཐུང་ཆུ་བཏོན་ནིའི་ལས་འགུལ་འདི་ཨིན་མས། དེ་གི་ཤུལ་ལས་གཞན་མི་རྒྱབ་སྐྱོར་ཚུ་འཕྲོ་མཐུད་དེ་ར་འབད་ནུག། ཧེ་མའི་ལོ་50གི་ནང་འཁོད་ང་བཅས་ཀྱིས་ཨ་ལུ་ཧ་ལམ་ཅིག་ར་ནད་གཞི་ལས་བཀག་ནིའི་དོན་ལུ་སྨན་ཁབ་ཚུ་བཙུགས་ཡོདཔ་མ་ཚད་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་དེ་ལས་སློབ་གྲྭ་ཆུང་བ་ནང་འགྱོ་མི་ཚུ་ཡང་ཡར་སེང་འབད་ཚུགས་ཅི། ད་རུང་ང་བཅས་ཀྱིས་འབྲུག་གི་ས་གནས་ཐེམ་ཐེ་ཁ་ལས་ཕར་ཆབ་གསང་ཚུ་རྐྱབ་སྟེ་གཙང་སྦྲ་དང་ལྡནམ་སྦེ་བཟོ་ཡི། ཏེ་ད་རེས་རྒྱབ་སྐྱོར་འབད་མི་གྲུབ་འབྲས་ཚུ་ལེགས་ཤོམ་སྦེ་ཐོན་ཏེ་ཡོད་རུང་ད་རུང་ད་ལས་ཕར་འབད་དགོཔ་རྐྱབ་དགོཔ་ཚུ་ཡོད་ཟེར་བཤད་ཅི། We're seeing a big challenge in mental health as many countries. ནད་ཡམས་ཀྱི་ཤུལ་ལས་སེམས་ཁམས་ནད་གཞི་གི་ཐད་ཁར་སྟབས་མ་བདེཝ་སྦོམ་སྦེ་ར་ཐོན་ས་མཐོང་ཅི། དེ་བཟུམ་སྦེ་དཔལ་འབྱོར་གོང་འཕེལ་བཏང་ནིའི་དོན་ལུ་གོ་སྐབས་ལེ་ཤ་ཡོད་རུང་ང་བཅས་ཀྱིས་ཨ་ལུ་ཚུ་ལུ་ཤེས་ཡོན་དང་འཕྲུལ་རིག་ཚུ་ཤེསཔ་སྦེ་བཟོ་དགོཔ་ཁག་ཆེཝ་སྦེ་མཐོང་ཡི། ད་རུང་ཨ་ལུ་དང་ན་གཞོན་ཚུ་ལུ་དུས་རབས་21པའི་ནང་དགོ་པའི་རིག་རྩལ་ཚུ་ཐོབ་སྦེ་བཟོ་སྟེ་ཁོང་ཆ་ཁྱབ་ཀྱིས་འབྲུག་རྒྱལ་ཁབ་ཡར་རྒྱས་བཏང་ནི་ནང་ལྷན་ཐབས་འབད་ཚུགསཔ་སྦེ་བཟོ་དགོ། Skills so they can contribute to Bhutan's prosperity. ཏེ་ཉིནམ་བརྩི་སྲུང་དང་འབྲེལ་འབྲུག་གི་ཨ་ལུ་ཚུ་གི་གནས་སྟངས་ཡར་དྲག་འགྱོ་ཡོད་པའི་སྐོར་ལས་པར་གྱི་འགྲེམས་སྟོན་ཅིག་ཡང་འབད་ནུག། དེ་དང་གཅིག་ཁར་ཚོགས་པ་འདི་དང་འཁྲིལཝ་ད་ཁོང་གིས་འབྲུག་གཞུང་དང་གཅིག་ཁར་སྟབས་མ་བདེཝ་ཡོད་མི་ཚུ་སེལ་ནི་གི་དོན་ལུ་ཤུལ་ལས་ཡང་ལཱ་གཅིག་ཁར་འབད་དེ་ར་སྡོད་འོང་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། འཛམ་གླིང་དངུལ་ཁང་གིས་འབྲུག་ལུ་གནམ་གཤིས་འགྱུར་བ་དང་རང་བཞིན་གྱི་རྐྱེན་ངན་ལུ་བརྟེན་ཏེ་སྦེ་སྟབས་མ་བདེཝ་ཐོན་མི་ཚུ་སེལ་ནི་གི་དོན་ལས་ཡུ་ཨེསི་ཌོ་ལར་ས་ཡ་40གི་གནང་སྦྱིན་ཆ་འཇོག་འབད་ནུག། འབྲུག་རྒྱལ་ཁབ་ནང་ལུ་ཏེ་འོང་འབབ་ཀྱི་གཞི་གཙོ་བོ་ར་གློག་མེ་ལས་འགུལ་ལུ་བརྟེན་ཏེ་ཡོད་རུང་རང་བཞིན་གྱི་རྐྱེན་ངན་མཚོ་འབེག་འོང་ནི་དང་ཆུ་རུད་ཐོན་ནི་དེ་ལས་ས་ཡོམ་དང་ནགས་ཚལ་གྱི་ཏེ་མེ་རྐྱེན་གྱི་ཉེན་ཁ་ཚུ་སྦོམ་སྦེ་ར་ཡོདཔ་ཨིན་མས། དེ་འབདཝ་ལས་མ་དངུལ་འདི་གིས་དེ་བཟུམ་གྱི་རྐྱེན་ངན་ཚུ་མ་ཐོནམ་ལས་ར་བཀག་ནི་གི་ཐབས་ལམ་དང་གྲ་སྒྲིག་ཚུ་འབད་དེ་སྦེ་རྒྱལ་ཁབ་ཀྱི་གཞི་རྟེན་མཐུན་རྐྱེན་དང་དཔལ་འབྱོར་ཉམས་སྲུང་འབད་ནི་གི་དམིགས་ཡུལ་བསྐྱེདཔ་ཨིན་མས། འབྲུག་ལུ་གློག་མེ་ལས་འགུལ་ཚུ་ཆུ་རུད་དང་ས་རུད་དེ་ལས་གཞན་གནམ་གཤིས་ལས་བརྟེན་པའི་གནོད་པ་ཚུ་འབྱུང་ནི་གི་ཉེན་ཁ་སྦོམ་སྦེ་ར་ཡོདཔ་ཨིན་མས། ཏེ་ཉེན་ཁ་འདི་ཚུ་ཐོན་མ་བཅུག་ནིའི་དོན་ལུ་འབྲུག་ལུ་ལམ་སྟོན་འདི་ཚུ་དུས་མཐུན་བཟོ་སྟེ་འདུག། ད་རུང་མ་དངུལ་འདི་གིས་འབྲུག་རྒྱལ་ཁབ་ནང་ཆུ་ལས་བརྟེན་པའི་རྐྱེན་ངན་ཚུ་མར་ཕབ་འབད་ནིའི་དོན་ལུ་འཆར་གཞི་ཚུ་ལེགས་ཤོམ་སྦེ་བརྩམས་ཏེ་ནུས་ཤུགས་ཀྱི་ལས་སྡེ་ཚུ་ཡུན་བརྟན་སྦེ་གནས་ནི་ལུ་གཙོ་རིམ་བཟོ་ནི་ཨིན་མས། ཏེ་གནས་ཚུལ་གསར་བཏོན་ཅིག་ནང་འབྲུག་ལུ་ཡོད་པའི་འཛམ་གླིང་དངུལ་ཁང་གི་མདོ་ཆེན་ཨབ་དུ་ལའི་སེག་གིས་སླབ་མིའི་ནང་འབྲུག་གཞུང་དང་འཛམ་གླིང་དངུལ་ཁང་གི་བར་ན་ཧེ་མ་ལས་ར་མཉམ་འབྲེལ་འབད་དེ་ཡོདཔ་ལས་ད་རེས་ཀྱི་མ་དངུལ་འདི་གིས་འབྲུག་རྒྱལ་ཁབ་ནང་གནམ་གཤིས་འགྱུར་བའི་རྐྱེན་ངན་བཀག་ནིའི་དོན་ལུ་ཁག་ཆེ་བའི་གཞི་རྟེན་མཁོ་ཆས་ཚུ་ཡར་དྲག་བཏང་ནི་ལུ་ཕན་ཐོགས་ཚུགས་ཟེར་ཨིན་མས། དེ་བཟུམ་སྦེ་རྒྱལ་སྤྱིའི་ཚོགས་པ་ཅིག་ཨིན་མི་གནམ་གཤིས་ཀྱི་མ་རྩ་གཞི་བཙུགས་མ་དངུལ་དང་ཇ་པཱན་དང་འཛམ་གླིང་དངུལ་ཁང་ལས་རིམ་གྱིས་འབྲུག་ལུ་རྐྱེན་ངན་མར་ཕབ་ཀྱི་ཐབས་ལམ་ཚུ་བཏོན་པར་ཁྱད་ཆོས་ཀྱི་རྒྱབ་སྐྱོར་ཚུ་འབད་ནི་ཨིན་མས། ཏེ་མ་དངུལ་འདི་གིས་ཁྱིམ་དང་སློབ་གྲྭ་དེ་ལས་སྨན་ཁང་ཚུ་ས་ཡོམ་གྱི་གནོདཔ་བཀལ་མ་ཚུགསཔ་སྦེ་བཟོ་ནི་གི་དོན་ལུ་ཡང་ལག་ལེན་འཐབ་ནི་ཨིན་མས། ད་རུང་མ་དངུལ་འདི་མཚོ་འབེག་འོང་མི་དང་ནགས་ཚལ་མེ་རྐྱེན་ཚུ་གི་དོན་ལས་ཉེན་བརྡའི་འཕྲུལ་ཆས་ཚུ་ཡར་དྲག་བཏང་ནི་ནང་ཡང་ལག་ལེན་འཐབ་ནི་ཨིནམ་སྦེ་བཀོད་ནུག། ཏེ་གནས་ཚུལ་གསར་བཏོན་འདི་ནང་དངུལ་རྩིས་བློན་པོ་གིས་བཀོད་མིའི་ནང་ལས་འགུལ་འདི་གིས་ལོ་ལྔའི་འཆར་གཞི་13པའི་ནང་ཚུད་མི་རང་བཞིན་རྐྱེན་ངན་གྱི་གནོད་པ་ཚུ་མར་ཕབ་འབད་དེ་དཔལ་འབྱོར་དང་གཞི་རྟེན་མཁོ་ཆས་དེ་ལས་གཙུག་སྡེ་དང་མི་སེར་ཚུ་ལུ་ཉེན་ཁ་མར་ཕབ་འབད་ནི་ལུ་ལྷན་ཐབས་འབད་འོང་ཟེར་ཨིན་མས། ད་རུང་མ་དངུལ་འདི་ནང་ལས་གྲོགས་རམ་དགོཔ་ཐོན་སའི་ས་གོ་ཚུ་ནང་རྒྱབ་སྐྱོར་འབད་ནི་དང་རང་བཞིན་རྐྱེན་ངན་ཚུ་བྱུང་ཚར་བའི་ཤུལ་མི་དང་གཞི་རྟེན་མཁོ་ཆས་ཚུ་དེ་འཕྲོ་ལས་རྒྱབ་སྐྱོར་འབད་ནི་ནང་ངོས་ལེན་འབད་ནི་ཨིན་མས། ལས་འགུལ་འདི་ནང་རྐྱེན་ངན་ཚུ་བྱུང་ཚར་བའི་ཤུལ་ལུ་མ་དངུལ་ལོག་སྤྲོད་ནི་འདི་ལོ་གཉིས་ཀྱི་ཕར་འཕུལ་རྐྱབ་བཏུབ་སྦེ་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་འཕྲིན་ལས་ནོར་བུ་དང་གཅིག་ཁར་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ཁྲིམས་སྲུང་འགག་སྡེ་གིས་མགྱོགས་པ་ར་ཡོངས་འབྲེལ་བརྒྱུད་དེ་སྦེ་བང་བཙོང་མི་དང་དེ་དང་འབྲེལ་བའི་གི་བྱ་ངན་གྱི་ཁྲིམས་ལུགས་ཀྱི་སྐོར་ལས་གསུང་གྲོས་གནང་ནི་གི་དོན་ལུ་འབྲེལ་བ་ཡོད་པའི་གི་དབང་འཛིན་ཚུ་དང་གཅིག་ཁར་ཞལ་འཛོམས་ཅིག་ཚོགས་ནི་ཨིན་མས། ཏེ་དེ་ཁར་ཡོངས་འབྲེལ་དང་འབྲེལ་བའི་གི་སྟབས་མ་བདེཝ་ཐོན་དོ་ཡོད་མི་ཚུ་སེལ་ནི་གི་དོན་ལུ་ཡང་བསྟུན་གྲོས་འབད་ནི་ཨིན་མས། གནད་དོན་དེ་གི་སྐོར་ལས་ད་རེས་ཁྲིམས་སྲུང་འགག་སྡེ་གིས་བརྡ་བརྒྱུདཔ་ཚུ་དང་ཕྱད་པའི་གི་སྐབས་བཤད་དེ་ཡོདཔ་ཨིན། ཞལ་འཛོམས་འདི་ནང་ལུ་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་བཀའ་ཁྲིམས་བཀོད་འཛིན་ལས་ཁུངས་དང་ཏེ་དེ་ལས་འབྲུག་གཞུང་འཕྲུལ་རིག་ལས་སྡེ་ཚུ་གིས་གྲལ་ཁར་གཏོགས་ནི་ཨིན་མས། འགག་སྡེ་དང་འཁྲིལཝ་ད་དེ་སྦེ་ཞལ་འཛོམས་ཚོགས་དགོ་མི་དེ་ད་ལྟོ་ཡོད་པའི་གི་ཁྲིམས་ལུགས་ཚུ་བསྐྱར་ཞིབ་འབད་དེ་སྦེ་ཐབས་ལམ་སྒྲིང་སྒྲིང་སྟོན་ནི་གི་དོན་ལུ་ཨིན་ཟེར་བཤད་ཅི། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། ལོག་སྟེ་ར་གནས་ཚུལ་གཙོ་དོན་འདི་ཚུ་ཚར་ཞུ་གེ། མི་དབང་རྒྱལ་ཡུམ་རྡོ་རྗེ་དབང་ཕྱུག་མཆོག་གིས་ད་རེས་རྡོ་ཅོག་ལ་འབྲུག་དབང་རྒྱལ་ཚེས་10མཇལ་ཁ་གནང་ས་ལུ་དབུ་བཞུགས་གནང་ནུག། རྒྱལ་གཞུང་རྩིས་ཞིབ་དབང་འཛིན་དང་འཁྲིལ་བ་ཅིན་གཞུང་གི་གྲོན་སྐྱོང་དང་སྤྲོ་སྟོན་གྱི་ཟད་འགྲོ་དང་ཐག་རང་བཅད་ཀྱི་གནང་སྦྱིན་ཚུ་ཚུལ་མིན་སྤྱོད་དོ་ཡོད་པའི་གི་ཚ་གྱང་ཡོདཔ་སྦེ་བཀོད་ནུག། འཛམ་གླིང་དངུལ་ཁང་གིས་འབྲུག་ལུ་གནམ་གཤིས་འགྱུར་བ་དང་རང་བཞིན་གྱི་རྐྱེན་ངན་ལུ་བརྟེན་ཏེ་སྦེ་སྟབས་མ་བདེཝ་ཐོན་མི་ཚུ་སེལ་ནི་གི་དོན་ལས་ཡུ་ཨེསི་ཌོ་ལར་ས་ཡ་40གི་གནང་སྦྱིན་ཆ་འཇོག་འབད་ཡོདཔ་ཨིན་མས། འཕྲོ་མཐུད་དེ་གི་སྦེ་གནམ་བཟང་ངན་སྐོར་ལས་ཞུ་གེ། ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་ཨ་ཙི་རེ་སྤུབ་ནི་དང་ནུབ་དང་བྱང་ཁ་ཐུག་གི་ས་གནས་དག་པ་ཅིག་ནང་ལུ་འབད་བ་ཅིན་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། གཞི་ཚད་ཚུན་ཚོད་ཏེ་ཉི་མ་གི་དྲོད་ཤུགས་ཀྱི་ཚད་འདི་འབད་བ་ཅིན་ཡར་སེང་འགྱོ་ནི་བཟུམ་ཅིག་དང་དེ་གི་ཤུལ་ལས་སྤྱི་ཚེས་19ཚུན་ཚོད་མར་ཕབ་འགྱོ་ནི་བཟུམ་ཅིག་ཡོདཔ་སྦེ་བཀོད་དེ་སྦེ་འདུག། འཕྲོ་མཐུད་དེ་གི་སྦེ་ནངས་པ་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། ནངས་པ་རང་ཟླ་10པའི་གི་ཚེས་14གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་བརྟེན་ལྷ་སྲུང་གསོལ་ནི་དང་བྱ་སྒོ་གཡང་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསརཔ་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་དང་དེ་བཟུམ་སྦེ་སྡོད་གནས་སྤོ་ནི་ཚུ་ལེགས་ཤོམ་འདུག། ཨིན་རུང་ས་ཐག་རིང་ས་ལུ་ལམ་འགྲུལ་འབད་ནི་དང་དམག་དཔོན་གསར་བསྐོ་འབད་ནི་དམག་སྦྱོང་འགོ་བཙུགས་ནི་དང་དེ་ལས་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དེ་ལས་དྲོ་པ་གི་ཆུ་ཚོད་11དང་སྐར་མ་13ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་10པའི་གི་ཚེས་15གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟང་པོའི་གི་ཁར་ལུ་ཡར་ངོའི་ཏེ་དུས་གཟའ་ཡང་ཕོགཔ་ལས་བརྟེན་ཏེ་གི་སྦེ་རྣམ་དཀར་དགེ་བའི་གི་ལཱ་ལུ་བརྩོན་ནི་རིག་གནས་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་གོ་ལ་གསརཔ་གྱོན་ནི་ཚུ་ལེགས་ཤོམ་འདུག། ཨིན་རུང་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་དེ་ལས་ཁྱིམ་གསརཔ་ནང་ལུ་འཛུལ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་དང་དྲོ་པ་གི་ཆུ་ཚོད་9དང་སྐར་མ་37ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་སྡེ་ལས་ཁུངས་ཁག་སོ་སོ་ལུ་ཡོད་པའི་གི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་གཟིགས་གནང་། གནས་ཚུལ་གཟིགས་མི་དང་གསན་མི་ཡོངས་ལུ་བཀའ་དྲིན་ཆེ་ལགས། རིན་དོ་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 ས། རྒྱལ་ཡོངས་དུས་ཆེན་བརྩི་སྲུང་འབད་ནི་རིན་དོ་ས། གཞན་རྒྱལ་ཁབ་དང་ང་བཅས་རའི་རྒྱལ་ཁབ་ནང་ལུ་ཏེ་རྒྱལ་ཡོངས་དུས་ཆེན་གྱི་ཉིནམ་བརྩི་སྲུང་ཞུ་མི་འདི་ཏེ་དུམ་གྲ་ཅིག་མི་འདྲ་ཟེར་ཞུ་ནི། ང་བཅས་ར་གི་རྒྱལ་ཁབ་ནང་ལུ་འབད་བ་ཅིན་རྒྱལ་ཡོངས་དུས་ཆེན་གྱི་ཉིནམ་འདི་རྒྱལ་གཞུང་དབུ་བརྙེས་པའི་གི་ཉིནམ་སྦེ་ཏེ་དེ་སྦེ་དུས་ཆེན་འདི་དེ་སྦེ་བརྩི་སྲུང་ཞུཝ་ཨིན་ཟེར་ཞུ་ནི་ཨིན་ལགས། སྤྱི་ལོ་1907ལས་ཚུར་ཏེ་ང་བཅས་ར་འབྲུག་གི་རྒྱལ་རབས་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་རྒྱལ་རབས་དང་པའི་གི་གསེར་ཁྲི་ཁར་བྱོན་ཚར་བའི་གི་ཤུལ་རྒྱལ་ཁབ་ནང་ལུ་དགའ་བའི་གི་ཉིནམ་ཤར་སྐྱིད་པའི་གི་བྲོ་འཁྲབ་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི་ཨིན་ལགས། འདི་ཚུ་ག་ར་ང་བཅས་ར་གི་རྒྱལ་ཁབ་ནང་ལུ་དབུ་ཁྲིད་བཟངམ་ཏེ་ཆོས་རྒྱལ་བྱང་ཆུབ་སེམས་དཔའ་རིམ་བྱོན་སྦེ་བྱོནམ་ལས་བརྟེན་ཏེ་གི་སྦེ་ཨིན་ཟེར་ཞུ་ནི་ཨིན་ལགས། དུས་ཅི་གི་ཏེ་རྒྱལ་ཡོངས་དུས་ཆེན་ཐེངས་117པ་བརྩི་སྲུང་ཞུ་ནི་རིམ་པ་ལུ་ཉིནམ་བཞི་རྐྱངམ་ཅིག་ཨིན་ཟེར་ཞུ་ནི། ག་ར་ས་ས་དེ་དེ་སང་ལངས་ཏེ་གི་སྦེ་བཞུགས་བཞུགས་དགོ་ཟེར་ཞུ་ནི་ཨིན་ལགས། བཀྲ་ཤིས་བདེ་ལེགས་བཀྲ་ཤིས་བདེ་ལེགས་ཡོད། ཁྱེད་ར་ལུ་རྒྱལ་ཡོངས་དུས་ཆེན་བཀྲ་ཤིས་བདེ་ལེགས་ཡོད། བཀྲ་ཤིས་བདེ་ལེགས་ཡོད། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་14ལུ་མཛོད་ཁང་ཆུ་བཤལ་ནི་ཨིནམ་ལས་དེའི་སྐབས་ཆུ་མཛོད་ཁང་ནང་ལས་ཧང་སྟོང་མ་ཆུ་སྦོམ་འོང་ནིའི་ཉེན་ཁ་ཚུ་ཡོདཔ་ལས་སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་ཆུ་བྱ་གི་ས་ཁོངས་ནང་སྡོད་མི་ཡོངས་ཀྱིས་ཆུའི་མཐའམ་དང་འགྱོ་ནི་ལས་འཛེམ་གནང་ཟེར་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་སྟབས་མ་བདེཝ་རེ་བྱུང་པ་ཅིན་སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་ཉེན་ཁ་ཚུ་མི་འབག་ཟེར་ཨིན་མས། དགེ་བསྙེན་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་ རྒྱལ་གཉེར་ཁང་སྤྱི་འོག་ནང་ལུ་གཞུང་ལས་ལྕགས་ཀྱི་དྲ་མིག་རཝ་བསྒོར་ནི་གི་མ་དངུལ་གནང་སྟེ་ལཱ་ཚུ་འགོ་བཙུགས་ནི་ཨིནམ་ལས་ཐིམ་ཕུག་རྫོང་ཁག་རྒྱལ་གཉེར་རྒེད་འོག་རྒྱལ་གཉེར་ཁང་སྤྱི་འོག་ནང་ལུ་ས་ཁྲམ་ཆང་ཡོད་མི་ག་ར་གིས་སྤྱི་ལོ་2024སྤྱི་ཟླ་12པའི་སྤྱི་ཚེས་22 དྲོ་པ་ཆུ་ཚོད་10ལུ་ཆད་ལུས་མེད་པར་རྒེད་འོག་གི་ཡིག་ཚང་ནང་གྲོས་བསྡུར་ཞལ་འཛོམས་ནང་བཅའ་མར་གཏོགས་དགོཔ་དང་ག་དེམ་ཅིག་སྦེ་དེ་ནང་ལྷོད་མ་ཚུགས་པར་ཤུལ་ལས་སྟབས་མ་བདེཝ་དང་ས་ཆ་དང་འབྲེལ་བའི་ཞབས་ཏོག་ལེན་དགོ་པ་ཅིན་རྒེད་འོག་བདག་སྐྱོང་གི་ཁ་ཐུག་ལས་ངོས་ལེན་མེདཔ་སྦེ་ཟེར་ཨིན་མས། ཁ་གསལ་གྱི་དོན་ལུ་སྤྱི་འོག་ཚོགས་པ་དང་གཅིག་ཁར་17692775དང་ཡང་ཅིན་དམངས་མི་དང་གཅིག་ཁར་77644957ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བོརོཌ་ཀཱསཊ་ཨོ་ཊོ་མེ་ཤཱན་དང་པེ་ལེ་ཨའུཊ་སིསི་ཊེམ་ཚུ་བཀྲམ་སྤེལ་བཙུགས་སྒྲིག་ལྟ་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་14དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་འགོ་དཔོན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2322 00་དང་www.bbs.bt་གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་20དྲོ་པ་ཆུ་ཚོད་10ལུ་ཐིམ་ཕུག་འབྲུག་གི་དངུལ་ཁང་ལས་འཛིན་ཡིག་ཚང་ཐོག་གཉིས་པའི་ནང་ལུ་སྦེ་རྒྱུ་དངོས་ཚུ་རིན་བསྡུར་ཚོང་སྒྱུར་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.bob.bt་ནང་ལུ་གཟིགས་ནི་དང་ཡང་ཅིན་QR code scan མཛད་གནང་ཟེར་ཨིན་མས། བསམ་དོན་ཀུན་འགྲུབ་ Education Consultancy and Placement Firm གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30ལས་ཉིནམ་ཆུ་ཚོད་1དང་སྐར་མ་30ཚུན་ཚོད་ Australian Universities Day གི་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། དེ་ཡང་བསམ་དོན་ཀུན་འགྲུབ་ Education Consultancy and Placement Firm གི་ཡིག་ཚང་བདེ་བ་ཁང་བཟང་སྒྲིང་ཁྱིམ་ཐོག་བཞི་པའི་ནང་ལུ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཕེསི་བུཀ་པེཇ་དང་77112277དང་77445544དེ་ལས་ཀླད་ཀོར་2339094དེ་བཟུམ་སྦེ་info@skstudy.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་འཇལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་177720052ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཆེན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། མཇལ་འདོད་ཡོད་མི་ཚུ་གིས་17444421 དང་7771601 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། པད་གླིང་ཨེགསི་པོཊསི་གིས་སྤྱི་ཟླ་12པའི་སྤྱི་ཚེས་10ལས་ཕུན་ཚོགས་གླིང་འབྲུག་བཟའ་སྤྱོད་ལས་འཛིན་གྱི་རིན་བསྡུར་ཁང་ནང་ལུ་དང་དེ་བཟུམ་སྦེ་ར་དགེ་ལེགས་ཕུག་ལུ་སྦེ་ཚལ་ལུ་ཚོང་སྒྱུར་འཐབ་ནི་འགོ་བཙུགས་ཡོདཔ་ཨིན་མས། ཚལ་ལུ་གོང་ཚད་ཀྱི་སྐོར་མཁྱེན་འདོད་ཡོད་པ་ཅིན་འབྲེལ་ཡོད་ཡོངས་ཀྱིས་ཕུན་ཚོགས་གླིང་ལུ་17111508 དང་དགེ་ལེགས་ཕུག་ལུ་འབད་བ་ཅིན་17839136ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87འདི་སྤྱི་ཟླ་12པའི་སྤྱི་ཚེས་30ཚུན་བསྡུ་ལེན་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་སོའི་ཁྲལ་ཚུ་རང་སོའི་རྒེད་འོག་དང་ཁྲོམ་སྡེ་ཡིག་ཚང་དེ་ལས་ཡོངས་འབྲེལ་རིམ་ལུགས་མའི་RICB ཨེཔ་ཀྱི་ཐོག་ལས་བཏབ་གནང་ཟེར་མས། ཁ་གསལ་གྱི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་མཇལ་ནི་དང་ཡང་ཅིན་བཅད་ཁྲལ་དགོངས་ཡངས་ཨང་1818ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ཛའི། ནཱ་ལྟོ་སྦེ་ལོ་རྒྱུས་མ་སླབ་ལགས། ད་རིས་ཉིནམ་ཅིག་ཚུད་གོ་ཚུད་གོ་ཚུད་གོ། ཡ། ཚུད་གོ། ཚུད་འགྱོ་ཚུད་འགྱོ་ཟེར་ཨམ་སྲུ་བྱང་དཔ་འདྲས་མེན་ན། ཧ་ཧ་མེན་ལགས་སར། ཨམ་སྲུ་བྱང་དོ་བ་གུ་ནཱ་འོང་པས། ངེའི་སྣུམ་འཁོར་གྱི་ཊ་ཡར་འདི་གིས་མ་པ་ལས་ལཱ་འབད་མ་བཏུབ་ཟེར་ལགས། ཏེ་ལོ་རྒྱུས་གོ་དོ་བཟུམ་ཅིག་འབད་བ་ཅིན་ཨ་ནི་སི་ཨེཊ་ཊ་ཡར་ཟེར་མི་འདི་གནམ་མེད་ས་མེད་ཆོག་འགྱོ་ཡོད་པའི་ལོ་རྒྱུས་མས་ས་ལགས། ང་ཡང་འདི་ར་ལག་ལེན་འཐབ་དོ་ཏེ། ཝ་ཨིན་པས་ཏེ་ལགས། སི་ཨེཊ་ཊ་ཡར་འདི་སྤུས་ཚད་ག་ནི་བ་ལྡན་པའི་ཁར་ལུ་གོང་ཚད་ར་འབད་དེ་གིས་འབད་ས་ཅིག་རུང་ལན་ཏོག་ཏོ་སྦེ་ཐོབ་ཟེར་ཞུ་ནི་སྦེ་ཨིན། དེའི་ནང་དོན་གཉིས་ལས་ང་བཅས་ར་གི་སྣུམ་འཁོར་ཆེ་ཆུང་ག་ར་གི་དོན་ལུ་སི་ཨེཊ་ཊ་ཡར་འདི་ཐོབ་མ་ཚད་གལ་སྲིད་སི་ཨེཊ་ཊ་ཡར་འདི་ཚར་གཅིག་10འདྲཝ་ཅིག་འབད་བ་ཅིན་ཀི་ལོ་མི་ཊར་1000འདི་ཏེ་ཐུག་ཚད་ཀྱི་ག་ནི་ལང་མ་དགོ་པར་སྟབས་བདེ་ཏོག་ཏོ་སྦེ་བཏང་ཚུགས་ཟེར་ཞུ་ནི་ཨིན། ལྷག་པར་དུ་ཡང་ང་བཅས་ར་རྒྱལ་སྤྱི་གི་གནས་ཚད་ཀྱི་ནང་ར་ཌི་མིང་གརེནཌ་པ་རའིཛ་ཟེར་གསོལ་རས་ཐོབ་མི་འདི་ཨ་ནི་སི་ཨེཊ་ཊ་ཡར་འདི་རྐྱངམ་ཅིག་ཨིན་ཟེར་ཞུ་ནི་སྦེ་ཨིན། པ་ཝའི་སྣུམ་འཁོར་གྱི་འཁོར་ལོ་འདི་འབད་བ་ཅིན་མེན་སར་ཀལ་ཊ་ཡར་ནང་ལས་ཐོབ་པའི་སི་ཨེཊ་ཊ་ཡར་འདི་ར་ཆོག་ར་འདུག་སྨ་རེ་ལགས། ལོ་གཉིས་ཀྱི་ནང་འཁོད་ནང་ལུ་ཝ་རན་ཊི་ཟེར་སྣུམ་འཁོར་གྱི་འཁོར་ལོ་ག་ཡར་སོང་རུང་འབད་ཡར་སོང་རུང་ལོག་ནཱ་འོང་པ་ཅིན་ཁོང་གིས་གསརཔ་ས་ཆ་སྦེ་བཟོ་བྱིན་མས་ཟེར་མས། ས་གོ་འདི་འབད་བ་ཅིན་ཐིམ་ཕུག་བར་པའི་ས་མཇུག་ལམ་གྱི་ཉེ་འདབས་ལུ་ཡོདཔ་ད་སར་ཀལ་ཊ་ཡར་གྱིས་ད་རེས་ནངས་པ་མི་སེར་གྱི་དུས་ཚོད་ཀྱི་སྐབས་ཚོང་འབྲེལ་པ་ཚུ་ལུ་གོང་ཚད་བརྒྱ་ཆ་15ཚུན་མར་ཕབ་འབད་དེ་ཕུལ་དོ་ཡོདཔ་ཨིན། ཁ་གསལ་གྱི་དོན་ལུ་ང་བཅས་ཀྱི་ཕེསི་བུཀ་པེཇ་དང་ཨིནསི་ཊ་གརམ་དེ་ལས་ཊིཀ་ཊོཀ་ཝཊསི་ཨེཔ་ནང་ལུ་ཡང་ཅིན་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀསི་གིས་སྤྱི་ཟླ་12པའི་སྤྱི་ཚེས་26དང་སྤྱི་ཟླ་དང་པའི་སྤྱི་ཚེས་20ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་23དང་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ལྕང་གླིང་མའི་ཐང་ནང་ལུ་རྒྱལ་རབས་ཅན་གྱི་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ས་ལུ་གྲལ་ཁར་གཏོགས་ནི་གི་དོན་ལུ་དང་དུས་ཆེན་གྱི་གླུ་སྟོན་ལས་རིམ་ནང་ལུ་གྲལ་ཁར་གཏོགས་འདོད་ཡོད་མི་ཚུ་གིས་ཨེ་པཱལ་སི་ཊོར་དང་གུ་གཱལ་པི་ལེ་ནང་ལུ་ཡོད་པའི་བྷུ་ཊཱན་ཨེཔ་ཀྱི་ཐོག་ལུ་ཐོ་བཀོད་འབད་གནང་ཟེར་ཨིན་མས། རིམ་ལུགས་འདི་ནང་ལས་ཐོབ་པའི་ཀིའུ་ཨར་ཤོག་འཛིན་ཚུ་རྟེན་འབྲེལ་ཐང་འདི་ནང་ལུ་འཛུལ་ཞུགས་ཀྱི་དོན་ལུ་སི་ཀེན་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་1111ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནི་ལུ་དམིགས་ཏེ་འབྲེལ་ཡོད་འབྲུག་བརྒྱུད་འཕྲིན་གྱི་ཞབས་ཏོག་ལེན་མི་ཚུ་གིས་རང་གི་འགྲུལ་འཕྲིན་ནང་ལུ་རྩིས་ཤོག་བཙུགས་ཏེ་སྤྱི་ཟླ་12པའི་སྤྱི་ཚེས་17གྱི་ཚེ་སི་མཱརཊ་ཕོནསི་དང་ཕི་རི་ཌེ་ཊ་པི་ལཱནསི་ཐོབ་ནི་ལུ་སྤྲོ་བ་ལེན་གནང་ཟེར་ཨིན་མས། ག་ར་གིས་གོ་སྐབས་འདི་མ་ཆད་པར་བརྩོན་ཤུགས་བསྐྱེད་དེ་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་དུས་ཅི་ང་བཅས་ར་ཏེ་རྒྱལ་ཡོངས་དུས་ཆེན་ཐེངས་117པ་འདི་ཏེ་ནཱ་རྒྱལ་ས་ལྟེ་བ་ཐིམ་ཕུག་ཏེ་ལྕང་གླིང་མའི་ཐང་གི་ཏེ་ས་གོ་ནང་ལུ་བརྩི་སྲུང་ཞུ་ནི་ཨིནམ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་ཏེ་ང་བཅས་ར་བརྩི་སྲུང་ཞུ་བའི་གི་ཉིནམ་འདི་ཁར་ལུ་ད་ང་བཅས་ར་མི་སེར་མང་ཧེང་ཟེར་ཅིག་འདི་ནང་ལུ་འོངམ་ལས་བརྟེན་ཏེ་གིས་སྦེ་ད་དེའི་སྐབས་ལུ་ཏེ་ང་བཅས་ར་སྟབས་བདེཝ་མ་བདེཝ་འདི་ཚུ་ཏེ་ཐོནམ་ལས་བརྟེན་ཏེ་གིས་སྦེ་འདི་ཚུ་ང་བཅས་ར་ཏེ་མི་སྡེ་གི་ཉེན་སྲུང་གི་ཐབས་ལམ་འདི་ཚུ་ཏེ་སྒྲིག་སྟེ་གིས་སྦེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ད་རིས་ང་བཅས་ཀྱིས་ནཱ་ལས་མར་སྤྱིར་བཏང་གོ་བ་བརྡ་སྤྲོད་ཀྱི་ལས་རིམ་བཟུམ་ཅིག་སྦེ་ནཱ་ལས་མར་ད་ཕུལ་དོ་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པར་བྱོན་གནང་མི་འདི་ཏེ་རྒྱལ་གཞུང་འབྲུག་གི་འགག་སྡེ་ནང་ལས་ཏེ་དམག་སྤྱི་གོངམ་ཏེ་རྣམ་རྒྱལ་ནཱ་ལུ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ཏེ་ལས་རིམ་ནང་ལུ་བཅའ་མར་གཏོགས་གནང་མི་འདི་ལུ་ཏེ་བཀའ་དྲིན་དགའ་ཚོར་སྦོམ་ར་ཡོད་ཟེར་ཞུ་ནི་ལགས། ད་ནཱ་དྲི་བ་ཟེར་རུང་ཏེ་དང་པ་ར་ཏེ་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཏེ་རྒྱལ་ཡོངས་དུས་ཆེན་འདི་ད་དུས་སྟོན་འདི་བརྩི་སྲུང་ཞུ་བའི་གི་ཏེ་ཉིནམ་འདི་ཁར་ལུ་ཏེ་ང་བཅས་ར་འདི་ནང་ལུ་ད་མི་མང་ཧེང་ཟེར་ཅིག་ནཱ་ལུ་ཏེ་ལྕང་གླིང་མའི་ཐང་གི་ས་གོ་ནང་ལུ་འོང་སྦེ་འབདཝ་ད་ལུ་ཏེ་དེའི་སྐབས་ལུ་ད་ང་བཅས་ར་གི་དང་པ་དང་པ་འདི་ར་ཏེ་མི་རང་རང་སོ་སོ་གི་མི་རེ་རེ་བཞིན་དུ་གིས་ཏེ་ད་འདི་ནང་ལུ་ད་ང་བཅས་ར་ག་རི་ད་སྣུམ་འཁོར་འདི་ཚུ་ད་འདི་གིས་སྦེ་འོང་མི་མས་ལགས། ད་ཨ་ནི་འབདཝ་ད་ལུ་མར་ས་གོ་ནང་ལུ་བཞག་ནི་གི་ས་གོ་མེད། ད་ཨ་ནི་འབདཝ་ད་ལུ་གནམ་མེད་ས་མེད་དཀའ་ངལ་བྱུང་མི་མས། ད་རིས་ཏེ་ནཱ་འགག་སྡེ་གི་ཁ་ཐུག་ལས་འདི་ཚུ་ཕྱག་ལཱ་མཛད་པའི་མས། ད་ཨ་ནི་འབདཝ་ད་ལུ་མར་གྱི་གནས་སྟངས་ཅིག་ག་དེ་སྦེ་བཞག་སྟེ་གིས་སྦེ་ག་དེ་སྒྲིག་ཅིག་ག་དེ་སྦེ་བཟོ་དོ་ག་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས། ད་རིས་འབྲུག་རྒྱང་བསྒྲགས་ལུ་བཀའ་དྲིན་ཆེ་ཞུ་ནི་ལགས། ད་གཙོ་བོ་ར་ནཱ་གིས་གསུངམ་བཟུམ་སྦེ་ཏེ་མི་དཔུང་འཛོམས་མང་རུ་ཅིག་མི་ཐོན་མས་ཞུ་ནི་ལགས། ད་ཏེ་ང་བཅས་ཀྱིས་ཏེ་ཐབས་ལམ་ལུ་ང་བཅས་ཀྱིས་འགྲུལ་འཁོར་འབག་ཚུགས་ཏེ་ཡོད་ཞུ་ནི་ལགས། ད་ལྷོ་ཁ་ཐུག་ལས་འབད་བ་ཅིན་ཏེ་མར་བབས་ས་ལས་རུང་ཁྲོམ་སྡེ་གི་འགྲུལ་འཁོར་འབག་ཚུགས་ཏེ་ཡོད། བྱང་ཁ་ཐུག་ལས་ཡོད། དེ་ལས་དེ་དང་འདྲཝ་སྦེ་ནཱ་མུ་ཐུ་ཐང་དང་ལྕང་སྒང་ཁ་ལས་ཡོད་ཞུ་ནི་ལགས། ད་ང་བཅས་སྤྱི་ཚེས་16ལས་ཉིན་མ་ལྟོ་ཟ་ཞིནམ་ལས་ལྕང་ལམ་ནོར་འཛིན་ལམ་དེ་ལས་ཆོས་རྒྱལ་ལམ་ལམ་གསུམ་ལུ་ང་བཅས་ག་རི་སྣུམ་འཁོར་ཚུ་བཀག་ཆ་འབད་འོང་ཞུ་ནི་ལགས། ད་འབྲེལ་བ་ཡོད་པའི་སྣུམ་འཁོར་རྐྱངམ་ཅིག་མ་གཏོགས་གཞན་སྒེར་གྱི་ག་རི་ག་ཡང་མི་བཏང་ཞུ་ནི་ལགས། ལགས་ལགས། ད་མར་ལྷོ་ཁ་ཐུག་བབས་ས་ལས་མི་སེར་ག་དེམ་ཅིག་སྦེ་ཞབས་ཏོག་ཞུ་དགོཔ་འདྲཝ་ཅིག་འབད་བ་ཅིན་འགྲུལ་འཁོར་བཱས་ཀྱི་ཞབས་ཏོག་ཞུ་དགོཔ་འདྲཝ་ཅིག་འབད་བ་ཅིན་ད་མར་བབས་ས་ལས་སྦེ་ཏེ་སེམས་རྟོགས་ཁ་ལས་སྦེ་ལམ་གཉིས་པ་བདའ་སྟེ་ཕར་དབྱངས་ཅན་ཕུག་གི་སློབ་གྲྭ་གི་པར་ཀིང་ནང་བསྐྱལ་ནི་ཞུ་ནི་ལགས། ལགས། ཏེ་ཕར་ལས་སྦེ་ཁ་བཙགས་ཏེ་ཏེ་མར་ལྷོ་ཁ་ཐུག་ཡར་རྒྱས་པ་ལ་ཛ་གི་མར་རའུནཌ་ཨ་བའུཊ་ཨ་ནཱ་ལས་སྦེ་ཏེ་ང་བཅས་ག་ར་དབྱེ་ཞིབ་འབད་དགོཔ་སྦེ་དེ་ལས་ཕར་ལས་ཁ་བཙགས་ཏེ་སྒྲིག་སྟེ་བཏང་འོང་ཞུ་ནི་ལགས། ལགས། དེ་དང་འདྲཝ་སྦེ་ད་ཡར་བྱང་ཁ་ཐུག་ལས་ཀྱི་འདི་ད་ཡར་དཀར་ས་དུས་ཆེན་གླིང་ལས་འགྲུལ་འཁོར་བཱས་ཀྱི་ལེན་ཞིནམ་མར་ཆུ་བ་ཆུ་གི་སློབ་གྲྭ་ནང་བསྐྱལ་ནི་ཨིན་ཞུ་ནི་ལགས། ལགས། དེ་ལས་ཕར་ལས་སྦེ་ཏེ་མར་པེན་ཤིན་བོཌ་ཀྱི་མར་རའུནཌ་ཨ་བའུཊ་ལས་སྦེ་ཁ་བཙགས་ཏེ་ཏེ་ང་བཅས་ཕར་ལྕང་ལམ་ཁ་ཐུག་གེཊ་ནང་བཏང་ནི་ཨིན་ཞུ་ནི་ལགས། ལགས། ད་མུ་ཐུ་ཐང་དང་ལྕང་སྒང་ཁ་ལས་འགྲུལ་འཁོར་བཱས་ཡོད། དེ་གི་ཡར་ལས་འབག་སྟེ་མར་མེན་ཊེ་རེ་ཕིག་མས་ལགས། མེན་ཊེ་རེ་ཕིག་ནང་བསྐྱལ་ཏེ་མར་ལས་སྦེ་ཏེ་ཁ་བཙགས་ཏེ་ང་བཅས་ཀྱིས་དབྱེ་ཞིབ་ཚུ་ག་ར་འབད་སྦེ་ནང་འཁོད་ནང་བཙུགས་ནི་ཞུ་ནི་ལགས། ད་གལ་སྲིད་ག་དེམ་ཅིག་སྦེ་ད་ལྟོ་དེ་དང་འདྲཝ་སྦེ་ང་ར་གི་སྒེར་གྱི་སྣུམ་འཁོར་ནང་བྱོནམ་འདྲཝ་ཅིག་འབད་བ་ཅིན་ཏེ་ཁྲོམ་སྦུག་ནང་འདི་མི་བཏང་། ད་ཕར་ལས་སྦེ་ཡང་ཅིན་མར་ལས་ད་ཡར་ད་བྱོནམ་འདྲཝ་ཅིག་འབད་བ་ཅིན་དབྱངས་ཅན་ཕུག་དང་ལུང་ཚན་པ་སློབ་གྲྭ་གི་པར་ཀིང་ནང་བཞག་དགོ་ཟེར་ལགས། ལགས། དེ་ལས་ཕར་ལས་གྱལ་ནང་བྱོན་དགོ་པས། དེ་ལས་ནཱ་ལྕང་སྒང་ཁ་དང་མུ་ཐང་ལས་བྱོནམ་འདྲཝ་ཅིག་འབད་བ་ཅིན་ཏེ་མར་མལ་ཊི་ལེ་ཝེལ་པར་ཀིང་ཡོད། ཏེ་མར་ཚུར་ཡང་ཡར་དོན་གྲུབ་ལམ་གྱི་ པར་ཀིང་ག་ཡོད་ས་ལུ་བཞག་སྦེ་ཡར་ལས་མར་མེན་ཊེ་རེ་ཕིག་ནང་བྱོན་ཏེ་མར་ལས་སྦེ་བྱོན་དགོ་ཞུ་ནི་ལགས། ད་ཡར་བྱང་ཁ་ཐུག་ལས་འབདཝ་འདྲཝ་ཅིག་འབད་བ་ཅིན་ཏེ་བཞག་སའི་མ་པ་ཅིག་ངོས་འཛིན་འབདཝ་ད་ཡར་ང་བཅས་རྒྱལ་ཡོངས་ཚོགས་ཁང་གི་ཡར་བཞག་སའི་ས་གོ་ཡོད། ཡར་བཞག་སྦེ་ཏེ་ཡར་ལས་མར་འགྲུལ་འཁོར་བཱས་ནང་བྱོན་རུང་བཏུབ་ཞུ་ནི་ལགས། ད་གཙོ་བོ་ར་ང་བཅས་ཀྱིས་མི་སེར་མཁྱེན་དགོཔ་འདི་མི་སེར་སྤུངས་འཛོམས་ས་གོ་གསུམ་ཡོད་པས་ལགས། ཨ་ནཱ་ལུ་བྱོན་སྦེ་ཏེ་ང་བཅས་དེ་ནང་དབྱེ་ཞིབ་རྐྱབ་དགོཔ་རྐྱབ། དེ་ལས་ཀིའུ་ཨར་སི་ཀེ་ནིང་འདི་འབད་སྦེ་ཏེ་ང་བཅས་དེ་ནང་གྱལ་བཅའ་སྟེ་བཏང་ནི་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ལྟོ་ད་ནཱ་གི་ཁ་ཐུག་ལས་སྦེ་དེ་ནང་ལུ་ད་ང་བཅས་ར་གི་ས་གོ་ག་ཏེ་ག་ཏེ་ལས་ཏེ་ང་བཅས་ར་གི་རྒྱལ་ཡོངས་དུས་ཆེན་འདི་ད་ཅི་ཨ་ནི་ཞུ་དགོ་པས་ལགས། གནས་ཚད་དང་འདྲཝ་སྦེ་ད་རྒྱལ་ཡོངས་དུས་ཆེན་འདི་ང་བཅས་ར་སྤྱི་ཟླ་12པའི་གི་སྤྱི་ཚེས་17ནང་ལུ་ཏེ་ང་བཅས་ཀྱིས་ད་དུས་སྟོན་འདི་བརྩི་སྲུང་ཞུཝ་ཨིན་མས་ལགས། ཨིནམ་ད་ལུ་ད་ད་རིས་ང་བཅས་ར་གི་ཏེ་ལམ་འདི་ཚུ་ནོར་འཛིན་ལམ་ལྕང་ལམ་དེ་ལས་ཆོས་རྒྱལ་ལམ་ཟེར་ད་ང་བཅས་ར་གི་ལྕང་གླིང་མི་ཐང་གི་ས་གོ་གི་ཏེ་འོག་ལས་ཏེ་དེ་ལས་ལྟག་ལས་ཨིན་མི་གི་ཏེ་ས་གོ་འདི་ཚུ་ཨིན་མས་ཟེར་ཞུ་ནི་ལགས། དེ་ཚུ་འབད་བ་ཅིན་ཏེ་ད་རིས་ནཱ་ཏེ་མག་རྩིས་གོངམ་གིས་གསུངམ་ཨིན་མས། ཏེ་ང་བཅས་ར་སྤྱི་ཟླ་12པའི་གི་སྤྱི་ཚེས་16ལུ་ཏེ་ང་བཅས་ར་གི་དེ་ནང་ལས་ཏེ་ང་བཅས་ར་གི་ད་སྣུམ་འཁོར་འདི་ཚུ་འགྲོ་འགྲུལ་འབད་ནི་འདི་ཚུ་ཏེ་བཀག་ཆ་འབདཝ་ཨིན་ཟེར། ད་ཨ་ནི་འབདཝ་ད་ལུ་འདི་ཚུ་ཡང་ང་བཅས་ཀྱིས་ཏེ་མི་སེར་སྤྱིར་བཏང་ཏེ་འདི་ག་ར་གིས་མཁྱེན་དགོ་པས་ཟེར་ཞུ་ནི་ལགས། ད་ད་ལྟོ་ནཱ་གི་ཁ་ཐུག་ལས་ཏེ་ང་བཅས་ར་གི་ཏེ་ཤར་ལྷོ་ནུབ་ཁ་ཐུག་ལས་ཏེ་ག་ཏེ་ལས་འབྱོན་ནི་གི་འབད་དེ་འབད་ཞུ་རུང་ས་གོ་ག་ཏེ་ག་ཏེ་ང་བཅས་ར་གི་སྣུམ་འཁོར་འདི་ཚུ་བཞག་ས་གི་ས་ཁོངས་འདི་ཚུ་ག་ར་གསུངས་གནང་ཡི་ཟེར་ཞུ་ནི་ལགས། ད་ས་ཁོངས་འདི་ནང་ལས་འབད་ཏེ་ང་བཅས་ར་གི་ཏེ་མར་ལྕང་གླིང་མི་ཐང་ཚུན་ཚོད་ལུ་ཏེ་ང་བཅས་ར་སྐྱེལ་འདྲེན་འབད་ནི་གི་དོན་ལས་ད་འགྲུལ་འཁོར་ད་ང་བཅས་ར་གི་བཱས་འདི་ཚུ་ཡོདཔ་ཨིན་ན་ཟེར་མི་ཅིག་ལགས། ད་ཅི་ཞུ་དོ་བཟུམ་ར་ཨིན་ལགས། ད་མར་ལས་འགྲུལ་འཁོར་བཱས་ཀྱིས་སྦེ་ལྕང་གླིང་ཐང་མར་འདི་མེན་པར་ཡར་ལྟག་ལུ་ག་ར་ལྕང་ལམ་ལས་འཛུལ་དགོ་ལགས། མི་སེར་གྱི་དོན་ལུ། ད་ཕར་ལུང་གསུམ་པ་སློབ་གྲྭ་གི་པར་ཀིང་ནང་ལས་སྦེ་ཚུར་དོན་ཆུང་ཀུ་ཅིག་ར་འབད་དེ་འབདཝ་ལགས་ཏེ་ནཱ། ལགས་ལགས། ད་མར་ལྷོ་ཁ་ཐུག་ལས་འོང་མི་ཚུ་མར་ལས་སྦེ་དེ་ལས་ནཱ་ནུབ་ཁ་ཐུག་དང་ཏེ་ནཱ་ཁྲོམ་ཁ་ལས་འབད་མི་ཚུ་མེན་ཊེ་རེ་ཕིག་ལས་སྦེ་ག་ར་ང་བཅས་ཁྲིམས་སྲུང་དང་བདེ་སྲུང་གིས་ག་ར་ཞིབ་དཔྱད་རྐྱབ། ལགས། ཏེ་ཞིབ་རྐྱབ་འབད་སྦེ་དེ་ལས་གྱལ་བཅའ་སྟེ་ཡོད་དེ་ཅིག་ར་ཆུང་ཀུ་ཐག་ཉེ་ས་ར་ཨིན། ཏེ་ཡར་ཁོང་གིས་མི་སེར་དོན་ལུ་གེཊ་འདི་ཡར་ལྕང་ལམ་ཁ་ཐུག་ལས་སྦེ་ཡོད་དེ་འབདཝ་ལགས། ལགས་ལགས། གེཊ་བཞི་ཕྱེ་སྟེ་ཡོད་ཁོང་མི་སེར་དོན་ལུ། ཏེ་ཡར་ལྕང་ལམ་ཁ་ཐུག་ལས་སྦེ་ལྕང་གླིང་ཐང་དེ་སྦེ་བཙུགས་ཞུ་ནི་ལགས། ད་འཛུལ་སྒོ་གི་སྐོར་ལས་ད་ལྟོ་ནཱ་ཏེ་མག་རྩིས་གོངམ་གི་ཁ་ཐུག་ལས་གསུངམ་ཨིན་མས་ལགས། ད་འཛུལ་སྒོ་འདི་ཚུ་ད་ང་བཅས་ར་སྤྱིར་བཏང་མི་སེར་འདི་ཚུ་གི་ཁ་ཐུག་ལས་འབད་བ་ཅིན་ཏེ་ལྕང་གླིང་མི་ཐང་གི་ང་བཅས་ར་ད་འདི་ཚུ་ལམ་གྱི་ཏེ་ལྟག་ལས་ལྕང་གླིང་མི་ཐང་གི་ལྟག་ལས་སྦེ་ཨིན་མས་སྨོ་ལགས། དེ་ལས་གཞན་ང་བཅས་ར་མགྱོནམ་འདི་ཚུ་གིས་འབད་བ་ཅིན་ད་ང་བཅས་ར་གི་འཛུལ་སྒོ་འདི་ཚུ་ཏེ་ལྕང་གླིང་མི་ཐང་གི་ད་འོག་ལས་སྦེ་ཨིན་ན་འདི་ཚུ་ག་དེ་སྦེ་ཨིན་ན་ཅིག་གསུང་གནང་མ་ཅིག། ད་ཡར་ལྕང་ལམ་ཁ་ཐུག་ལས་ང་བཅས་ར་གེཊ་བཞི་མི་སེར་གྱི་དོན་ལུ་བཞག་ཡི་ཞུ་ནི་ལགས། དེ་ལས་ད་གེཊ་གཅིག་འདི་རུང་ཡར་ལས་ཀྱི་དོ་རུང་ཁ་ཆེ་མགྱོནམ་འདུག་དེ་ཚུ་གི་དོན་ལུ་བཞག་ཡི་ཞུ་ནི་ལགས། ད་མར་ལྕང་གླིང་ཐང་མར་འོག་ལས་གེཊ་གཉིས་ཡོད་ལགས། ད་གེཊ་འཛུལ་སྒོ་གཉིས་ཡོདཔ་ད་ལུ་གཅིག་རུང་མར་ལུ་ད་གཅིག་མགྱོནམ་གྱི་དོན་ལུ་ཏེ་གཅིག་འདི་ང་བཅས་ར་མར་སྐུ་ཁྱིམ་ཚུ་གི་དོན་ལུ་ཨིན་ཞུ་ནི་ལགས། དེ་ལས་གཅིག་ཏེ་ཞབས་ཁྲ་རྐྱབ་མི་དང་མར་ལུ་རོགས་འབྲེལ་བ་ཡོད་མི་ཚུ་གི་དོན་ལུ་ཨ་གཉིས་འདི་མར་འོག་ལས་གེཊ་གཉིས་འདི་ཁོང་ལུ་ཨིན་ཞུ་ནི་ལགས། ད་ལྕང་གླིང་མི་ཐང་གི་ལྟག་ལས་ད་ང་བཅས་ར་གི་ད་རིས་ད་འཛུལ་སྒོ་བཞི་འདུག་སྨོ་ལགས། ད་ཨ་ནི་འབདཝ་ད་ལུ་སྤྱིར་བཏང་མི་སེར་འདི་ཚུ་ག་ར་ཏེ་ང་བཅས་ར་གི་འཛུལ་སྒོ་རེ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 ་ནང་ལས་འགྱོ་བའི་སྐབས་ལུ་ཏེ་རང་རང་སོ་གི་འཛུལ་སྒོ་དང་པ་ནང་ལས་འགྱོ་བ་ཅིན་ཏེ་མར་སྡོད་ས་གི་ས་གོ་ནང་ཡང་ཏེ་ང་བཅས་ར་གི་ས་གོ་དང་པ་སྦེ་ར་བཟོ་སྟེ་ཡོད་ག། འཛུལ་སྒོ་གཉིས་པ་ནང་ལས་འགྱོ་བ་ཅིན་དེ་ལས་ས་གོ་གཉིས་པ་ནང་ར་ཏེ་མར་སྡོད་དགོ་ག། དེ་ཚུ་མར་ལྷོད་པའི་སྒང་ལས་ནང་ན་ལྷོད་པའི་སྒང་ལས་གནས་སྟངས་ཅིག་ག་དེ་སྦེ་ད་མ་པ་ང་བཅས་དེ་སྦེ་ར་ལམ་ལུགས་བཟོ་སྟེ་ཡོད་ཞུ་ནི་ལགས། ད་དཔེ་འབད་བ་ཅིན་མར་ལྷོ་ཁ་ཐུག་ལས་གེཊ་གསུམ་པ་འདི་སྨོ་ལགས། གེཊ་གསུམ་པ་ལུ་ཁོ་རའི་གདོང་ཁར་ག་ཏེ་གེ་ལེ་རི་ག་ཏེ་ཕོགཔ་ཨིན་ན་དེ་ནང་འགྱོ་དགོ་ཞུ་ནི་ལགས། ད་ཚུར་ལས་གེཊ་ལྔ་པ་འབད་བ་ཅིན་ལྔ་པ་འདི་ག་ཏེ་ཕོགཔ་ཨིན་ན། དེ་ལས་ཚུར་ལས་དྲུག་དང་བདུན་པ་འདི་ག་ཏེ་ཕོགཔ་ཨིན་ན་མར་གེཊ་དང་འཁྲིལ་ཏེ་མར་སྡོད་སའི་ས་གོ་འདི་དེ་ནང་ར་བྱོན་དགོ་ཞུ་ནི་ལགས། དེ་ལས་ཅིག་ཕྱི་ཁ་ལས་བྱོན་པའི་གི་སྐབས་ལུ་ད་ང་བཅས་ར་གི་དབྱེ་ཞིབ་འདི་ཚུ་ག་ཅི་ག་ཅི་ར་འབད་དོ་ལགས། དེ་ནང་ལུ་མི་སེར་འདི་ཚུ་གི་ཁ་ཐུག་ལས་ཏེ་རང་གི་དེ་ནང་ལུ་ཏེ་ཅ་ཆས་དགོཔ་དེ་ནང་ལུ་ད་ང་བཅས་ར་ནང་ན་ད་རེས་དུས་སྟོན་བརྩི་སྲུང་གི་ནང་ལུ་བཅའ་མར་གཏོགས་པར་འོངམ་ཨིན་ཟེར་ད་དེ་ནང་ལུ་རང་རང་སོ་སོ་གི་ད་ངོ་རྟགས་འདི་ཚུ་ཡང་སྟོན་དགོ་པས་ལགས། ད་ཨ་ནི་འབདཝ་ད་ག་ཅི་འདྲཝ་ར་ཅ་ཆས་འདི་ཚུ་ག་ཅི་ར་དགོཔ་ཨིན་ན། དེ་ལས་དབྱེ་ཞིབ་ག་ཅི་འདྲཝ་ར་འབད་དོ་ག་ཟེར་མི་ཅིག། ད་གཙོ་བོ་ར་ང་བཅས་དབྱེ་ཞིབ་འབད་ནི་ཁག་ཆེ་བས་ལགས། ད་ནཱ་མཚོན་ཆའི་རིགས་དང་གྱི་ཅུ་ལོ། དེ་ལས་རྡོག་མ་གི་རྡོག་མ་འདྲེན་ནི་ཅ་ལ་ལོ། དེ་ལས་ཅིག་པར་ཆས་ཀྱི་རིགས་དེ་ཚུ་མ་པ་ལས་མི་བཏུབ་ཞུ་ནི་ལགས། དེ་ལས་ཅིག་ད་ག་དེམ་ཅིག་སྦེ་ཆབ་ཆུ་རེ་བཞེས་འོང་འབད་རུང་མི་བཏུབ་ཞུ་ནི་ལགས། དེ་ལས་ད་ང་བཅས་ཀྱི་མགྱོནམ་གྱི་དོན་ལུ་ཏེ་མར་བྱམས་ཐང་འོག་ལས་སྦེ་ཡར་ནུག། ཏེ་དེ་ནང་རོགས་བ་ཏོ་ཤོབ་ག་ཅི་ནང་གསལ་རི་རི་སྦེ་བྲིས་ལམ་ལུགས་བཟོ་སྟེ་འདུག་མགྱོནམ་ཚུ་ལུ། ཏེ་མི་སེར་དོན་ལུ་ཏེ་ད་ག་ར་མ་མཁྱེནམ་ཅིག་མེད། ག་ཅི་ཆོགཔ་ཨིན་ན་ག་ཅི་མ་ཆོགཔ་ཨིན་ན་ཏེ་དེ་ང་བཅས་ཀྱིས་ཡར་ས་གོ་སྤུངས་འཛོམས་ཁག་གསུམ་ཅིག་ར་དབྱེ་ཞིབ་འབད་འབད་འོང་ཞུ་ནི་ལགས། ད་ས་གོ་འདི་མར་ལྕང་གླིང་མི་ཐང་ནང་ར་ང་བཅས་ར་གི་ཏེ་ག་དེམ་ཅིག་སྦེ་མི་འདི་ཚུ་ཏེ་མར་ཏེ་དུས་སྟོན་བརྩི་སྲུང་ཞུ་བར་འོང་མི་འདི་ཚུ་གིས་ཏེ་མར་ལྕང་གླིང་མི་ཐང་ནང་ལུ་མ་ཤོངམ་འདྲཝ་ཅིག་འབད་བ་ཅིན་ས་གོ་སོ་སོ་ནང་ཡང་འདི་ཚུ་ཡོད་པའི་གི་ལོ་རྒྱུས་ཟེར་མི་འདི་ཚུ་ག་དེ་སྦེ་ཡོད་ག་ཅིག་ལགས། ད་ཉིནམ་གཅིག་འདི་ནང་ལུ་དུས་སྟོན་བརྩི་སྲུང་ཞུ་སྟེ་དེ་འབད་ཚར་ཞིནམ་ལས་ཏེ་ཕྱི་རུ་ཡང་ང་བཅས་ཀྱི་ལས་རིམ་ད་ད་རིས་སྤྲོ་སྟོན་གྱི་ལས་རིམ་འདི་ཚུ་ཡང་ཏེ་ལེ་ཤ་ཅིག་སྦེ་གི་ལོ་རྒྱུས་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དཀའ་ངལ་ཅིག་འདི་ནང་ལུ་ཐོན་མི་མས་ཟེར་ཞུ་ནི་ལགས། ད་ད་རིས་ང་བཅས་ར་ཏེ་ཨ་ནི་བཟུམ་མའི་གི་ལས་རིམ་སྤྲོ་བ་གི་ལས་རིམ་ཏེ་འགོ་འདྲེན་འཐབ་པའི་གི་ནམ་དུས་ལུ་འདི་དང་འབྲེལ་བའི་གི་ཏེ་དཀའ་ངལ་འདི་ཚུ་ཡང་ཐོན་མི་མས་ལགས། ད་ཨ་ནི་འབདཝ་ད་ལུ་ཉེན་སྲུང་འདི་གཙོ་ཁག་ཆེ་ཤོས་འདི་ད་ང་བཅས་ར་ཉེན་སྲུང་འདི་ཨིན་མས། ད་ཨ་ནི་འབདཝ་ད་ལུ་ཉེན་སྲུང་འདི་ཚུ་ག་དེ་སྦེ་ཏེ་སྒྲིག་སྦེ་སྡོད་ཡི་ག་ཟེར་བ་ཅིན་ལགས། ལགས། ད་ཁག་གཉིས་སྦེ་ཡོད་པས་ལགས་སྨོ། ད་ཨིན་ཚེ་སྤྱི་ཚེས་17ལུ་གཅིག་དྲོ་པ་གི་མས། ཏེ་གཅིག་ཕྱི་རུ་གི་མས་ལགས། ད་ང་བཅས་ཀྱི་དྲོ་པ་གི་ལས་རིམ་འདི་ཡོདཔ་ཅིག་ཆུ་ཚོད་12དེ་ཅིག་ལས་མཇུག་བསྡུཝ་མས། ཏེ་ང་བཅས་ཀྱི་ནང་འཁོད་ནང་མི་བྱམས་ཐང་ཡོད་མི་མི་སེར་ག་ར་ཕྱི་ཁར་བཏོན་འབད་བས་ལགས། དེ་ལས་ད་དྲོ་པ་དང་ཨ་ཙི་མ་འདྲཝ་སྦེ་ལགས། དེ་ལས་ང་བཅས་དབྱེ་ཞིབ་འབད་ནི་དང་ཚུ་ག་ར་ཡར་འཛུལ་སྒོ་བཞི་ཡོདཔ་སྨོ་ལགས། སྲུང་སྐྱོབ་ཚུ་ག་ར་འཛུལ་སྒོ་བཞི་ནང་འབག་འོང་འབད་བས། ཏེ་ཨ་ནི་ལས་དབྱེ་ཞིབ་འབད་དེ་ཚུད་ནི་ཞུ་ནི་ལགས། དེ་ལས་ད་ཅིག་མ་འདྲཝ་མི་ད་མར་བྱམས་ཐང་མར་འོག་ལས་གེཊ་གཉིས་ཡོད་ས་ལས་དེ་ནང་ལས་མི་སེར་ཚུད་ནི་ཞུ་ནི་ལགས། ད་ང་བཅས་ཀྱིས་དང་པ་ར་མར་ཐང་འདི་གང་བཅུག་ནི་ཞུ་ནི་ལགས། ཕྱི་རུ་གི་དོན་ལུ། ཐང་འདི་གང་ཞིནམ་ལས་དེ་ལས་ཡར་ལྟག་ལས་གེ་ལ་རི་ནང་ཚུད་ནི་ཞུ་ནི་ལགས། ཏེ་སྲུང་སྐྱོབ་འདི་ཅོག་ར་གཅིག་སི་ཀེན་འབད་དགོཔ་ཚུ་འབད། དེ་ལས་ང་བཅས་ནང་འཁོད་ནང་འབག་འཐབ་ཆོགཔ་དང་མ་ཆོགཔ་ཟེར་དྲོ་པ་བཟུམ་མ་ར་ཨིན། ཅོག་ར་གཅིག་ཞུ་ནི་ལགས། ད་མི་ངོམ་ག་དེམ་ཅིག་དེ་ཅིག་ཤོང་ཚུགས་པའི་གི་ས་གོ་ཅིག་ཨིན་ན་ང་བཅས་ལྕང་གླིང་མི་ཐང་ནང་ལུ་ལགས། ད་མ་པ་ཡར་རྐང་ཁྲི་གི་འདི་ཁོང་གིས་སླབ་དོ་བཟུམ་འབད་བ་ཅིན་ཡོདཔ་ཅིག་7500དེ་ཅིག་སླབ་མས་ལགས། ད་དེ་ནང་གང་འབད་འབད་ཏེ་ང་བཅས་ཨ་ཙི་མར་ཐང་ནང་ལུ་སླབ་ཅིག་དྲོ་པའི་དོན་ལུ་ལགས། ད་ཐང་ནང་ལུ་མནོ་བ་ཅིག་ཞུ་ཡི་ཞུ་ནི་ལགས། ད་ཨ་ནི་འབད་འབད་ཅིག་ང་ར་གིས་ཨ་ནི་འབདཝ་ད་10000དང་12དེ་ཅིག་མི་ཤོང་ག་ཟེར་ཡོད་ལགས། ད་འབད་ཕྱི་རུ་འབདཝ་ད་ཏེ་ད་ཨ་ཙི་མངམ་ར་ཤོངམ་ག་ཅི་ཟེར་མར་བྱམས་ཐང་ཐང་འདི་སྟོངམ་འབད་དེ་འབདཝ་ལགས། དེ་ནང་ཚུད་དེ་ལས་ཡར་གྱི་འབད་འབདཝ་ད་ཡོདཔ་ཆ་ལམ་20000དེ་ཅིག་ཏེ་ ལགས་ལགས། ད་ཅི་ཨ་ནི་ཞུ་དགོ་པས། ད་ཨ་ནི་བཟུམ་མའི་གི་ད་ཁོང་དྲོ་པ་ལས་ཏེ་གནམ་མ་ལངམ་ལས་འོང་མི་འདི་ཚུ་གི་དོན་ལས་འབད་བ་ཅིན་ད་ཁོ་ར་འདི་ནང་ལུ་ཏེ་ལ་ལུ་གིས་ཇ་རེ་བཟོ་འབག་འོང་མོག་མོག་འདྲཝ་འདི་ཚུ་ཏེ་འབག་འོང་འབདཝ་ད་ལུ་འདི་ཚུ་ཡང་འབད་ཆོག་མ་ཆོག་འདི་ཚུ་ག་དེ་སྦེ་ཡོདཔ་ཨིན་ན་ཅིག་ཚུ་ཡང་ཧིང་སངས་ས་ཅིག་ཞུ། ད་ང་བཅས་ཀྱིས་ད་ཨ་ནི་འདི་ཁོང་ར་ཏེ་ད་ཅི་ཞུ་མི་འདི་ར་ནི་ང་བཅས་དྲོ་པ་གེཊ་ཆུ་ཚོད་2ལས་སྦེ་གི་སྒོ་མི་ཕྱེ་ཡི་ཟེར་སྨོ་ལགས། ད་བཞེས་སྒོ་སྦེ་ར་ཕྱི་ཁ་ལས་བཞེས་སྦེ་བྱོན་པ་ཅིན་ང་བཅས་ལུ་ཏེ་སྟབས་བདེ་བས་ལགས། ད་ནང་ཁོག་ནང་ཆུ་གི་བོ་ཊོལ་སྦེ་ལོ་ཇ་དམ་འབག་མི་ལོ་ཟེར་ཏེ་ཉེན་ཁ་ཅིག་འདུག་ལགས། ཁ་ཤས་ནང་ཁོག་ནང་མི་ཡེབ་ད་རྐྱབ་སྟེ་ཉེན་ཁ་འདུག། དེ་ལས་ཁ་ཤས་ར་རྐྱབ་འབདཝ་ད་དོ་རུང་ཏེ་མཚོན་ཆ་སྦེ་ཟ་ནི་ཉེན་ཁ་འདུག། ཏེ་ང་བཅས་ཁ་ཐུག་ལས་ཏེ་ཕྱི་ཁ་ལས་ར་བཞེས་སྦེ་བྱོན་ད་ཟེར་དེ་སྦེ། ག་དེ་ཡང་འབག་མི་ཆོག་པས། ག་དེ་འབག་མ་འབག་ང་བཅས་ལུ་ཏེ་སྟབས་བདེ་བས་ལགས། ཡོདཔ་ད་དོ་རུང་ང་བཅས་དྲི་བ་རྐྱབ་དགོ། ཏེ་གཅིག་མི་གཅིག་ལུ་དྲི་བ་རྐྱབ་ད་གཞན་ག་ར་འཁྱིད་ཆོག་མས། ཏེ་ནམ་བྱོན་མ་ད་ཕྱི་ཁ་ལས་བཞེས་སྦེ་བྱོན་ད་ཞུ་ནི་ལགས། ད་ང་བཅས་ར་ལྕང་གླིང་མི་ཐང་གི་ད་ས་གོ་ཕྱི་ཁ་ལས་ཕར་ཞུ་དགོ་པས་ལགས། ད་དུས་སྟོན་གྱི་དུས་ཚོད་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་གི་ཚོང་ཁང་འདི་ཚུ་ག་དེ་སྦེ་ལགས། འདི་ཚུ་ག་ར་ཁོང་སྒོ་ཕྱེ་སྟེ་གི་སྦེ་འདི་ཨ་རྟག་སྦེ་ར་བཙོང་སྟེ་འོང་ག་ཡང་འདི་ཚུ་སྒོ་བསྡམ་སྦེ་སྡོད་འོང་ག་འདི་ཚུ་ག་དེ་སྦེ། ད་ཚོང་ཁང་ཚུ་འདི་ང་བཅས་མ་པ་བསྟུན་གྲོས་འབད་དེ་ཏེ་ཕྱེ་བཞག་པ་འདི་ལུ་ཉེན་ཁ་ཅིག་མི་མཐོང་སྨོ་ལགས། ཏེ་སྲུང་སྐྱོབ་འདི་ཧེ་མ་ལས་ར་ད་ལས་ར་འགོ་བཙུགས་ཏེ་བཙུགས་ཏེ་ཡོད། ད་མི་སེར་ལ་ལུ་ཅིག་གིས་ཁོང་གིས་བཙོ་མ་འབག་དགོ་འདུག། ཆང་འབག་དགོ་མི་ལོ། ཏམ་ཁུ་འབག་དགོ་མི་ལོ། ད་མི་ག་ཕུན་སུམ་འབད་ས་ར་ཁོང་འབག་དགོ་འདུག། དེ་འདི་ང་བཅས་སྤུ་ལས་ར་མི་ཕྱེ་ཡི་ཞུ་ནི་ལགས། ལགས་ལགས། ད་ཅི་ཨ་ནི་ཞུ་དགོ་པས། ད་ང་བཅས་ར་གི་ཉིནམ་འདི་ཁ་ལུ་ད་དུས་སྟོན་འདི་ཏེ་བརྩི་སྲུང་ཞུ་ཚར་ཞིནམ་ལས་ཚུར་མཇུག་བསྡུ་བའི་གི་སྐབས་ལུ་དེ་ལས་ལོག་སྟེ་ད་མི་འདི་ཚུ་ལོག་ཕྱི་ཁ་ཏེ་རང་རང་སོ་སོའི་ཁྱིམ་ནང་འགྱོ་བའི་གི་སྐབས་ལུ་ག་ར་སྐབས་ཐོག་རྐྱབ་སྟེ་གི་སྦེ་འགྱོ་འབདཝ་ད་འདི་ནང་ཡང་ཉེན་ཁ་ཅིག་མཐོང་ཡི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཡང་ལས་རིམ་ཅིག་ག་དེ་སྦེ་བཟོ་སྟེ་ཡོད་ག་ཟེར་མི་ཅིག་ལགས། ལགས། ད་དྲོ་པ་གི་ལས་རིམ་འདི་མཇུག་བསྡུ་སྦེ་སྦེ་ཏེ་གཙོ་བོ་ར་མི་སེར་མཁྱེན་དགོཔ་འདི་ངེས་པར་ང་བཅས་ར་སྐུ་ཁྱིམ་ཚུ་ཕྱི་ཁར་ཐོན་སྦེ་སྦེ་ལགས། ཏེ་མི་སེར་ཚུ་མ་པ་ར་བཞུགས་སྦེ་སྦེ་ག་ར་མགྱོནམ་ཏེ་ང་བཅས་ར་སྐུ་འཁོར་ག་ར་སྐུ་རྒྱབ་ཐལཝ་ད་ལུ་རྐྱངམ་ཅིག་ཏེ་ང་བཅས་མི་སེར་ཕྱི་ཁར་བཏོན་ནི་ཞུ་ནི་ལགས། ཏེ་མི་སེར་ཕྱི་ཁར་བཏོནམ་ད་ལས་ཏེ་ང་བཅས་ལྕང་ལམ་མས་དེ་ལས་ནོར་འཛིན་ལམ་མས་སྣུམ་འཁོར་བཀག་ཆ་འདི་འབད་དེ་ར་བཞག་འོང་མས་ལགས། ཏེ་གཟབ་གཟབ་སྦེ་བྱོན་ན་ང་བཅས་འགྲུལ་འཁོར་བཱས་ཚུ་ཏེ་ཧེ་མ་གི་དྲོ་པ་ག་ཏེ་བསྐྱལ་ག་ཨ་ནཱ་བཞག་འོང་། ཏེ་དེ་ལས་སྦེ་ཞབས་ཏོག་ཞུ་གནང་ཞུ་ནི་ལགས། ད་དྲི་བ་མཇུག་ཅིག་ཞུ་གེ་ལགས། ད་ང་ས་ཁྲ་གི་སྐོར་ལས་མ་ཞུ་བའི་གི་སྔོན་མ་ལུ་ད་ཅི་ད་རིས་ང་བཅས་ར་གི་རྒྱལ་ཡོངས་དུས་ཆེན་འདི་ཏེ་མར་ལྕང་གླིང་པའི་ནང་ན་ལུ་བརྩི་སྲུང་ཞུ་སྦེ་འབདཝ་ད་ལུ་ད་མི་སེར་འདི་ཚུ་ག་ར་སྲང་ལམ་འདི་གི་སྦེ་ཞུ། དེ་ལས་འདི་ནང་ལུ་ཏེ་ག་ར་འདི་ནང་ལུ་ད་ང་བཅས་ར་གི་དུས་སྟོན་འདི་བརྩི་སྲུང་ཞུ་བར་འགྱོ་བའི་གི་སྐབས་ལུ་མི་རང་རང་སོ་སོ་གི་འགན་ཁུར་ཅིག་ཏེ་འདི་ནང་ལུ་ག་ཅི་འབག་དགོཔ་འདུག་ག་ཟེར་མི་ཅིག་ལགས། ལགས། ད་ང་བཅས་མི་སེར་ལྟ་བུ་ར་ཞུ་ཞུ་ས་ར་ཨིན་ཟེར་ལགས། ད་བཟུམ་དགའ་སྟོན་སྨོ་ལགས། ལོ་གཅིག་ནང་ཚར་གཅིག་མས། ཨ་ནི་སྐབས་སུ་ལུ་ད་ང་བཅས་ཀྱིས་ང་བཅས་ཁྲིམས་སྲུང་དང་བདེ་སྲུང་གི་རྒྱབ་ལས་ང་བཅས་ཀྱིས་ག་དེ་དྲག་དྲག་ཕྱག་ཞུ་ནི་གི་ཨ་ལྟ་བུ་ར་དེ་སྦེ་སྦེ་ད་ལྟོ་ཕར་ཡང་དེ་སྦེ་ར་ཡོད་ཞུ་ནི་ལགས། ད་ང་བཅས་ཀྱིས་ཞུ་མི་འདི་ཁོང་མི་སེར་གྱིས་ཨ་ཙི་ལེགས་ཤོམ་སྦེ་མཐུན་ལམ་འདི་དགོ་ར་དགོ་པས་ཟེར་ལགས། ང་བཅས་ཀྱིས་ད་མ་དཔེར་ན་ང་ མར་བྱམས་ཐང་ནང་ཁོ་ན་གང་སུ་འགྱོ་ཞུ་བ་ཅིན་ད་ས་གོ་འགྱོ་ས་འདི་སོ་སོ་འདི་ཆུ་ཚོད་འཁོར་ལོ་གིས་བཙུགས་མས། ལགས། ཏེ་ང་བཅས་ཞུ་བ་འབད་མི་འདི་གསན་གནང་ཞུ་ནི་ལགས། ལགས། དེ་ལས་གཉིས་པ་ཟེརཝ་ད་ད་མི་ཨམ་ཆི་མི་རྒསཔ་སྦེ་འདུག། ཨ་ལུ་ཆུང་ཀུ་འབག་མི་འདུག། ད་ཨེབ་ད་སྤུ་ལས་རྐྱབ་མ་ད་ཟེར་ཞུ་ནི་ལགས། ལགས། ང་བཅས་ཁ་ཐུག་ལས་གསོལ་འདེབས་ཞུ་མི་འདི་ཁོང་གིས་གསན་གནང་ཟེར་ཞུ་ནི་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་དྲི་བ་མཇུག་ཅིག་ཨིན་ལགས། ད་ད་ལྟོ་ཏེ་དྲག་ཤོས་ཁྱོད་ར་གི་ཏེ་གདོང་ཁ་ལུ་ཡོད་པའི་གི་ད་ས་ཁྲ་འདི་ཨིན་མས་ལགས། ད་ང་བཅས་ར་གི་ད་མེཔ་ཟེར་མི་འདི་ཨིན་ཟེར་ཞུ་ནི་ལགས། ད་འདི་ལྕང་གླིང་མི་ཐང་དེ་ལས་ལྕང་གླིང་མི་ཐང་གི་ཏེ་ཉེ་འདབས་ལུ་ཡོད་པའི་གི་ད་ང་བཅས་ར་གི་གཟིགས་སྒོ་འབད་བ་ཅིན་ག་ཏེ་ལས་ག་ཏེ་ལས་གཟིགས་སྒོ་ཨིན་ན། ཏེ་ང་བཅས་ར་གི་ཏེ་འདི་ནང་ལུ་འདི་དང་འབྲེལ་བའི་གི་ད་ཅི་ཞུ་དོ་བཟུམ་སྦེ་གློ་བུར་དང་འབྲེལ་བའི་གི་རྐྱེན་ངན་ཐོན་པ་ཅིན་གསོ་བའི་གི་ཞབས་ཏོག་གི་ས་གོ་ག་ཏེ་ལས་ལེན་ནི་ཨིན་ན། ད་འདི་ཚུ་ས་ཁྲ་ནང་ལུ་སྦེ་བཀོད་དེ་གི་སྦེ་འདུག། འདི་ཚར་ཅིག་གསུང་གནང་ཟེར་ཞུ་གེ། ལགས། ད་ད་ཅི་ཞུ་མི་དང་ཡོདཔ་ཅིག་ཅོག་ར་གཅིག་ཞུ་ནི་ལགས། ད་མི་སེར་གྱི་དོན་ལུ་འབད་བ་ཅིན་འཛུལ་སྒོ་བཞི་ཡོད་ལགས། ཡར་ལྕང་ལམ་ཁ་ཐུག་ལས་ལགས། ལགས། གེཊ་བཞི་ཡོད་མི་སེར་དོན་ལུ། ཏེ་མར་བྱམས་ཐང་འོག་ལས་ཏེ་གེཊ་གཉིས་འདི་རུ་གཙོ་བོ་ར་མགྱོནམ་ཚུ་གི་དོན་ལུ་ཨིན། དེ་ལས་ཞབས་ཁྲ་རྐྱབ་མི་གི་དོན་ལུ་ཨིན་ཞུ་ནི་ལགས། ལགས། ད་ཅི་མི་སྤུན་འཛོམས་འབད་ཚུགསཔ་འདི་ད་ཕར་ལྷོ་ཁ་ཐུག་ལས་བྱོན་མི་ཚུ་དབྱངས་ཅན་ཕུག་བཞག། ཕར་ལས་སྦེ་ཞབས་ཏོག་བྱོན་སྦེ་སྦེ་དེ་ལས་ང་བཅས་ནཱ་ཅེཀ་རྐྱབ་སའི་ས་གོ་ཡར་རྒྱས་པ་ལ་ཛ་གི་ནང་ལུ་ལགས། ཡོད་ཟེར། དེ་ལས་ཅེཀ་རྐྱབ་སྦེ་དེ་ལས་ཏེ་མར་གེཊ་གསུམ་པ་དེ་ལས་བཙུགས་འོང་ཟེར་ནི་ལགས། ལགས། ཏེ་དེ་དང་འདྲཝ་སྦེ་བྱང་ཁ་ཐུག་ལས་བྱོན་མི་ཚུ་ཆུ་བ་ཆུ་གི་བཱས་ཀྱི་ཆུ་བ་ཆུ་བོའི་སྐད་ཆུ་བ་ཆུ་སི་ཀུལ་ནང་ལས་ཞབས་ཏོག་བྱོན། དེ་ལས་མར་པེན་ཤིན་བོཌ་ཀྱི་རའུནཌ་ཨ་བའུཊ་ལས་སྦེ་ག་ར་ཅེཀ་རྐྱབ་དགོཔ་རྐྱབ་སྦེ་སྦེ་ཏེ་དེ་ལས་གེཊ་རྩ་བྱོན་ནི་ཨིན་ཟེར་ལགས། ལགས། དེ་ལས་ནཱ་མུ་སྟེགས་ཐང་དང་ལྕང་སྒང་ཁ་ལས་བྱོན་མི་ཚུ་ཏེ་འགྲུལ་འཁོར་བཱས་ཀྱི་མར་མེན་ཊ་རེ་ཕིཀ་ནང་བཀལ་མར་ལས་ཅེཀ་རྐྱབ་སྦེ་སྦེ་ཏེ་ང་བཅས་དེ་སྦེ་ཤར་ར་བཙུགས་ནི་ཨིན་ཟེར་ཞུ་ནི་ལགས། ལགས། དེ་ལས་གཅིག་འདི་ད་ང་བཅས་ཞབས་ཏོག་གི་ག་ཏེ་སྨན་ཁང་གི་ཞབས་ཏོག་ག་ཏེ་ཨིན་ན་དེ་ཚུ་ད་ཅི་ཞུ་དོ་བཟུམ་སྦེ་ཡར་ང་བཅས་ར་སྨན་ཁང་ལྟེ་བ་གི་ཡར་ལས་ཡར་ལྕང་ལམ་ལུ་ཡོད། དེ་ལས་མར་གེཊ་འོག་ལས་ཀྱི་གེཊ་གཉིས་པ་ནང་ཡོད་ཞུ་ནི་ལགས། ལགས། དེ་ལས་དེ་དང་འདྲཝ་ང་བཅས་ར་མར་དམག་མི་ཁ་ཐུག་ལས་གཉིས་བཙུགས་ཏེ་ཡོད། དེ་མར་མི་སེར་དོན་ལུ་ཨིན། དེ་མར་བྱམས་ཐང་པར་ཀིང་ནང་སྡོད་འོང་ཟེར་ཞུ་ནི་ལགས། དེ་ལས་མཐའ་འཁོར་གྱི་ང་བཅས་སྲུང་སྐྱོབ་ཟེར་དེ་ནང་ག་ར་བཙུགས་ཏེ་ཡོད། དེ་ལས་དམག་མི་དང་གཅིག་ཁར་དེ་ལས་སྡོད་ཚུགསཔ་ཡོད་ཞུ་ནི་ལགས། དེ་ལས་ད་མི་སེར་མཁྱེན་དགོཔ་འདི་གཙོ་བོ་ར་ང་བཅས་ལུ་རྒྱབ་སྐྱོར་འབད་ནི་འདི་མི་སེར་གྱིས་ར་འབད་དགོ་པས། ང་བཅས་ཞུ་མི་འདི་གསན་དགོ་གསན་གནང་ཞུ་ནི་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་དུས་ཅི་རྒྱལ་ཡོངས་དུས་ཆེན་ཐེངས་117པ་འདི་ཏེ་ང་བཅས་ར་ནཱ་རྒྱལ་ས་ལྟེ་བ་ཐིམ་ཕུག་ཏེ་ལྕང་གླིང་མི་ཐང་གི་ས་གོ་ནང་ལུ་བརྩི་སྲུང་ཞུ་ནི་ཨིནམ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་ང་བཅས་ར་བརྩི་སྲུང་ཞུ་བའི་གི་ད་ནམ་དུས་ལུ་མི་སེར་མ་ཧེ་ཟེབ་ཅིག་འདི་ནང་ལུ་བྱོན་སྦེ་འབདཝ་ད་ལུ་ད་འདི་ནང་ལུ་སྟབས་བདེཝ་མ་བདེཝ་རེ་ད་ང་བཅས་ར་གི་ད་རིས་སྣུམ་འཁོར་གྱི་ཐད་ཁར་ལས་འབད་བ་ཅིན་ཏེ་ས་གོ་ག་ཏེ་ནང་བཞག་སྟེ་གིས་སྦེ་དེ་ལས་རྐང་སྟོང་སྦེ་འོང་ས་གི་ས་གོ་ག་ཏེ་ལས་ཕར་ཨིན་ན། ཏེ་ག་དེམ་ཅིག་སྦེ་གློ་བུར་གྱི་རྐྱེན་ངན་རེ་བྱུང་འབད་བ་ཅིན་འདི་ནང་ལུ་ཏེ་ང་བཅས་ར་གསོ་བའི་གི་ཞབས་ཏོག་འདི་ཚུ་ག་ཏེ་ལས་ལེན་དགོཔ་ཨིན་ན། ཏེ་འདི་ཚུ་མ་བཏུབ་བཏུབ་སྦེ་ཏེ་ད་རིས་ང་བཅས་ཀྱིས་ནཱ་ལས་མར་དྲི་ལན་འབད་དེ་གིས་སྦེ་ཕུལ་ཡི་ཟེར་ཞུ་ནི་ལགས། ད་ཅི་ནཱ་ཏེ་ང་བཅས་ར་ནཱ་ཏེ་འབྲུག་རྒྱལ་གཞུང་འབྲུག་གི་འགག་སྡེ་གི་ཁ་ཐུག་ལས་སྦེ་ཏེ་ཞུ་ཡི་མས་ཟེར་ཞུ་ནི་ལགས། གཙོ་བོ་ང་བཅས་ར་གིས་ཏེ་ད་རིས་ཨ་ནི་བཟུམ་མའི་གི་མི་དཔུང་འཛོམས་འབད་དེ་གིས་སྦེ་ཏེ་དུས་སྟོན་འདི་ཏེ་བརྩི་སྲུང་ཞུ་བའི་གི་ནམ་དུས་ལུ་ག་ར་ཏེ་སྤྲོ་བའི་གི་ཐོག་ལས་སྦེ་བརྩི་སྲུང་ཞུ་སྟེ་གིས་སྦེ་ད་གཅིག་གིས་གཅིག་ལུ་དེ་སྦེ་ཏེ་ང་བཅས་ར་གི་ཏེ་དཀའ་ངལ་འདི་ཚུ་ག་ནི་ཡང་ཕོག་མ་བཅུག་པར་འབད་ཞིནམ་ལས་རྒྱབ་སྐྱོར་འདི་མི་སེར་གྱི་ཁ་ཐུག་ལས་ར་ཕུལ་དགོ་ཟེར་ཏེ་རྒྱབ་སྐྱོར་འདི་མི་སེར་གྱི་ཁ་ཐུག་ལས་ཏེ་དེ་སྦེ་ར་གནང་འོང་མནོ་བའི་གི་རེ་བ་ཡོད་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17444421 དང་777160117གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། པད་གླིང་ཨེགསི་པོརཊསི་གིས་སྤྱི་ཟླ་12པའི་སྤྱི་ཚེས་10ལས་ཕུན་ཚོགས་གླིང་འབྲུག་བཟའ་སྤྱོད་ལས་འཛིན་གྱི་རིན་བསྡུར་ཁང་ནང་ལུ་དང་དེ་བཟུམ་སྦེ་ར་དགེ་ལེགས་ཕུག་ལུ་སྦེ་ཚལ་ལུ་ཚོང་སྒྱུར་འཐབ་ནི་འགོ་བཙུགས་ཡོདཔ་ཨིན་མས། ཚལ་ལུ་གོང་ཚད་ཀྱི་སྐོར་མཁྱེན་འདོད་ཡོད་པ་ཅིན་འབྲེལ་ཡོད་ཡོངས་ཀྱིས་ཕུན་ཚོགས་གླིང་ལུ་17115008དང་དགེ་ལེགས་ཕུག་ལུ་འབད་བ་ཅིན་17839136ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87འདི་སྤྱི་ཟླ་12པའི་སྤྱི་ཚེས་30ཚུན་བསྡུ་ལེན་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་སོའི་ཁྲལ་ཚུ་རང་སོའི་རྒེད་འོག་དང་ཁྲོམ་སྡེ་ཡིག་ཚང་དེ་ལས་ཡོངས་འབྲེལ་རིམ་ལུགས་མའི་RICB ཨེཔ་ཀྱི་ཐོག་ལས་བཏབ་གནང་ཟེར་མས། ཁ་གསལ་གྱི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་མཇལ་ནི་དང་ཡང་ཅིན་བཅད་ཁྲལ་དགོངས་ཡངས་ཨང་1818ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ཛའི། ནཱ་ཏོ་སྦེ་ལོ་རྒྱུས་མ་སླབ་ལགས། ད་རིས་ཉིནམ་གཅིག་ཚུད་གོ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 ། ཡ། ཚུད་དོ་ཚུད་དོ་ཟེར་ཨམ་སྲུ་བྱང་དཔ་འདྲས་མེན་ན། ཧ་ཧ་མེན་ལགས་སར། ཨམ་སྲུ་བྱང་དོ་བ་གུ་ནཱ་འོང་པས། ནི་སྣུམ་འཁོར་གྱི་ཊ་ཡར་འདི་མ་པ་ལས་ལྷག་པས་མ་བཏུབ་ཟེར་ལགས། ཏེ་ལོ་རྒྱུས་གོ་དོ་བཟུམ་ཅིག་འབད་བ་ཅིན་ཨ་ནི་སི་ཨེཊ་ཊ་ཡར་ཟེར་མི་འདི་གནམ་མེད་ས་མེད་ཆོག་འགྲོ་ཡོད་པའི་ལོ་རྒྱུས་མས་ཟེར་ལགས། ང་ཡང་དེ་ར་ལག་ལེན་འཐབ་དོ་ཏེ། ཝ་ཨིན་པས་ཏེ་ལགས། སི་ཨེཊ་ཊ་ཡར་འདི་སྤུས་ཚད་ག་ནི་བ་ལྡན་པའི་ཁར་ལུ་གོང་ཚད་ར་འབད་དེ་གིས་འབད་ས་ཅི་རུང་རིན་ཏོག་ཏོ་སྦེ་ཐོབ་ཟེར་ཞུ་ནི་སྦེ་ཨིན། དེ་གི་ནང་དོན་གཉིས་ལས་ང་བཅས་ར་གི་སྣུམ་འཁོར་ཆེ་ཆུང་ག་ར་གི་དོན་ལུ་སི་ཨེཊ་ཊ་ཡར་འདི་ཐོབ་མ་ཚད་གལ་སྲིད་སི་ཨེཊ་ཊ་ཡར་འདི་ཚར་གཅིག་བཅུག་དཔ་འདྲཝ་ཅིག་འབད་བ་ཅིན་ཀི་ལོ་མི་ཊར་100000་འདི་ཏེ་འཐུ་ཚར་གེ་ག་ནི་སླབ་མ་དགོ་པར་སྟབས་བདེ་ཏོག་ཏོ་སྦེ་བཏང་ཚུགས་ཟེར་ཞུ་ནི་ཨིན། ལྷག་པར་དུ་ཡང་ང་བཅས་ར་རྒྱལ་སྤྱི་གི་གནས་ཚད་ཀྱི་ནང་ར་ཌི་རིམིང་གི་རེནཌ་པ་རའིཛ་ཟེར་གསོལ་རས་ཐོབ་མི་འདི་ཨ་ནི་སི་ཨེཊ་ཊ་ཡར་འདི་རྐྱངམ་ཅིག་ཨིན་ཟེར་ཞུ་ནི་སྦེ་ཨིན། པ་ཝེ། སྣུམ་འཁོར་གྱི་འཁོར་ལོ་འདི་འབད་བ་ཅིན་མེན་སེར་ཁེར་ཊ་ཡར་ནང་ལས་ཐོབ་པའི་སི་ཨེཊ་ཊ་ཡར་འདི་ར་ཆོག་རེ་འདུག་སྨ་རེ་ལགས། ལོ་གཉིས་ཀྱི་ནང་འཁོད་ནང་ལུ་ཝ་རེན་ཊི་ཨིན་ཟེར་སྣུམ་འཁོར་གྱི་འཁོར་ལོ་ག་ཡར་སོང་རུང་སྦེ་ཡར་སོང་རུང་ལོག་ནཱ་འོང་པ་ཅིན་ཁོང་གིས་ཟབ་ས་ཆ་སྦེ་སོར་བྱིན་མས་ཟེར་མས། ས་གོ་འདི་འབད་བ་ཅིན་ཐིམ་ཕུག་བར་པའི་ས་མཇུག་ལམ་གྱི་ཉེ་འདབས་ལུ་ཡོདཔ་ད་སེར་ཁེར་ཊ་ཡར་གྱིས་ད་རེས་ནངས་པ་མི་སེར་གྱི་དུས་ཚོད་ཀྱི་སྐབས་ཚོང་འབྲེལ་པ་ཚུ་ལུ་གོང་ཚད་25%ཚུན་མར་ཕབ་འབད་དེ་ཕུལ་དོ་ཡོདཔ་ཨིན། ཁ་གསལ་གྱི་དོན་ལུ་ང་བཅས་ཀྱི་ཕེསི་བུཀ་པེཇ་དང་ཨིནསི་ཊ་གརམ་དེ་ལས་ཊིཀ་ཊོཀ་ཝཊསི་ཨེཔ་ནང་ལུ་ཡང་ཅིན་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀསི་གིས་སྤྱི་ཟླ་12པའི་སྤྱི་ཚེས་26དང་སྤྱི་ཟླ་དང་པའི་སྤྱི་ཚེས་20ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་23དང་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ལྕང་གླིང་མི་ཐང་ནང་ལུ་རྒྱལ་རབས་18རྒྱལ་ཡོངས་དུས་ཆེན་བརྩི་སྲུང་ཞུ་ས་ལུ་གྲལ་ཁར་གཏོགས་ནི་གི་དོན་ལུ་དང་དུས་ཆེན་གྱི་གླུ་སྟོན་ལས་རིམ་ནང་ལུ་གྲལ་ཁར་གཏོགས་ཏེ་ཡོད་མི་ཚུ་གིས་ཨེ་པཱལ་སི་ཊོར་དང་གུ་གཱལ་པི་ལེ་ནང་ལུ་ཡོད་པའི་བྷུ་ཊཱན་ཨེཔ་ཀྱི་ཐོག་ལུ་ཐོ་བཀོད་འབད་གནང་ཟེར་ཨིན་མས། རིམ་ལུགས་འདི་ནང་ལས་ཐོབ་པའི་ཀིའུ་ཨར་ཤོག་འཛིན་ཚུ་རྟེན་འབྲེལ་ཐང་འདི་ནང་ལུ་འཛུལ་ཞུགས་ཀྱི་དོན་ལུ་སི་ཀེན་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་1111ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནི་ལུ་དམིགས་ཏེ་འབྲེལ་ཡོད་འབྲུག་བརྒྱུད་འཕྲིན་གྱི་ཞབས་ཏོག་ལེན་མི་ཚུ་གིས་རང་གི་འགྲུལ་འཕྲིན་ནང་ལུ་རྩིས་ཤོག་བཙུགས་ཏེ་སྤྱི་ཟླ་12པའི་སྤྱི་ཚེས་17གྱི་ཚེ་སི་མཱརཊ་ཕོནསི་དང་ཕི་རི་ཌེ་ཊ་པི་ལཱནསི་ཐོབ་ནི་ལུ་སྤྲོ་བ་ལེན་གནང་ཟེར་ཨིན་མས། ག་ར་གིས་གོ་སྐབས་འདི་མ་ཆད་པར་བརྩོན་ཤུགས་བསྐྱེད་དེ་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་14ལུ་མཛོད་ཁང་ཆུ་བཤལ་ནི་ཨིནམ་ལས་དེའི་སྐབས་ཆུ་མཛོད་ཁང་ནང་ལས་ཧང་སྟོང་མ་ཆུ་སྦོམ་འོང་ནིའི་ཉེན་ཁ་ཚུ་ཡོདཔ་ལས་སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་ཆུ་བྱ་གི་ས་ཁོངས་ནང་སྡོད་མི་ཡོངས་ཀྱིས་ཆུའི་མཐའམ་དང་འགྱོ་ནི་ལས་འཛེམ་གནང་ཟེར་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་སྟབས་མ་བདེཝ་རེ་བྱུང་པ་ཅིན་སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་ཉེན་ཁ་ཚུ་མི་འབག་ཟེར་ཨིན་མས། དགེ་བསྙེན་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་དགེ་བསྙེན་ཁ་སྤྱི་འོག་ནང་ལུ་གཞུང་ལས་ལྕགས་ཀྱི་དྲ་མིག་རཝ་བསྒོར་ནི་གི་མ་དངུལ་གནང་སྟེ་ལཱ་ཚུ་འགོ་བཙུགས་ནི་ཨིནམ་ལས་ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་དགེ་བསྙེན་ཁ་སྤྱི་འོག་ནང་ལུ་ས་ཁྲམ་འཆང་ཡོད་མི་ག་ར་གིས་སྤྱི་ལོ་2024སྤྱི་ཟླ་12པའི་སྤྱི་ཚེས་22དྲོ་པ་ཆུ་ཚོད་10ལུ་ཆད་ལུས་མེད་པར་རྒེད་འོག་གི་ཡིག་ཚང་ནང་གྲོས་བསྡུར་ཞལ་འཛོམས་ནང་བཅའ་མར་གཏོགས་དགོཔ་ད་ག་དེམ་ཅིག་སྦེ་དེ་ནང་ལྷོད་མ་ཚུགས་པར་ཤུལ་ལས་སྟབས་མ་བདེཝ་དང་ས་ཆ་དང་འབྲེལ་བའི་ཞབས་ཏོག་ལེན་དགོ་པ་ཅིན་རྒེད་འོག་བདག་སྐྱོང་གི་ཁ་ཐུག་ལས་ངོས་ལེན་མི་འབད་ཟེར་ཨིན་མས། ཁ་གསལ་གྱི་དོན་ལུ་སྤྱི་འོག་ཚོགས་པ་དང་གཅིག་ཁར་17692775དང་ཡང་ཅིན་དམངས་མི་དང་གཅིག་ཁར་77644957ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བོརོཌ་ཀཱསཊ་ཨོ་ཊོ་མེ་ཤཱན་དང་པི་ལེ་ཨའུཊ་སིསི་ཊེམ་ཚུ་བཀྲམ་སྤེལ་བཙུགས་སྒྲིག་ལྟ་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་14དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་འགོ་དཔོན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་21དྲོ་པ་ཆུ་ཚོད་10ལུ་ཐིམ་ཕུག་འབྲུག་གི་དངུལ་ཁང་ལས་འཛིན་ཡིག་ཚང་ཐོག་གཉིས་པའི་ནང་ལུ་སྦེ་རྒྱུ་དངོས་ཚུ་རིན་བསྡུར་ཚོང་སྒྱུར་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.bob.bt ནང་ལུ་གཟིགས་ནི་དང་ཡང་ཅིན་ཀིའུ་ཨར་ཀོཌ་སི་ཀེན་མཛད་གནང་ཟེར་ཨིན་མས། བསམ་དོན་ཀུན་འགྲུབ་ཨེ་ཌུ་ཀེ་ཤཱན་ཀོན་སཱལ་ཊེན་སི་ཨེནཌ་པི་ལེསི་མེནཊ་ཕརམ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30ལས་ཉིནམ་ཆུ་ཚོད་1དང་སྐར་མ་30ཚུན་ཚོད་Australian Universities Day གི་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། དེ་ཡང་བསམ་དོན་ཀུན་འགྲུབ་ཨེ་ཌུ་ཀེ་ཤཱན་ཀོན་སཱལ་ཊེན་སི་ཨེནཌ་པི་ལེསི་མེནཊ་ཕརམ་གྱི་ཡིག་ཚང་བདེ་བ་ཁང་བཟང་སྒྲིང་ཁྱིམ་ཐོག་བཞི་པའི་ནང་ལུ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཕེསི་བུཀ་པེཇ་དང་7711 Kuzuzangpo and welcome to the BBS News with me, Yeshe Gyaltsuen. First, the headlines. Her Majesty Queen Mother Dorji Wangmo Wangchuck graces Druk Wangyal Festival. Royal Audit Authority calls for clearer guidelines on government hospitality and entertainment spending amid concerns of misuse. And World Bank approves 40 million US dollars to bolster Bhutan's climate resilience and disaster preparedness. Now the details. Thousands gathered to witness the Druk Wangyal Tshechu at Dochula today. Her Majesty Queen Mother Dorji Wangmo Wangchuck, Her Royal Highness Princess Sonam Dechen Wangchuck, and His Serene Highness Berotsana Rinpoche Ngawang Jigme Jigten Wangchuck graced the festival. Prime Minister Tshering Tobgay, along with the National Assembly Speaker, National Council Chairperson, and ministers also attended the festival. Instituted in 2011, the festival pays tribute to the bravery and dedication of the country's three armed forces in serving the people and the nation. The country's rich traditional and cultural heritage will take center stage as the country marks its 117th National Day on Tuesday. From traditional Chibdrel procession to Tashi Lhübey, these vibrant performances reflect the nation's deep-rooted customs and values. These rich traditional ceremonies are performed during important national events, but not many are aware of their origin and significance. In the story, our reporter Kinzang Lhadon delves deeper into the importance of each of these traditions. During the celebration, His Majesty the King is received in the traditional Chibdrel ceremony. Chibdrel is a ceremonial procession involving men and horses to usher guests of honor to significant occasions. The term Chibdrel is derived from Chib, meaning horse, and Del, meaning a uniform line. མ་པ་ཧེ་ཡོད་ནི་འདི་ཡོད་དོ་འོང་མས། ཏེ་ཨིན་རུང་གཙོ་བོ་འདི་ང་བཅས་ཀྱིས་ད་ལྟོ་གཞི་ག་ཅི་གུ་བཞགཔ་སྨོ་ཟེར་བ་ཅིན། Among many beliefs, one of the main reasons is that Lord Buddha once visited heaven to pay gratitude to his mother. On his way, Lha Tzangpa Wangchuck Chajin and others welcomed the Buddha with various melodies. This tradition of receiving guests continues to this day. གཞི་བཞག་སྟེ་གིས་སྦེ་ད་ལྟོ་འབད་རུང་ང་བཅས་ཏེ་བླམ་ཨིན་རུང་དཔོན་ཨིན་རུང་གོངམ་ཨིན་རུང་ག་ཅི་ཨིན་རུང་ང་བཅས་ཀྱིས་ལས་རིམ་ཅིག་དེ་སྦེ་བཟོ་སྟེ་གིས་སྦེ་ཏེ་ལམ་སྲོལ་ལུ་ཆགས་འདུག་ཟེར་དེ་སྦེ་ཞུ་ནི་སྦེ་ཨིན་ལགས། Jibipo, composed by Tsitrim Namgay, commonly known as Agye Penlop Hap, is another significant ceremonial procession. It is performed to bring forth blessings and ward off evils. ཏེ་གོངམ་འདི་ག་ར་ཨིན་རུང་ཏེ་ཕར་ཆིབས་གྲལ་གྱི་ཐོག་ལས་ཞུ་བའི་སྐབས་སུ་ལུ། Externally, it serves to ensure that there are no threats to the chief guest. Internally, the Paos or heroes usher in the deities and gods as part of the procession. སྲོལ་ཅིག་ཨིན་པས་ཟེར་ཞུ་ནི། To invoke the blessings of deities before the commencement of an important occasion like the National Day, Marchang or traditional wine offering ceremony is performed with a bowl filled with freshly fermented grain. Three horns called yangdrons, made of ivory or wood, are attached to the rim of the bowl. One horn faces the server, while the other two are positioned on the server's right and left. སྔོན་ལྷ་དང་ལྷ་མ་ཡིན་འཐབ་རྩོད་འབད་བའི་སྐབས་སུ་ལུ་ལྷ་མ་ཡིན། Long ago, when the demigods were defeated in battle by the gods, holy water that could cure the sick and resurrect the dead was blessed in alcohol, thus earning the name Chimi Lhai Dutsi, which loosely translates to immortal god's water. To overcome any obstacles during a celebration, alcohol is offered to appease the deities, ensuring good luck and the successful completion of the occasion. ཆང་འདི་འབད་ནི་འདི་གིས་ཏེ་ཨ་ནི་སྦེ་ཆང་ཕུད་གཏོང་ནི་གི་ལུགས་སྲོལ་འདི་དེ་སྦེ་ཆགས་ཏེ། Kusung Thukten Mendel and Shapten offering to His Majesty the King are also an integral part of the National Day procession. ཀུན་དགའ་བོ་ལ་སོགས་པ་འདི་ཚུ་གིས་ ཏེ་སྐུ་ཚེ་ཞབས་པད་བརྟན་དགོ་པའི་གསོལ་བ་ཕུལ་མ་ཚུགསཔ་ལས་བརྟེན་ཞིནམ་ལས་དགུང་ལོ་80ལུ་དེ་སྦེ་ཞིང་ལུ་གཤེགས་ཅི་ཟེར་ཞུ་ནི་སྦེ་ཨིན། སངས་རྒྱས་ཁོ་ར་གིས་ Buddha's disciple King Gao and others could not request the Buddha to live longer. The Buddha passed away at 80. While the Buddha had the ability to live an immortal life, he chose to die, and this decision has a long story behind it. Therefore, it is important to request and pray for their long life. ཟེར་ཞུ་དགོཔ་འདི་གནམ་མེད་ས་མེད་གལ་ཆེ་དྲགས་འབད་ནི་འདི་གིས་ཏེ་སྐུ་གསུང་ཐུགས་རྟེན་གྱི་རྟེན་སྐུ་ཡི་རྟེན་གསུང་གི་རྟེན་ཐུགས་ཀྱི་རྟེན་སོ་སོ་སྦེ་ཕུལ་དགོ་མི་འདི་གནས་ཚུལ་འདི་ཨིན་པས་ཟེར་ཞུ་ནི་སྦེ་ཨིན་ལགས། ནམ་ར་འབད་རུང་སྐུ་ཚེ་ཞབས་པད་བརྟན་མཛད་པ་དང་འཕྲིན་ལས་འདི་ཚུ། Shapten is a collective prayer offered in melody from all Bhutanese to His Majesty. It expresses their heartfelt wish that His Majesty lives a long life with unchanging clarity in mind, speech and body, free from any obstacles. Furthermore, it serves as a tribute seeking blessings for the successful accomplishment of all endeavors of His Majesty. བརྟན་བཞུགས་ཅིག་ལུ་ཏེ་ཞབས་བརྟན་ཟེར་ཏེ་དེ་སྦེ་སླབ་ཨིན་ཟེར་ཞུ་ནི་ལགས། A day as significant as the National Day is not complete without honoring and remembering Goensa Ugyen Wangchuck, the first hereditary monarch who unified Bhutan and established the Wangchuck dynasty. The founding father of Bhutan is offered Bilwa as an expression of love and devotion for ushering in an unwinding era of peace and prosperity through his line of succession. གོང་ས་ཨོ་རྒྱན་དབང་ཕྱུག་མཆོག་གིས་ཏེ་སྤྱི་ལོ་1907གྱི་ལོ་ལུ་ང་བཅས་ར་རྒྱལ་ཁབ། Since the establishment of our monarchy and the strengthening of our independence in 1907, we commemorate this occasion by offering Bilwa during the National Day. This serves as a heartfelt expression of our people's gratitude for the benevolence of the monarchs. མཆོད་པའི་གི་རྫས་སུ་དམིགས་ཏེ་གི་སྦེ་ཨིན་ཟེར་བའི་གི་འབུལ་བ་ཅིག་ཏེ་དེ་སྦེ་ཕུལ་སྲོལ་འདུག་ཟེར་ཞུ་ནི་ལགས། The National Day is a celebration of pride, unity and patriotism, where Bhutanese come together to pray for everlasting happiness and prosperity under the Wangchuck dynasty. The celebrations conclude with Tashi Lhaypey dance, performed as a prayer for fortune and to extend good wishes for continued joyful reunions. བཀྲ་ཤིས་གཡང་ཆགས་ཏེ་ནཱ་ལས་ཕར་རབ་ཏུ་གནས་ཏེ་གི་སྦེ་དགའ་བ། Before the gathering disperse, it serves as a prayer for fortune and happiness to prevail, not only on that occasion, but also for generations to come. ཏེ་མཚམས་སྦྱར་ནི་གི་ཏེ་དུས་ཚོད་བཟང་པོ་ཅིག་ཨིན་པས་ཟེར། Over the past year, the National Day celebrations began featuring a night concert, departing from tradition and embracing diversity. With camera person Sangay Lhendup, this is Kinzang Lhaden for BBS News. Bhutanese music will once again take the spotlight as preparations for the highly anticipated National Day concert are in full swing. Following last year's success, this year's concert promises an even grander stage. Excitement is already sweeping in as people eagerly await another spectacular celebration of Bhutanese music and culture. The concert will feature over 50 singers and musicians, accompanied by around 50 dancers. To support the performers, discounted bus cards are provided to help in their commute. People can look forward to performances of popular hits like Kani Mi and Jasen, along with a nostalgic 90s Rigsar medley. ནེ་ཤ་ནཱལ་ཌེ་ནང་ལུ་བཅའ་མར་གཏོགས་ནི་གོ་སྐབས་ཐོབ་པས་གནམ་མེད་ས་མེད་སེམས་དགའ་ཡི་ལགས། ཏེ་ང་ I'm happy to be part of the National Day celebration this year, and I would be singing Jasen this time. I've practiced hard and the dancers are also working hard. I'm very excited about the day. ཁོང་ནཱ་ཌེནསི་རྐྱབ་མི་ཚུ་གནམ་མེད་ས་མེད་སྦྱང་བ་མ་བཏུབ་བཏུབ་སྦེ་འབདཝ་མས་ལགས། ཏེ་ང་ཡང་གནམ་མེད་ས་མེད་སང་ལངས་ཏེ་ཡོད་ལགས། This year we have more time to practice, but it depends on the most important thing is ability of Bhutanese youth, which they have a lot of ability. So we level up this ability this time. So the dance choreography this time is more level up than last year. So I want everyone to come and cheering up for that Bhutanese dancer this time. Similarly, coordinators from M Studio, Desuung Skilling Program, and Royal Office for Media have been working behind the scenes to bring it all together. We've started preparation works since a month or two back, and when it comes to preparation works, the scale is vast lah. Well, this year it is going to be definitely exciting to all the viewers and audiences out there, because during the concert, it's the people they have chosen, it's the songs they have chosen throughout the year. ཏེ་ང་བཅས་ར་ཊིམ་གྱི་མིང་འབད་བ་ཅིན་ཨལ་ཕ་སི་ཟེར། Our Desung team Alpha C has been working on the preparation for the stage for 3 weeks. For the 117th National Day, the stage this time is going to be bigger compared to last year. ཧེ་མ་དང་ཕྱདཔ་སྦེ་མ་འདྲཝ་ཅིག་སྦེ་དྲིན་ཅིག་སྦེ་རྐྱབ་སྟེ་གི་སྦེ་ཡོད་ཟེར་ཞུ་ནི་ལགས། About 280 volunteers are preparing for the hour and a half concert, promising an unforgettable experience. Both young and old are eagerly awaiting the concert. ན་ཧིང་ཡང་རོགས་གནམ་མེད་ས་མེད་མ་བཏུབ་བཏུབ་སྦེ་ལས་རིམ་འདི་ཚུ། Last year, all the preparation was done very well. It was very fun. This year's, it seems they are preparing it very differently, and we are looking forward to a great concert. I am very excited. དུས་ཅི་གི་གནམ་མེད་ས་མེད་སྤྲོ་བ་ཆེ་ནི་བཟུམ་སྦེ་ར་འདུག་ལགས། ང་འདི་གནམ་མེད་ས་མེད་སྤྲོ་བ་ཡོད་ཟེར་ཞུ་ནི་ལགས། ན་ཧིང་བཟུམ་ཅིག་འབད་བ་ཅིན་ནའིཊ་ཀོན་སརཊ་ནང་ང་བཅས། Everyone came together and had fun last year. I pray and hope that it is the same this year as well. I hope everyone gathers at Changlimithang for a fun time together. ག་ར་གཅིག་ཁར་འཛོམས་ཏེ་འོང་མནོ་བའི་རེ་བ་ཡོད་ཞུ་ནི་ཨིན་ལགས། ག་ར་སྤྲོ་བ་སྟོན་གེ་ཞུ་ནི་ཨིན་ལགས། Meanwhile, the organizers are urging people not to carry weapons and lighters for safety during the concert. Adding to the excitement, audiences can now look forward to LED bracelet to light up the concert next week. With the much-awaited National Day concert right around the corner, it is a perfect time to brush up on popular Bhutanese song and get ready to dance together in celebration of unity, patriotism and statehood. With cameraman Sangay Lhendup, this is Singye Dema for BBS News. This year's National Day celebrations bring exciting lucky draws for Bhutanese citizens both at home and abroad. Prizes include cars, televisions, smartphones, motorcycles and air tickets. This year, participants can register for the lucky draw exclusively through the Bhutan app. As usual, winners will be announced during the National Day celebrations at the Changlimithang Stadium. In other news, the police will soon meet with stakeholders to revisit existing laws on online harassment and related offences. New measures to tackle the evolving challenges of cyber crimes will also be proposed. The police shared this during a media briefing today. The meeting will involve key stakeholders including BICMA, the Department of Law and Order and the GovTech agency, among others. According to police, this is to address gaps in the current legislative framework and identify effective solutions. The Royal Audit Authority recommends the government to come up with clear guidelines for hospitality and entertainment expenses. According to the latest audit report, the government spent 126 million ngultrum for such expenses in the last 3 years. The report raised concerns of misuse, which has been there since the first government. The government spent close to 92 million ngultrum for hospitality and entertainment expenses. This includes all 10 ministries, the Supreme Court, the National Council, the National Assembly, and the Cabinet Secretariat. This money is used for hosting, gifting, and entertaining guests. It also includes making other official expenses during official tours and visits, both within and outside the country. Some 35 million ngultrum was spent on discretionary grant by the same agencies. The designated officials use this fund at their own discretion to cover expenditures in their official capacity. This amount is given as and when requested. Despite having a ceiling of 1.5 million ngultrum as hospitality and entertainment expenses for cabinet ministers and equivalent position holders, additional funds are always given without any issue. In the financial year 2022 to 2023, the overall hospitality and entertainment expenses increased from some 18 million ngultrum to nearly 83 million ngultrum. The report found excessive and unaccountable spending during constituency visits. Large discretionary payments were made for cash sera, tips, and other unnecessary expenditures like gos and kiras. In one instance, a cook received a cash sera of 30,000 ngultrum, and there were too many instances of cash sera. The report states that sera to drivers and security personnel escorting the ministers is not found necessary since such sera are paid from the government fund. The nyenda semso and cash sera or tips were paid from the hospitality and entertainment expenses. The report said that it should come under the discretionary grant. The grant is now paid monthly along with the salary. It is worst when there is no obligation to produce bills and documents to support the discretionary grant. The expenditures that could be met from the discretionary grant are charged to the hospitality expenses. It only becomes an additional income for the one receiving the grant. The governments have been making guidelines. The authorities say it is always filled with loopholes. This is Sonam Yuden for BBS News. A fire destroyed a semi-permanent house along with all its belongings at around 10 this morning at Geleychhu Chiwog in Dagana Tsangkha Gewog. The house owner was away for work and his two children were at their relative's house when the incident occurred. According to a source, a short circuit from the electricity meter box is suspected to have ignited the blaze. Authorities are investigating the case. The World Bank has approved a 40 million US dollar financing package to help Bhutan address the growing challenges posed by climate change and natural disasters. Being heavily reliant on its hydropower sector, Bhutan faces increasing risks from natural hazards such as glacial lake outbursts, floods, earthquakes, and wildfires. The financing aims to improve Bhutan's ability to prepare for and respond to such disasters while safeguarding critical infrastructure and the economy. Hydropower plants in Bhutan are highly vulnerable to floods, landslides, and other climate-related disruptions. Bhutan has already updated its guidelines for building and maintaining hydropower projects to ensure they can better withstand these risks. The financing will help the country adopt a broader planning approach that considers entire river systems and reduce vulnerabilities, ensuring the long-term sustainability of its energy sector. In a news release, World Bank's country director for Bhutan, Abdoulaye Seck, said, "Building on our long partnership with the Royal Government of Bhutan, the operation will help enhance the country's capacity to ensure that critical infrastructure and communities are better prepared to withstand the impacts of climate change and natural disasters or a health emergency caused by a biological event." International organizations like the Climate Investment Funds and the Japan World Bank Program will provide expertise to help Bhutan adopt best practices to reduce disaster risks and build resilience. The fund will be used to upgrade homes, schools, and hospitals to make the structures earthquake resilient. Early warning systems will also be improved to provide timely alerts about potential hazards such as gloughs and wildfires. In the news release, Finance Minister Leki Dorji stated that this operation will significantly contribute to realizing Bhutan's 13th Five-Year Plan, which aims to safeguard and strengthen the country's resilience by focusing on mitigating and managing disaster risks to its economy, infrastructure, institutions, and people. It will provide the necessary financial protection and immediate liquidity in the aftermath of disasters, ensuring that we can respond swiftly and effectively to protect our people and infrastructure. The project also includes a clause allowing Bhutan to defer payments for up to 2 years after major disasters. With camera person Thinley Norbu, Karma Samten Wangda, BBS News. It is 50 years since the United Nations International Children's Emergency Fund started working in Bhutan. This partnership has enhanced the well-being of children and their families, among many other achievements. Marking the milestone, Bhutan and UNICEF came together today to celebrate the partnership that continues to grow. Since the partnership began in 1974, the organization has supported the country in health, nutrition, sanitation, and education, among other areas. UNICEF's first project in Bhutan was the Rural Water Sanitation and Hygiene Program in Trashigang and Tsirang. Since then, UNICEF's contribution to the country's health and education sectors kept growing. So in the last 50 years, we've got more children are immunized against childhood diseases, more children are going to school, that's early childhood development centers and primary school, open defecation free, so, you know, there's good sanitation and good health in Bhutan. While celebrating these achievements today, UNICEF acknowledged that there are still some challenges that remain. We're seeing a big challenge in mental health, as many countries around the world following the global pandemic. There's lots of opportunities for economic development, but we need to also ensure that we have young children that have been educated, they know how to use a digital device. And I would also say opportunities around jobs and making sure that children and young people have those 21st century skills so they can contribute to Bhutan's prosperity. During the event, UNICEF presented a plaque of commendation to the Royal Government of Bhutan. Additionally, a photo exhibition was showcased, illustrating Bhutan's journey and documenting milestones in child welfare and development. UNICEF said it will continue to work with the Bhutanese government towards addressing challenges that persist. Deki Lhazom for BBS News. A reminder of the headlines. Her Majesty Queen Mother Dorji Wangmo Wangchuck graces Druk Wangyal Festival. Royal Audit Authority calls for clearer guidelines on government hospitality and entertainment spending amid concerns of misuse. And World Bank approves 40 million US dollars to bolster Bhutan's climate resilience and disaster preparedness. In the weather forecast from the NCHM, sunny to partly cloudy weather is expected over the country during the next 3 days, with gusty wind likely over a few places in the northern and western parts of the country. Day temperatures are expected to rise over the country till December 16 and then drop till 19 December. The night temperatures are expected to remain the same. And on the National Day on Tuesday, sunny to partly cloudy weather is expected over the country. Well, that's all from the newsroom. You can find our stories on our website, bbs.bt, and our social media platforms. Thank you for joining us. Guided by wisdom and compassion, Bhutan has thrived in the heart of the Himalayas. From the unification of the kingdom to the visionary leaderships of our Druk Gyalpos, our nation has prospered under their guidance. As we approach our 117th National Day, let us honor the leaders who have shaped our journey. With just 4 days to go, join us in celebrating the resilience and strength of our nation. བཀྲ་ཤིས་བདེ་ལེགས། བཀྲ་ཤིས་བདེ་ལེགས་ཡོད། རྒྱལ་ར་ལུ་རྒྱལ་ཡོངས་བདེ་ཆེན་བཀྲ་ཤིས་བདེ་ལེགས་ཡོད། The Ministry of Health announces vacancy for the post of one M&E and admin officer. Interested eligible candidates may submit your applications along with the relevant documents mentioned in the TOR to Bhutan Country Coordination Mechanism Secretariat, Ministry of Health, Gawa Changsa in Thimphu within 30th of December 2024 before 12 noon. For detailed terms of reference, please visit www.bhutanccm.org or email at bhutanccm@gmail.com or call 02331751. The PHPA2 notifies the public living downstream of PHEP2 dam not to go to the river starting December 14, 2024, as the operation of the dam's radial gates may result in a sudden release of river water. PHP 2 shall not be held responsible for any incidents due to non-compliance to this notification. Celebrate the 117th National Day with TashiCell's Gyalyong Duchen giveaway. Simply recharge a minimum amount of Ngultrum 99 and stand a chance to win MacBook Air M2 chip, an iPhone 13 128 GB, three numbers of Samsung A52s 128 or 8 GB, three numbers of Samsung A52s 128 or 6 GB, Ngultrum 5,000 eTeru cash and Ngultrum 777 data to six winners. A total of 17 prizes just for our customers. Don't miss your chance. With every recharge, your chances of winning gets even greater. Let's celebrate the spirit of unity and pride of Bhutan together with TashiCell. For more information, click the link below or call 7700 or reach out to TashiCell via our social media pages. The Bhutan Broadcasting Service would like to invite sealed quotations for supplying, installation, testing and commissioning of broadcast automation and playout systems from established and reputed national and international suppliers. A complete set of bidding documents can be purchased from the procurement section during working hours or can be downloaded from www.bbs.bt. Tender documents must be submitted within 14 January 2025 before 10:30 a.m. For any inquiries, please contact the procurement officer at 02322600 during office hours. The National Pension and Provident Fund informs its members and agencies and loan clients that the annual closing of accounts for the year 2024 is approaching soon. To enable to close the annual accounts smoothly on time, members and its agencies are requested to settle the following within December 20, 2024. Deposit pension and provident fund contributions for the month of December 2024 with the respective banks. Forward invoices and pension and provident fund contributions remittance schedule to NPPF in order, except those agencies remitting their contribution through ePEMS. Settle penalty levied for late remittance of PF contributions and arrear contributions of the prior months, if any. Forward pension and provident fund claims of the members who have resigned. And finally, loan customers to deposit any overdue loan repayment amount before the set deadline. For any other information, please visit website nppf.org.bt or please contact following focal officials. For civil pension and PF claims, contact Tashi Dema at 17536373. For AF pension and PF claims, contact Thinley Dorji at 17600832. For civil and AF contribution remittance, contact Yeshe Dema at 17858637. For private contribution remittance, contact Thinley Choden at 17825323. And for loan repayment, contact Tshering Member Loan Division at 77297581. The Bank of Bhutan will be holding an open auction and private sale for various properties on as is where is basis on 20th of December 2024 from 10 a.m. onwards at Training Hall, second floor, BOBL Corporate Office in Thimphu. For more information, please log on to www.bob.bt or scan the QR code. The SK Samden Kyundup Education Consultancy and Placement Firm invites all aspiring applicants to attend the Meet Australian Universities Day on 19th December 2024 from 10:30 a.m. till 1:30 p.m. at SK Office, fourth floor, Dewa Kangzang Building, opposite to General Post Office. For more information about the event, please kindly visit its Facebook page and register via the link or call 77112277 or 77445544 or 02339094 or email at info@skstudy.com. Those who wish to attend the National Day celebration at Changlimithang Stadium or attend the National Day concert are asked to register on Bhutan app available on Apple Store and Google Play. The QR ticket you receive will be scanned at the venue for entry. For technical support, please call 1111. The Royal Insurance Corporation of Bhutan Limited notifies the general public that the rural life insurance premium collection of Ngultrum 87 per family member for the year 2025 shall end on 31st of December 2024. Therefore, all the individuals concerned are requested to pay the above premium to their respective Gewog or Thromde or through My RICB app. The RICB shall not entertain any claims if the insurance premium is unpaid within the above period. For any queries, please visit the nearest RICB office or call 1818. Get ready to celebrate Bhutan's National Day in style. Recharge your BT number and win big. Exciting prizes await you, smartphones and free data plans. How to participate? Top up your BT number with any amount and automatically enter the draw for a chance to win incredible prizes. Don't miss out. Recharge now and let's celebrate together. Giveaway ends on December 17, 2024. For more details, follow us on Facebook, Instagram, and TikTok. Kuzuzangpo and welcome. I'm Devika Pradhan, and with me today I have an enthusiast and traditional dyeing expert who has experimented with plants, fruits and whatnot for almost three decades. Kincho Dekar is a researcher who has experimented with over 300 plants. Moreover, Kincho has also published a book titled Traditional Dyeing in Bhutan, The Natural Way in 2020. Kincho has also been teaching in one of the universities in Australia, that is Melbourne University. So today it is a pleasure to introduce Kincho Dekar and engage in a conversation with him and of course put up a few questions that we are curious about. Welcome, sir. Thank you very much. First of all, I would like to thank Bhutan Broadcasting Service for giving me this opportunity to share what I am doing and what I'll be doing in future, so that our future generation can see with their eye, feel with their hand the art of dyeing. Secondly, I would like to thank Professor Robin Sloan-Gates, Director to the Grimwade Centre for Material and Culture Conservation, the entire team of the Melbourne University for giving me this opportunity to share what I had been doing back in the country, to share with the students of the university as well as with the faculties. Thirdly, I would like to thank family, relative, friends and well-wisher for supporting me. ལགས། Welcome, sir, and I hope to engage in a very meaningful conversation with you today, ལགས། So to begin with, can you tell us what traditional dyeing means to you and the difference it has from synthetic dye to our audience, especially to those younger generation who might not have much idea on traditional dyeing, ལགས? Thank you. Traditional dyeing means, from my point of view, the collecting of raw materials from the forest, getting down to the workplace, boil it without using any chemical substance or a chemical particles in it, just purely using the solution residue of the plants. Whereas for synthetic, they tend to use the chemical, which seems to be a bit dangerous for the environment as well as for the aquatic life in the water. So with that, with the organic materials which we collect from the forest, that even if we drink it, nothing happens to me. Nothing happens. So example, I have drank many times the solution of plants. Yes, of course, it's bitter in taste, but doesn't harm the human body. But example, if someone asks me to drink that synthetic or the chemical, so I'm sorry that I cannot drink that thing directly. That's the difference between the organic and the synthetic. ལགས། Thank you for breaking it down and making it simpler for us, ལགས། From what I've learned so far, you were born and brought up in a professional dyer's family, and it is very interesting that later you decided to take this path in life. So can you share us how the background also shaped what you decided to do today, ལགས, and have been doing so far? Thank you. Initially, I started this from year 1995 or 96, and till today, I had been doing the same work which I started from 1995. So during those days, my father was working in National Handloom Development Project in Khaling, it's under Trashigang Dzongkhag. So there they used to do a dyeing and all with the plants and all. And my father, he studied in India at Indian Institute of Handloom Technology, which was fully dealing with the textile dyeing and weaving and all. So my father with other teams, they used to work in the office. So where I was a young boy, as a school goer, and then whenever I get time, so I used to go with them to the forest, collect the materials, get the leaves, boil it, make a solution, and get a white yarn, dip in, and when they just take it out from the solution, the color seems to be with different varieties of color. And then, as a young boy, I thought that it's like a magical thing happening that I can see with my eye. So from there I started to develop my interest, and then I continued till date I had been continuing. And in between 1995 and 2024, so in between I was writing down everything. So whatever the result, whatever the colors provided, given by the different varieties of plants. So till today I have dyed 300 different types of plants with 300 colors, but out of which 60, 70 plants seems to be lasting the color for 20 to 30 years, while some plants, they just last the color for 1, 2 years, and after 1, 2 years, they tend to shed the color. So somewhere in 2020, I have just published a book known as Traditional Dyeing in Bhutan, The Natural Way. If you go through that book, so in that book particularly, I have given those plants which I started to dye from 1995 till date. Those are the plants which they doesn't shed their color within a short span of time. They tend to last for a longer duration. So still I have some samples of dyed yarn as well as the textile product, which are of 30 to 35, 36 to 40 years old. Still the color are very bright. We can just say it that yesterday the yarn has been dyed and today the textile has been produced from that yarn. That's how I have given that thing in the book, as well as the complete two procedure of the dyeing process with indigo and lac. Thank you so much for sharing the details. So from what you have mentioned, you have been doing this since the 90s, starting from 1995. But back then, you were also going to the school and doing it in your free time. So when was that moment or juncture in your life when you decided to fully immerse yourself in traditional dyeing? Thank you very much. From 1995 till 99, I was studying here in Bhutan only. So till that, 1995 till 1999, I took it as an interest. And then from 1999 till 2005, I was in India studying my graduation. I was doing my degree. So from there, during 1999 and 2005, from there I started to make it as a professional, so that thinking that our future generation can have a look that our elderly people have preserved our culture, dyeing culture. Thank you so much for sharing the details. So we know that you have been doing this work for all these years with full dedication and interest. So how do you think you can contribute to the preservation of dyeing culture in Bhutan, which is fast fading? Thank you very much. Firstly, to keep this dyeing art alive, firstly, I have been doing research from the 90s and till date, I have been continuously doing this research. With the support from the University of Melbourne, soon, by end of this year or maybe by the beginning of the next year, my research papers and the articles will be published by the university. Those people who are interested to learn about this dyeing art, they can go through the university website and they can get the information from the internet. As well as I have published a book which I have already mentioned. In it, if someone has an interest, they can go through that book and they will know the procedure, how it has been done and how it's going to be happening, the entire process with the book. So because I have given there the detailed procedure, how to get the color from one plant. So in that way, I think that we can preserve the culture of our country. Okay, thank you, sir. So personally, I also went through the book, and it is interesting and fascinating at the same time to see all the details provided there, step by step. And I was just wondering, sir, were there any specific reasons that you decided to publish this book back in 2022 after two decades of working on it? Honestly, I started to think of publishing book after 2017 only, because in the year 2017, my mom, she got expired. So before 2017, she used to say that to publish a book or not to publish a book, to write down whatsoever she knows about the dyeing and whatsoever I know about the dyeing. But at that time, I didn't listen to her. So after 2017, when she expired, after that only I came to realize that the knowledge which she was having has all been gone away with her. So there's no other way to get back the knowledge as like she had. So in case if something happens to me, again, the knowledge which I'm having will go along with me. So because of that fear, then I published that book and the research paper I submitted to the University of Melbourne. That's really interesting to hear. I mean, to have a personal reason and also bring out knowledge out to the world. That's really interesting, sir. So to move on, we're already aware about the importance of traditional dyeing and the art of traditional dyeing and the role that it plays in our traditional culture, sir. So what do you have to say about the sustainability of traditional dyeing and some of the measures that you have adopted to make it sustainable? As I have mentioned earlier, that sustainability means, so I just wanted to keep this art alive for the longer duration so that our future generation can have a look on the art of dyeing, as well as they can feel proud that the elderly people, they have preserved our culture, and then till date it had been preserving. So from there they can still continue the preservation of the dyeing art culture. So example, today when I go to the Melbourne University, I feel pretty much proud because the forefather, my father, have preserved this dyeing culture till date, and I'm continuously doing it. So I feel proud to represent my country in Australia by giving classes on this topic. So likewise, I want our next generation to feel proud that our parents have preserved this dyeing art culture so that they can continue the preservation process. Yes, sir. So apart from the research paper and the books that, the record that you keep, I'm curious about the raw materials that you use, because you worked with over 300 plants. And are there any specific plants that you have also adopted to planting around the house so that you could use it in the future? Those plants, we have equally growth of plants. I cannot say that the plant which grows in Trashigang doesn't grow in Thimphu. It's not like that. It grows, but with different, bit slightly different in their leaves, colors and all. But among all, the indigo plant, which is grown only in Mongar, Chaskar Pam. So now I'm trying to grow it over here in Thimphu. So I had been trying this for back for 10 years. So still, there is an improvement. There is a growth of the indigo plant here in Thimphu, but has to follow lots, many of procedure. The procedure itself takes lots of time to make that indigo plant to grow here in Thimphu. That's the plant I'm trying to grow here in Thimphu, and that's only the plant which doesn't grow everywhere in the country. It just grows in one particular area. So it sounds like it's going to be a lengthy process. Yes, yes, it is. So to carry on, can you tell us how we as an individual can play a part in traditional dyeing and support it? So from my point of view, I think that it's not that being a Bhutanese, we have to know that our culture, our traditional. It's not that the government is going to do, other people are they going to do. So if, example, since I know and I had been doing this dyeing, so if I try to preserve this art, dyeing art, for a longer duration, indirectly I'm trying to preserve a culture. So it depends upon the individual. So if other people knows, a bit expert in other field, they can try to preserve that art so that our country's culture has been preserved by someone else. It's not necessary that particular department or a government has to do it. It depends upon the individual. So in line with that, traditional dyeing art, the art of traditional dyeing has given you opportunity, and indeed it is also a reward for taking interest and hard work all these years. So you have been already teaching to international students in one of the universities in Australia, and now we have also heard that you received an invitation from one of the universities in the UK. So can you tell us more about it? Yes, so that also I have to thank University of Melbourne for giving me this platform to share the ideas with the students, faculties and all. So after coming back from Australia, I received an invitation from UK. It's a social organization for summer school camp where they have invited me for 14 days dyeing course on it. So maybe they have seen it through the university website or a Facebook page, and maybe they liked the procedure, how I'm trying to preserve the culture as well as in terms of business and all. So maybe I don't think about in terms of business, but maybe they thought about if they do it for a business perspective, then it might have a good income, because organic these days, people tend to go for organic instead of synthetic and all. So maybe based on that thing, so they have invited me. Yes, so here, maybe here after 2-3 months, I might go to United Kingdom for the teaching. Yes, sir. So at this juncture, where most of the Bhutanese are opting to go out abroad for studies, and on the other hand, you have been invited from the universities abroad to teach to international students. So it must be a different experience going out there and talking about traditional dyeing and teaching them the art of traditional dyeing to international students. So can you share about your experience and any particular observations that you have made about international students or the interest in traditional dyeing? So out here in our country, maybe most of people, they doesn't know about the dyeing, but the students over there in Australia, they are pretty much interested in the dyeing, because maybe it's first time for some, and maybe it's some had been doing already from the beginning itself. So I don't know about it, but because of their interest and all, they just collect their leaves by their own, from their own garden, and get it to the university lab. So where we tested with different plants, with the different mordants and all. Yes, they have the interest and potential to keep this dyeing art as a hobby, as an interest and all. So we are aware that you have experimented with over 300 plants, and I believe that experiment with every different plant must have been different, the color you derive from each plant. But I'm just curious, was there any specific experiment that is really close to your heart, or the result of that experiment came out something out of your expectation? Is there something in particular that you would like to share, a specific experiment that is really close to your heart? The different plants have a different procedure of dyeing. Since 1995 till today, I had dealt with 300 plants, but amongst 300 plants, I found that indigo plant very interesting, because it just grows in eastern Bhutan. It doesn't grow out here in the western or in southern. Previously, I heard about that indigo gives blue and green color, but I didn't knew about it. For that, we have to take a fermentation process, so which I have given everything in the book. If you go through the book, you will find out the details over there. So indigo was the only the plant which I found it very interesting, and it consumed lots of time to get blue and green color. So likewise, it's preserved in Mongar, Chaskar Pam, why the people they preserve that plant is that, so once in a year when they perform a ritual, they have to take a bunch of indigo leaves as a main ingredient in their altar room. And for that, few people have preserved that thing, and I heard about it that it gives the blue and green. So later we have to take the fermentation process and all. So I took the fermentation process maybe 100, 200 times. Maybe I made a mistake in such a way that slight mistakes, if we make a slight mistake during the fermentation process, the entire color we get will be different thing. Instead of blue, we'll get brown, pink, purple and all. So that's the plant which I'm much interested on it, and then at present I'm concentrating much on this indigo and lac plant. That's very interesting, sir. Not just the traditional dyeing aspect, but it is interesting to hear how it also has religious significance. So to move on, you have been working hard for all these years with full dedication and interest, and also keeping record of it so that your legacy can be passed on to the future. So how do you plan on following your passion and continue contributing to the arena of traditional dyeing in the history of Bhutan? So as mentioned earlier, I'm not doing it for a business purpose or to make income out of what I am doing. I'm just trying to preserve our country's culture, which had been preserving, doing by our forefathers. So I want to pass down to my legacy as well as to those who wants to learn about it, because we have lots of plants, fruits, nuts, shell, and here in our country only. It's not that we have to get it from other places. We pay buy. We just need to go to forest, collect it, do it by ourselves. So that's how what I'm trying to keep this thing alive. Thank you so much, sir. It also gives us a hope that in the future, more people might take up this interest and want to contribute to the preservation of traditional dyeing. I also understand that there might be some people, our audience, who might be interested in this, or some of the youths in the future might want to take up this field, or they might take it as a hobby. So, do you have any message for aspiring youths willing to take up traditional dyeing and to our audience as a whole? Thank you very much. So I would like to suggest that if particular people, a person or a guy have an interest on this art of dyeing, so I would like to suggest keep continue doing the working on the hobby, and in case if you face any problem with the segregation of the yarns, the finding of plants and all, so do contact me. I'll be happily helping it, helping whatsoever I know it. Last, thank you so much, sir. It has been a pleasure to engage in this conversation, not only hear about traditional dyeing, but also the background story that, you know, ultimately shaped the person you are today and the reason why you wanted to continue with this and take up this interest as a lifelong hobby. So I wish you all the best, and we hope to see more research papers in the future. We wrap ourselves in clothes woven with intricate patterns, but we often forget from where the dye comes. So today, it has been a pleasure to engage in this meaningful conversation and know more about traditional dyeing. Thank you and Tashi Delek. Have a look that our elderly people have preserved our cultural dyeing culture. The Ministry of Health announces vacancy for the post of one M&E and Admin Officer. Interested eligible candidates may submit your applications along with the relevant documents mentioned in the TOR to Bhutan Country Coordination Mechanism Secretariat, Ministry of Health, Gawa Changsa in Thimphu within 30th of December 2024 before 12 noon. For detailed terms of reference, please visit www.bhutanccm.org or email at bhutanccm@gmail.com or call 02331751. The PHPA2 notifies the public living downstream of PHEP2 dam not to go to the river starting December 14, 2024, as the operation of the dam's radial gates may result in a sudden release of river water. PHP2 shall not be held responsible for any incidents due to non-compliance to this notification. Celebrate the 117th National Day with TashiCell's Gyalyong Duchen giveaway. Simply recharge a minimum amount of Ngultrum 99 and stand a chance to win MacBook Air M2 chip, an iPhone 13 128 GB, three numbers of Samsung A52s 128 or 8 GB, three numbers of Samsung A52s 128 or 6 GB, Ngultrum 5000 e-Tiru cash and Ngultrum 777 data to six winners. A total of 17 prizes just for our customers. Don't miss your chance. With every recharge, your chances of winning gets even greater. Let's celebrate the spirit of unity and pride of Bhutan together with TashiCell. For more information, click the link below or call 7700 or reach out to TashiCell via our social media pages. The Bhutan Broadcasting Service would like to invite sealed quotations for supplying, installation, testing and commissioning of broadcast automation and playout systems from established and reputed national and international suppliers. A complete set of bidding documents can be purchased from the procurement section during working hours or can be downloaded from www.bbs.bt. Tender documents must be submitted within 14 January 2025 before 10:30 a.m. For any inquiries, please contact the procurement officer at 02322600 during office hours. The National Pension and Provident Fund informs its members and agencies and loan clients that the annual closing of accounts for the year 2024 is approaching soon. To enable to close the annual accounts smoothly on time, members and its agencies are requested to settle the following within December 20, 2024. Deposit pension and provident fund contributions for the month of December 2024 with the respective banks. Forward invoices and pension and provident fund contributions remittance schedule to NPPF in order, except those agencies remitting their contribution through ePEMS. Settle penalty levied for late remittance of PF contributions and arrear contributions of the prior months, if any. Forward pension and provident fund claims of the members who have resigned. And finally, loan customers to deposit any overdue loan repayment amount before the said deadline. For any other information, please visit website nppf.org.bt or please contact following focal officials. For civil pension and PF claims, contact Tashi Dema at 17536373. For AF pension and PF claims, contact Thinley Dorji at 17600832. For civil and AF contribution remittance, contact Yeshe Dema at 17858637. For private contribution remittance, contact Thinley Choden at 17825323. And for loan repayment, contact Tshering Member Loan Division at 77297581. The Bank of Bhutan will be holding an open auction and private sale for various properties on as-is where-is basis on 20th of December 2024 from 10 a.m. onwards at Training Hall, 2nd floor, BOBL Corporate Office in Thimphu. For more information, please log on to www.bob.bt or scan the QR code. The SK Samden Kyundup Education Consultancy and Placement Firm invites all aspiring applicants to attend the Meet Australian Universities Day on 19th December 2024 from 10:30 a.m. till 1:30 p.m. at SK Office, 4th floor, Dewa Kangzang Building, opposite to General Post Office. For more information about the event, please kindly visit its Facebook page and register via the link or call 77112277 or 77445544 or 02339094 or email at info@skstudy.com. Those who wish to attend the National Day celebration at Changlimithang Stadium or attend the National Day concert are asked to register on Bhutan app available on Apple Store and Google Play. The QR ticket you receive will be scanned at the venue for entry. For technical support, please call 1111. The Royal Insurance Corporation of Bhutan Limited notifies the general public that the rural life insurance premium collection of Ngultrum 87 per family member for the year 2025 shall end on 31st of December 2024. Therefore, all the individuals concerned are requested to pay the above premium to their respective Gewog or Thromde or through My RICB app. The RICB shall not entertain any claims if the insurance premium is unpaid within the above period. For any queries, please visit the nearest RICB office or call 1818. Get ready to celebrate Bhutan's National Day in style. Recharge your BT number and win big. Exciting prizes await you, smartphones and free data plans. How to participate? Top up your BT number with any amount and automatically enter the draw for a chance to win incredible prizes. Don't miss out. Recharge now and let's celebrate together. Giveaway ends on December 17, 2024. For more details, follow us on Facebook, Instagram, and TikTok. Guided by wisdom and compassion, Bhutan has thrived in the heart of the Himalayas. From the unification of the kingdom to the visionary leaderships of our Druk Gyalpos, our nation has prospered under their guidance. As we approach our 117th National Day, let us honor the leaders who have shaped our journey. With just four days to go, join us in celebrating the resilience and strength of our nation. བཀྲ་ཤིས་བདེ་ལེགས། བཀྲ་ཤིས་བདེ་ལེགས་ཡོད། རྒྱལ་རབས་ལུ་རྒྱལ་ཡོངས་དུས་ཆེན་བཀྲ་ཤིས་བདེ་ལེགས་ཡོད། Kuzuzangpo and welcome to the BBS News with me, Isha Gyalson. First, the headlines. Her Majesty Queen Mother Dorji Wangmo Wangchuck graces Druk Wangyal Festival. Royal Audit Authority calls for clearer guidelines on government hospitality and entertainment spending amid concerns of misuse. And World Bank approves 40 million US dollars to bolster Bhutan's climate resilience and disaster preparedness. Now the details. Thousands gathered to witness the Druk Wangyal Tshechu at Dochula today. Her Majesty Queen Mother Dorji Wangmo Wangchuck, Her Royal Highness Princess Sonam Dechen Wangchuck, and His Serene Highness Berotsana Rinpoche Ngawang Jigme Jigten Wangchuck graced the festival. Prime Minister Tshering Tobgay, along with the National Assembly Speaker, National Council Chairperson, and ministers also attended the festival. Instituted in 2011, the festival pays tribute to the bravery and dedication of the country's three armed forces in serving the people and the nation. The country's rich traditional and cultural heritage will take center stage as the country marks its 117th National Day on Tuesday. From traditional Chibdrel procession to Tashi Lebe, these vibrant performances reflect the nation's deep-rooted customs and values. These rich traditional ceremonies are performed during important national events, but not many are aware of their origin and significance. In the story, our reporter Kinzang Lhadon delves deeper into the importance of each of these traditions. During the celebration, His Majesty the King is received in the traditional Chibdrel ceremony. Chibdrel is a ceremonial procession involving men and horses to usher guests of honor to significant occasions. The term Chibdrel is derived from Chib, meaning horse, and Del, meaning a uniform line. མ་པ་ཧེ་ཡོད་ནི་འདི་ཡོད་དོ་འོང་མས། ཏེ་ཨིན་རུང་གཙོ་བོ་འདི་ང་བཅས་ཀྱིས་ད་ལྟོ་གཞི་ག་ཅི་གུ་བཞགཔ་སྨོ་ཟེར་བ་ཅིན། Among many beliefs, one of the main reasons is that Lord Buddha once visited heaven to pay gratitude to his mother. On his way, Lha Tzangpa Chajin and others welcomed the Buddha with various melodies. This tradition of receiving guests continues to this day. གཞི་བཞག་སྟེ་གི་སྦེ་ད་ལྟོ་འབད་རུང་ང་བཅས་ཏེ་བླམ་ཨིན་རུང་དཔོན་ཨིན་རུང་གོངམ་ཨིན་རུང་ག་ཅི་ཨིན་རུང་ང་བཅས་ཀྱིས་ལས་རིམ་ཅིག་དེ་སྦེ་བཟོ་སྟེ་གི་སྦེ་ཏེ་ལམ་སྲོལ་ལུ་ཆགས་འདུག་ཟེར་དེ་སྦེ་ཞུ་ནི་སྦེ་ཨིན་ལགས། Jibi Po, composed by Tsitrim Namgay, commonly known as Agye Penlop Hap, is another significant ceremonial procession. It is performed to bring forth blessings and ward off evils. ཏེ་གོངམ་འདི་ག་ར་ཨིན་རུང་ཏེ་ཕར་ཆིབས་གྲལ་གྱི་ཐོག་ལས་ཞུ་བའི་སྐབས་སུ་ལུ། Externally, it serves to ensure that there are no threats to the chief guest. Internally, the Paos or heroes usher in the deities and gods as part of the procession. སྲོལ་ཅིག་ཨིན་པས་ཟེར་ཞུ་ནི། To invoke the blessings of deities before the commencement of an important occasion like the National Day, Marchang or traditional wine offering ceremony is performed with a bowl filled with freshly fermented grain. Three horns called yangdrons, made of ivory or wood, are attached to the rim of the bowl. One horn faces the server, while the other two are positioned on the server's right and left. སྔོན་ལྷ་དང་ལྷ་མ་ཡིན་འཐབ་རྩོད་འབད་བའི་སྐབས་སུ་ལུ་ལྷ་མ་ཡིན། Long ago, when the demigods were defeated in battle by the gods, holy water that could cure the sick and resurrect the dead was blessed in alcohol, thus earning the name འཆི་མེད་ལྷ་ཡི་བདུད་རྩི, which loosely translates to immortal God's water. To overcome any obstacles during a celebration, alcohol is offered to appease the deities, ensuring good luck and the successful completion of the occasion. ཆང་འདི་འབད་ནི་འདི་གིས་ཏེ་ཨ་ནི་སྦེ་ཆང་ཕུད་གཏོང་ནི་གི་ལུགས་སྲོལ་འདི་དེ་སྦེ་ཆགས་ཏེ། རྣམ་རྒྱལ་དབང་ཕྱུག་ཆོས་ཀྱི་ཞབས་པད། བཀྲ་ཤིས་རེ་ཁཱ་མི་བརྗེད་གདོང་། བསྟོད་པའི་ཁྲོས་པ། སྐུ་གསུང་ཐུགས་རྟེན་མཎྜལ and ཞབས་བརྟན offering to His Majesty the King are also an integral part of the National Day procession. ཀུན་དགའ་བོ་ལ་སོགས་པ་འདི་ཚུ་གིས་ཏེ་སྐུ་ཚེ་ཞབས་པད་བརྟན་དགོ་པའི་གསོལ་བ་ཕུལ་མ་ཚུགསཔ་ལས་བརྟེན་ཞིནམ་ལས་དགུང་ལོ་80ལུ་དེ་སྦེ་ཞིང་ལུ་གཤེགས་ཅི་ཟེར་ཞུ་ནི་སྦེ། སངས་རྒྱས་ཁོ་ར་གིས། Buddha's disciple King Gao and others could not request the Buddha to live longer. The Buddha passed away at 80. While the Buddha had the ability to live an immortal life, he chose to die, and this decision has a long story behind it. Therefore, it is important to request and pray for their long life. ཟེར་ཞུ་དགོཔ་འདི་གནམ་མེད་ས་མེད་གལ་ཆེ་དྲགས་འབད་ནི་འདི་གིས་ཏེ་སྐུ་གསུང་ཐུགས་རྟེན་གྱི་རྟེན་སྐུ་ཡི་རྟེན་གསུང་གི་རྟེན་ཐུགས་ཀྱི་རྟེན་སོ་སོ་སྦེ་ཕུལ་དགོ་མི་འདི་གནས་ཚུལ་འདི་ཨིན་པས་ཟེར་ཞུ་ནི་སྦེ་ཨིན་ལགས། ནམ་ར་འབད་རུང་སྐུ་ཚེ་ཞབས་པད་བརྟན་མཛད་པ་དང་འཕྲིན་ལས་འདི་ཚུ། Shapten is a collective prayer offered in melody from all Bhutanese to His Majesty. It expresses their heartfelt wish that His Majesty lives a long life with unchanging clarity in mind, speech and body, free from any obstacles. Furthermore, it serves as a tribute, seeking blessings for the successful accomplishment of all endeavors of His Majesty. བརྟན་བཞུགས་ཅིག་ལུ་ཏེ་ཞབས་བརྟན་ཟེར་ཏེ་དེ་སྦེ་སླབ་ཨིན་ཟེར་ཞུ་ནི་ལགས། A day as significant as the National Day is not complete without honoring and remembering Goensa Ugyen Wangchuck, the first hereditary monarch who unified Bhutan and established the Wangchuck dynasty. The founding father of Bhutan is offered bilwa as an expression of love and devotion for ushering in an unwinding era of peace and prosperity through his line of succession. གོང་ས་ཨོ་རྒྱན་དབང་ཕྱུག་མཆོག་གིས་ཏེ་སྤྱི་ལོ་1917གྱི་ལོ་ལུ་ང་བཅས་ར་རྒྱལ་ཁབ། Since the establishment of our monarchy and the strengthening of our independence in 1907, we commemorate this occasion by offering bilwa during the National Day. This serves as a heartfelt expression of our people's gratitude for the benevolence of the monarchs. མཆོད་པའི་གི་རྫས་སུ་དམིགས་ཏེ་གི་སྦེ་ཨིན་ཟེར་བའི་གི་འབུལ་བ་ཅིག་ཏེ་དེ་སྦེ་ཕུལ་སྲོལ་འདུག་ཟེར་ཞུ་ནི་ལགས། The National Day is a celebration of pride, unity and patriotism, where Bhutanese come together to pray for everlasting happiness and prosperity under the Wangchuck dynasty. The celebrations conclude with Tashi Lebe dance, performed as a prayer for fortune and to extend good wishes for continued joyful reunions. བཀྲ་ཤིས་གཡང་ཆགས་ཏེ་ནཱ་ལས་ཕར་རབ་ཏུ་གནས་ཏེ་གི་སྦེ་དགའ་བ། Before the gathering disperse, it serves as a prayer for fortune and happiness to prevail, not only on that occasion, but also for generations to come. ཏེ་མཚམས་སྦྱར་ནི་གི་ཏེ་དུས་ཚོད་བཟང་པོ་ཅིག་ཨིན་པས་ཟེར། Over the past year, the National Day celebrations began featuring a night concert, departing from tradition and embracing diversity. With camera person Sangay Lhendup, this is Kinzang Haden for BBS News. Bhutanese music will once again take the spotlight as preparations for the highly anticipated National Day concert are in full swing. Following last year's success, this year's concert promises an even grander stage. Excitement is already sweeping in as people eagerly await another spectacular celebration of Bhutanese music and culture. The concert will feature over 50 singers and musicians, accompanied by around 50 dancers. To support the performers, discounted bus cards are provided to help in their commute. People can look forward to performances of popular hits like Kani Me and Jasen, along with a nostalgic 90s Rigsar medley. ནེ་ཤ་ནཱལ་ཌེ་ནང་ལུ་བཅའ་མར་གཏོགས་ནི་གོ་སྐབས་ཐོབ་པས། གནམ་མེད་ས་མེད་སེམས་དགའ་ཡི་ལགས། ཏེ་ང་ I'm happy to be part of the National Day celebration this year, and I would be singing Jasen this time. I've practiced hard and the dancers are also working hard. I'm very excited about the day. ཁོང་ནཱ་ཌེནསི་རྐྱབ་མི་ཚུ་གནམ་མེད་ས་མེད་སྦྱང་བ་མ་བཏུབ་བཏུབ་སྦེ་འབདཝ་མས། ཏེ་ང་ཡང་གནམ་མེད་ས་མེད་སང་ལངས་ཏེ་ཡི་ལགས། This year we have more time to practice, but it depends on the most important thing is ability of Bhutanese youth, which they have a lot of ability. So we level up this ability this time. So the dance choreography this time is more level up than last year. So I want everyone to come and cheering up for that Bhutanese dancer this time. Similarly, coordinators from M Studio, Desuung Skilling Program, and Royal Office for Media have been working behind the scenes to bring it all together. We've started preparation works since a month or two back, and when it comes to preparation works, the scale is vast lah. Well, this year it is going to be definitely exciting to all the viewers and audiences out there, because during the concert, it's the people they have chosen, it's the songs they have chosen throughout the year. ཏེ་ང་བཅས་ར་ཊིམ་གྱི་མིང་འབད་བ་ཅིན་ཨལ་ཕ་སི་ཟེར། Our Desuung team, Alpha C, has been working on the preparation for the stage for 3 weeks. For the 117th National Day, the stage this time is going to be bigger compared to last year. ཧེ་མ་དང་ཕྱདཔ་སྦེ་མ་འདྲཝ་ཅིག་སྦེ་དྲིན་ཅིག་སྦེ་རྐྱབ་སྟེ་གི་སྦེ་ཡོད་ཟེར་ཞུ་ནི་ལགས། About 280 volunteers are preparing for the hour and a half concert, promising an unforgettable experience. Both young and old are eagerly awaiting the concert. ན་ཧིང་ཡང་རོགས་གནམ་མེད་ས་མེད་མ་བཏུབ་བཏུབ་སྦེ་ལས་རིམ་འདི་ཚུ། Last year, all the preparation was done very well. It was very fun. This year's, it seems they are preparing it very differently, and we are looking forward to a great concert. I am very excited. དུས་ཅི་གི་གནམ་མེད་ས་མེད་སྤྲོ་བ་ཆེ་ནི་བཟུམ་སྦེ་ར་འདུག་ལགས། ང་འདི་གནམ་མེད་ས་མེད་སྤྲོ་བ་ཡོད་ཟེར་ཞུ་ནི་ལགས། ན་ཧིང་བཟུམ་ཅིག་འབད་བ་ཅིན་ནའིཊ་ཀོན་སརཊ་ནང་ང་བཅས། Everyone came together and had fun last year. I pray and hope that it is the same this year as well. I hope everyone gathers at Changlimithang for a fun time together. ག་ར་གཅིག་ཁར་འཛོམས་དོ་འོང་མནོ་བའི་རེ་བ་ཡོད་ཞུ་ནི་ཨིན་ལགས། ག་ར་སྤྲོ་བ་བསྟན་གེ་ཞུ་ནི་ཨིན་ལགས། Meanwhile, the organizers are urging people not to carry weapons and lighters for safety during the concert. Adding to the excitement, audiences can now look forward to LED bracelet to light up the concert next week. With the much-awaited National Day concert right around the corner, it is a perfect time to brush up on popular Bhutanese song and get ready to dance together in celebration of unity, patriotism and statehood. With cameraman Sangay Lhendup, this is Singye Dema for BBS News. This year's National Day celebrations bring exciting lucky draws for Bhutanese citizens both at home and abroad. Prizes include cars, televisions, smartphones, motorcycles and air tickets. This year, participants can register for the lucky draw exclusively through the Bhutan app. As usual, winners will be announced during the National Day celebrations at the Changlimithang Stadium. In other news, the police will soon meet with stakeholders to revisit existing laws on online harassment and related offences. New measures to tackle the evolving challenges of cyber crimes will also be proposed. The police shared this during a media briefing today. The meeting will involve key stakeholders including BICMA, the Department of Law and Order and the GovTech agency, among others. According to police, this is to address gaps in the current legislative framework and identify effective solutions. The Royal Audit Authority recommends the government to come up with clear guidelines for hospitality and entertainment expenses. According to the latest audit report, the government spent 126 million ngultrum for such expenses in the last 3 years. The report raised concerns of misuse, which has been there since the first government. The government spent close to 92 million ngultrum for hospitality and entertainment expenses. This includes all 10 ministries, the Supreme Court, the National Council, the National Assembly, and the Cabinet Secretariat. This money is used for hosting, gifting, and entertaining guests. It also includes making other official expenses during official tours and visits, both within and outside the country. Some 35 million ngultrum was spent on discretionary grant by the same agencies. The designated officials use this fund at their own discretion to cover expenditures in their official capacity. This amount is given as and when requested. Despite having a ceiling of 1.5 million ngultrum as hospitality and entertainment expenses for cabinet ministers and equivalent position holders, additional funds are always given without any issue. In the financial year 2022 to 2023, the overall hospitality and entertainment expenses increased from some 18 million ngultrum to nearly 83 million ngultrum. The report found excessive and unaccountable spending during constituency visits. Large discretionary payments were made for cash sera, tips and other unnecessary expenditures like gos and kiras. In one instance, a cook received a cash sera of 30,000 ngultrum, and there were too many instances of cash sera. The report states that sera to drivers and security personnel escorting the ministers is not found necessary since such sera are paid from the government fund. The Nyenda Semso and cash sera or tips were paid from the hospitality and entertainment expenses. The report said that it should come under the discretionary grant. The grant is now paid monthly along with the salary. It is worst when there is no obligation to produce bills and documents to support the discretionary grant. The expenditures that could be met from the discretionary grant are charged to the hospitality expenses. It only becomes an additional income for the one receiving the grant. The governments have been making guidelines. The authorities say it is always filled with loopholes. This is Sonam Yuden for BBS News. A fire destroyed a semi-permanent house along with all its belongings at around 10 this morning at Gelichu Chiwog in Tagana's Tsangkha Gewog. The house owner was away for work and his two children were at their relative's house when the incident occurred. According to a source, a short circuit from the electricity meter box is suspected to have ignited the blaze. Authorities are investigating the case. The World Bank has approved a 40 million US dollar financing package to help Bhutan address the growing challenges posed by climate change and natural disasters. Being heavily reliant on its hydropower sector, Bhutan faces increasing risks from natural hazards such as glacial lake outbursts, floods, earthquakes, and wildfires. The financing aims to improve Bhutan's ability to prepare for and respond to such disasters while safeguarding critical infrastructure and the economy. Hydropower plants in Bhutan are highly vulnerable to floods, landslides, and other climate-related disruptions. Bhutan has already updated its guidelines for building and maintaining hydropower projects to ensure they can better withstand these risks. The financing will help the country adopt a broader planning approach that considers entire river systems and reduce vulnerabilities, ensuring the long-term sustainability of its energy sector. In a news release, World Bank's country director for Bhutan, Abdoulaye Seck, said, "Building on our long partnership with the Royal Government of Bhutan, the operation will help enhance the country's capacity to ensure that critical infrastructure and communities are better prepared to withstand the impacts of climate change and natural disasters or a health emergency caused by a biological event." International organizations like the Climate Investment Funds and the Japan World Bank Program will provide expertise to help Bhutan adopt best practices to reduce disaster risks and build resilience. The fund will be used to upgrade homes, schools, and hospitals to make the structures earthquake resilient. Early warning systems will also be improved to provide timely alerts about potential hazards such as gloughs and wildfires. In the news release, Finance Minister Leki Dorji stated that this operation will significantly contribute to realizing Bhutan's 13th Five-Year Plan, which aims to safeguard and strengthen the country's resilience by focusing on mitigating and managing disaster risks to its economy, infrastructure, institutions, and people. It will provide the necessary financial protection and immediate liquidity in the aftermath of disasters, ensuring that we can respond swiftly and effectively to protect our people and infrastructure. The project also includes a clause allowing Bhutan to defer payments for up to 2 years after major disasters. With camera person Thinley Norbu, Karma Samten Wangda, BBS News. It is 50 years since the United Nations International Children's Emergency Fund started working in Bhutan. This partnership has enhanced the well-being of children and their families, among many other achievements. Marking the milestone, Bhutan and UNICEF came together today to celebrate the partnership that continues to grow. Since the partnership began in 1974, the organization has supported the country in health, nutrition, sanitation, and education, among other areas. UNICEF's first project in Bhutan was the Rural Water Sanitation and Hygiene Program in Trashigang and Tsirang. Since then, UNICEF's contribution to the country's health and education sectors kept growing. So in the last 50 years, we've got more children are immunized against childhood diseases, more children are going to school, that's early childhood development centers and primary school, open defecation free, so, you know, there's good sanitation and good health in Bhutan. While celebrating these achievements today, UNICEF acknowledged that there are still some challenges that remain. We're seeing a big challenge in mental health, as many countries around the world following the global pandemic. There's lots of opportunities for economic development, but we need to also ensure that we have young children that have been educated, they know how to use a digital device. And I would also say opportunities around jobs and making sure that children and young people have those 21st century skills so they can contribute to Bhutan's prosperity. During the event, UNICEF presented a plaque of commendation to the Royal Government of Bhutan. Additionally, a photo exhibition was showcased, illustrating Bhutan's journey and documenting milestones in child welfare and development. UNICEF said it will continue to work with the Bhutanese government towards addressing challenges that persist. Deki Lhazom for BBS News. A reminder of the headlines. Her Majesty Queen Mother Dorji Wangmo Wangchuck graces Druk Wangyal Festival. Royal Audit Authority calls for clearer guidelines on government hospitality and entertainment spending amid concerns of misuse. And World Bank approves 40 million US dollars to bolster Bhutan's climate resilience and disaster preparedness. In the weather forecast from the NCHM, sunny to partly cloudy weather is expected over the country during the next 3 days, with gusty wind likely over a few places in the northern and western parts of the country. Day temperatures are expected to rise over the country till December 16 and then drop till 19 December. The night temperatures are expected to remain the same. And on the National Day on Tuesday, sunny to partly cloudy weather is expected over the country. Well, that's all from the newsroom. You can find our stories on our website, bbs.bt, and our social media platforms. Thank you for joining us. Guided by wisdom and compassion, Bhutan has thrived in the heart of the Himalayas. From the unification of the kingdom to the visionary leaderships of our Druk Gyalpos, our nation has prospered under their guidance. As we approach our 117th National Day, let us honor the leaders who have shaped our journey. With just four days to go, join us in celebrating the resilience and strength of our nation. བཀྲ་ཤིས་བདེ་ལེགས། བཀྲ་ཤིས་བདེ་ལེགས་ཡོད། རྒྱལ་རབས་ལུ་རྒྱལ་ཡུམ་བདེ་ཆེན་བཀྲ་ཤིས་བདེ་ལེགས་ཡོད། The Ministry of Health announces vacancy for the post of one M&E and Admin Officer. Interested eligible candidates may submit your applications along with the relevant documents mentioned in the TOR to Bhutan Country Coordination Mechanism Secretariat, Ministry of Health, Gawa Changsa in Thimphu within 30th of December 2024 before 12 noon. For detailed terms of reference, please visit www.bhutanccm.org or email at bhutanccm@gmail.com or call 02331751. The PHPA2 notifies the public living downstream of PHEP2 dam not to go to the river starting December 14, 2024, as the operation of the dam's radial gates may result in a sudden release of river water. PHP2 shall not be held responsible for any incidents due to non-compliance to this notification. Celebrate the 117th National Day with TashiCell's Gyalyong Duchen giveaway. Simply recharge a minimum amount of Ngultrum 99 and stand a chance to win MacBook Air M2 chip, an iPhone 13 128GB, three numbers of Samsung A52s 128 or 8GB, three numbers of Samsung A52s 128 or 6GB, Ngultrum 5,000 eToro cash and Ngultrum 777 data to six winners. A total of 17 prizes just for our customers. Don't miss your chance. With every recharge, your chances of winning gets even greater. Let's celebrate the spirit of unity and pride of Bhutan together with TashiCell. For more information, click the link below or call 7700 or reach out to TashiCell via our social media pages. The Bhutan Broadcasting Service would like to invite sealed quotations for supplying, installation, testing and commissioning of broadcast automation and playout systems from established and reputed national and international suppliers. A complete set of bidding documents can be purchased from the procurement section during working hours or can be downloaded from www.bbs.bt. Tender documents must be submitted within 14 January 2025 before 10:30 AM. For any inquiries, please contact the procurement officer at 02322600 during office hours. The National Pension and Provident Fund informs its members and agencies and loan clients that the annual closing of accounts for the year 2024 is approaching soon. To enable to close the annual accounts smoothly on time, members and its agencies are requested to settle the following within December 20, 2024. Deposit pension and provident fund contributions for the month of December 2024 with the respective banks. Forward invoices and pension and provident fund contributions remittance schedule to NPPF in order, except those agencies remitting their contribution through EPEMS. Settle penalty levied for late remittance of PF contributions and arrear contributions of the prior months, if any. Forward pension and provident fund claims of the members who have resigned. And finally, loan customers to deposit any overdue loan repayment amount before the set deadline. For any other information, please visit website nppf.org.bt or please contact following focal officials. For civil pension and PF claims, contact Tashi Dema at 17536373. For AF pension and PF claims, contact Thinley Dorji at 17600832. For civil and AF contribution remittance, contact Yeshe Dema at 17858637. For private contribution remittance, contact Thinley Choden at 17825323. And for loan repayment, contact Tshering Member Loan Division at 77297581. The Bank of Bhutan will be holding an open auction and private sale for various properties on as is where is basis on 20th of December 2024 from 10 AM onwards at Training Hall, second floor, BOBL Corporate Office in Thimphu. For more information, please log on to www.bob.bt or scan the QR code. The SK Samden Kyundup Education Consultancy and Placement Firm invites all aspiring applicants to attend the Meet Australian Universities Day on 19th December 2024 from 10:30 a.m. till 1:30 p.m. at SK Office, 4th floor, Dewa Kangzang Building, opposite to General Post Office. For more information about the event, please kindly visit its Facebook page and register via the link or call 77112277 or 77445544 or 02339094 or email at info@skstudy.com. Those who wish to attend the National Day celebration at Changlimithang Stadium or attend the National Day concert are asked to register on Bhutan app available on Apple Store and Google Play. The QR ticket you receive will be scanned at the venue for entry. For technical support, please call 1111. The Royal Insurance Corporation of Bhutan Limited notifies the general public that the rural life insurance premium collection of Ngultrum 87 per family member for the year 2025 shall end on 31st of December 2024. Therefore, all the individuals concerned are requested to pay the above premium to their respective Gewog or Thromde or through My RICB app. The RICB shall not entertain any claims if the insurance premium is unpaid within the above period. For any queries, please visit the nearest RICB office or call 1818. Get ready to celebrate Bhutan's National Day in style. Recharge your BT number and win big. Exciting prizes await you, smartphones and free data plans. How to participate? Top up your BT number with any amount and automatically enter the draw for a chance to win incredible prizes. Don't miss out. Recharge now and let's celebrate together. Giveaway ends on December 17, 2024. For more details, follow us on Facebook, Instagram, and TikTok. Kuzuzangpo and welcome. I'm Devika Pradhan, and with me today I have an enthusiast and traditional dyeing expert who has experimented with plants, fruits, and whatnot for almost three decades. Kencho Dekar is a researcher who has experimented with over 300 plants. Moreover, Kencho has also published a book titled Traditional Dyeing in Bhutan, The Natural Way in 2020. Kencho has also been teaching in one of the universities in Australia, that is Melbourne University. So today, it is a pleasure to introduce Kencho Dekar and engage in a conversation with him and, of course, put up a few questions that we are curious about. Welcome, sir. Thank you very much. First of all, I would like to thank Bhutan Broadcasting Service for giving me this opportunity to share what I am doing and what I'll be doing in future, so that our future generation can see with their eye, feel with their hand the art of dyeing. Secondly, I would like to thank Professor Robin Sloan-Gates, Director to the Grimwald Centre for Material and Culture Conservation, the entire team of the Melbourne University, for giving me this opportunity to share what I had been doing back in the country, to share with the students of the university as well as with the faculties. Thirdly, I would like to thank family, relative, friends, and well-wisher for supporting me. Yes, welcome, sir, and I hope to engage in a very meaningful conversation with you today, la. So to begin with, can you tell us what traditional dyeing means to you and the difference it has from synthetic dye to our audience, especially to those younger generation who might not have much idea on traditional dyeing, la? Thank you. Traditional dyeing means, from my point of view, the collecting of raw materials from the forest, getting down to the workplace, boil it without using any chemical substance or chemical particles in it, just purely using the solution residue of the plants. Whereas for synthetic, they tend to use the chemical, which seems to be a bit dangerous for the environment as well as for the aquatic life in the water. So with that, with the organic materials which we collect from the forest, that even if we drink it, nothing happens to me. Nothing happens. So example, I have drank many times the solution of plants. Yes, of course, it's bitter in taste, but doesn't harm the human body. But example, if someone asks me to drink that synthetic or the chemical, so I'm sorry that I cannot drink that thing directly. That's the difference between the organic and the synthetic. Yes, thank you for breaking it down and making it simpler for us la. From what I've learned so far, you were born and brought up in a professional dyer's family, and it is very interesting that later you decided to take this path in life. So can you share us how the background also shaped what you decided to do today la, and have been doing so far? Thank you. Initially, I started this from year 1995 or 96, and till today, I had been doing the same work which I started from 1995. So during those days, my father was working in National Handloom Development Project in Khaling. It's under Trashigang Dzongkhag. So there, they used to do a dyeing and all with the plants and all. And my father, he studied in India at Indian Institute of Handloom Technology, which was fully dealing with the textile dyeing and weaving and all. So my father with other teams, they used to work in the office. So where I was a young boy, as a schoolgirl, and then whenever I get time, so I used to go with them to the forest, collect the materials, get the leaves, boil it, make the solution, and get a white yarn, dip in, and when they just take it out from the solution, the color seems to be with different varieties of color. And then, as a young boy, I thought that it's like a magical thing happening that I can see with my eye. So from there I started to develop my interest, and then I continued till date I had been continuing. And in between 1995 and 2024, so in between I was writing down everything. So whatever the result, whatever the colors provided, given by the different varieties of plants. So till today I have dyed 300 different types of plants with 300 colors, but out of which 60, 70 plants seems to be lasting the color for 20 to 30 years, while some plants, they just last the color for 1, 2 years, and after 1, 2 years, they tend to shed the color. So somewhere in 2020, I have just published a book known as Traditional Dyeing in Bhutan, The Natural Way. If you go through that book, so in that book particularly, I have given those plants which I started to dye from 1995 till date. Those are the plants which they doesn't shed their color within a short span of time. They tend to last for a longer duration. So still I have some samples of dyed yarn as well as the textile product, which are of 30 to 35, 36 to 40 years old. Still the color are very bright. We can just see it that yesterday the yarn has been dyed and today the textile has been produced from that yarn. That's how I have given that thing in the book, as well as the complete true procedure of the dyeing process with indigo and lac. Thank you so much for sharing the details. So from what you have mentioned, you have been doing this since the 90s, starting from 1995. But back then, you were also going to the school and doing it in your free time. So when was that moment or juncture in your life when you decided to fully immerse yourself in traditional dyeing? Thank you very much. From 1995 till 99, I was studying here in Bhutan only. So till that, 1995 till 1999, I took it as an interest. And then from 1999 till 2005, I was in India studying my graduation. I was doing my degree. So from there, during 1999 and 2005, from there I started to make it as a professional, so that thinking that our future generation can have a look that our elderly people have preserved our culture, dyeing culture. Thank you so much for sharing the details. So we know that you have been doing this work for all these years with full dedication and interest. So how do you think you can contribute to the preservation of dyeing culture in Bhutan, which is fast fading? Thank you very much. Firstly, to keep this dyeing art alive, firstly, I have been doing research from the 90s and till date, I have been continuously doing this research. With the support from the University of Melbourne, soon, by end of this year or maybe by the beginning of the next year, my research papers and the articles will be published by the university. Those people who are interested to learn about this dyeing art, they can go through the university website and they can get the information from the internet. As well as I have published a book which I've already mentioned. In it, if someone has an interest, they can go through that book and they will know the procedure, how it has been done and how it's going to be happening, the entire process with the book. So because I have given there the detailed procedure, how to get the color from one plant. So in that way, I think that we can preserve the culture of our country. Okay, thank you, sir. So, personally, I also went through the book, and it is interesting and fascinating at the same time to see all the details provided there, step by step. And I was just wondering, sir, were there any specific reasons that you decided to publish this book back in 2022 after two decades of working on it? Honestly, I started to think of publishing book after 2017 only, because in the year 2017, my mom, she got expired. So before 2017, she used to say that to publish a book or not to publish a book, to write down whatsoever she knows about the dyeing and whatsoever I know about the dyeing. But at that time, I didn't listen to her. So after 2017, when she expired, after that only I came to realize that the knowledge which she was having has all been gone away with her. So there's no other way to get back the knowledge as like she had. So in case if something happens to me, again, the knowledge which I'm having will go along with me. So because of that fear, then I published that book and the research paper I submitted to the University of Melbourne. That's really interesting to hear. I mean, to have a personal reason and also bring out knowledge out to the world. That's really interesting, sir. So to move on, we're already aware about the importance of traditional dyeing and the art of traditional dyeing and the role that it plays in our tradition and our culture, sir. So what do you have to say about the sustainability of traditional dyeing and some of the measures that you have adopted to make it sustainable? As I have mentioned earlier, that sustainability means, so I just wanted to keep this art alive for the longer duration so that our future generation can have a look on the art of dyeing, as well as they can feel proud that the elderly people, they have preserved our culture, and then till date it had been preserving. So from there they can still continue the preservation of the dyeing art culture. So example, today when I go to the Melbourne University, I feel pretty much proud because the forefather, my father, have preserved this dyeing culture till date, and I'm continuously doing it. So I feel proud to represent my country in Australia by giving classes on this topic. So likewise, I want our next generation to feel proud that our parents have preserved this dyeing art culture so that they can continue the preservation process. Yes, sir. So apart from the research paper and the books that, the record that you keep, I'm curious about the raw materials that you use, because you worked with over 300 plants, and are there any specific plants that you have also adopted to planting around the house so that you could use it in the future? Those plants, we have equally growth of plants. I cannot say that the plant which grows in Trashigang doesn't grow in Thimphu. It's not like that. It grows, but with different, bit slightly different in their leaves, colors and all. But among all, the indigo plant, which is grown only in Mongar, Chaskar Pam. So now I'm trying to grow it over here in Thimphu. So I had been trying this for back for 10 years. So still, there is an improvement. There is a growth of the indigo plant here in Thimphu, but has to follow lots, many of procedure. The procedure itself takes lots of time to make that indigo plant to grow here in Thimphu. That's the plant I'm trying to grow here in Thimphu, and that's only the plant which doesn't grow everywhere in the country. It just grows in one particular area. So it sounds like it's going to be a lengthy process. Yes, yes, it is. So to carry on, can you tell us how we as an individual can play a part in traditional dyeing and support it? So from my point of view, I think that it's not that being a Bhutanese, we have to know that our culture, our traditional. It's not that the government is going to do, other people are they going to do. So if, example, since I know and I had been doing this dyeing, so if I try to preserve this art, dyeing art, for a longer duration, indirectly I'm trying to preserve a culture. So it depends upon the individual. So if the other people knows a bit expert in other field, they can try to preserve that art so that our country's culture has been preserved by someone else. It's not necessary that particular department or a government has to do it. It depends upon the individual. So in line with that, traditional dyeing art, the art of traditional dyeing has given you opportunity, and indeed it is also a reward for taking interest and hard work all these years. So you have been already teaching to international students in one of the universities in Australia, and now we have also heard that you received an invitation from one of the universities in the UK. So can you tell us more about it? Yes, so that also I have to thank University of Melbourne for giving me this platform to share the ideas with the students, faculties and all. So after coming back from Australia, I received an invitation from UK. It's a social organization for summer school camp where they have invited me for 14 days dyeing course on it. So maybe they have seen it through the university website or a Facebook page, and maybe they liked the procedure, how I'm trying to preserve the culture as well as in terms of business and all. So maybe I don't think about in terms of business, but maybe they thought about if they do it for a business perspective, then it might have a good income, because organic these days, people tend to go for organic instead of synthetic and all. So maybe based on that thing, so they have invited me. Yes, so here, maybe here after 2-3 months, I might go to United Kingdom for the teaching. Yes, sir. So at this juncture, where most of the Bhutanese are opting to go out abroad for studies, and on the other hand, you have been invited from the universities abroad to teach to international students. So it must be a different experience going out there and talking about traditional dyeing and teaching them the art of traditional dyeing to international students. So can you share about your experience and any particular observations that you have made about international students or the interest in traditional dyeing? So out here in our country, maybe most of people, they doesn't know about the dyeing, but the students over there in Australia, they are pretty much interested in the dyeing, because maybe it's first time for some, and maybe it's some had been doing already from the beginning itself. So I don't know about it, but because of their interest and all, they just collect their leaves by their own, from their own garden, and get it to the university lab. So where we tested with different plants, with the different mordants and all. Yes, they have the interest and potential to keep this dyeing art as their hobby, as their interest and all. So we are aware that you have experimented with over 300 plants, and I believe that experiment with every different plant must have been different, the color you derive from each plant. But I'm just curious, was there any specific experiment that is really close to your heart, or the result of that experiment came out something out of your expectation? Is there something in particular that you would like to share, a specific experiment that is really close to your heart? The different plants have a different procedure of dyeing. Since 1995 till today, I had dealt with 300 plants, but amongst 300 plants, I found that indigo plant very interesting, because it just grows in eastern Bhutan. It doesn't grow out here in the western or in southern. Previously, I heard about that indigo gives blue and green color, but I didn't knew about it. For that, we have to take a fermentation process, so which I have given everything in the book. If you go through the book, you will find out the details over there. So indigo was the only the plant which I found it very interesting, and it consumed lots of time to get blue and green color. So likewise, it's preserved in Mongar, Chaskar Pam, why the people they preserve that plant is that, so once in a year when they perform a ritual, they have to take a bunch of indigo leaves as a main ingredient in the altar room. And for that, few people have preserved that thing, and I heard about it that it gives the blue and green. So later we have to take the fermentation process and all. So I took the fermentation process maybe 100, 200 times. maybe I made a mistake in such a way that slight mistakes, if we make slight mistake during the fermentation process, the entire color we get will be different thing. Instead of blue, we'll get brown, pink, purple and all. So that's the plant which I'm much interested on it, and then at present I'm concentrating much on this indigo and lac plant. That's very interesting, sir. Not just the traditional dyeing aspect, but it is interesting to hear how it also has religious significance. So to move on, you have been working hard for all these years with full dedication and interest, and also keeping record of it so that your legacy can be passed on to the future. So how do you plan on following your passion and continue contributing to the arena of traditional dyeing in the history of Bhutan? So as mentioned earlier, I'm not doing it for a business purpose or to make income out of what I am doing. I'm just trying to preserve our country's culture, which had been preserving, doing by our forefathers. So I want to pass down to my legacy as well as to those who wants to learn about it, because we have lots of plants, fruits, nuts, shell, and here in our country only. It's not that we have to get it from other places. We pay buy. We just need to go to forest, collect it, do it by ourselves. So that's how what I'm trying to keep this thing alive. Thank you so much, sir. It also gives us a hope that in the future, more people might take up this interest and want to contribute to the preservation of traditional dyeing. I also understand that there might be some people, our audience, who might be interested in this, or some of the youths in the future might want to take up this field, or they might take it as a hobby. So, do you have any message for aspiring youths willing to take up traditional dyeing and to our audience as a whole? Thank you very much. So I would like to suggest that if particular people, a person or a guy have an interest on this art of dyeing, so I would like to suggest keep continue doing the working on the hobby, and in case if you face any problem with the segregation of the yarns, the finding of plants and all, so do contact me. I'll be happily helping whatsoever I know it. Last, thank you so much, sir. It has been a pleasure to engage in this conversation, not only hear about traditional dyeing, but also the background story that, you know, ultimately shaped the person you are today and the reason why you wanted to continue with this and take up this interest as a lifelong hobby. So I wish you all the best, and we hope to see more research papers in the future. We wrap ourselves in clothes woven with intricate patterns, but we often forget from where the dye comes. So today, it has been a pleasure to engage in this meaningful conversation and know more about traditional dyeing. Thank you and Tashi Delek. Have a look that our elderly people have preserved our cultural dyeing culture. The Ministry of Health announces vacancy for the post of one M&E and Admin Officer. Interested eligible candidates may submit your applications along with the relevant documents mentioned in the TOR to Bhutan Country Coordination Mechanism Secretariat, Ministry of Health, Gawa Changsa in Thimphu within 30th of December 2024 before 12 noon. For detailed terms of reference, please visit www.bhutanccm.org or email at bhutanccm@gmail.com or call 02331751. The PHPA2 notifies the public living downstream of PHEP2 dam not to go to the river starting December 14, 2024, as the operation of the dam's radial gates may result in a sudden release of river water. PHP2 shall not be held responsible for any incidents due to non-compliance to this notification. Celebrate the 117th National Day with TashiCell's Gyalyong Duchen giveaway. Simply recharge a minimum amount of Ngultrum 99 and stand a chance to win MacBook Air M2 chip, an iPhone 13 128 GB, Three numbers of Samsung A52s 128 or 8 GB. Three numbers of Samsung A52s 128 or 6 GB, Ngultrum 5,000 e-Tiru cash and Ngultrum 777 data to six winners. A total of 17 prizes just for our customers. Don't miss your chance. With every recharge, your chances of winning gets even greater. Let's celebrate the spirit of unity and pride of Bhutan together with TashiCell. For more information, click the link below or call 7700 or reach out to TashiCell via our social media pages. The Bhutan Broadcasting Service would like to invite sealed quotations for supplying, installation, testing and commissioning of broadcast automation and playout systems from established and reputed national and international suppliers. A complete set of bidding documents can be purchased from the procurement section during working hours or can be downloaded from www.bbs.bt. Tender documents must be submitted within 14 January 2025 before 10:30 a.m. For any inquiries, please contact the procurement officer at 02322600 during office hours. The National Pension and Provident Fund informs its members and agencies and loan clients that the annual closing of accounts for the year 2024 is approaching soon. To enable to close the annual accounts smoothly on time, members and its agencies are requested to settle the following within December 20, 2024. Deposit pension and provident fund contributions for the month of December 2024 with the respective banks. Forward invoices and pension and provident fund contributions remittance schedule to NPPF in order, except those agencies remitting their contribution through ePEMS. Settle penalty levied for late remittance of PF contributions and arrear contributions of the prior months, if any. Forward pension and provident fund claims of the members who have resigned. And finally, loan customers to deposit any overdue loan repayment amount before the said deadline. For any other information, please visit website nppf.org.bt or please contact following focal officials. For civil pension and PF claims, contact Tashi Dema at 17536373. For AF pension and PF claims, contact Thinley Dorji at 17600832. For civil and AF contribution remittance, contact Yeshe Dema at 17858637. For private contribution remittance, contact Thinley Choden at 17825323. And for loan repayment, contact Tshering Member Loan Division at 77297581. The Bank of Bhutan will be holding an open auction and private sale for various properties on as is where is basis on 20th of December 2024 from 10 a.m. onwards at Training Hall, second floor, BOBL Corporate Office in Thimphu. For more information, please log on to www.bob.bt or scan the QR code. The SK Samden Kyundrup Education Consultancy and Placement Firm invites all aspiring applicants to attend the Meet Australian Universities Day on 19th December 2024 from 10:30 a.m. till 1:30 p.m. at SK Office, fourth floor, Dewa Kangzang Building, opposite to General Post Office. For more information about the event, please kindly visit its Facebook page and register via the link or call 77112277 or 77445544 or 02339094 or email at info@skstudy.com. Those who wish to attend the National Day celebration at Changlimithang Stadium or attend the National Day concert are asked to register on Bhutan app available on Apple Store and Google Play. The QR ticket you receive will be scanned at the venue for entry. For technical support, please call 1111. The Royal Insurance Corporation of Bhutan Limited notifies the general public that the rural life insurance premium collection of Ngultrum 87 per family member for the year 2025 shall end on 31st of December 2024. Therefore, all the individuals concerned are requested to pay the above premium to their respective Gewog or Thromde or through My RICB app. The RICB shall not entertain any claims if the insurance premium is unpaid within the above period. For any queries, please visit the nearest RICB office or call 1818. Get ready to celebrate Bhutan's National Day in style. Recharge your BT number and win big. Exciting prizes await you, smartphones and free data plans. How to participate? Top up your BT number with any amount and automatically enter the draw for a chance to win incredible prizes. Don't miss out. Recharge now and let's celebrate together. Giveaway ends on December 17, 2024. For more details, follow us on Facebook, Instagram, and TikTok.